ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱལ་ཁབ་ནང་འཁོད་དང་ཕྱི་རྒྱལ་ཁབ་ལས་ཕར་བཞུགས་མི་གི་འབྲུག་པའི་མི་སེར་ཡོངས་ལུ་ཏེ་ད་རིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ཨིན། དེ་འབདཝ་ལས་རྒྱང་བསྒྲགས་ལས་འཛིན་གྱི་མཛད་གཙོ་ཡོངས་ཀྱི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་དང་པ་ར་ད་ལྟོ་ཆུ་ཚོད་6་གི་གནས་ཚུལ་གྱི་སྦེ་ལས་རིམ་འདི་ཚུ་འགོ་བཙུགས་གེ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྒྱལ་ཁབ་ནང་ཁྲིམས་དང་རྒྱབ་འགལ་འགྱོ་མི་ཨ་ལོ་ཚུ་ལུ་དྲང་ཁྲིམས་ཡར་དྲག་གཏང་ནི་གི་དོན་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་ཏེ་དྲང་ཁྲིམས་ལུ་གཙོ་རིམ་བཟུང་སྟེ་སྦེ་ཉིནམ་10་གྱི་སྦྱོང་བརྡར་ལས་རིམ་ཅིག་འགོ་བཙུགས་ནུག། དེ་ཡང་ཁྲིམས་དང་རྒྱབ་འགལ་འགྱོ་མི་དང་ཏེ་དེ་གི་ནང་ལས་ཨ་ལོ་ཚུ་ལུ་ཉེས་ཁྲིམས་བཀལ་ནི་མེན་པར་ཁོང་ར་གི་འཛོལ་བ་དང་སྤྱོད་ལམ་གྱི་འགྱུར་བ་ཚུ་ཧ་གོ་བཅུག་སྟེ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ལས་རིམ་འདི་ནང་ལུ་དྲང་ཁྲིམས་ལས་སྡེ་དང་རྩོད་དཔོན་ཡོངས་ཁྱབ་ཡིག་ཚང་དེ་ལས་ཁྲིམས་སྲུང་དགའ་བདེ་དང་ན་གཞོན་ལམ་སྟོན་དེ་བཟུམ་སྦེ་དཔོན་དམག་ལྟེ་བ་ཚུ་བརྩིས་ཏེ་ཞབས་ཏོག་བྱིན་མི་ལས་སྡེ་གཙོ་བོ་ཚུ་ནང་ལས་མི་ངོམ་20་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་ལས་རིམ་འདི་འགོ་མ་བཙུགས་པའི་ཧེ་མ་ན་ཧིང་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་བརྟག་ཞིབ་ཅིག་འགོ་འདྲེན་འཐབ་ནུག། དེའི་སྒང་ཁྲིམས་ལུགས་དང་ཨ་ལུ་ཚུ་ལུ་ཁྲིམས་ཀྱི་བྱ་རིམ་ནང་སྟབས་མ་བདེཝ་ཡོད་མི་དེ་ལས་གོ་བརྡའི་ལས་རིམ་ཚུ་ཡར་དྲག་གཏང་དགོཔ་ཡོདཔ་སྦེ་མཐོང་ནུག། ད་རུང་བརྟག་ཞིབ་དེ་གིས་འབྲུག་གི་ཨ་ལུ་གཅེས་སྐྱོང་དང་ཉེན་སྐྱོང་བཅའ་ཁྲིམས་2022་ཅན་མ་འདི་ལེགས་ཤོམ་སྦེ་ལག་ལེན་འཐབ་དགོཔ་ཡོདཔ་མ་ཚད་དམིགས་བསལ་གྱིས་ར་ཁྲིམས་དང་རྒྱབ་འགལ་འགྱོ་མི་ཨ་ལུ་ཚུ་ལུ་འོས་འབབ་དང་འཁྲིལ་ཏེ་བཙན་ཁྲིམས་ཀྱི་ཐབས་ལམ་གཞན་ཡོད་མི་ཚུ་བསྟར་སྤྱོད་འབད་དགོཔ་འདུག་ཟེར་ཨིན་མས། ཏེ་གནད་དོན་འདི་ཚུ་སློབ་སྦྱོང་ལས་རིམ་ནང་གྲོས་བསྡུར་ཚུ་འབད་དེ་ཐབས་ལམ་ཚུ་བཏོན་ནི་ཨིན་མས། དེ་གིས་སྦེ་ལས་རིམ་འདི་ནང་བཏོན་མི་ཐབས་ལམ་ཚུ་ལེགས་ཤོམ་སྦེ་ར་ལག་ལེན་འཐབ་ཚུགས་པའི་རེ་བ་འདུག། ཏེ་འགོ་དཔོན་ཚུ་དང་འཁྲིལཝ་ད་འབྲུག་གི་ཨ་ལུ་གཅེས་སྐྱོང་དང་ཉེན་སྐྱོང་བཅའ་ཁྲིམས་ནང་དྲང་ཁྲིམས་ཀྱི་ཐབས་ལམ་ཅིག་སྦེ་ཁ་བསྒྱུར་དང་ནང་མི་སྡེ་ཚན་གྱི་གྲོས་བསྟུན་གྱི་ཐད་ཁར་དོན་ཚན་ཚུ་བཀོད་དེ་ཡོད་རུང་ལག་ལེན་འདི་ཅིག་ར་མི་འཐབ་པས་ཟེར་བཤད་ཅི། མ་གཞི་ཁ་བསྒྱུར་གྱི་དོན་ཚན་འདི་ཁྲིམས་སྲུང་དགའ་བདེ་དང་ན་གཞོན་ལམ་སྟོན་གྱིས་ལག་ལེན་འཐབ་དོ་ཡོདཔ་ལས་ཡོངས་གྲགས་ཐོན་དོ་ཡོད་རུང་ནང་མི་སྡེ་ཚན་གྱི་གྲོས་བསྟུན་དང་ཁྲིམས་ཀྱི་བསླབ་སྟོན་ཚུ་བརྩིས་ཏེ་གཞན་མི་དོན་ཚན་ཚུ་ཡང་ལག་ལེན་འཐབ་དགོཔ་འདུག་ཟེར་ཨིན་མས། འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དང་འཁྲིལཝ་ད་ལས་རིམ་འདི་ལས་བརྟེན་ཨ་ལུ་ཚུ་གི་ཐོབ་དབང་ལུ་གཙོ་རིམ་བཟུང་སྟེ་དྲང་ཁྲིམས་ཀྱི་ལམ་ལུགས་འདི་ཡར་དྲག་གཏང་ཚུགས་པའི་རེ་བ་ཡོདཔ་ཨིན་མས། ཏེ་ལས་རིམ་འདི་ཡང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ད་ད་ལས་ཕར་ལས་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་ཡོད་པའི་གི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལུང་ཕྱོགས་ཡིག་ཚང་འདི་ཨ་མོ་ཆུ་ལུ་སྤོ་ནི་གི་ཐད་ཁར་ལུ་ཁྲོམ་འདི་ནང་ལུ་ཚོང་ལཱ་འབད་མི་ཚུ་སེམས་དང་མ་ལྡན་པར་འདུག། དེ་ཡང་ཁོང་ཆ་ཁྱབ་དང་འཁྲིལཝ་ད་ཁོང་གིས་ཆོག་ཐམ་དང་བསྐྱར་གསོ་འབད་ནི་དང་འབྲེལ་བའི་གི་ཞབས་ཏོག་ཚུ་ལེན་པར་ཡིག་ཚང་འདི་ནང་འགྱོ་བའི་གི་སྐབས་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ཏེ་ཡིག་ཚང་འདི་ཡང་ཕུན་ཚོགས་གླིང་ཁྲོམ་ཁ་ལས་ཀི་ལོ་མི་ཊར་7་དེ་ཅིག་གི་ས་ཁར་ཨིན་མས། ལུང་ཕྱོགས་ཡིག་ཚང་འདི་ཡང་དུས་ཅི་སྤྱི་ཟླ་བདུན་པའི་ནང་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་འོག་ལུ་ཨ་མོ་ཆུ་གི་ས་གོ་ནང་སྤོ་ཡོདཔ་ད་ཧེ་མ་འབད་བ་ཅིན་ས་གོ་འདི་གཏན་འཇགས་ཀྱི་ཟུར་བཞག་ལྟེ་བ་སྦེ་ལག་ལེན་འཐབ་ནུག། ཨིན་རུང་ད་རེས་ས་གནས་ཀྱི་ཚོང་པ་ཚུ་ལུ་ཆོག་ཐམ་ལེན་ནི་དང་བསྐྱར་གསོ་འབད་ནི་གི་དང་འབྲེལ་བའི་ཞབས་ཏོག་ཚུ་ལེན་ནི་ནང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་ཡང་མི་ཚུ་དང་འཁྲིལཝ་ད་ཡིག་ཚང་འདི་ནང་འགྱོ་བའི་སྐབས་གླ་འཁོར་གྱི་གླ་ཚུ་མཐོ་སུ་སྦེ་གནས་དོ་ཡོདཔ་མ་ཚད་གནམ་བྱཱར་གྱི་དུས་ཚོད་ཁར་ཡིག་ཚང་ནང་འགྱོ་སའི་ལམ་བདའ་སྟེ་རྒྱུན་འགྲུལ་འཐབ་ནི་འདི་ཉེན་ཁ་འདུག་ཟེར་བཤད་ཅི། ཀསི་ཊམ་དང་ཊེཌ་ཨོ་ཕིསི་འདི་ཨ་ཙི་ཅིག་གཅིག་ཁར་སྦེ་དགོ་པས་པ་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་ང་བཅས་ལའི་སེནསི་འདི་ཚུ་བཟོ་འབདཝ་ད་ལུ་མར་ཀསི་ཊམ་ནང་ལུ་ང་བཅས་མ་པ་ལས་ར་ཏེ་མར་ལུ་ང་བཅས་མར་སྐྱེལ་དགོ་སྨོ་ལགས། ཚར་གཅིག་མར་ལུ་བཙུགས་དགོ་པས་ཊི་པི་ཨེན་ནམ་བར་གྱི་དོན་ལུ། དེ་ལས་ཕར་ཏུར་ས་གི་ཕར་སྐྱེལ་དགོ་ལས་ནཱ་ལས་ཕར་300སྤྲོད། ཕར་ལས་ཚུར་300སྤྲོད་འབདཝ་ད་600འགྱོཝ་མས་སྨོ་ལགས། ཕར་ལུ་ད་རུང་རང་གིས་མནོ་དོ་བཟུམ་སྦེ་ར་ལཱ་འགྱོ་བཏུབ་པ་ཅིན་འདི་བཏུབ་པས་ལགས། ཕར་ལྷོདཔ་ད་སིསི་ཊམ་མི་བཏུབ་པས་ལོ་ཡར་ལོ་མར་ལོ་ཟེར། ཡིག་ཚང་འདི་ང་བཅས་ར་ལོག་ནཱ་ཨ་རྟག་ཧ་ལུགས་སྦེ་བསྐྱལ་ནི་ཡོདཔ་ཅིག་ཡང་ན་ད་ཡིག་ཚང་འདི་ཡར་ར་དགོ་ནི་ཨིན་ཟེར་ནཱ་བུ་གིས་ཏེ་ད་ཐུགས་བསམ་དེ་སྦེ་ར་ཡོད། འཆར་གཞི་ནང་དེ་སྦེ་ར་ཡོདཔ་འདྲཝ་ཅིག་འབད་བ་ཅིན་ལགས། ཏེ་ནཱ་ལུ་ཨ་ནི་བྲཱནཆ་ཨོ་ཕིསི་ཟེར་མི་སྨོ་ལགས། ཨ་ནི་ལའི་སེནསི་དང་འབྲེལ་བ་ཡོད་མི་འདི་ང་བཅས་ར་ནཱ་ལུ་ཧེ་མ་གི་ཊེཌ་ཨོ་ཕིསི་ད་ལྟོ་ནཱ་ཁྱིམ་བཞི་ལྔ་དེ་ཅིག་རྐྱབ་སྟེ་སྦེ་ད་ལྟོ་ལོ་གསུམ་དེ་ཅིག་གི་མ་འགྱོ་བས། བྲཱནཆ་ཨོ་ཕིསི་ཆུང་ཀུ་ཅིག་ཨ་ནཱ་ལུ་ཕྱེ་སྟེ་ར་འབད་རུང་ཏེ་ང་བཅས་ཀྱི་མི་སེར་ཁ་ཐུག་ལས་ཨ་ནཱ་ལས་ཡར་གོམ་ཐེངས་ཁོང་སྤོ་འགྱོཝ་ད་ལུ་ཡང་ཞབས་ཏོག་འདི་ལེན་ཚུགས་པས་ཟེར་ཞུ་དོ་ལགས། यताबाट जाँदा 300 अनि उताबाट आउँदा 300, 600 जान्छ। अनि उता पुगेर अफिसर्सहरू भए छ र काम भयो। ཡིག་ཚང་གསརཔ་ནང་འགྱོ་ནི་གི་དོན་ལས་གླ་འཁོར་གྱི་གླ་ར་600་དེ་ཅིག་སྤྲོད་དགོ་པས། དེ་མ་ཚད་ཡིག་ཚང་ནང་ལྷོད་པའི་ཤུལ་མ་ལཱ་ཚུ་ཚར་གཅིག་གུ་མི་བཟོ་བས། དེ་ཡང་འཕྲལ་འཕྲལ་ར་འགོ་དཔོན་ཚུ་ཡིག་ཚང་ནང་མི་འོང་པས། དེ་གིས་སྦེ་ཡིག་ཚང་འདི་ཁྲོམ་གྱི་སྦོ་ལོགས་ཁར་ར་ཡོད་པ་ཅིན་སྟབས་བདེ་ནི་མས། यतै टाउन एरियामै थियो भने चाहिँ अब यहाँ टाउनमा बस्नेलाई मात्रै होइन, यहाँ टाउनदेखि बाहिर हुनेलाई पनि राम्रो हुन्थ्यो। དེ་ལུ་འགོ་དཔོན་ཚུ་གིས་བཤད་མི་ནང་ཁྲོམ་གྱི་སྦོ་ལོགས་ཁར་ཡོད་པའི་ཧེ་མ་ཡིག་ཚང་གི་སྒྲིང་ཁྱིམ་འདི་རྙིངམ་ཐལ་ཏེ་ཡོདཔ་ལས་ཕུན་ཚོགས་གླིང་ཁྲོམ་སྡེ་གིས་ལག་ལེན་འཐབ་ཆོག་པའི་ལག་ཁྱེར་འདི་བྱིན་མ་བཏུབ་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་ཡན་ལག་ཡིག་ཚང་གི་སྒོ་ཕྱེ་ནི་འདི་འོས་འབབ་མི་འོང་ཟེར་ཨིནམ་ད་དེ་ཡང་ན་གཞོན་ལཱ་གཡོག་དང་འབྲེལ་བའི་ཞབས་ཏོག་ཚུ་ཡིག་ཚང་རྙིངམ་གི་སྦོ་ལོགས་ཁར་ཡོད་པའི་ཁྱིམ་ཆུང་ཀུ་ཚུ་ནང་ལས་བྱིན་དོ་ཟེར་བཤད་ཅི། དེ་མ་ཚད་ཁོང་ཆ་ཁྱབ་ཀྱི་ཧོངས་ལས་མི་ཚུ་ལུ་ཞབས་ཏོག་ཚུ་ཡོངས་འབྲེལ་ནང་ལས་ལེན་དགོ་པའི་སེམས་ཤུགས་བྱིན་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་བཤད་མི་ནང་ཡིག་ཚང་ཉམས་བཅོས་འབད་ནི་དང་ཡང་ཅིན་གསརཔ་རྐྱབ་ནི་གི་ཐད་ཁར་ཡིག་ཚང་ལུ་མ་དངུལ་ར་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ཅོང་ཞིང་རྒེད་འོག་གི་ལ་ནང་ཟོར་དང་ཕག་ཕུག་ལུ་གཡུས་ཁ་གི་མི་ཚུ་གིས་སོ་ནམ་ཞིང་ལམ་འདི་ལེགས་ཤོམ་སྦེ་ལག་ལེན་འཐབ་མི་ཚུགས་དོ་ཡོདཔ་ཨིན་མས། དེ་ཡང་མི་ཚུ་དང་འཁྲིལཝ་ད་ས་གོ་ལ་ལུ་ཅིག་ནང་ལུ་ལམ་འདི་གྱེན་གཟར་དྲགས་གུ་ལས་བསལ་ཏེ་ཡོདཔ་ལས་དེད་གཡོགཔ་ཚུ་གིས་འགྱོ་མི་བཏུབ་པས་ཟེར་བཤད་ཅི། དེ་འབདཝ་ལས་མི་སེར་ཚུ་གིས་རྒེད་འོག་བདག་སྐྱོང་ལུ་ལམ་གྱི་གྱེན་མར་ཕབ་འབད་དེ་གནས་སྟངས་ལེགས་ཤོམ་བཟོ་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། སོ་ནམ་ཞིང་ལམ་འདི་བདའ་སྟེ་ལམ་མི་ཊར་100་སྐོར་ཆ་ཅིག་གྱེན་གཟར་དྲགས་སྦེ་ཡོདཔ་ད་ལམ་འདི་ཡང་ལོ་དག་པ་ཅིག་གི་ཧེ་མ་ལ་ནང་ཟོར་དང་ཕག་ཕུག་ལུ་གི་སོ་ནམ་ཞིང་ལམ་འདི་ཕྱགས་འབག་པའི་ཤུལ་འཕྲང་ལམ་ཅིག་སྦེ་བསལ་བསལཝ་ཨིན་མས། ལམ་འདི་གྱེན་གཟར་དྲགས་སྦེ་ཡོདཔ་ལས་དེད་གཡོགཔ་ཚུ་གཡང་གཟར་ཏེ་འགྱོ་མི་བཏུབ་པས། དེ་འབདཝ་ལས་ཅ་ཆས་ཚུ་སྐྱེལ་འདྲེན་འབད་ནི་ལུ་ལཱ་ཁག་བཏངམ་མས། ཁོང་ཆ་ཁྱབ་ཀྱིས་ཉེན་སྟོབས་ཏེ་འབད་རུང་གླ་མཐོ་དྲགས་སྦེ་ལེན་དོ་ཡོདཔ་ལས་ང་བཅས་ཀྱིས་སྤྲོད་མི་ཚུགས་པས། ལམ་འདི་གྱེན་གཟར་དྲགས་སྦེ་ཡོདཔ་ལས་སྣུམ་འཁོར་ཚུ་དོས་གཅིག་དྲགས་སྦེ་འབག་མི་ཚུགས་པས། དེ་འབདཝ་ལས་ཁུར་ཆ་བགོ་བཤའ་རྐྱབ་སྟེ་ཚར་གཉིས་སྦེ་བསྐྱལ་དགོཔ་ལས་གླ་ཡང་ཐེབས་སྤྲོད་དགོ་པས། གཡུས་ཁ་ལུ་མི་རྒན་ཤོས་ཚུ་ཡང་ཡོདཔ་ད་ཡར་མར་འགྱོཝ་ད་ལཱ་ཁག་བཏངམ་མས། དེ་འབདཝ་ལས་སྣུམ་འཁོར་ཚུ་འཚོལ་ཏེ་འབད་རུང་ལམ་སྐྱོ་དྲགས་སྦེ་ཡོདཔ་ལས་ཐོབ་ཚུགས་པར་ལཱ་ཁག་འདུག། ད་རེས་ཕག་ཕུག་ལུ་ལུ་ལམ་བསུབས་ཏེ་ཡོད་མི་དེ་བསལ་ནིའི་དོན་ལས་རྫོང་ཁག་བདག་སྐྱོང་གིས་འཕྲུལ་ཆས་ཅིག་བཙུགས་ཏེ་ཡོདཔ་ད་གཡུས་ཁའི་མི་ཚུ་གིས་རྒེད་འོག་བདག་སྐྱོང་ལུ་ལམ་བསུབས་མི་དེ་བསལ་བའི་ཞོར་ཁར་འཕྲུལ་ཆས་དེ་ལག་ལེན་འཐབ་སྟེ་ལམ་གྱི་གྱེན་དེ་ཡང་མར་ཕབ་འབད་གནང་ཟེར་ཞུ་དོ་ཡོདཔ་ཨིན་མས། ད་རེས་འཕྲུལ་ཆས་དེ་ནཱ་ལུ་ཡོདཔ་ལས་ང་བཅས་ཡང་ལམ་དེ་ལེགས་ཤོམ་བཟོ་གནང་བའི་རེ་ཆེ་བསྐྱེད་དོ། མགུ་ཡུམ་ལ་ནང་ཟོར་ཚོགས་པ་གིས་བཤད་མི་ནང་རྒེད་འོག་བདག་སྐྱོང་གི་ཧོངས་ལས་འཕྲུལ་ཆས་དེ་ལག་ལེན་འཐབ་སྟེ་ལམ་བཅོ་ཁ་རྐྱབ་ནི་སྦེ་ཐག་བཅད་ཅི་ཟེར་ཨིན་མས། བའི་པཱསི་བཟོ་མི་དེ་ཨ་ཙི་ཅིག་གྱེན་གཟར་དྲགས་སྦེ་ཡོད་ཟེར་ཞུ་ནི་ཨིན་ལགས། ཞུ་དགོ་མི་དེ་ག་ཅི་སྨོ་ཟེར་བ་ཅིན་ལམ་གྱི་གནས་སྟངས་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སྦེ་ཐོན་སོ་ཡི་ཟེར་ཞུ་ནི་ཨིན་ལགས། ད་རྒེད་འོག་ཁ་ཐུག་ལས་ད་ལྟོ་མི་ཤིན་ད་ཨ་ནི་ང་བཅས་ཀྱི་མེན་ཊེ་ནེནསི་འབད་ནི་གི་དོན་ལས་ང་བཅས་ནཱ་ལྷོད་དེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་གི་ཁྲོད་འགྱོ་སྦེ་ར་ཨཔ་མེདཔ་སྦེ་ཨ་ཙི་ཅིག་མར་ག་རི་སྟབས་བདེ་ཏོག་ཏོ་འགྱོ་ནི་གི་དོན་དག་ལས་བསལ་ནི་གི་ ང་བཅས་རྒེད་འོག་དང་ང་བཅས་ནཱ་མི་སེར་ཚུ་དང་གཅིག་ཁར་ག་ར་བསྟུན་གྲོས་འབད་དེ་ཡོད་ཟེར་ཞུ་ནི་ཨིན་ལགས། གཡུས་ཁའི་མི་ཚུ་གིས་ལམ་འདི་ཚལ་ལུ་དང་ཨ་ལན་ཅི་དེ་ལས་གུ་ལི་དང་གཞན་མི་སོ་ནམ་གྱི་ཐོན་སྐྱེད་ཚུ་སྐྱེལ་འདྲེན་འབད་ནིའི་དོན་ལས་ལག་ལེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། གནམ་བཟང་ངན་སྐོར་ལས་ཞུ་གེ། ད་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་དང་ཏེ་ལྷོ་ནུབ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཕྱི་རུ་ཁམས་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འབད་བ་ཅིན་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ད་དེ་བཟུམ་སྦེ་ཏེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་འཁོད་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིན་མས། ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་7པའི་གི་23གཟའ་ལྷགཔ་ལུ་ཏེ་དྲོ་པ་ཆུ་ཚོད་7དང་སྐར་མ་37ལས་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་བརྟེན་ལྷ་སྲུང་གསོལ་ནི་དང་རིག་གནས་རྩིས་ལྷབ་ནི་དེ་བཟུམ་སྦེ་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བཀོད་ནི། རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་གོ་ལ་གསརཔ་གྱོན་ནི། རྒྱན་ཆ་བཏགས་ནི་དང་དགའ་སྟོན་རྟེན་འབྲེལ་སྒྲིག་ནི། དེ་བཟུམ་སྦེ་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི། སྡོད་གནས་སྤོ་ནི། ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་གཡང་དཀར་ཡོདཔ་ལས་བརྟེན་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གི་24ཆད་དེ་སྦེ་25གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ཏེ་དྲོ་པ་ཆུ་ཚོད་6དང་སྐར་མ་1ལས་བཟངམ་ལས་བརྟེན་རིམ་གྲོ་འབད་ནི་དང་ཏེ་རིག་གནས་རྩིས་ལྷབ་ནི། གོ་གནས་གསརཔ་བཀོད་ནི་དང་སྡོད་གནས་སྤོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི་དང་གོང་མའི་གི་ཞབས་སར་བཅར་ནི། ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་འབད་ནི་ཏེ་དེ་ལས་ལྷ་སྲུང་གསོལ་ནི་དང་གཡང་དཀར་ཡོདཔ་ལས་བརྟེན་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་བཟུམ་སྦེ་གནམ་བཟང་ངན་གཟའ་སྐར་བཟང་ངན་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ཏེ་ལས་སྡེ་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ད་ལྟོ་གནས་ཚུལ་གཟིགས་མི་ཡོངས་ལུ་བཀའ་དྲིན་ཆེ། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ་ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཅ་ལ་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཨ། བདའ་ཟ་ཁྱེད་དེ་ཕྱག་ནི་ལུ་ག། བདའ་ཟ་ཁྱེད་དེ་ཕྱག་ནི་ལུ་ག། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. འབྲུག་མཁའ་འགྲུལ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་བརྒྱ་ཆ་30མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་འབད་བ་ཅིན་17131300གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་དོན་ལོ། ཨའི། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོགཔ་བྱིན་མི་དང་ལཱ་གཡོགཔ་གཉིས་ཆ་རའི་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་ད་ཡོད་པའི་ཁར་ང་ར་ཡང་ལཱ་ཡང་སྦྱང་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝའི། འདི་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་སྦྱང་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་ འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ། ཞི་བའི་མི་སྡེ་ལས་ཚོགས། གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི། ཁྲལ་གྱི་ཡངས་ཆག་ཐོབ་ནི། ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་3རང་ཟླ་བདུན་པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་འདི་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra 256GB འབད་མི་ཅིག་དང་སེམ་སུང་A55 5G འབད་མི་ཅིག་དེ་ལས་ཨེ་པཱལ་ཝཱཆ་SE GPS 40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777 གྱི་གྲལ་གྲལ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99 གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་བརྒྱད་པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཏེ་རི་ཁ་ལས་མར་ཏེ་ཤ་མུ་འདི་ཚུ་སྐྱེ་དོ་ཡོདཔ་ཨིནམ་ད་ད་འདི་ནང་ལུ་ད་རི་ཁ་ལས་མར་ཤ་མུ་སྐྱེ་མི་འདི་ཚུ་ང་བཅས་ར་མི་འདི་ཚུ་གིས་ད་འདི་ཚུ་བཏོག་སྟེ་གི་སྦེ་བཟའ་བའི་གི་སྐབས་ལུ་ད་ང་བཅས་ར་དུག་ཡོད་མི་འདི་ཚུ་ཡང་ཏེ་ཤ་མུ་འདི་ཚུ་ཡང་བཟའ་དོ་ཨིནམ་ལས་བརྟེན་ཏེ་གི་སྦེ་ད་འདི་གིས་ང་བཅས་ར་ད་མིའི་ཚེ་སྲོག་འདི་ཚུ་ལུ་ཡང་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཏེ་ཤ་མུ་གི་མཁས་མཆོག་ཏེ་ཟླ་བ་དཔལ་འབྱོར་ནཱ་ལུ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་ཏེ་ང་བཅས་ར་ས་གོ་ནང་ལུ་འབད་རུང་འདྲ་ཏེ་ཤ་མུ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་སྐྱེ་དོ་ག། དུག་ཡོད་མི་གི་ཤ་མུ་འདི་ཚུ་ཡང་ག་དེ་སྦེ་ར་སྐྱེ་དོ་ག། ཏེ་དེའི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ཏེ་ག་ར་ལུ་སྐུ་གཟུགས་བཟང་པོ་ཞུ་ནི། དེ་ནང་ལས་ད་འབྲུག་རྒྱང་བསྒྲགས་ཀྱི་ད་ས་ཆ་ཅིག་རང་དེ་སྦེ་ཏེ་ང་བཅས་ལུ་ཤ་མུ་སྐོར་ལས་བཤད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ད་ཤ་མུ་ཟ་སྟེ་སྦེ་དུག་སྟེ་སྦེ་ན་མི་དང་ཤི་མི་ལེ་ཤ་ཐོན་ཏེ་བརྟེན་ཏེ་སྦེ་ནཱ་ལས་རིམ་གསུམ་ལེགས་ཤོམ་འདུག་ཟེར་ཞུ་ནི། ལགས་སོ་ལགས་སོ། ད་ང་བཅས་ནཱ་འབད་བ་ཅིན་ཤ་མུ་རིགས་འདི་མ་ནུ་མ་རུང་ཏེ་སྟོང་ཕྲག་སྟོང་ཕྲག་འབུམ་སྦེ་ར་འདུག། དེ་ནང་ལས་ད་བཟའ་བཏུབ་སྦེ་ཨོ་ཏོ་ཅིག་འདུག། ཏེ་དེ་ལས་བཟའ་མ་བཏུབ་སྦེ་ལེ་ཤ་འདུག། ལགས་སོ། ད་བཟའ་མ་བཏུབ་པའི་གྲལ་ཁ་ལས་ཏེ་གཟུགས་ཁར་ན་ཚ་འོང་ནི་དང་ཤི་རྐྱེན་ཞུགས་ནི་གི་ཤ་མུ་རིགས་མ་འདྲཝ་ལེ་ཤ་འདུག། ཏེ་འདི་ག་ར་ འཛམ་གླིང་ནང་གི་ཤ་མོ་ངོ་ག་ར་ཕྱེ་ཚུགས་མི་འདི་ད་ལྟོ་འཛམ་གླིང་ནང་ལུ་ག་ཏེ་དེ་སྦེ་མིན་ནུག། ལགས། ཏེ་ང་བཅས་ཀྱིས་ག་ར་ངོ་ཤེས་ཟེར་ཞུ་ནི་མེད་ལགས། ད་ང་བཅས་ཀྱིས་ཚད་ཅིག་འདི་ཨ་ཙི་རེ་འདི་ང་བཅས་ཀྱིས་ཞིབ་དཔྱད་འབད་དོ། ལགས། ཏེ་ང་བཅས་ཀྱིས་ད་ཨོ་ཏོ་ཅིག་ཤེསཔ་བཟུམ་ཅིག་སྦེ་ཨིན་པས། དེ་འབདཝ་ད་སྤྱིར་བཏང་བལྟ་བ་ཅིན་ང་བཅས་མ་ཤེསཔ་བཟུམ་ཅིག་ཨིན་པས། ལགས། ཏེ་ང་བཅས་ཀྱིས་ཤ་མོ་ངོ་མ་ཤེས་པ་ཅིན་འདི་མ་ཟ་བར་ར་དྲག་ཟེར། ལགས། དེ་སྦེ་ཨིན་ལགས། ལགས། ད་ཤ་མོ་ག་ཅི་བཟུམ་ཅིག་སྐྱེས་ཏེ་གི་སྦེ་དེ་སྦེ་ཞུ་རུང་ད་འདི་ནང་ལུ་ང་བཅས་ར་གིས་ད་ཟ་བཏུབ་པའི་གི་ཤ་མོ་འདི་ཚུ་སྦེ་དེ་སྦེ་ཞུ་རུང་འདི་ནང་ལུ་ང་བཅས་ར་གིས་ཏེ་དུག་ཨ་ཙི་རེ་འདི་མ་པ་ལས་འོང་ག་ལགས། འདི་ཚུ་ད་རི་ཁ་ལས་སྦེ་འབག་འོང་མི་གི་ཤ་མོ་འདི་ཚུ་ག་དེ་སྦེ་འོང་ལགས་འདི། ད་ཤ་མོ་ཟེར་སླབ་པ་ཅིན་སྤྱིར་བཏང་འབད་བ་ཅིན་ཏེ་ལ་ལུ་ནང་ལུ་དུག་མེདཔ་སྦེ་བརྩི་ནི་འདུག། ལགས། ཏེ་ཟ་བཏུབ་པའི་ཤ་མོ་ནང་ལས་དུག་ཨ་ཙི་ཨ་ཙི་རེ་ཡོད་མི་འདི་ཅིག་ལེ་ཤ་ཅིག་ནང་ར་ཡོདཔ་སྦེ་བརྩི་ཨིན། ལགས། ཏེ་ཨ་ཙི་ཅིག་མང་སྦེ་ཟ་བ་ཅིན་ཟ་བཏུབ་མི་འདི་ད་རུང་སྐྱོན་ཡོདཔ་སྦེ་ཐོན་ནི་ཡོད། ཏེ་དེ་ནང་ལུ་ད་དུག་མང་སྦེ་མིན་ནུག། ཏེ་ལ་ལུ་འདི་གཙོ་བོ་ཞིནམ་ལས་ཟ་ད་པ་ཅིན་ད་རུང་མ་སྐྱེ་མི་འདུག། གཙོ་བོ་ཞིནམ་ལས་ཏེ་ཁོང་འདི་བཏོན་བཏང་སྦེ་ཟ་བ་ཅིན། ཏེ་ལ་ལུ་འདི་ག་དེམ་ཅིག་གཙོ་བོ་འབད་རུང་མ་པ་ལས་ར་དུག་འདི་ཡོདཔ་ར་ལྷམ་ལེ་ཤ་ར་འདུག་ལགས། ལགས་ལགས། ད་ང་བཅས་ར་གི་ཤ་མོ་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་དུག་མ་འདྲཝ་ག་ཅི་ག་ཅི་བཟུམ་ཅིག་ར་འོང་ལགས། ད་ཤ་མོ་གི་དུག་ཟེརཝ་ད་ལུ་ཁག་གཉིས་སྦེ་ཕྱེ་ནི་ཅིག་ཡོད་པས་ལགས། ལགས། གཅིག་འདི་དུས་ཚོད་དགོ་པས། ཏེ་ཟ་ཞིནམ་ལས་ནད་རྟགས་འདི་ལ་ལུ་ཆུ་ཚོད་ཕྱེད་ལས་ཆུ་ཚོད་གཅིག་གཉིས་འདི་བཟུམ་ཅིག་རྒྱབ་ལས་ཐོན་མི་ཅིག། ལགས། ཏེ་ལ་ལུ་གི་འདི་ཉིནམ་གཅིག་རྒྱབ་ལས་ལ་ལུ་ཉིནམ་གསུམ་གསུམ་ཅིག་རྒྱབ་ལས་ཐོན་མི་ཅིག་ཡོད། ལགས། ད་ཨ་ནི་ནད་རྟགས་དང་འཁྲིལ་ཏེ་སྦེ་ཏེ་ཤ་མོ་རིགས་མ་འདྲཝ་སྦེ་འབྱུང་། ལགས། ལ་ལུ་གི་འདི་ནད་རྟགས་དུས་ཐོག་ཐོན་མི་ཅིག། ད་དུག་པའི་སྐོར་ལས་སྦེ་རྩིས་ཏེ་འབད་བ་ཅིན་ལྷམ་མ་འདྲཝ་ད་འཇམ་ཤོས་སྦེ་རྩིས་པ་ཅིན་ཁག་གཉིས་གསུམ་ཅིག་ཕྱེ་ནི་ཡོད་པས་ལགས། ད་གཅིག་འབད་བ་ཅིན་ཟ་ཞིནམ་ལས་ད་ང་བཅས་ཀྱི་ཀླདཔ་དང་རྩ་ནང་འཛུལ་ཏེ་སྦེ་ར་བཟི་སྟེ་སྦེ་འགྱོ་མི་ཅིག་ཡོད། ཨ་ནི་འབད་བ་ཅིན་འདི་ད་སྐབས་ཅིག་ལས་འདི་ད་རུང་སྨན་ནང་ཕན་མི་ལོ་རྒྱུས་འདུག། སེམས་ཁམས་ཀྱི་ནད་གཞི་ལུ་ཕན་པས་བཏང་མི་འདུག། ལགས། ཏེ་དང་པོ་དང་པོ་ཡང་ཏེ་ཕར་ཕྱི་ཁར་འབད་བ་ཅིན་ཏེ་དཔའ་བོ་རྣལ་འབྱོརམ་ཚུ་གིས་ཏེ་སྨན་འདི་བཏང་སྟེ་སྦེ་རིག་པ་ཐེབས་ཐོབ་སྟེ་སྦེ་འབད་ལོ་རྒྱུས་ལེ་ཤ་འདུག་ལགས། ལགས། ད་ཨ་ནི་འདི་རིག་པ་འདི་གུ་རིག་པ་ཐོན་ནི་སེམས་འདི་ང་བཅས་ཀྱི་རྩ་སེམས་དང་ཀླདཔ་གུ་མས་འདི། ལགས། ད་ཨ་ནི་འདི་ཟ་ཞིནམ་ཆུ་ཚོད་གཅིག་གཉིས་ཅིག་རྒྱབ་ལས་ཏེ་སངས་བཏུབ་ཟེར་མས། ལགས། དེ་ལས་གཅིག་འདི་ད་ནད་རྟགས་མགྱོགས་པ་སྟོན་མི་འདི་འབད་བ་ཅིན་ད་ཨ་ནི་འདི་ནད་གཞི་འདི་ང་བཅས་ད་ཕྱི་ལུགས་ཁ་ནང་འབད་བ་ཅིན་ཏེ་གེསི་ཊོ་ཨེན་ཊི་རིག་ཟེར། ལགས། ཨ་ནི་འབདཝ་ད་ཕོཝ་དང་རྒྱུ་མ་ནང་ཐོན་མི་ཅིག་མས་པ། ལགས། ཨ་ནི་འབདཝ་ད་ནད་རྟགས་འདི་ཏེ་དུས་ཐོག་སྟོན་བཏུབ་པས། ཆུ་ཚོད་ཕྱེད་ཨ་ནི་སྦེ་སྟོན་བཏུབ་པས། ཨ་ནི་འབད་བ་ཅིན་ཏེ་ཁ་ལས་སྐྱུག་ཆབ་གསང་བཤལ་འབད་ཞིནམ་ལས་འབད་བ་ཅིན་འདི་ཏེ་སངས་བཏུབ་ཨིན་པས་ལགས། ལགས། ད་ཉེན་ཁ་སྦོམ་ཤོས་ཅིག་འདི་འབད་བ་ཅིན་ད་ང་བཅས་ཀྱི་ད་གཟུགས་ཁར་གནོད་མི་འདི་ཕར་བཞག་སྟེ་སྦེ་ནད་ད་གནོདཔ་སྦོམ་ཤོས་ར་ང་བཅས་མཆིནམ་དང་མཁལ་ལུ་བཀལ་མི་ཅིག་འདུག་པ། ཨ་ནི་འབད་བ་ཅིན་འདི་ཟ་ཞིནམ་ལས་ཉིནམ་གཅིག་རྒྱབ་ལས་ཉིནམ་གཉིས་རྒྱབ་ལས་ཉིནམ་གསུམ་རྒྱབ་ལས་ནད་རྟགས་མི་སྟོན་མས། ཨ་ནི་འབད་སྒང་ལས་ཤི་བའི་སྒང་ལས་མཆིནམ་དང་མཁལ་རྡོག་འདི་མེདཔ་བཏང་ད་སྦེ་ཏེ་ཚབ་བཙུགས་དགོ་པས། ལགས། ཨ་ནི་འབདཝ་ད་ལུ་ཏེ་ཉེན་ཁ་ཅན་ཨིན་པས། ཉེན་ཁ་ཅིག་འདི་ཁོ་ནད་རྟགས་འདི་ད་ཚདཔ་ཐོན་མི་ལོ་དྲོད་འབར་རྐྱབ་མི་ལོ་ཁ་ལས་སྐྱུག་མི་ལོ་ཟེརཝ་ད་ལུ་ད་ང་བཅས་ཀྱི་ད་བཞེས་སྒོ་ནང་ལུ་ག་ནི་ཚུད་པའི་གི་ད་ཕྱི་ལུགས་ཁ་ནང་འབད་བ་ཅིན་ཕུཌ་པོའི་ཛི་ནིང་ཟེར་འདུག་པ། ཨ་ནི་ཅིག་ཏེ་འབད་ནི་འདི་གིས་ད་དྲུང་འཚོ་གིས་ཨ་ནི་འཛོལ་ནི་ང་ད་ཚུ་ཉེན་ཁ་འདུག། ཨ་ནི་འབདཝ་ད་སྨན་ངོ་བཟོ་བྱིན་ད་པ་ཅིན་ཏེ་ཤ་མོ་གི་ལགས། མེན་པ་ཅིན་ཏེ་ང་བཅས་ཀྱི་ད་སྨན་ཁང་ནང་ལུ་ཨ་ནི་སྦེ་ལྷོད་ནུག་ཟེར་སླབ་པ་ཅིན་ཏེ་དྲུང་འཚོ་འབྲེལ་བ་འཐབ་ད་ལུ་ རང་ཤ་མོ་ཟ་ཟཝ་ཡོད་པ་ཅིན་ཤ་མོ་ཟ་ཡི་ཟེར་རང་ཤ་མོ་ཟ་ཡི་ཟེར་སླབ། ལགས། ད་དྲུང་འཚོ་གིས་ང་བཅས་འབྲེལ་བ་འཐབ་སྟེ་འབདཝ་ད་ལུ་ཏེ་ང་བཅས་ཀྱི་ད་མཆིནམ་དང་མཁལ་རྡོག་གི་སྐྱོན་ཅིག་མིན་ནུག་ག་ཟེར། ལགས། ཨ་ནི་ཅིག་བལྟ་ད་པ་ཅིན་མཆིནམ་དང་མཁལ་རྡོག་སྐྱོན་མེད་པ་ཅིན་འདི་ང་བཅས་ཕོཝ་དང་ཨ་ནི་རྒྱུ་མ་ནང་འབད་ནི་འདི་གིས་ལགས། ཁ་ལས་སྐྱུག་དང་ཆབ་གསང་བཤལ་དང་དེ་ལས་ཨ་ནི་ཆུ་ད་ཆུ་རྫོགསཔ་མས་པ། ཏེ་ཉེན་ཁ་འདི་གནམ་མེད་ས་མེད་མ་ན་རུང་ར་ཆུ་གཟུགས་ཁར་ཆུ་རྫོགས་ནི་ཤི་ནི་ཉེན་ཁ་འདུག་པ། ལགས། ཏེ་རྒན་ཤོས་འབད་བ་ཅིན་ཆབ་གསང་ཁྲག་ཐོན་ཉེན་ཁ་འདུག། ཨ་ནི་འབད་བ་ཅིན་གཟུགས་ཁར་ཆུ་བལྟ་སྨན་བཅོས་འབད་ད་པ་ཅིན་འདི་གནམ་མེད་ས་མེད་ཉེན་ཁ་མིན་ནུག་ཟེར། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ཏེ་ད་ཅི་ང་བཅས་ར་གི་ད་ཤ་མོ་འདི་དུག་ཡོད་མི་གི་ཤ་མོ་འདི་ཚུ་ལ་ལུ་གིས་ཟ་དེ་ལས་ཏེ་ང་བཅས་ར་གི་ནད་རྟགས་ད་ལྟོ་ལས་ཟ་ཚརཝ་ཅིག་ར་སྟོན་མི་འབད་བ་ཅིན་ཏེ་ཤེས་ནི་མེད་པ་ལགས། དེ་འབདཝ་ད་ལུ་ཏེ་ལ་ལུ་ཉིནམ་གཉིས་གཉིས་གསུམ་གསུམ་གྱི་རྒྱབ་ལས་ཏེ་ད་ལྟོ་ནཱ་གི་མཁས་མཆོག་གི་ཁ་ཐུག་ལས་གསུངས་དོ་བཟུམ་སྦེ་ཏེ་ནད་རྟགས་འདི་ཨ་ནི་སྦེ་ཐོན་པའི་གི་སྒང་ལས་ཕྱི་ར་ཕྱི་སྦེ་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ག་དེ་སྦེ་ཟེར་མི་ཅིག་འབད་དགོ་ལགས། ད་ང་བཅས་ར་གི་ཤ་མོ་འདི་ཚུ་རི་ཁ་ལས་ཕར་འཐུ་འདི་ཚུ་ག་ག་སྦེ་ཟ་བ་ཅིན་ཨ་ནི་བཟུམ་མའི་གི་ནད་རྟགས་འདི་ཚུ་ཕྱི་པའི་སྒང་ལས་རང་གི་གཟུགས་ལུ་ཏེ་ང་བཅས་ར་སྨན་བཅོས་འབད་ནི་ཡང་ཕྱི་པའི་མས་ལགས། ད་ཨ་ནི་ཚུ་འབདཝ་ད་ལུ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ཅི་ལགས། ད་ང་བཅས་ངོས་ལས་འབད་བ་ཅིན་འདི་ད་ཤ་མོ་འདི་ངོ་མ་ཤེས་པ་ཅིན་འདི་མ་པ་ལས་མ་ཟ་ཟེར། ལགས། ཨིན། ད་ད་རེས་ནངས་པ་ད་ཉེན་ཁ་ཅིག་འདི་ད་མི་ག་ཡི་ད་གཡུས་ཁ་ལས་གཡུས་སྤང་སྦེ་ཁྲོམ་ཁར་འོངམ་མས། ལ་ལུ་ལུང་ཕྱོགས་ཕར་ཚུར་ཅིག་འགྱོཝ་མས། ད་ཤར་ཕྱོགས་ཁར་མེད་མི་ཤ་མོ་འདི་ནཱ་ཡོད་ཐོན། ཏེ་ཕར་གཡུས་ཁར་ང་བཅས་ཁར་ཟ་བཏུབ་ཟེར། ལགས། ནཱ་ཐོན། ད་ཤར་ཕྱོགས་ད་ང་བཅས་ནཱ་སྦེ་བཙུགས་ད་ནི་ཡང་ཉེ་བ་ད་མི་མང་ཤོས་ཐིམ་ཕུག་འོང་ནི་འདི་གིས་ཐིམ་ཕུག་སྤ་རོ་འོངམ་མས་པ། ད་ཨ་ནི་འབད་ནི་འདི་གིས་ཏེ་ནཱ་འོང་མི་ཚུ་གིས་བཟུམ་འགྱོཝ་མས་པ། ད་ང་བཅས་ནཱ་མི་ཅིག་ཕར་ལས་ཕར་འགྱོ་སྟེ་འབད་བ་ཅིན་ནཱ་ཟ་བཏུབ་ཤ་མོ་ཅིག་ཏེ་ཕར་ཐོན་སྦེ་ཟ་བ་ཅིན་ཏེ་དབྱེ་བ་ད་ང་བཅས་ཀྱིས་འབད་རུང་གནམ་མེད་ས་མེད་དབྱེ་བ་ཕྱེ་མི་ཚུགས་པས། ལགས། ཏེ་ཨ་ནི་གཡུས་ཁར་སྡོད་མི་ཨིན་རུང་ལྟ་བུ་ར་འབྲེལ་བ་འཐབ་མི་ཚུ་གིས་འབད་བ་ཅིན་ཨིན་རུང་ཤེས་པས། ད་ང་བཅས་འབད་རུང་ཏེ་ས་གོ་མ་འདྲཝ་མ་འདྲཝ་ང་བཅས་གནམ་མེད་ས་མེད་མི་ཤེས་པས། དེ་གུ་ལུ་ཁྲོམ་ཁར་སྡོད་མི་སྦེ་ཏེ་ང་བཅས་ཏེ་ཆུང་ཀུ་དཔེ་ཆ་ལྟ་བ་འགྱོ་འབད་ཞིནམ་ལས་ ད་ཚོང་འབྲེལ་གྱི་ཐོག་ལས་ང་བཅས་ར་ཤ་མུ་འཛུགས་སྐྱོང་འབད་དེ་ཨིན་པ་ཡོད་པ་ལགས། འདི་ཚུ་བཙོང་ནི་གི་དོན་ལས། ད་ང་ཞུ་མི་འདི་འདི་ནང་ལུ་ཨིན་ལགས། ཏེ་འདི་ནང་ལུ་ཡང་ཁོང་གི་ཁ་ཐུག་ལས་ཏེ་འཛུགས་སྐྱོང་འབད་མི་འདི་གུ་འདི་ཏེ་ང་བཅས་ར་གི་དུག་འདི་ཐད་རི་བ་རི་སྦེ་མི་འོང་ཟེར་འདི་མ་པ་མིན་འདུག་སྨོ་ལགས། ཨ་ཙི་རེ་འདི་འོང་ནི་གི་ཉེན་ཁ་ཅིག་འདི། ཤ་མུ་འཛུགས་སྐྱོང་འབད་མི་ནང་ལུ་ཉེན་ཁ་དུག་ཡོད་ཟེར་འདི་མེད་ལགས། ལགས་ལགས། མེད་འདི་མེད། ལགས། ཏེ་རི་ཁ་ལས་འཐུ་མི་འདི་འབད་བ་ཅིན་དུག་མ་ནུམ་མ་རུང་ཡོད་པའི་ལོ་རྒྱུས་སྦེ་འདུག་ལགས། ལགས། ཡོད་ཐོནམ་མས་ལགས་གནས་ཚུལ་ནང་། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཤ་མུ་འདི་ཟ་ཞིནམ་ལས་འདི་ད་མ་པ་ད་ཅི་ཨ་ཙི་རེ་གསུངས་ཏེ་ལགས། ད་ང་བཅས་ར་གི་ནད་རྟགས་ཅིག་ད་ག་དེ་སྦེ་ཤ་མུ་གི་ནང་ལུ་ད་དུག་འདི་ཚུ་གི་ནད་རྟགས་འདི་ཚུ་ག་ར་ཅོག་འཐདཔ་སྦེ་ར་སྟོན་མི་ཨིན་ན་ལགས། ཡང་མ་འདྲཝ་མ་འདྲཝ་སྦེ་སྟོན་ནི་ཡོད་ག་ལགས། ག་དེ་སྦེ་ཡོད་ལགས། མ་འདྲཝ་མ་འདྲཝ་ཡོད་ལགས། མ་འདྲཝ་མ་འདྲཝ་འདི་ད་སྤྱིར་བཏང་འདི་ཏེ་དྲོན་པ་རྐྱབ། ལགས། ཏེ་གཉིད་ནང་འཐེན། དེ་ལས་གཟུགས་འདར། ཨ་ནི་སྦེ་འདུག་ལགས། ལགས། ཨ་ནི་སྦེ་ཡོད། ཏེ་དེ་ལས་ལ་ལུ་གིས་ཁ་བཅག། ཏེ་ད་མ་འདྲཝ་མ་འདྲཝ་ནད་གཞི་མ་འདྲཝ་ཤ་མུ་དང་འཁྲིལ་ཏེ་སྦེ་ནད་རྟགས་མ་འདྲཝ་མ་འདྲཝ་ཡོད་ལགས་ནི། ལགས། ད་ཤི་རྐྱེན་འདི་ཚུ་ད་ང་བཅས་ར་གི་མི་ཚེ་སྲོག་ལུ་ཉེན་ཁ་ག་དེ་སྦེ་ར་ཐོན་ཏེ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཤ་མུ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་བཟུམ་མའི་གི་རི་ཁ་ལས་ང་བཅས་ར་གི་དུག་རྫས་ཡོད་མི་གི་ཤ་མུ་འདི་ཚུ་བཏོག་དེ་ལས་ཟ་འབདཝ་ད་ལུ་ག་དེ་སྦེ་བྱུང་དོ་ལགས། རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ད་ང་བཅས་ར་གི་ཤི་རྐྱེན་རེ་བྱུང་དོ་ག་འདི་ཚུ་ག་དེ་སྦེ་ཡོད་ལགས། ཐོ་དེབ་ཅིག་ག་དེ་སྦེ་བཞག་སྟེ་ཡོད་ལགས། ད་ང་བཅས་ཀྱི་ཐོ་དང་འཁྲིལ་ཏེ་འབད་བ་ཅིན་ཏེ་ན་ཧིང་འདི་གཞེས་ཧིང་དང་ན་ཧིང་འདི་ལོ་རྒྱུས་ཏེ་ང་བཅས་མ་གོ་ལགས། ལགས། ད་ང་བཅས་ཀྱིས་མ་ཤེས་པར་ཐོན་སོང་མ་ཤེས། ཏེ་ཧེ་མ་འབདཝ་ད་ཨ་ཙི་ཅིག་མང་སུ་སྦེ་ཐོན་ཡི་ལགས། ལགས། ཕར་སྒོམ་དར་གྱི་ཏེ་མཆིནམ་གི་ནད་ཅིག་མི་ཅིག་མས། ཕར་ལགས། ཧེ་མ་སྒོམ་དར་ཐོན་ནུག་པ། ལགས། ཨ་ནི་ཅིག་ཏེ་ཐིམ་ཕུག་གི་ཕར་ཁ་ས་རབ་ཅིག་འབད་མི་འདི་ཤ་མུ་སི་སི་ཤ་མུ་འདྲ་མི་ཅིག་ཨིན་པས། ལགས། ཅ་ལྟཝ་ད་འདྲ་མི་ཅིག་ལྟ་བ་ཅིན་དྲི་ལྟ་བ་ཅིན་མ་པ་ལས་མི་འདྲ། རྒྱུ་ཡོད་པ་ཅིན་འདི་འཛོལ་བ་མེད། དེ་འབདཝ་ད་ང་བཅས་ཀྱིས་རྒྱུ་མེད་མི་གི་སྨོ། ཨ་ནི་འབད་ནི་འདི་གིས། ད་དེ་ནང་ཐེབས་སྦེ་དགོཔ་འདུག། ད་འཛོལ་ནི་ཉེན་ཁ་འདུག། ཤི་རྐྱེན་ནི་ཡོདཔ་ཅིག། ད་ང་བཅས་ཀྱིས་ངེས་ཟེར་ད་མི་འདི་ཤུགས་མེད་མ་ན་མ་ཤི་བ་ཅིན་ང་བཅས་ཀྱིས་མི་ཤེས་པས། ལགས། སྨན་ཁང་ནང་བསྐྱལ་ད་པ་ཅིན་ཏེ་ཆབ་བྲག་ནང་འཐེན། ཏེ་ཨ་ནི་ད་བརྡ་བརྒྱུད་ནང་འཐེན་འབདཝ་མས། ཏེ་གཞན་མི་འདི་ང་བཅས་ཀྱིས་མང་ཤོས་མི་ཤེས་པས། ཏེ་ང་བཅས་ཀྱིས་ཨིན་ནི་འདི་གོ་བ་ཅིག་ད་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་འབད་རུང་ང་བཅས་ཀྱིས་དུས་ཚོད་ལ་རེ་དེ་སྦེ་ད་ང་བཅས་ཐོ་འདི་བཞག་དོ་ལགས། ལགས། ད་རི་ཁ་ལས་ཡོད་མི་གི་ཤ་མུ་འདི་ཚུ་ཅིག་ཨ་ནི་ཞུ་དགོ་པས་ལགས། ད་མ་པ་བཟའ་བཏུབ་མི་གི་ཤ་མུ་ཅིག་ཨིན་ཏེ་གིས་འབད་དེ་འབད་ཟེར་ལགས། ད་འདི་ནང་ལུ་ང་བཅས་ར་གི་ཏེ་ཚལ་མ་ནང་ལུ་ཏེ་བེའུ་འདི་ཚུ་གི་འདྲཝ་ཨ་ནི་བཟུམ་མའི་གི་ད་ང་བཅས་ར་དུག་ཡོད་མི་གི་སེམས་ཅན་ལེ་ཤ་འདུག་པ་ལགས། འདི་ཚུ་གིས་ཡང་ག་དེམ་ཅིག་སྦེ་འདི་ནང་ལུ་ཤ་མུ་གུ་ད་ང་བཅས་ར་བཟའ་བཏུབ་པའི་གི་ཤ་མུ་གུ་ཁོང་གིས་ཡང་བཟའ། དེ་ལས་ང་བཅས་ར་ཤ་མུ་འདི་དོ་རུང་ར་སྐྱེས་ཏེ་འབདཝ་ད་ལུ་འདི་ཚུ་བཟའ་བ་ཅིན་དུག་འདི་ཚུ་ཐོབ་ནི་གི་ཉེན་ཁ་ཡོད་ག་ལགས། ག་དེ་སྦེ། དེ་འདི་ཉེན་ཁ་མེད་ལགས། ལགས། ད་སེམས་ཅན་གྱིས་བཟའ་སྟེ་སྦེ་ཐོན་སོང་རུང་དེ་མི་འགྱོ། ལགས། ད་མང་ཤོས་ཀྱིས་ད་བེའུ་གིས་བཟའ་ད་པ་ཅིན་སོང་པ། ལགས། ད་བེའུ་འབདཝ་ད་བེའུ་གིས་ཁོང་དུག་འདི་ང་བཅས་འབད་བ་ཅིན་གནམ་མེད་ས་མེད་ཅིག་ཁོང་ལུ་གནམ་མེད་ས་མེད་ཅིག་ཁག་ཆེ་གི་ཅིག་མས་དུག་འདི། ཁོང་གིས་ལཱ་ཁག་སྦེ་བཟོ་དགོ་པའི་ཅིག་མས་དུག་འདི། དེ་བར་དུ་བཏང་ནི་མིན་ནུག་པ། ལགས་ལགས། ཏེ་བྱམས་ཅིག་འཐེན་ཏེ་སྦེ་བྱམས་ཅིག་ཡང་ཕར་བྱམས་ཅིག་དེ་ལས་བཟུང་ནི་རང་གི་སྲོག་སྐྱབས་འབད་ནི་ཅིག་ཡང་ཕར་གི་བཟའ་ནི་ཅིག་དེ་ལས་རྐྱངམ་ཅིག་གཡོག་གི་འོང་པ་ཨ་ནི་ཁོང་གི་དུག་འདི། ལགས། ཏེ་དེ་འབད་ནི་མ་ཁོང་བར་དུ་མི་བཏང་མས། ཨ་ནི་འབདཝ་ད་ཤ་མུ་གི་སྤོ་ཟེར་མི་འདི་ཟེར་མི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཤ་མུ་འདི་ཚུ་ཏེ་བཟའ་བའི་སྐབས་ལུ་ག་དེམ་ཅིག་སྦེ་རང་གིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ད་གཡུས་ཁ་ལས་ཕར་གཏམ་རྒྱུད་ཨིན་མས་ལགས། འདི་ཚུ་ཏེ་མེ་བཏང་སྟེ་གིས་སྦེ་བཟའ་དགོ་ཟེར། ཏེ་ཡང་ཅིན་ང་བཅས་ར་གི་ཐུད་ངད་འདི་ཚུ་བླུགས་ཏེ་གིས་སྦེ་བཟའ་བ་ཅིན་དེ་གིས་ག་ནི་ཡང་མེད་པས་ཟེར་དེ་སྦེ་སླབ་མི་ཡང་འདུག། འདི་ཚུ་ག་དེ་སྦེ་ཨིན་ན་ཅིག། དེ་འདི་ད་དེ་མི་བདེན་ཟེར་ཞུ་ནི་ལགས། ད་མེ་བཏང་སོང་ད་ངོ་ཤེས་པ་ཅིན་མེ་བཏང་ནི་ཅིག་ཨིན་པས། ལགས། ད་ག་དེམ་ཅིག་ནཱ་ལུ་སྐལ་བཟང་གི་མཚན་འདི་མི་བཀྲ་མ་ཤིས་ཅིག་ལུ་བཏགས་སྦེ་འདི་ད་མི་བཀྲ་མ་ཤིས། ལགས། སྐལ་བཟང་ལེགས་ཤོམ་ཡོད་ཟེར་ཁོ་ཆ་རོགས་འབད་ད་པ་ཅིན་མི་བཀྲ་མ་ཤིས་འབད་ད་པ་ཅིན། ལགས། ཉེན་ཁ་འདུག་པ། ལགས། ཨ་ནི་ངོ་མ་ཤེས་པ་ཅིན་དེ་འདི། ལགས། མ་བཏུབ་འབད་ནི་མེད་པས། ཨ་ནི་ངོ་ལེགས་ཤོམ་ཤེས་དགོ་པའི་ལོ་རྒྱུས་ཨིན་པས་ལགས། དེ་ལེགས་ཤོམ་ཤེས་དགོ་པའི་ལོ་རྒྱུས། ངོ་མ་ཤེས་པ་ཅིན་ཏེ་དེ་ངོ་ཤེསཔ་བཟོ་དགོ་པའི་ལོ་རྒྱུས་ཨིན་པས། ལགས། ད་ཅི་ང་བཅས་མི་གིས་ད་ཤ་མུ་ནང་ལུ་ཐུད་ངད་བཏང་པ་ཅིན་མི་བཏུབ་ཟེར་ལོ་རྒྱུས་སླབ་མས། དེ་མི་བདེན་མས་ལགས། ལགས། ཐུད་ངད་བཏང་ནི་འདི་གིས་འདི་མ་པ་ནི་མི་བདེན་མས། དེ་འདི་ཤ་མུ་འདི་འབད་བ་ཅིན་ལ་ལུ་བཙོ་ཞིནམ་ལས་བཟའ་བཏུབ་པའི་ལོ་རྒྱུས་འདུག། བཟའ་བཏུབ་མས། མང་ཤོས་བཟའ་བཏུབ་པས། ལ་ལུ་བཟའ་མ་བཏུབ་པས། ད་ཤེསཔ་བཟོ་ད་ལུ་ད་ཏན་ཏན་སྦེ་ཤེས་མི་འདི་ད་མི་ཅིག་བཟའ་ཞིནམ་ལས་ན་ཤི་སྟེ་སྦེ་དུག་ཨིནམ་ཤེསཔ་མས། ད་མི་ཅིག་དེ་བཟའ་སྦེ་ཤི་སོང་སྟེ་གིས་སྦེ་དུག་ཨིནམ་ཤེསཔ་མས་པ། ལགས་ལགས། ཨ་ནི་འབདཝ་ད་ལ་ལུ་ཕྱི་གླིང་གི་ལོ་རྒྱུས་འབདཝ་ད་ལུ་ཏེ་ད་འབད་བ་ཅིན་ཏེ་ང་བཅས་ཀྱིས་ད་བཟའ་ནི་བཅའ་ནི་འདི་ཉུང་ནི་འདི་གིས་སྦེ་ད་བར་དུ་བཙོ་བཟའ་དོ་མས། ལགས། ཏེ་སྐབས་ཅིག་ལུ་མི་ཨ་ཙི་རྒྱུ་མངམ་ཐོནམ་ལས་ཏེ་མེ་བཏང་སྟེ་བཟའ་མ་ཕྱི་ཁ་ལས་ཕར། ལགས། ཤ་རྒྱུ་ཏེ་ད་ཨ་ཙི་སྤྲོ་བ་ཏོག་ཏོ་འབད་བའི་སྐབས་ལུ་ཏེ་ཤ་འདི་མེ་བཏང་བཟའ་ནི་འདུག་པ། ལགས། ཏེ་བཟའཝ་ད་ལ་ལུ་གིས་ཤ་མུ་མེ་བཏང་བཟའ་དོ་མས། ཏེ་ཤ་མུ་ལ་ལུ་བཙོ་ཞིནམ་བཟའ་བཏུབ་མི་ཤ་མུ་འདི་མེ་བཏང་བཟའཝ་ད་ལུ་ནང་ན་མ་ཚུགས་པར་སྡོད་དེ་ཨ་ནི་དུག་པའི་ལོ་རྒྱུས་འདུག་ལགས། ལགས། ཏེ་ཤ་མུ་འདི་ང་བཅས་ར་གི་དུག་ཡོད་མི་གི་ཤ་མུ་ཅིག་འབད་དེ་འབད་ཟེར་རུང་ད་འདི་ལེགས་ཤོམ་སྦེ་བཙོ་སྟེ་གིས་སྦེ་བཟའ་བ་ཅིན་ད་དུག་འདི་དེ་སྦེ་ར་སྡོད་འོང་ག་ལགས། ག་དེ་སྦེ། མེན་ལ་ལུ་འདི་བཙོ་ད་པ་ཅིན་བཙོ་ཞིནམ་ལས་བཟའ་བཏུབ་པས་ལ་ལུ། ལགས། ལ་ལུ་བཙོ་ཞིནམ་ལས་ཁོག་འདི་བོ་སྦེ་ཆུ་འདི་བཏོན་བཏང་སྦེ་མི་ཅིག་བཟའ་བཏུབ་པས། ལགས། ཏེ་ལ་ལུ་ག་དེམ་ཅིག་བཙོ་རུང་ར་མི་བཏུབ་ལགས། ལ་ག་དེམ་ཅིག་བཙོ་རུང་ར་དུག་འདི་དེ་སྦེ་ར་ དུག་འདི་དེ་སྦེ་ར་སྡོད་ནི་མས་སྨོ་ལགས། ལགས་ལགས། ད་ད་རིས་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ལགས། ཏེ་ང་བཅས་ར་གི་མོ་བཱའིལ་གྱི་རིམ་ལུགས་ཀྱི་ཐོག་ལས་མོ་བཱའིལ་ཨེཔསི་ཟེར་སླབ་ཨིན་མས་ལགས། དེ་ཚུ་གི་ཐོག་ལས་སྦེ་ཏེ་ང་བཅས་ར་གི་ཤ་མུ་འདི་ཚུ་ཡང་བཟའ་བཏུབ་མ་བཏུབ་འདི་ཚུ་ཡང་ཤིང་འདི་ཚུ་ཡང་ཏེ་ང་བཅས་ར་གིས་ག་ཅི་ཤིང་ཨིན་ན་ཟེར་མི་གི་ཏེ་ང་བཅས་ར་རིམ་ལུགས་ཀྱི་ཐོག་ལས་ཏེ་དེ་སྦེ་ཏེ་འབདཝ་ཅིག་ར་ཏེ་ཤིང་ག་ཅི་ཟེར་མི་འདི་ད་འདི་ཚུ་ག་ར་སྟོནམ་མས་པ་ལགས། ཨ་ནི་བཟུམ་སྦེ་གི་ཤ་མུ་འདི་ཚུ་ཡང་ང་བཅས་ཀྱིས་རིམ་ལུགས་ཀྱི་ཐོག་ལས་སྦེ་ད་འདི་ཚུ་མོ་བཱའིལ་གྱི་ད་རིམ་ལུགས་ཀྱི་ཐོག་ལས་བལྟཝ་ཅིག་ར་ཤ་མུ་འདི་བཟའ་བཏུབ་ཨིན་ན་མི་བཏུབ་ཨིན་ན་འདི་ཚུ་རིམ་ལུགས་འདྲཝ་རེ་ག་ནི་ཡང་འཆར་གཞི་རེ་མ་བརྩམས་ག་ལགས། ནཱ་བུའི་ཁ་ཐུག་ལས། ད་གཞན་གོང་འཕེལ་འགྱོ་བའི་རྒྱལ་ཁབ་ནང་ལས་ཕར་ག་དེ་སྦེ་ར་ཡོད་ལགས། ད་ཨ་ནི་ཤ་མུ་དང་ཤ་མུ་གི་ངོ་རྟགས་ངོ་མ་འབད་ནི་འབད་བ་ཅིན་འདི་ཏེ་རུང་ད་ཤ་མུ་ངོ་བལྟཝ་ད་དང་པ་མིག་གིས་བལྟ་ནི་ཨིན་པས། གཉིས་པ་ཟེརཝ་ད་མའི་ཀོ་རོ་སི་ཀོབ་ཀྱི་ནང་ལུ་ཁོ་གི་ད་རྩ་དང་སོན་འདི་བལྟ་ནི་མས། སོན་ཆུང་ཆུང་ཀུ་མི་མཐོང་བ། ཨ་ནི་བལྟ་ནི་གི་ཁག་གཉིས་འདུག། ཏེ་སྐབས་ཅིག་ལས་DNA ཊེསི་ཊིང་ཅིག་ཡོད་ལགས། ལགས། DNA ཊེསི་ཊིང་འབདཝ་ད་ལུ་ཏེ་ཧེ་མ་ལས་རིགས་ཅོག་འཐད་མི་དེ་ཅོག་ཨ་ནི་མིག་དང་ཅོག་འཐད་མི་དེ་མ་འདྲཝ་སྦེ། ལགས། ཨ་མི་རི་ཀ་གི་ཤ་མུ་དང་ཡུ་རོབ་དང་ང་བཅས་ཀྱི་ནཱ་ཨེ་ཤི་ཡ་གི་ཤ་མུ་འདི་ཧེ་མ་ཅོག་འཐདཔ་སྦེ་བརྩི་མི་འདི་རུང་DNA བལྟཝ་ད་ལས་མ་བཏུབ་སྦེ་བརྩི་ནི་འདུག་པ། ལགས། ཨ་ནི་འདུག། ད་ཤ་མུ་ངོ་བལྟ་ནི་ནང་ལུ་འདི་འདི་མ་བཏུབ་པས་ལགས་ཤ་མུ། ལགས་ལགས་ལགས། འདི་ནང་ལུ་ང་བཅས་ཀྱིས་འདི་ད་ཨ་ནི་བལྟཝ་ད་ཤིང་འབད་བ་ཅིན་འདི་རུང་ཕར་ད་ང་བཅས་གུ་གཱལ་སྨོ། གུ་གཱལ་ལགས། ནང་བཙུགསཔ་ད་ལུ་ཤིང་འབདཝ་ད་ཤིང་དང་མེ་ཏོག་གཅིག་ཁར་པར་བཏབ་ཅིག་ཐོན་ནི་འདུག་པ། ལགས། འདི་འཇམ་མས། ཤ་མུ་འབད་བ་ཅིན་མ་པ་ལས་མི་བཏུབ་ལགས། ཤ་མུ་འབདཝ་ད་ལུ་ད་ཤ་མུ་གཅིག་ར་ཨིན་རུང་ཁོ་ལུ་ངོ་བལྟཝ་ད་ལུ་ཡར་མགུ་ལས་ཀྱི་ཞྭམོ་བལྟ་དགོ་པས། ལགས། མར་འོག་ལས་ཀྱི་འདི་ཚོས་གཞི་ག་ཅི་ག་བལྟ་དགོ་པས། ད་འོག་གི་སོན་ཐོན་ས་དང་ཕར་གྱི་རྩ་བ་ར་ཏོ་འདི་བར་ན་འབྲེལ་བ་ག་ཅི་ག་བལྟ་དགོ་པས། ལགས། ར་ཏོ་འདི་གུ་ག་ཅི་འདུག་ག་བལྟ་དགོ་པས། ར་ཏོ་གི་མཇུག་ག་ཅི་འདུག་ག་བལྟ་དགོ་པས། ང་བཅས་སྤང་ཐང་ཤ་མུ་སྐྱེ་མི་ཅིག་སྨོ། མང་ཤོས་ད་ལགས། ང་བཅས་ཁ་ནང་ཟེར་ཨ་ཝ་ཤ་མུ་ཟེར་སླབ་མས། ཨ་ནི་བཟའ་བཏུབ་མི་འདི་ད་བཟའ་མ་བཏུབ་ཅིག། ད་ཤ་མུ་འདི་མགུ་ཏོ་ཅན་ཅིག་སྤོ་འབག་འོང་པ་ཅིན་ཤི་ནི་ཉེན་ཁ་ཡོད་པ་ཏེ། ག་ཅི་སྦེ་ཟེར་བ་ཅིན་ར་ཏོ་འདི་ལྕགས་ཚོས་གཞི་སེརཔོ་འདི་འོང་མས། ལགས་ལགས། ར་ཏོ་འདི་མེད་པ་ཅིན་བཟའ་བཏུབ་དང་མ་བཏུབ་འདི་ངོས་འཛིན་ཉེན་ཁ་ཡོད། ལགས། ཨ་ནི་འབདཝ་ད་ལུ་ང་བཅས་འཕྲུལ་ཆས་ཀྱི་འདི་ད་ཚུན་ཚོད་འཕྲུལ་ཆས་ཀྱི་ངོ་བལྟ་ནི་འདི་ནང་འབད་བ་ཅིན་འཛོལ་ནི་གི་ཏེ་འདི་ནང་ལུ་ཆ་འཛོལ་ནི་ཉེན་ཁ་འདི་སྦོམ་ར་སྦོམ་ར་འདུག། ཨ་ནི་འབདཝ་ད་འཕྲུལ་ཆས་འདི་ཚུ་མི་བཏུབ་ལགས། རང་གིས་ལགས། ངོ་བལྟ་སྟེ་ར་ངོ་ཤེས་ཏེ་ར་བཟོ་རྣམ་བལྟ། བཟོ་ག་དེ་སྦེ་ཨིན་ན་བལྟ། དེ་གི་དྲི་ག་དེ་སྦེ་འདུག་ག་བལྟ། བལྟ་སླབ་ག་དེ་སྦེ་འདུག་ག་བལྟ། འོ་ལགས། ང་བཅས་མི་ལ་ལུ་གིས་ཏེ་ཤ་མུ་ཨ་ནི་སྦེ་པར་ཐག་པར་བཏབ་ཅིག་ང་བཅས་བཀལ་ནི་འདུག་པ། ལགས། ཨ་ནི་འབདཝ་ད་པར་གཅིག་གིས་མི་མཐོང་བ་ཏེ། ད་རུང་ཤ་མུ་ཨ་ནི་གཞོནམ་འབདཝ་ད་བཟོ་རྣམ་མ་འདྲཝ། ལོ་རྒསཔ་ད་མ་འདྲཝ། ལགས། ཤ་མུ་ད་ལོ་མང་པོ་འགྱོཝ་ལས་མ་འདྲཝ་སྦེ། གཞོནམ་འབདཝ་ད་ལུ་བཟོ་རྣམ་ར་ཞྭམོ་མེད་པ་ཏེ་སྨོ་ལགས། ལགས། ཨ་ནི་བཟུམ་སྦེ། དེ་ལས་ཨ་ཙི་ཡར་འགྱོཝ་ད་ཏེ་སོན་ཐོན་ནི་ཡོད། སོན་ཐོན་ཞིནམ་ལས་དེ་ལས་ད་རུང་ཆརཔ་རྐྱབ་འབདཝ་ད་ད་རུང་ཁོ་གི་ཡོད་མི་ཅིག་ཏེ་ད་རུང་མ་འདྲཝ་འགྱོ་ནི་ཡོད། ཨ་ནི་འབདཝ་ད་ལུ་ངོ་ཕྱེ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ང་བཅས་འབད་ར་དེ་བཞིན་སྦེ་ཤེས་ཟེར་མི་འདི་ང་བཅས་ཀྱིས་མནོ་ར་མི་ཚུགས་པས་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་ད་རིས་བཀྲ་ཤིས་སྒང་ལས་ཕར་ད་ལུང་ཕྱོགས་ཀྱི་སྐོར་ལས་ཅིག་ཞུ་དགོ་པས་ལགས། བཀྲ་ཤིས་སྒང་ཕར་ལས་ཕར་སྐྱེ་མི་གི་ཤ་མུ་འདི་ད་ཅོག་འཐདཔ་སྦེ་ར་ཤ་མུ་ད་ཕར་སྐྱེ་མི་གི་ཤ་མུ་འདི་ད་རིས་ནཱ་ཐིམ་ཕུག་བཟུམ་ཅིག་ནང་ལུ་སྐྱེཝ་འདྲཝ་ཅིག་འབད་བ་ཅིན་འདི་ཅོག་འཐདཔ་སྦེ་ར་འོང་ག་ལགས། ག་དེ་སྦེ་ངོ་ཤེས། ཨ་ནི་ད་ཁོ་ར་གི་ད་ཚོས་གཞི་འབད་རུང་ད་ཤ་མུ་གི་ད་འདི་ཚུ་སྐྱེ་ཐངས་ག་ར་ཅོག་འཐད་ག་ལགས། ག་དེ་སྦེ་འདི་ཚུ་ཡང་འཛོལ་ནི་གི་ཉེན་ཁ་ཡོད་ག་ལགས། འདི་ཉེན་ཁ་ཡོད་ཟེར་ད་འདི་འདུག་པ། ད་ཤ་མུ་སྐྱེཝ་ད་ལུ་ཆུ་མང་ཆར་ཆུ་མང་ཡོད་སར་སྐྱེ་མི་འདི་ད་ཆར་ཆུ་ཉུང་སར་སྐྱེ་མི། ལགས། ད་ཤ་མུ་ཆར་ཆུ་ཉུང་སར་སྐྱེ་མི་དང་ཆར་ཆུ་མང་སར་སྐྱེ་མི་འདི་ཤ་མུ་གཅིག་འབད་ར་ཨ་ཙི་མ་འདྲཝ་སྦེ་ཐོན་འོང་ལགས། ལགས་ལགས། ཨ་ནི་དབྱེ་བ་ཆུང་ཀུ་ཅིག། གཞན་འདི་དེ་འབདཝ་ད་ད་ཤར་ཕྱོགས་ཡོདཔ་ད་ཤར་ཕྱོགས་ཟེརཝ་ད་ཤར་ཕྱོགས་ལ་ནི་ཤར་ཕྱོགས་དང་ང་བཅས་སྤུ་ན་ཁ་འོང་འདི་ཨ་ཙི་ཅིག་ང་བཅས་གནམ་གཤིས་གནས་སྟངས་འདྲ་བ་འདྲ་བ། ལགས་ལགས། ཨ་ནི་འབདཝ་ད་ལུ་ད་སྤ་རོ་ང་བཅས་ནཱ་སོ་ང་བཅས་ནཱ་སྤ་རོ་ཐིམ་ཕུག་སྨོ་ལགས། དེ་ལས་སྤུ་ན་ཁ་ལུ་འོང་འདི་འབད་ཤ་ས་མཐོ་ས་ལུ་ཨ་ནི་ད་ཏེ་ས་དམའ་ས་སྦེ་བརྩི་དགོ་པ། ལགས། ད་ཤར་ཕྱོགས་ཨིན་རུང་ཨིན། གཞན་གོ་ལ་ཨིན་རུང་ཨིན། ག་ལུ་ཨིན་རུང་ཨིན། ཕར་སོང་པའི་ཁ་ལུ་ཨིན་རུང་ཨིན། ད་རློན་གཤེར་དང་ཤིང་གི་རིགས་མ་འདྲཝ་ཨ་ནི་ཨ་ནི་ལགས། ལགས། ཏེ་ཨིན་ནི་རིགས་མ་འདྲཝ་ཐོན་འོང་ལགས། མ་འདྲཝ་ཐོན་འོང་། ཅོག་འཐད་རུང་ར་ཨ་ཙི་ཅིག་ད་ཆར་ཆུ་མང་ནི་འདི་གིས་ཚོས་གཞི་ཨ་ཙི་འགྱུར་ནི་ཅིག་ཨ་ནི་ཨིན་ཉེན་ཁ་ཡོད་ལགས། ད་ད་རིས་ང་བཅས་ར་གནམ་བྱཱར་རན་སྦེ་འབདཝ་ད་ལུ་ད་ཆར་ཆུ་འདི་ཚུ་ཡང་འབབ་པའི་སྒང་ལས་དེ་ལས་ང་བཅས་ར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་གཡུས་སྒོ་ནང་ལས་ཕར་སྡོད་མི་ཡང་ཁྲོམ་གྱི་སྦོ་ལོགས་ཁར་སྡོད་མི་འདི་ཚུ་གིས་ག་གིས་འབད་དེ་འབད་ཟེར་རུང་ད་ང་བཅས་ར་ཤ་མུ་འདི་ཚུ་བཏོག་འབག་འོང་སྦེ་ཏེ་ཁྲོམ་ཁ་ལུ་ཤ་མུ་འདི་ཚུ་བཙོང་མི་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་འདི་ཚུ་དེ་སྦེ་བཙོང་པའི་གི་སྒང་ལས་ཏེ་ལྟ་རྟོག་རེ་མཛད་ནི་ཡོད་ག་ལགས། ད་ང་བཅས་ར་གི་ཉེན་ཁ་ཅིག་འདུག་པ་ལགས། འདི་ནང་ལུ་ཏེ་གཡུས་ཁ་ལས་ཁོང་ཏེ་བཏོག་འབག་འོང་མི་ལགས། ཏེ་ཚལ་མ་ནང་ལས་ད་ང་བཅས་ར་ཤ་མུ་འདི་ཚུ་འདི་ནང་ལུ་དུག་ཡོད་མེད་འདི་ཚུ་མི་ཤེས་པས། ཉོ་བཟའ་མི་འདི་ཚུ་གི་ཁ་ཐུག་ལས་འབད་རུང་ཝའི་འདི་ཤ་མུ་ཨིན་མས་ཟེར་བའི་སྒང་ལས་ང་བཅས་ཀྱིས་གནམ་མེད་ས་མེད་དབྱེ་ཞིབ་ཅིག་མི་འབད་བས་ལགས། ད་ང་བཅས་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་འབདཝ་ད་ལུ་ལྟ་རྟོག་རེ་མཛད་དོ་ག་ལགས། ཉེན་ཁ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་བཅས་ཀྱིས་ད་ཁྲིད་དེ་སྐབས་འདི་ད་མ་ཚོད་བསྲེ་ཁྲོམ་ཁ་ལས་ཕར། ལགས། ཏེ་ཨ་ནི་སྤ་རོ་དང་ཐིམ་ཕུག་གི་ལམ་བདའ་འདི་ཨ་ཙི་རེ་ང་བཅས་བལྟ་དོ་ལགས། ལགས། ཏེ་ཁྲིད་དེ་སྐབས་འདི་ང་བཅས་དོགས་པ་ཟ་བའི་ཤ་མུ་ཨ་ཙི་རེ་ཐོནམ་མས། ཏེ་དེ་ལས་འབདཝ་ད་ལུ་ང་བཅས་ཀྱིས་ཕར་སླབ་ད་ལུ་ང་བཅས་སླབ་ནི་དབང་ཚད་མིན་འདུག་པ། ལགས། ཏེ་ཤ་མུ་བཟའ་མ་བཏུབ་ཨ་ནི་བཟའ་མི་བཏུབ་མས། མ་བཙོང་དྲག་ཟེར་སླབ་རུང་རོགས་ཀྱིས་བཙོང་ད་རུང་ང་བཅས་སླབ་ནི་དབང་ཚད་མིན་འདུག། ལགས། ཏེ་ཨ་ནི་འདི་ཏེ་ང་བཅས་ཀྱིས་དོགས་པ་སྦོམ་ཟ་བ་ཅིན་འདི་ང་བཅས་དངོས་གཞི་འབད་དགོ་པས་ལགས། ལགས། ཏེ་ཨ་ཙི་ཅིག་དོགས་པ་ཆུང་ཀུ་ཅིག་འབད་བ་ཅིན་འདི་ཏེ་ རུང་བཟའ་མི་དང་བཙོང་མི་འདི་ཁྱོད་ཟ་ལྟ་ཡི་ག་ཟེརཝ་ད་ལུ་ང་ཟ་ཡི་ལྟ་བུ་ར་ང་ཟ་ཡི་ཁྱད་མེད་ཟེར་སླབ་པ་ཐོན་སོང་པ་ཅིན་འདི་ཏེ་ང་བཅས་ཀྱིས་ཏེ་རུང་ཁོ་ལས་ང་བཅས་ཀྱིས་ཟ་ས་མེད་ནི་འདི་གིས་སྦེ་ལགས་སོ་སླབ་མི་ཤེས་པས། ཏེ་ང་བཅས་ཨ་ཙི་རེ་དོགས་པ་ཡོད་པས། ཨ་ནཱ་སྤང་ནང་ཡོད་མི་ཤ་མུ་ཅིག་ང་བཅས་ཨ་ཙི་རེ་དོགས་པ་འདི་འོང་མས་ལགས་ནི། ལགས་ལགས། ད་ཨ་ནི་ད་ལྟོ་ནཱ་གསུང་མི་འབད་བ་གུ་ཏེ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་སྲིད་བྱུས་ཀྱི་ནང་ལུ་སྟབས་མ་བདེཝ་བཟུམ་ཅིག་ཚོརཝ་མས་པ་ལགས། ནཱ་བུ་གི་ཁ་ཐུག་ལུ་འདི་ཁྱད་ཆོས་ང་བཅས་ར་ཤ་མུ་དང་འབྲེལ་བའི་གི་ཏེ་ནང་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཟ་བཏུབ་མ་བཏུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ནཱ་ཁྱད་ཆོས་ཀྱི་ཁ་ཐུག་ལས་མཁྱེན་མི་མས་ལགས། ཨིན་རུང་ད་ང་བཅས་ར་གི་ད་ལྟོ་ཞུ་མི་གི་དྲི་བ་གུ་ད་ང་བཅས་ར་ཚོང་ཁང་ནང་ལས་ཕར་འདི་ནང་ལུ་བཙོང་ནི་འདི་ཚུ་ཐོན་པའི་སྒང་ལས་འདི་ཚུ་ཟ་མ་བཏུབ་རེ་འདྲཝ་ཅིག་བཟུམ་ཅིག་སྦེ་ནཱ་བུ་གི་ཁ་ཐུག་ལས་ཚོར་བ་ཅིན་འདི་ནང་ལུ་ཏེ་ད་ལྟོ་གསུང་དོ་བཟུམ་ཨིན་མས་ལགས། སླབ་ནི་གི་དབང་ཚད་ཅིག་མིན་འདུག་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་འབད་བ་ཅིན་འདི་སླབ་ནི་གི་ལྟ་རྟོག་འབད་ནི་གི་དབང་ཚད་འདི་ཚུ་ག་ལུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ད་ལྟོ་ག་ལུ་ཡོད་ག་མི་ཤེས་པས་ལགས། ལགས། ཏེ་སྔོན་མ་ཚར་གཅིག་ང་བཅས་ཀྱིས་ཨ་ཙི་ཅིག་ཏེ་དོགས་པ་ཟ་སྟེ་འབདཝ་ད་ལུ་དངོས་གཞི་ཅིག་འབད་ཡི། ལགས། དེ་འབདཝ་ད་ལུ་དེ་ནང་ལུ་དེ་ཅིག་སྦེ་ར་ཡོད་ཟེར་ལགས། ལགས། ཏེ་དེ་ནང་ལུ་སྨོ་ཨ་ནི་དབང་ཚད་ཡོད་མི་འདི་ནང་སྲིད་ལས་ཁུངས་དང་ཁོང་ཨིན་མས་པ། ལགས། དེ་བཞིན་ཁོང་ལས་རྒྱབ་སྐྱོར་ཅིག་ཟེརཝ་ད་ལུ་ཏེ་ང་བཅས་ཀྱིས་ད་ཧ་གོ་མ་གོ་ཡང་ཨིན་པ། ཏེ་ལགས། ཧ་གོ་མ་གོ་ཚ་གྱང་གི་ཡང་ཨིན་པས། ཨ་ནི་འབདཝ་ད་ད་ང་བཅས་འདི་དབང་ཚད་མེདཔ་ཅིག་ཐལ་བ་ར་ཨིན་པས། ལགས། ཏེ་རུང་དབང་ཚད་ཡོད་མི་ཞིབ་དཔྱད་འབད་ནི་དབང་ཚད་ཡོད་མི་འདི་གཞན་ཨིན་པས། ད་རིས་ནཱ་བུ་ཁ་ཐུག་ལས་ད་རྒྱལ་ཡོངས་ཤ་མུ་ལྟེ་བ་ནང་ལུ་ཕྱག་ལཱ་ཅིག་མཛད། དེ་ལས་ཨ་ནི་བཟུམ་མའི་གི་ལས་རིམ་རེ་ཏེ་འགོ་འདྲེན་འཐབ་འབདཝ་ད་ལུ་ད་ང་བཅས་ར་གི་གྲོས་བསྟུན་རེ་འབད་དོ་འོང་ལགས། ཏེ་ལྷན་ཁག་འདི་ཚུ་གཅིག་ཁར་ལུ་དེ་ལས་ང་བཅས་ར་གི་ཏེ་ས་གོ་ནང་ལས་ཕར་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་མ་འཐབ་ག་ལགས། འདི་བཟུམ་སྦེ་ད་ཤ་མུ་གི་སྐོར་ལས་ནཱ་བུ་གིས་མཁྱེན་པས། དེ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་ལུ་ལྷོདཔ་ད་ལུ་ལྟ་རྟོག་འབད་ནི་དང་འདི་ཚུ་འགན་ཁུར་འདི་ཨ་ནི་བཟུམ་ཅིག་ལུ་ཕོག་པས་ཟེར་མི་ཅིག་ད་ལྟོ་ཚུན་ཚོད་འདི་བཟུམ་ཅིག་མ་བྱུང་མས་སྨོ། འདི་ཚུ་ད་འབད་བ་མེད་ལགས། འདི་ཚུ་འབད་བ་མེད། ལགས། ད་ང་བཅས་ཀྱིས་ད་ཀི་ཏབ་འདྲཝ་པོསི་ཊར་དང་ཨ་ནི་པར་འདི་ཚུ་བཀྲམ་ད་ལུ་ང་བཅས་དང་པ་ར་ཏེ་ཕར་གསོ་བའི་ལྷན་ཁག་ལུ། ལགས། དེ་ལས་སློབ་གྲྭ་ནང་ཏེ་ས་གནས་གཞུང་དབང་ཚུ་བཀྲམ་དོ་ལགས། ལགས། ད་ཁྲོམ་ཁ་ལས་ཕར་ཨ་ནི་བཟུམ་མའི་གི་གནས་སྟངས་རེ་ཐོན་ཡི་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཕྱི་ཁ་ལས་ད་ང་བཅས་ར་རི་ཁ་ལས་ཤ་མུ་འདི་ཚུ་བཏོག་འབག་འོང་ནཱ་ཐིམ་ཕུག་ཁྲོམ་བཟུམ་ཅིག་ནང་འབད་བ་ཅིན་དེ་ལས་ང་བཅས་ར་བཙོང་འབདཝ་ད་ལུ་མི་འདི་ཚུ་གིས་ད་བཟའ་མི་འདི་ཚུ་ཁ་ཐུག་ལས་ཨ་ནི་བཟུམ་མའི་གི་ཤ་མུ་ལུ་བརྟེན་ཏེ་གིས་སྦེ་དུག་ཐོབ་སྟེ་གིས་སྦེ་དཀའ་ངལ་རེ་བྱུང་ཡི་ག་ལགས། འདི་ཚུ་འདི་མ་ཐོན་ལགས། ལགས། དཀའ་ངལ་ཅིག་མ་ཐོན། དཀའ་ངལ་ཅིག་མ་ཐོན། ཏེ་ཐོན་མི་འདི་ད་ཕྱི་གླིང་གི་མང་ཤོས་ར་ཐག་རིང་ས་ར་གི་མི་གཞིས་སྤོ་མི་ཚུ་སྦེ་ཐོནམ་མས་ལགས། ལགས། ནཱ་གཡུས་ཁ་གི་མི་ནང་མི་ཐོན་མ་ཐོན། ལགས། ད་ཤ་མུ་ནང་ལུ་ཟས་བཅུད་འབད་བ་ཅིན་ག་ཅི་བཟུམ་ཅིག་ཡོད་ལགས། ཡོད་ལགས། ང་བཅས་ར་ད་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཟས་བཅུད་འདི་ཚུ་ཡོདཔ་ཨིན་ན་ལགས། ག་དེ་སྦེ་ཨིན་མས། ད་ཤ་མུ་ནང་འདི་བཅུད་འདི་སྦོམ་སྦེ་ཡོད་ཟེར་མས་ལགས། ལགས། ང་བཅས་ཀྱི་ད་གནོད་མི་འདི་ཉུང་ཕན་འདི་སྦོམ་སྦེ་ར་ཡོད་པས། ལགས། ཏེ་ནཱ་ལུ་ང་བཅས་ཀྱི་ད་སྨན་ནང་ལས་དང་པོ་ལས་ང་བཅས་ཀྱི་ད་ནི་ཤ་མུ་འདི་ང་བཅས་ནཱ་ད་ཤ་པགས་སུ་འབད་ཅི་མི་ཤ་མུ་ཟེར་སླབ་ཨིན། ཏེ་ནཱ་འབྲུག་རྒྱ་ནག་དང་འབད་ཅི་ཤ་མུ་ཟེར་བྲིས་བཞགཔ་མས་ལགས། ལགས། ང་བཅས་ད་རྫོང་ཁ་ལས་རྫོང་ཁ་ཡར་རྒྱས་ལྷན་ཚོགས་འབད་རུང་ཤ་མུ་ཟེར་བྲིས་འོང་པ། ལགས། ད་ང་བཅས་ཤ་པགས་སུ་ནང་འབད་བ་ཅིན་ཤ་མོ་ཟེར་སླབ་ཨིན་ལགས། ཏེ་ཨ་ནི་ང་བཅས་ཀྱི་ད་ནང་པའི་སྨན་ཁང་གི་དཔེ་ཆ་ནང་ལས་ཤ་མོང་ཟེར་བྲིས་འདུག་ལགས། ཨ་ནི་འབད་ནི་ང་བཅས་ཀྱི་ཀི་ཏབ་ནང་ང་བཅས་ཧོངས་ལས་འདི་ཤ་མོང་ཟེར་བཞག་ཡི། ལགས། ཏེ་ཨ་ནི་འབདཝ་ད་ལུ་དང་པོ་ལས་ང་བཅས་ནང་པའི་སྨན་ཁང་ནང་གཡོག་བཀོལ་ཏེ་ནུག་པ། ད་ཕྱི་གླིང་པའི་ཁ་ལུ་ཏེ་དང་པོ་དང་པོ་འདི་མངམ་རེ་བཀོལ་དོ་མས། ཏེ་སྐབས་ཅིག་ལས་ད་རིས་སྨན་གསརཔ་ཐོན་ཞིནམ་ལས་ཨ་ཙི་བབ་སོ་ནུག། ལགས། ཏེ་ད་རུང་ད་རིས་ནཱ་ད་ཡོན་ཏན་གསརཔ་ཐོན་ཞིནམ་ལས་ད་ཤ་མོ་འདི་སྨན་ནང་བཏང་མི་འདི་ལེ་ཤ་ཐོན་དོ་ཨིན་ཟེར་ཡར་རྒྱས་འགྱོ་དོ། ལགས། ཏེ་ཨ་ནི་ཤ་མོ་སྨན་ནང་འགྱོ་མི། ད་ཤ་མོ་ཟ་མི་དེ་ཁ་ལས་ཤ་མོ་ག་ར་ཅིག་སྨན་ནང་བཏུབ་ཨིན་པས། ལགས། དེ་ནང་ལས་དེ་ཁ་ལས་ད་རུང་སྨན་མངམ་ཡོད་མི་ཤ་མོ་ལེ་ཤ་ར་འདུག་ལགས་ཏེ། ལགས་ལགས་ལགས། ད་མཇུག་ཅིག་ལགས་ད་དྲི་བ་ཟེར་མི་ལགས་ད་ནཱ་ཡི་ད་རིས་ང་བཅས་ར་ཤ་མུ་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཀྱི་ད་རིས་གནམ་བྱཱར་ཨིན། དེ་ལས་ད་ཆརཔ་འདི་ཚུ་འབབ་པའི་གི་སྐབས་ལུ་ང་བཅས་ར་གི་ད་རི་ཁ་ལས་མར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་ད་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་ཤ་མུ་འདི་ཚུ་ཏེ་ཉེན་ཁ་འདི་ཚུ་ཡང་ལེགས་ཤོམ་སྦེ་མཁྱེན་ཏེ་གིས་སྦེ་ཏེ་ག་དེ་སྦེ་ར་མཛད་དགོ་ག། ད་ག་ཅི་ར་གསུང་ནི་ཡོད་མཇུག་ཅིག་ལགས། ད་ང་བཅས་ཀྱིས་ད་ཤ་མུ་སྐོར་ལས་ལྷབ་དགོ་ཟེརཝ་ད་ལུ་ཏེ་དང་པ་ར་རོགས་དུས་ཚོད་མ་ཐོབ། ཏེ་རིག་པ་ཡང་མ་ཟིན། ཏེ་རང་འབད་རུང་རང་ལཱ་དེ་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ག་དེ་ཅིག་ལྷབ་རུང་བཟོ་ནི་མིན་འདུག་པ། ལགས། ག་ལས་ཤེས་ཟེར་མི་ཤེས་པས་ང་བཅས་ཀྱིས། ལགས། ང་བཅས་འབདཝ་ད་ང་བཅས་ཀྱིས་ཤ་མུ་ཐད་རི་བ་རི་ངོ་ཤེས་མི་རྐྱངམ་ཅིག་ཟ་དོ་ལགས། ལགས། བརྒྱ་ཆ་ལས་མེན་བརྒྱ་ཆ་ལས་གཅིག་གཉིས་ཅིག་རྐྱངམ་ཅིག་གུ་ཟ་དོ། ཏེ་ཉེན་ཁ་རང་འབད་རུང་ཉེན་ཁ་མི་ཐེག་པས། མི་འཛོལ་ག་སྨོ་ཟེར་རང་གིས་འཛོལ་ནི། ད་ཤ་མུ་ཚུ་ཤ་མུ་རི་ཁ་ལས་ཤ་མུ་འཐུ་འབག་འོངམ་ད་ལུ་མར་འཐུ་དོ་ཚབ་ཚབ་སྦེ་འཐུ་འབག་འོང་། རིམ་གཉིས་དུ་མི་ཚུད་ནི་ར་ཉེན་ཁ་འདུག་པ་ཏེ་དེ་ལས། ལགས། ཏེ་རྩ་བ་ར་རང་གིས་མ་ཤེས་མི་འདི་འབད་བ་ཅིན་མ་ཟ་ཟེར། ཏེ་ཤ་མུ་ཟ་སངས་རྒྱས་ནི་མེད། དོགས་པ་ཡོད་མི་ཤ་མུ་འདི་མ་ཟ་བར་བཞག་ད་ཟེར། ལགས། མ་ཟ་བ་ཅིན་ཏེ་རང་ཉེན་ཁ་མིན་ནུག་ཟེར། ད་ཨ་ནི་འདི་ད་ཐད་རི་བ་རི་ཨིན་ཨིན་ཅི་མི་ཐད་རི་བ་རི་ངོ་ཤེས་མི་ཨིནམ་ཅིག་ཟ་ད་ཟེར། ད་སོ་སོའི་ཤ་མུ་འདི་འཇོམས་ཏེ་འབག་འོང་རུང་དེ་ལུ་བལྟཝ་ད་ལུ་ང་བཅས་བལྟཝ་ད་ལུ་ག་ར་སོ་སོའི་ཤ་མུ་བཟུམ་མཐོང་། ལགས། ཏེ་སོ་སོའི་ཤ་མུ་དྲི་འདི་ཁོ་མ་འདྲཝ་ཅིག་ར་ཡོད། དེ་འབདཝ་ད་ལུ་དེ་ནང་ལུ་འཚོ་བཅུད་ཅ་ཐེབས་ཡོད་པ། ཨ་ནི་དེ་ཁར་ཚུད་སོང་པ་ཅིན་ང་བཅས་ཀྱིས་འདི་ངོ་མ་ཤེས་མི་ཟེར་མས་པ། མེན་ན་ལགས། སྤོ་མི་འདི་སླ་བསྲེ་འབག་འོང་པ་ཅིན། ཨ་ནི་འབདཝ་ད་ལུ་ཨ་ནི་རང་གི་ ཐད་རི་བ་རི་ཏན་ཏན་མ་ཤེས་པ་ཅིན་འདི་མ་བཟོ་བཞག་ད་ཟེར་མི་ཅིག་འདི་ང་བཅས་ཀྱིས་ཏེ་ཨ་ནི་ཅིག་འདི་ང་བཅས་ཀྱིས་ཧོངས་ཏེ་དེ་སྦེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ཏེ་ནཱ་ད་ལྟོ་མཁས་མཆོག་གི་ཁ་ཐུག་ལས་གསུངམ་ཨིན་མས་ལགས། ད་ང་བཅས་ར་ཤ་མུ་བཟའ་སྟེ་གིས་སྦེ་སངས་རྒྱས་ནི་གི་མེད་ཟེར། འདི་ནང་ལུ་དོགས་པ་ཡོད་པ་ཅིན་ཤ་མུ་འདི་མ་པ་ལས་མ་བཟའ་ཟེར། ད་རིས་མཁས་མཆོག་འདི་ཚུ་གི་ཁ་ཐུག་ལས་བསླབ་བྱ་བསླབ་སྟེ་ཨ་ནི་བཟུམ་སྦེ་གནང་མི་འབདཝ་ད་ལུ་ཏེ་ང་བཅས་ར་གིས་ད་རིས་ཏེ་ཤ་མུ་སྐྱེ་ནི་གི་དུས་ཚོད་ཨིན་མས། ད་ཆར་ཆུ་འདི་ཚུ་འབབ་པའི་གི་དུས་ཚོད་ཁར་ལུ་ཤ་མུ་འདི་ཚུ་སྐྱེ། རི་ཁ་ལས་ང་བཅས་ར་གིས་ཤ་མུ་འདི་ཚུ་བཏོག་སྦེ་བཟའ་བའི་གི་ནམ་དུས་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་དོགས་པ་ཡོད་པ་ཅིན་རྩ་ལས་ར་ཏེ་འདི་ཚུ་མ་བཟའ་བར་ཏེ་དེ་སྦེ་བཞག་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ང་དགོ་ནི་ང་དགོ་ནི་ང་དགོ་ནི། ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནི་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་ད་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། ད་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། ད་ཟ། ཧ། ད་ཟ་ཁྱི་ཟེ་ཕ་ནི་ལུ་ཀ། ད་ཟ་ཁྱི་ཟེ་ཕ་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་གྲོགས་ལུ་ད་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་འགོར་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. འབྲུག་མཁའ་འགྲུལ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་བརྒྱ་ཆ་30མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་འབད་བ་ཅིན་17131300གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་དོན་ལོ། ཨའི། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོགཔ་བྱིན་མི་དང་ལཱ་གཡོགཔ་གཉིས་ཆ་རའི་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་ལྟ་ཡོད་པའི་ཁར་ང་ར་ཡང་ལཱ་ཡང་སྦྱང་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝའི། དེ་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་སྦྱང་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་3རང་ཟླ་7པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra 256GB འབད་མི་ཅིག་དང་སེམ་སུང་A55 5G འབད་མི་ཅིག་དེ་ལས་ཨེ་པཱལ་ཝཱཆ་SE GPS 40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་དེ་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ། ནི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་ཟླ་གཟའ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། ཟླ་གཟའ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། ཟླ་གཟའ། ཧ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་ཟླ་གཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལེ་འགོར་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. འབྲུག་མཁའ་འགྲུལ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་བརྒྱ་ཆ་30མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་1300དང་ཝཊསི་ཨེཔ་ནང་ལུ་འབད་བ་ཅིན་17131300གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་དོན་ལོ། ཨའི། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོག་བྱིན་མི་དང་ལཱ་གཡོག་གཉིས་ཆ་རའི་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་ལྟ་ཡོད་པའི་ཁར་ང་ར་ཡང་ལཱ་གཡོག་འཇམ་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝའེ། དེ་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་འཇམ་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་3རང་ཟླ་བདུན་པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra256GB འབད་མི་ཅིག་དང་སེམ་སུང་A55 5G འབད་མི་ཅིག་དེ་ལས་ཨེ་པཱལ་ཝཱཆ་SE GPS40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེ་འདི་སྤྱི་ཟླ་བརྒྱད་པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལོག་སྟེ་ར་སོ་ནམ་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ལྡོག་ཕྱོགས་ཚོགས་པ་གིས་གཞུང་ལུ་ཁྲལ་དང་དངུལ་འབྲེལ་གྱི་སྲིད་བྱུས་ཚུ་གནམ་དགུན་གྱི་ཚོགས་བཞུགས་ནང་ལུ་བསྐྱར་ཞིབ་ཀྱི་དོན་ལུ་བཙུགས་དགོ་པའི་གྲོས་འདེབས་ཕུལཝ་ཨིན་མས། འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་ཁྲིམས་དང་རྒྱབ་འགལ་འགྱོ་མི་ཨ་ལོ་ཚུ་ལུ་དྲང་ཁྲིམས་ཡར་དྲག་གཏང་ནི་གི་དོན་ལས་སློབ་སྦྱོང་ལས་རིམ་ཅིག་འགོ་བཙུགས་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་སྦེ་ཞུ་གེ། ལྡོག་ཕྱོགས་ཚོགས་པ་གིས་གཞུང་ལུ་རྒྱལ་ཁབ་ཀྱི་ཁྲལ་གྱི་སྲིད་བྱུས་ཚུ་ལོག་ལྟ་དགོ་པའི་གི་ཞུ་བ་འབདཝ་ཨིན་མས། ཏེ་དེ་ཡང་ཚོགས་པ་དང་འཁྲིལཝ་ད་སྣུམ་འཁོར་ནང་འདྲེན་གྱི་བཀག་ཆ་དེ་ཡངས་ཆག་བཏང་བའི་གི་ཤུལ་མ་མི་སེར་ཚུ་གི་སྣུམ་འཁོར་གྱི་གོང་ཚད་དེ་ཡར་སེང་འགྱོ་ཡོད་པའི་གི་སྐོར་ལས་ལོ་རྒྱུས་ཚུ་བཤད་མི་དེ་སེལ་ཐབས་ལུ་ཨིན་ཟེར་བཤད་ཅི། འབྲུག་གི་ཁྲལ་གྱི་བཅའ་ཁྲིམས་2022ཅན་མ་དེ་ལག་ལེན་འཐབ་མི་དང་བསྟུན་སྣུམ་འཁོར་གྱི་གོང་ཚད་དེ་ཧ་ལམ་གྱིས་ར་ཡར་སེང་སོང་ཡོདཔ་ཨིན་མས། ཏེ་ལྡོག་ཕྱོགས་ཚོགས་པ་དང་འཁྲིལ་བ་ཅིན་གཞུང་གི་ཁྲལ་དང་དངུལ་འབྲེལ་གྱི་སྲིད་བྱུས་ཚུ་ཏེ་ད་རེས་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་དང་འཁྲིལ་ཏེ་བསྐྱར་ཞིབ་གནང་དགོཔ་འདུག་ཟེར་ཨིན་མས། ད་དེ་གི་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་དང་པ་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་ནང་ལུ་མཁྱེན་ཚུགས་ཟེར་ཞུ་ནི་ལགས། ཕུན་ཚོགས་གླིང་ལུ་ཡོད་པའི་གི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལུང་ཕྱོགས་ཡིག་ཚང་དེ་ཨ་མོ་ཆུ་ལུ་སྤོ་ནི་གི་ཐད་ཁར་ལུ་ཁྲོམ་དེ་ནང་ལུ་ཚོང་ལཱ་འབད་མི་ཚུ་སེམས་དང་མ་ལྡནམ་འདུག། ཏེ་དེ་ཡང་ཁོང་ཆ་ཁྱབ་དང་འཁྲིལཝ་ད་ལུ་ཚོང་གི་ཆོག་ཐམ་དང་བསྐྱར་གསོ་འབད་ནི་དང་འབྲེལ་བའི་གི་ཞབས་ཏོག་ཚུ་ལེན་པར་ཡིག་ཚང་དེ་ནང་འགྱོ་བའི་གི་སྐབས་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ཏེ་ཡིག་ཚང་དེ་ཡང་ཕུན་ཚོགས་གླིང་ཁྲོམ་ཁ་ལས་ཀི་ལོ་མི་ཊར་7དེ་ཅིག་གི་ས་ཁར་ཨིན་མས། ལུང་ཕྱོགས་ཡིག་ཚང་དེ་ཡང་དུས་ཅི་སྤྱི་ཟླ་7པའི་ནང་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་འོག་ལུ་ཨ་མོ་ཆུ་གི་ས་གོ་ནང་སྤོ་ཡོདཔ་ད་ཧེ་མ་འབད་བ་ཅིན་ས་གོ་དེ་གཏན་འཇགས་ཀྱི་བཟོ་གྲྭ་ལྟེ་བ་སྦེ་ལག་ལེན་འཐབ་ནུག། ཨིན་རུང་ད་རེས་ས་གནས་ཀྱི་ཚོང་པ་ཚུ་ལུ་ཆོག་ཐམ་ལེན་ནི་དང་བསྐྱར་གསོ་འབད་ནི་གི་དང་འབྲེལ་བའི་ཞབས་ཏོག་ཚུ་ལེན་ནི་ནང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་ཡང་མི་ཚུ་དང་འཁྲིལཝ་ད་ཡིག་ཚང་དེ་ནང་འགྱོ་བའི་སྐབས་གླ་འཁོར་གྱི་གླ་ཚུ་མཐོ་སུ་སྦེ་གནས་དོ་ཡོདཔ་མ་ཚད་གནམ་བྱཱར་གྱི་དུས་ཚོད་ཁར་ཡིག་ཚང་ནང་འགྱོ་སའི་ལམ་བདའ་སྟེ་རྒྱུན་འགྲུལ་འཐབ་ནི་དེ་ཉེན་ཁ་འདུག་ཟེར་བཤད་ཅི། ཀསི་ཊམ་དང་ཊེཌ་ཨོ་ཕིསི་འདི་ཨ་ཙི་ཅིག་གཅིག་ཁར་སྦེ་དགོ་པས་པ་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་ང་བཅས་ལའི་སེནསི་འདི་ཚུ་བཟོ་འབདཝ་ད་ལུ་མར་ཀསི་ཊམ་ནང་ལུ་ང་བཅས་མ་པ་ལས་ར་ཏེ་མར་ལུ་ང་བཅས་མར་བསྐྱལ་དགོ་སྨོ་ལགས། ཚར་གཅིག་མར་ལུ་བཙུགས་དགོ་པས་ཊི་པི་ཨེན་ནམ་བར་གྱི་དོན་ལུ། དེ་ལས་ཕར་ཏུར་ས་གི་ཕར་བསྐྱལ་དགོ་ལས་ནཱ་ལས་ཕར་300སྤྲོད། ཕར་ལས་ཚུར་300སྤྲོད་འབདཝ་ད་600འགྱོཝ་མས་སྨོ་ལགས། ཕར་ལུ་ད་རུང་རང་གིས་མནོ་དོ་བཟུམ་སྦེ་ར་ལཱ་འགྱོ་བཏུབ་པ་ཅིན་འདི་བཏུབ་པས་ལགས། ཕར་ལྷོདཔ་ད་སིསི་ཊམ་མི་བཏུབ་པས་ལོ་ཡར་ལོ་མར་ལོ་ཟེར། ཡིག་ཚང་འདི་ང་བཅས་ར་ལོག་ནཱ་ཨ་ད་ཧ་ལུ་སྦེ་བསྐྱལ་ནི་ཡོདཔ་ཅིག་ཡང་ན་ད་ཡིག་ཚང་འདི་ཡར་ར་དགོ་ནི་ཨིན་ཟེར་ནཱ་བུ་གིས་ཏེ་ད་ཐུགས་བསམ་དེ་སྦེ་ར་ཡོད། འཆར་གཞི་ནང་ཡང་དེ་སྦེ་ར་ཡོདཔ་འདྲཝ་ཅིག་འབད་བ་ཅིན་ལགས། ཏེ་ནཱ་ལུ་ཨ་ནི་བྲཱནཆ་ཨོ་ཕིསི་ཟེར་མི་སྨོ་ལགས། ཨ་ནི་ལའི་སེནསི་དང་འབྲེལ་བ་ཡོད་མི་འདི་ང་བཅས་ར་ནཱ་ལུ་ཧེ་མ་གི་ཊེཌ་ཨོ་ཕིསི་ད་ལྟོ་ནཱ་ཁྱིམ་བཞི་ལྔ་དེ་ཅིག་རྐྱབ་སྟེ་སྦེ་ད་ལྟོ་ལོ་གསུམ་དེ་ཅིག་གི་མ་འགྱོ་བས། བྲཱནཆ་ཨོ་ཕིསི་ཆུང་ཀུ་ཅིག་ཨ་ནཱ་ལུ་ཕྱེ་སྟེ་ར་འབད་རུང་ཏེ་ང་བཅས་ཀྱི་མི་སེར་ནང་ཐོག་ལས་ཨ་ནཱ་ལས་ཡར་གོམ་ཐེངས་ཁོང་སྤོ་འགྱོཝ་ད་ལུ་ཡང་ཞབས་ཏོག་འདི་ལེན་ཚུགས་པས་ཟེར་ཞུ་དོ་ལགས། यताबाट जाँदा300अनि उताबाट आउँदा300, 600जान्छ। अनि उता पुगेर अफिसर्सहरू भए छ र काम भयो। ཡིག་ཚང་གསརཔ་ནང་འགྱོ་ནི་གི་དོན་ལས་གླ་འཁོར་གྱི་གླ་ར་དངུལ་ཀྲམ་600དེ་ཅིག་སྤྲོད་དགོ་པས། དེ་མ་ཚད་ཡིག་ཚང་ནང་ལྷོད་པའི་ཤུལ་མ་ལཱ་ཚུ་ཚར་གཅིག་གུ་མི་བཟོ་བས། དེ་ཡང་འཕྲལ་འཕྲལ་ར་འགོ་དཔོན་ཚུ་ཡིག་ཚང་ནང་མི་འོང་པས། དེ་གིས་སྦེ་ཡིག་ཚང་འདི་ཁྲོམ་གྱི་སྦོ་ལོགས་ཁར་ར་ཡོད་པ་ཅིན་སྟབས་བདེ་ནི་མས། यतै टाउन एरियामै थियो भने चाहिँ अब यहाँ टाउनमा बस्नेलाई मात्रै होइन, यहाँ टाउनदेखि बाहिर हुनेलाई पनि राम्रो हुन्थ्यो। དེ་ལུ་འགོ་དཔོན་ཚུ་གིས་བཤད་མི་ནང་ཁྲོམ་གྱི་སྦོ་ལོགས་ཁར་ཡོད་པའི་ཧེ་མ་ཡིག་ཚང་གི་སྒྲིང་ཁྱིམ་དེ་རྙིངམ་ཐལ་ཏེ་ཡོདཔ་ལས་ཕུན་ཚོགས་གླིང་ཁྲོམ་སྡེ་གིས་ལག་ལེན་འཐབ་ཆོག་པའི་ལག་ཁྱེར་དེ་བྱིན་མ་བཏུབ་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་ཡན་ལག་ཡིག་ཚང་གི་སྒོ་ཕྱེ་ནི་དེ་འོས་འབབ་མི་འོང་ཟེར་ཨིནམ་ད་དེ་ཡང་ན་གཞོན་ལཱ་གཡོག་དང་འབྲེལ་བའི་ཞབས་ཏོག་ཚུ་ཡིག་ཚང་རྙིངམ་གི་སྦོ་ལོགས་ཁར་ཡོད་པའི་ཁྱིམ་ཆུང་ཀུ་ཚུ་ནང་ལས་བྱིན་དོ་ཟེར་བཤད་ཅི། དེ་མ་ཚད་ཁོང་ཆ་ཁྱབ་ཀྱི་ཧོངས་ལས་མི་ཚུ་ལུ་ཞབས་ཏོག་ཚུ་ཡོངས་འབྲེལ་ནང་ལས་ལེན་དགོ་པའི་སེམས་ཤུགས་བྱིན་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་བཤད་མི་ནང་ཡིག་ཚང་ཉམས་བཅོས་འབད་ནི་དང་ཡང་ཅིན་གསརཔ་རྐྱབ་ནི་གི་ཐད་ཁར་ཡིག་ཚང་ལུ་མ་དངུལ་ར་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཁྲིམས་དང་རྒྱབ་འགལ་འགྱོ་མི་ཨ་ལོ་ཚུ་ལུ་དྲང་ཁྲིམས་ཡར་དྲག་གཏང་ནི་གི་དོན་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་དྲང་ཁྲིམས་ལུ་གཙོ་རིམ་བཟུང་སྟེ་སྦེ་ཉིནམ་10གྱི་སྦྱོང་བརྡར་ལས་རིམ་ཅིག་འགོ་བཙུགས་ནུག། དེ་ཡང་ཁྲིམས་དང་རྒྱབ་འགལ་འགྱོ་མི་དང་དེ་གི་ནང་ལས་ཨ་ལོ་ཚུ་ལུ་ཉེས་ཁྲིམས་བཀལ་ནི་མེན་པར་ཁོང་ར་གི་འཛོལ་བ་དང་སྤྱོད་ལམ་གྱི་འགྱུར་བ་ཚུ་ཧ་གོ་བཅུག་སྟེ་ཏེ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ལས་རིམ་འདི་ནང་ལུ་དྲང་ཁྲིམས་ལས་སྡེ་དང་རྩོད་དཔོན་ཡོངས་ཁྱབ་ཡིག་ཚང་དེ་ལས་ཁྲིམས་སྲུང་དགའ་བདེ་དང་ན་གཞོན་ལམ་སྟོན་དེ་བཟུམ་སྦེ་པདྨ་ལྟེ་བ་ཚུ་བརྩིས་ཏེ་ཞབས་ཏོག་བྱིན་མི་ལས་སྡེ་གཙོ་བོ་ཚུ་ནང་ལས་མི་ངོམ་20གིས་གྲལ་ཁར་གཏོགས་དོ་ཡོདཔ་ཨིན་མས། འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་ལས་རིམ་འདི་འགོ་མ་བཙུགས་པའི་ཧེ་མ་ན་ཧིང་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་བརྟག་ཞིབ་ཅིག་འགོ་འདྲེན་འཐབ་ནུག། དེའི་སྒང་ཁྲིམས་ལུགས་དང་ཨ་ལུ་ཚུ་ལུ་ཁྲིམས་ཀྱི་བྱ་རིམ་ནང་སྟབས་མ་བདེཝ་ཡོད་མི་དེ་ལས་གོ་བརྡའི་ལས་རིམ་ཚུ་ཡར་དྲག་གཏང་དགོཔ་ཡོདཔ་སྦེ་མཐོང་ནུག། ད་རུང་བརྟག་ཞིབ་དེ་གིས་འབྲུག་གི་ཨ་ལུ་གཅེས་སྐྱོང་དང་ཉེན་སྐྱོང་བཅའ་ཁྲིམས་2022ཅན་མ་འདི་ལེགས་ཤོམ་སྦེ་ལག་ལེན་འཐབ་དགོཔ་ཡོདཔ་མ་ཚད་དམིགས་བསལ་གྱིས་ར་ཁྲིམས་དང་རྒྱབ་འགལ་འགྱོ་མི་ཨ་ལུ་ཚུ་ལུ་འོས་འབབ་དང་འཁྲིལ་ཏེ་བཙན་ཁྲིམས་ཀྱི་ཐབས་ལམ་གཞན་ཡོད་མི་ཚུ་བསྟར་སྤྱོད་འབད་དགོཔ་འདུག་ཟེར་ཨིན་མས། ཏེ་གནད་དོན་འདི་ཚུ་སློབ་སྦྱོང་ལས་རིམ་ནང་གྲོས་བསྡུར་ཚུ་འབད་དེ་ཐབས་ལམ་ཚུ་བཏོན་ནི་ཨིན་མས། དེ་གིས་སྦེ་ལས་རིམ་འདི་ནང་བཏོན་མི་ཐབས་ལམ་ཚུ་ལེགས་ཤོམ་སྦེ་ར་ལག་ལེན་འཐབ་ཚུགས་པའི་རེ་བ་འདུག། ཏེ་འགོ་དཔོན་ཚུ་དང་འཁྲིལཝ་ད་འབྲུག་གི་ཨ་ལུ་གཅེས་སྐྱོང་དང་ཉེན་སྐྱོང་བཅའ་ཁྲིམས་ནང་དྲང་ཁྲིམས་ཀྱི་ཐབས་ལམ་ཅིག་སྦེ་ཁ་བསྒྱུར་དང་ནང་མི་སྡེ་ཚན་གྱི་གྲོས་བསྟུན་གྱི་ཐད་ཁར་དོན་ཚན་ཚུ་བཀོད་དེ་ཡོད་རུང་ལག་ལེན་འདི་ཅིག་ར་མི་འཐབ་པས་ཟེར་བཤད་ཅི། མ་གཞི་ཁ་བསྒྱུར་གྱི་དོན་ཚན་འདི་ཁྲིམས་སྲུང་འགག་སྡེ་དང་ན་གཞོན་ལམ་སྟོན་གྱིས་ལག་ལེན་འཐབ་དོ་ཡོདཔ་ལས་ཡོངས་གྲགས་ཐོན་དོ་ཡོད་རུང་ནང་མི་སྡེ་ཚན་གྱི་གྲོས་བསྟུན་དང་ཁྲིམས་ཀྱི་བསླབ་སྟོན་ཚུ་བརྩིས་ཏེ་གཞན་མི་དོན་ཚན་ཚུ་ཡང་ལག་ལེན་འཐབ་དགོཔ་འདུག་ཟེར་ཨིན་མས། འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དང་འཁྲིལཝ་ད་ལས་རིམ་འདི་ལས་བརྟེན་ཨ་ལུ་ཚུ་གི་ཐོབ་དབང་ལུ་གཙོ་རིམ་བཟུང་སྟེ་དྲང་ཁྲིམས་ཀྱི་ལམ་ལུགས་འདི་ཡར་དྲག་གཏང་ཚུགས་པའི་རེ་བ་ཡོདཔ་སྦེ་ཨིན་མས། ཏེ་ལས་རིམ་འདི་ཡང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ད་ད་ལས་ཕར་ལས་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ཅོང་ཞི་རྒེད་འོག་གི་ལ་ནང་ཟོར་དང་ཕག་སྦུག་ལུ་གཡུས་ཁ་གི་མི་ཚུ་གིས་སོ་ནམ་ཞིང་ལམ་འདི་ལེགས་ཤོམ་སྦེ་ལག་ལེན་འཐབ་མི་ཚུགས་དོ་ཡོདཔ་ཨིན་མས། དེ་ཡང་མི་ཚུ་དང་འཁྲིལཝ་ད་ས་གོ་ལ་ལུ་ཅིག་ནང་ལུ་ལམ་འདི་གྱེན་གཟར་དྲགས་གུ་ལས་བསལ་ཏེ་ཡོདཔ་ལས་དེད་གཡོགཔ་ཚུ་གིས་འགྱོ་མི་བཏུབ་པས་ཟེར་བཤད་ཅི། དེ་འབདཝ་ལས་མི་སེར་ཚུ་གིས་རྒེད་འོག་བདག་སྐྱོང་ལུ་ལམ་གྱི་གྱེན་མར་ཕབ་འབད་དེ་གནས་སྟངས་ལེགས་ཤོམ་བཟོ་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། སོ་ནམ་ཞིང་ལམ་འདི་བདའ་སྟེ་ལམ་མི་ཊར་100སྐོར་ཆ་ཅིག་གྱེན་གཟར་དྲགས་སྦེ་ཡོདཔ་ད་ལམ་འདི་ཡང་ལོ་དག་པ་ཅིག་གི་ཧེ་མ་ལ་ནང་ཟོར་དང་ཕག་སྦུག་ལུ་གི་སོ་ནམ་ཞིང་ལམ་འདི་ཕྱགས་འབག་པའི་ཤུལ་འཕྲང་ལམ་ཅིག་སྦེ་བསལ་བསལཝ་ཨིན་མས། ལམ་འདི་གྱེན་གཟར་དྲགས་སྦེ་ཡོདཔ་ལས་དེད་གཡོགཔ་ཚུ་གཡང་གཟར་ཏེ་འགྱོ་མི་བཏུབ་པས། དེ་འབདཝ་ལས་ཅ་ཆས་ཚུ་སྐྱེལ་འདྲེན་འབད་ནི་ལུ་ལཱ་ཁག་བཏངམ་མས། ཁོང་ཆ་ཁྱབ་ཀྱིས་ཉན་བཏུབ་སྟེ་འབད་རུང་གླ་མཐོ་དྲགས་སྦེ་ལེན་དོ་ཡོདཔ་ལས་ང་བཅས་ཀྱིས་སྤྲོད་མི་ཚུགས་པས། ལམ་འདི་གྱེན་གཟར་དྲགས་སྦེ་ཡོདཔ་ལས་སྣུམ་འཁོར་ཚུ་དོས་གཅིག་དྲགས་སྦེ་འབག་མི་ཚུགས་པས། དེ་འབདཝ་ལས་ཁུར་ཆ་བགོ་བཤའ་རྐྱབ་སྟེ་ཚར་གཉིས་སྦེ་བཀལ་དགོཔ་ལས་གླ་ཡང་ཐེབས་སྤྲོད་དགོ་པས། གཡུས་ཁ་ལུ་མི་རྒན་ཤོས་ཚུ་ཡང་ཡོདཔ་ད་ཡར་མར་འགྱོཝ་ད་ལཱ་ཁག་བཏངམ་མས། དེ་འབདཝ་ལས་སྣུམ་འཁོར་ཚུ་ཚུད་དེ་འབད་རུང་ལམ་སྐྱོ་དྲགས་སྦེ་ཡོདཔ་ལས་ཐོབ་ཚུགས་པར་ལཱ་ཁག་འདུག། ད་རེས་ཕག་སྦུག་ལུ་ལུ་ལམ་བསུབས་ཏེ་ཡོད་མི་འདི་བསལ་ནིའི་དོན་ལས་རྫོང་ཁག་བདག་སྐྱོང་གིས་འཕྲུལ་ཆས་ཅིག་བཙུགས་ཏེ་ཡོདཔ་ད་གཡུས་ཁའི་མི་ཚུ་གིས་རྒེད་འོག་བདག་སྐྱོང་ལུ་ལམ་བསུབས་མི་འདི་བསལ་བའི་ཞོར་ཁར་འཕྲུལ་ཆས་འདི་ལག་ལེན་འཐབ་སྟེ་ལམ་གྱི་གྱེན་འདི་ཡང་མར་ཕབ་འབད་གནང་ཟེར་ཞུ་དོ་ཡོདཔ་ཨིན་མས། ད་རེས་འཕྲུལ་ཆས་འདི་ནཱ་ལུ་ཡོདཔ་ལས་ང་བཅས་ཡང་ལམ་འདི་ལེགས་ཤོམ་བཟོ་གནང་བའི་རེ་ཆེ་བསྐྱེད་དོ། མགུ་ཡུམ་ལ་ནང་ཟོར་ཚོགས་པ་གིས་བཤད་མི་ནང་རྒེད་འོག་བདག་སྐྱོང་གི་ཧོངས་ལས་འཕྲུལ་ཆས་འདི་ལག་ལེན་འཐབ་སྟེ་ལམ་བཅོ་ཁ་རྐྱབ་ནི་སྦེ་ཐག་བཅད་ཅི་ཟེར་ཨིན་མས། བའི་པཱསི་བཟོ་མི་འདི་ཨ་ཙི་ཙི་གྱེན་གཟར་དྲགས་པས་ཟེར་ཞུ་ནི་ཨིན་ལགས། བཞེས་དགོ་མི་འདི་ག་ཅི་སྨོ་ཟེར་བ་ཅིན་ལམ་གྱི་གནས་སྟངས་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སྦེ་འཐོན་སོ་ཡི་ཟེར་ཞུ་ནི་ཨིན་ལགས། ད་རྒེད་འོག་ཁ་ཐུག་ལས་ད་ལྟོ་མི་ཤིན་ད་ཨ་ནི་ང་བཅས་ཀྱི་མེན་ཊེ་ནེནསི་འབད་ནི་གི་དོན་ལས་ང་བཅས་ནཱ་ལྷོད་དེ་གིས་སྦེ་ཟེར་ཞུ་ནི་ཨིན་ལགས། ད་ཨ་ནི་གི་ཆེ་འཇོག་སྦེ་ར་ཨཔ་མེདཔ་སྦེ་ཨ་ཙི་ཙི་མར་ག་རི་སྟབས་བདེ་ཏོག་ཏོ་འགྱོ་ནི་གི་དོན་དག་ལས་བསལ་ནི་གི་ང་བཅས་རྒེད་འོག་དང་ང་བཅས་ནཱ་མི་སེར་ཚུ་དང་གཅིག་ཁར་ག་ར་བསྟུན་གྲོས་འབད་དེ་ཟེར་ཞུ་ནི་ཨིན་ལགས། གཡུས་ཁའི་མི་ཚུ་གིས་ལམ་འདི་ཚལ་ལུ་དང་ཨ་ལན་ཅི་དེ་ལས་གུ་ལི་དང་གཞན་མི་སོ་ནམ་གྱི་ཐོན་སྐྱེད་ཚུ་སྐྱེལ་འདྲེན་འབད་ནིའི་དོན་ལས་ལག་ལེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་རྫོང་ཁག་གོ་སི་གླིང་རྒེད་འོག་དཔལ་རི་ཐང་སྤྱི་འོག་གི་མི་སེར་ཚུ་གིས་ཆུ་རུད་ལས་ཉེན་སྲུང་འབད་ནི་གི་དོན་ལས་ཐབས་ལམ་སྟོན་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། དེ་ཡང་མི་ཚུ་དང་འཁྲིལཝ་ད་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁྱད་རིག་གོང་འཕེལ་ལྟེ་བ་གི་ཁ་ཐུག་འགྱོ་སའི་གི་ལམ་དང་རྩི་རང་དང་དབང་འདུས་ཕོ་བྲང་གི་གཞུང་ལམ་གྱི་གཡུར་བ་ནང་གི་ཏེ་ཆུ་འདི་གིས་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་ལུ་ས་རུད་ཆད་ནི་གི་ཉེན་ཁ་ཡོདཔ་ལས་ཏེ་མིའི་ཚེ་སྲོག་དང་རྒྱུ་དངོས་ཚུ་མེདཔ་བཏང་ནི་གི་ཉེན་ཁ་འདུག་ཟེར་བཤད་ཅི། དེ་གིས་སྦེ་མི་སེར་ཚུ་གིས་འབྲེལ་ཡོད་དབང་འཛིན་ཚུ་ལུ་གཡུར་བ་གི་ཆུ་འདི་ཁ་བསྒྱུར་བཏང་ནི་དང་ཏེ་ཡང་ཅིན་ཆུ་གི་གཡུར་བ་ཚུ་ལེགས་ཤོམ་སྦེ་བསལ་གནང་དགོ་པའི་ཞུ་བ་འབདཝ་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁྱད་རིག་གོང་འཕེལ་ལྟེ་བའི་ཁ་ཐུག་འགྱོ་སའི་ལམ་དང་རྩི་རང་དང་དབང་འདུས་ཕོ་བྲང་གི་གཞུང་ལམ་གྱི་གཡུར་བ་ཚུ་ནང་གི་ཆུ་འདི་ཤ་ཁ་ཅིག་ཡོད་མི་གི་ལྟག་ལུ་འཛོམས་དོ་ཡོདཔ་ཨིན་མས། ཏེ་ཆུ་འདི་ཡང་རྩི་ས་གི་ཆུ་དུང་ནང་ལས་སྦེ་ཤ་ཁ་གི་འགྱོ་ད་གི་ཨིན་མི་སྒེར་གྱི་ས་ཆ་བརྒྱུད་དེ་ཁ་བསྒྱུར་བཏང་སྟེ་འདུག། མ་གཞི་གནམ་བཟང་པའི་སྐབས་ལུ་སྟབས་མ་བདེཝ་མེད་རུང་ཆརཔ་རྐྱབ་པའི་སྐབས་ཤ་ཁ་དང་དེ་ནང་ལཱ་འབད་མི་ཚུ་ལུ་ཆུ་རུད་ཐོན་ནིའི་ཉེན་ཁ་ཡོདཔ་ཨིན་མས། དེ་གིས་མ་ཚད་ས་གོ་དེ་ནང་ལམ་གྱི་གནས་སྟངས་ཡང་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་ཡོདཔ་སྦེ་ཨིན་མས། ཏེ་འཕྲལ་ཁམས་ཅིག་ཁར་ཆརཔ་མ་ཆད་པར་རྐྱབ་མི་ལུ་བརྟེན་གཡུས་ནང་གི་ཆུ་དེ་གནས་སྐབས་ཅིག་གི་ཁྱིམ་གྱི་ནང་འཛུལ་འོང་སྟེ་རྒྱུ་དངོས་ཚུ་དུམ་གྲ་རེ་མེདཔ་བཏང་ནུག། ཁྱིམ་དེ་ཤ་ཁང་གི་ཇོ་བདག་གི་ཨིནམ་ད་དེ་ནང་ཁོ་རའི་བུ་སྡོད་དོ་ཡོདཔ་ཨིན་མས། ཏེ་རྐྱེན་ངན་འདི་བྱུང་བའི་ཤུལ་མ་ཤ་ཁང་གི་འཛིན་སྐྱོང་གིས་ཁོང་རའི་ཡིག་ཚང་དེ་ཉེན་སྲུང་གི་ས་གོ་ནང་སྤོ་ནུག། ས་ཡི་ང་གི་ལམ་གྱི་ས་ལུ་རྡོ་མར་འབོ་དོ་མི་འདི་ལུ་ང་གིས་ཨ་ལས་ཅིག་དང་ཚལ་ལུ་མེ་འགྱོ་འགྱོ་འདི་ལུ་ང་འདི་ལུ་ཉོ་ཤེས་གང་མེད་ཟེར་བ་གི་ས་ཡི་དེ་ང་རྐྱབ་ཅི། དེ་འབདཝ་ད་ཆུ་འདི་ད་པི་ཌབ་ལུ་གི་བ་མེན་གྱི་དར་གོ་ལ་གི་ཆུ་ཨོ་ཊི་གི་ཆུ་སི་ཀུལ་ཆུ་འདི་དེ་ལས་མར་བཏང་ག་གོ་བཏང་ཟེར། དེ་ལས་མར་ས་མེདཔ་བཏང་རུང་ཚལ་ལུ་ཤིང་མེདཔ་བཏང་རུང་ཨ་ལས་ཅིག་མེདཔ་བཏང་རུང་རོགས་ཁྱིམ་མི་ལུ་གྱོང་སྦོམ་བཀལ་རུང་དེ་ཉེན་ཁ་པོ་ར་ང་ར་འབག་ནི་ཟེར་ང་ཡི་གུ་བཟོ་ས་ཡི་ཅ་ཅོ་མེད་ཟེར་ཞུ་ནི་ལགས། ཏེ་དམ་ཕུ་སློབ་གྲྭ་ལྟེ་བའི་ཉེ་འདབས་ཀྱི་ལམ་འདི་ཡང་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁྱད་རིག་གོང་འཕེལ་ལྟེ་བའི་དོན་ལུ་ལོ་10ལྷགཔ་ཅིག་གི་ཧེ་མ་བསལ་ཡོདཔ་ད་ལམ་འདི་ལོ་དག་པ་ཅིག་གི་ཧེ་མ་རྩི་རང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་གིས་རྩིས་ལེན་ནུག། ཤ་ཁང་གི་ཇོ་བདག་དང་འཁྲིལཝ་ད་མ་གཞི་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལམ་འདི་བདའ་སྟེ་ཆུའི་དབྱེ་བ་བསལ་ཏེ་ཡོད་རུང་ལེགས་ཤོམ་སྦེ་མ་བསལ་མི་ལུ་བརྟེན་ཕན་ཐོགས་མ་ཚུགས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ས་གནས་ཀྱི་མི་སེར་ཚུ་ལུ་ཕན་ཐོགས་པའི་རེ་བ་བསྐྱེད་དེ་ལམ་འདི་ཁོ་རའི་ས་ཆ་ནང་ལས་བསལ་བཅུག་སྟེ་ཡོདཔ་སྦེ་ཨིན་མས། རོགས་ཕར་གི་འདི་ཕར་མར་འགྱོ། ནཱ་པི་ཌབ་ལུ་གི་ཨ་བ་དར་གོ་ལའི་ཀྲོ་ལིང་གི་ཨ་ནི་ལས་ཆུ་འདི་རོགས་ཕར་མར་ག་ལམ་བདའ་ར་འགྱོ་སྟེ་འདུག་ཟེར་ཞུ་ནི་ལགས། ད་ད་རེས་ཨ་ནི་ཨོ་ཊི་གི་ལམ་འདི་བཏོན་ཞིནམ་ལས་ཆུ་ཁག་གསུམ་ཏེ་མེན་མེན་དེ་ར་ཕར་གི་མེན་གྱི་ལམ་ཁ་གི་གཅིག། དེ་ལས་ཀྱི་ཨོ་ཊི་ཊེན་སེན་ཊར་གྱི་གཉིས། དེ་ལས་ཡར་སི་ཀུལ་གྱི་གསུམ་སྦེ་ཆུ་གསུམ་ཁ་བསྡོམས་པ་ག་ལས་ཏེ་ཆུ་འདི་ག་ར་ཏེ་ལམ་དང་སྤ་ར་ཐོག་འགྱོ་ག་ལས་ཏེ་དེ་ལས་ཀྱི་ལམ་འདི་ཚུ་སྤ་ར་ཆད། ཁོ་གིས་འཕྲལ་ཁམས་ཅིག་ཁར་རྩི་རང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་ནང་ལུ་གཡུས་བ་ནང་ལས་འབབ་མི་ཆུ་འདི་ཁ་བསྒྱུར་བཏང་ནི་དང་ཡང་ཅིན་ཆུའི་དབྱེ་བ་ཚུ་ལེགས་ཤོམ་སྦེ་བསལ་དགོ་པའི་སྐོར་ལས་ཞུ་ཡིག་བཙུགས་ནུག། ད་རུང་ཁོ་གིས་སླབ་མི་ནང་གཡུས་བ་ནང་གི་ཆུ་འདི་གིས་ས་གཞི་ཚུ་བརྟན་ཏོག་ཏོ་མེདཔ་སྦེ་ཐལ་ཏེ་ཡོདཔ་ལས་སྒོ་གསར་གླིང་རྒེད་འོག་གི་སྨན་ཁང་ཁ་ཐུག་སྡོད་མི་ཚུ་ལུ་ཡང་ཉེན་ཁ་འདུག་ཟེར་ཨིན་མས། ཨ་ཙི་ཅིག་གིས་ཡང་ང་རའི་གི་ལམ་ཀ་ལུ་པ་ང་རའི་གི་ཧེ་མ་ང་རའི་གི་ཏི་རུ་བཏོན་ཆ་རྐྱབ་ཅི། ཡར་ལས་ཀྱི་ལམ་ཤེས་མི་འདི་ཀ་ལུ་པ་ལུ་འདུག་གོ་ཐོག་སྟེ་ཏེ་མར་མ་འགྱོ་བ་ཅིག་ཨ་ནི་གི་གནམ་མེད་ས་མེད་ཕན་ཨིན་ཟེར། ད་ག་ར་ལམ་ཀུན་གསུམ་གྱི་ཐུགས་རྗེ་གིས་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི། དེ་མེན་ཟེར་བ་ཅིན་ཡར་ལས་མར་ཆག་ད་པ་ཅིན་ང་གིས་ཚལ་ལུ་ཤིང་ཏེ་སྟོང་ཕྲག་སྦེ་དེ་དང་བསྟུན་མི་གི་མར་ཤ་ཁང་དེ་དང་བསྟུན་མི་དེ་འོག་ལུ་མར་རོགས་མི་གནམ་མེད་ས་མེད་མི་སྡོད་མི་ཡོད་ལགས། གཞིས་གསར་མི་ཡང་ཡོད། གཞིས་རྙིང་ལྷོ་མཚམས་སྡོད་མི་ཡང་ཡོད། ད་རེས་ས་ཕིང་འདི་ཚུ་གི་བར་ན་ལུ་བདེན་པ་དང་རྫུན་པ་འདི་ག་ལུ་ཡོད་དེ་ར་འབད་རུང་ད་ཐབས་ལམ་ཅིག་མགྱོགས་སུ་སྦེ་སྟོན་མ་གནངམ་འདྲཝ་ཅིག་འབད་བ་ཅིན་ཉེན་ཁ་འདི་ག་ཅི་འོང་ནི་བཟུམ་ཅིག་འདུག་ཟེར་འདྲཝ་ཅིག་འབད་བ་ཅིན་ནཱ་ལས་མར་ས་འདི་ཚུ་ག་ར་ག་དུམ་ཤོར་ཏེ་ཡོདཔ་ལས་ཤུལ་ལས་ཆརཔ་ཤུགས་སྦེ་རྐྱབ་པའི་སྐབས་ལུ་མར་འོག་ལས་མར་སྡོད་མི་འདི་ཚུ་གི་ཚེ་སྲོག་དང་རྒྱུ་དངོས་ལུ་བར་ཆད་འདི་སྦོམ་ཅིག་འོང་ནི་བཟུམ་ཅིག་མཐོངམ་མས་ཟེར་ཞུ་ནི། ད་རུང་གཡུས་བ་ནང་གི་ཆུ་འདི་གིས་དམ་ཕུ་ཁྲོམ་དང་སྒོ་གསར་གླིང་རྒེད་འོག་གཉིས་མཐུད་མི་ལམ་འདི་ཡང་མེདཔ་བཏང་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། मेरो यो माथिबाट माथि आरटिसी सेन्टरबाट पानी माथि पेन्चो मालिक ཆརཔ་རྐྱབ་པའི་སྐབས་ཤ་ཁང་བརྒྱུད་དེ་འབབ་མི་གཡུས་བ་ནང་གི་ཆུ་འདི་སྦོམ་སྦེ་ར་འབབ་དོ་ཡོདཔ་ལས་ཉེན་ཁ་སྦོམ་འདུག། ཏེ་འབྲེལ་བ་ཡོད་པའི་དབང་འཛིན་ཚུ་གིས་གནད་དོན་འདི་ལུ་བལྟ་བྱིན་པ་ཅིན་བཀའ་དྲིན་ཆེ་ནི་མས། གཡུས་བ་ནང་གི་ཆུ་གིས་རག་རུག་ལེ་ཤ་ཆག་འབག་འོང་པའི་སྐབས་ངེའི་ཁྱིམ་གྱི་ལྟག་ལུ་ཡོད་པའི་རྩི་ས་གི་ཆུ་དོང་འདི་བསུབ་དོ་ཡོདཔ་ལས་ཆུ་འདི་ངེའི་ཁྱིམ་ཁ་ཐུག་ལུ་ཁ་བསྒྱུར་ཏེ་འོངམ་མས། དེ་བཟུམ་གྱི་སྟབས་མ་བདེཝ་འདི་དུས་ཅི་ཚར་གཉིས་ཐོན་ཡི། यता पुरा पानी आएर यहाँ घरभित्र पस्दैछ। दुई खेप भयो यसरी पसेको। དེ་དང་གཅིག་ཁར་རྩི་རང་ལུ་ཡོད་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་ནང་ལས་འགོ་དཔོན་ཅིག་གིས་བཤད་མི་ནང་ཤུལ་མའི་ཉིནམ་ཚུ་ནང་འབྲེལ་ཡོད་ལས་སྡེ་ཚུ་ཡོད་པའི་སྡེ་ཚན་ཅིག་གིས་ས་གོ་འདི་ནང་ལུ་ལྟ་བར་འགྱོ་ནི་སྦེ་ཡོད་ཟེར་ཨིན་མས། དེ་སྒང་སྡེ་ཚན་འདི་གིས་ཉེན་སྲུང་གི་ཐབས་ལམ་སྟོན་ནི་གི་འོས་འབབ་ཚུ་བལྟ་ནི་ཨིནམ་མ་ཚད་གཡུས་བ་ནང་གི་ཆུ་ལས་བརྟེན་གནོད་སྐྱོན་རྐྱབ་མི་གི་གནད་དོན་ཚུ་ཡང་བརྟག་ཞིབ་འབད་འོང་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་འབད་བ་ཅིན་ས་གོ་འདི་ནང་ལམ་གྱི་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་ལས་རྩིསཔ་རྐྱབ་ནི་གི་འཆར་གཞི་ཡང་ཡོད་ཟེར་ཨིན་མས། ཏེ་འབྲུག་རྒྱང་བསྒྲགས་ཀྱིས་རྒྱལ་གཞུང་རྩིས་ཞིབ་དབང་འཛིན་དང་གཅིག་ཁར་འབྲེལ་བ་འཐབ་མི་དང་བསྟུན་འགོ་དཔོན་ཅིག་གིས་བརྒྱུད་འཕྲིན་ནང་སླབ་མི་ནང་ཆུའི་དབྱེ་བ་འདི་འཁོར་ལམ་བསལ་ཚར་བའི་ཤུལ་ལུ་བསལ་ཡོདཔ་སྦེ་ཨིན་མས། ད་རུང་འགོ་དཔོན་འདི་གིས་བཤད་མི་ནང་ཆུའི་དབྱེ་བ་བསལ་བའི་སྐབས་ས་ཆའི་ཇོ་བདག་འདི་གིས་བཀག་ཆ་ཚུ་འབད་ཡོདཔ་ལས་ལཱ་གི་སྤུས་ཚད་ལུ་ཐོ་ཕོག་ཕོགཔ་འོང་ཟེར་ཨིན་མས། དེ་གིས་སྦེ་ཁོ་གི་ཁ་ཐུག་ལས་ད་རུང་ཆུའི་དབྱེ་བ་སོ་སོ་འདི་བསལ་མི་ཚུགས་ཟེར་བཤད་ཅི། ཏེ་འགོ་དཔོན་འདི་གིས་འབད་བ་ཅིན་མ་གཞི་ཁོ་གི་ཁ་ཐུག་ལས་ལམ་འདི་ཐག་ཐུང་སུ་ཅིག་ཡོད་མི་ས་གོ་སོ་སོ་ཅིག་ནང་ལས་སེལ་ནི་གི་དཔའ་བཅམ་ཅི་ཟེར་ཨིན་མས། ཨིན་རུང་དེ་སྒང་ད་རེས་ཀྱི་ལམ་སེལ་སའི་ས་གོ་ནང་ལས་ལམ་སེལ་ནི་གི་འཆར་གཞི་མེདཔ་ལས་མི་སེར་ཚུ་གིས་ཁོང་འབད་སར་འོང་སྟེ་ལམ་འདི་ད་རེས་ཀྱི་ས་གོ་ནང་ལས་ར་སེལ་དགོཔ་སྦེ་སླབ་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་འདི་ཚུ་ཚར་ཞུ་གེ། ལྡོག་ཕྱོགས་ཚོགས་པ་གིས་གཞུང་ལུ་ཁྲལ་དང་དངུལ་འབྲེལ་གྱི་སྲིད་བྱུས་ཚུ་ནམ་རྒྱུན་གྱི་ཚོགས་བཞུགས་ནང་ལུ་བསྐྱར་ཞིབ་ཀྱི་དོན་ལུ་བཙུགས་དགོ་པའི་གྲོས་འདེབས་ཕུལ་ཡོདཔ་ཨིན་མས། འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་ཁྲིམས་དང་རྒྱབ་འགལ་འགྱོ་མི་ཨ་ལོ་ཚུ་ལུ་དྲང་ཁྲིམས་ཡར་དྲག་གཏང་ནི་གི་དོན་ལས་སློབ་སྦྱོང་ལས་རིམ་ཅིག་འགོ་བཙུགས་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་ནུབ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཕྱི་རུ་ཁམས་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་བཀྱེབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་འཁོད་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག། ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འབད་བ་ཅིན་གློག་བཀྱེབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་7་པའི་གི་23་གཟའ་ལྷགཔ་ལུ་དྲོ་པ་ཆུ་ཚོད་7་དང་སྐར་མ་37་ལས་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ལྷ་སྲུང་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་གོ་ལ་གསརཔ་གྱོན་ནི་རྒྱན་ཆ་བཏགས་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་བཟུམ་སྦེ་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་གི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དེ་བཟུམ་སྦེ་དམག་སྦྱོང་འགོ་བཙུགས་ནི་དེ་ལས་གཡང་ཁ་ཡོདཔ་ལས་བརྟེན་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7་པའི་གི་24་ཆད་དེ་སྦེ་25་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ཏེ་དྲོ་པ་གི་ཆུ་ཚོད་6་དང་སྐར་མ་1་ལས་བཟངམ་ལས་བརྟེན་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་འབད་ནི་དེ་ལས་ལྷ་སྲུང་གསོལ་ནི་དང་གཡང་ཁ་ཡོདཔ་ལས་བརྟེན་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ད་ལྟོ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ་ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་ཟླ་གཟའ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། ཟླ་གཟའ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། ཟླ་གཟའ། ཧ། ཟླ་གཟའ་ཁྱེད་ཚེ་ཕྱག་ནི་ལུ་དགའ། ཟླ་གཟའ་ཁྱེད་ཚེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་ཟླ་གཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. འབྲུག་མཁའ་འགྲུལ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་བརྒྱ་ཆ་30མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་འབད་བ་ཅིན་17131300གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་དོན་ལོ། ཨའེ། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོགཔ་བྱིན་མི་དང་ལཱ་གཡོགཔ་གཉིས་ཆ་རའི་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་ད་ཡོད་པའི་ཁར་ང་ར་ཡང་ལཱ་གཡོག་འཇམ་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝའེ། དེ་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་འཇམ་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་3རང་ཟླ་7པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra 256GB འབད་མི་ཅིག་དང་Samsung A55 5G འབད་མི་ཅིག་དེ་ལས་Apple Watch SE GPS40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་770000ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་དེ་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་3226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ང་བཅས་ཀྱི་ལས་རིམ་ནང་ལུ་འབད་བ་ཅིན་འཆར་གཞི་མེད་པར་ཨ་ལུ་སྐྱེ་མི་གི་གནས་སྟངས་དང་དེ་ཚུ་གི་ཐབས་ལམ་དེ་ལས་མི་སྡེ་ནང་ལུ་དེ་བཟུམ་གྱི་སྐོར་ལས་མནོ་བསམ་བཏང་ཐངས་དང་ལ་སོགས་པ་དེ་ཚུ་གི་སྐོར་ལས་གྲོས་བསྡུར་འབད་དེ་ཕུལ་ནི་ཨིན་ལགས། ཏེ་གྲོས་བསྡུར་འབད་དེ་ཕུལ་ནི་གི་དོན་ལུ་ད་རིས་ང་བཅས་ནང་ལུ་མཁས་དབང་མི་ནཱཀ་ཤི་རའི་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་གི་མདོ་ཆེན་ནང་བྱོན་ཏེ་སྦེ་ཡོད། དེ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་བསླབ་སྟོན་པ་ཕུན་ཚོགས་ལྷ་མོ་ཡང་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་དོ་ལགས། ཏེ་ད་ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནང་མི་དེ་ལུ་བཀའ་དྲིན་ཆེ་ལགས། ད་ནཱ་མཁས་དབང་གིས་ ང་བཅས་ལུ་ད་འཆར་གཞི་མེད་པར་ཨ་ལུ་སྐྱེ་ནི་དང་དེ་ལས་ཨ་ནི་འདི་ག་ཅི་བཟུམ་ཅིག་ཨིན་ན་དེ་ལས་ང་བཅས་ར་རྒྱལ་ཁབ་ནང་ལུ་འབད་བ་ཅིན་གནས་སྟངས་ག་བཟུམ་ར་བྱུང་སྟེ་ཡོད་ག་ཅིག་གསུང་གནང་པ་ཅིན། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་ཞུ་ནི་ཨིན་ལགས། ད་ད་རེས་ནཱ་ལུ་ང་བཅས་ཀྱི་ད་རེས་ཀྱི་གནད་དོན་འདི་ར་ད་ང་བཅས་ཀྱི་འཆར་གཞི་མེད་པའི་ཨ་ལུ་སྐྱེ་སླབ་པའི་སྐབས་ལུ་ཏེ་ཨ་ནི་ལུ་དོན་དག་སྦོམ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་སྐྱེ་སྐབས་སུ་ལུ་ཏེ་ང་བཅས་འཆར་གཞི་འདི་མེདཔ་སྦེ་ཨ་ལུ་སྐྱེཝ་ད་འབདན་ཏེ་ཨ་ནི་གི་ཤུལ་མ་གནམ་མེད་ས་མེད་ང་བཅས་ལུ་དཀའ་ངལ་ལེ་ཤ་འདུག་ཟེར་ཞུ་ནི། ཏེ་ང་བཅས་ར་ཨམ་སྲུ་ཁོང་ར་འབད་དེ་འབད་རུང་ཁོང་ར་གི་སྐྱེ་འབྱུང་ཐོན་ཁྲིམས་ལུ་གནམ་མེད་ས་མེད་གནོད་བསྐྱལ་བའི་ཅིག་མ་གཏོགས་ད་རུང་ཁོང་ར་གི་ཨ་ལུ་སྐྱེ་མི་འདི་ལུ་ཨ་ལུ་ལས་གནམ་མེད་ས་མེད་ང་བཅས་ལུ་ཨ་ནི་སྐྱོན་སྦོམ་སྦེ་ར་བྱུངམ་མས་ཞུ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ཨམ་སྲུ་ཤི་མི་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ཀྱི་ཨ་ལུ་ཡང་ཤི་རྐྱེན་བྱུང་མི་ལེ་ཤ་འདུག། དེ་མ་ཚད་ང་བཅས་ཀྱི་ནད་གཞི་མ་འདྲཝ་མ་འདྲཝ་འབད་མི་དཔེ་སྦེ་ལེ་ཤ་སྦེ་ར་འདུག་ཞུ་ནི། ཏེ་ཨ་ནི་ག་ར་བཀག་ཐབས་གུ་ལུ་བརྟེན་ཏེ་ཏེ་ང་བཅས་ཀྱི་འཆར་གཞི་མེད་པའི་འདི་ཨ་ལུ་སྐྱེ་མ་དགོཔ་ཅིག་ར་ཡོད་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་སླབ་ནི་འདི་གིས་ད་ད་རེས་ཀྱི་གནད་དོན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་སོ། ད་གནས་སྟངས་ཀྱི་ཐད་ཁར་འབད་བ་ཅིན་ག་དེ་སྦེ་ཡོད་ལགས། གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིན་ན་ད་མི་འདི་ཚུ་གིས་ད་གོ་བ་བརྡ་སྤྲོད་ལས་བརྟེན་ཏེ་སྦེ་ཧ་ལམ་ཧ་གོ་སྟེ་གིས་སྦེ་གྱངས་ཁ་མར་ཕབ་འགྱོ་འགྱོཝ་ཨིན་ན་འདི་ཚུ་ག་དེ་སྦེ་ཡོད་ལགས། མེན་མེན་ལགས། ང་བཅས་ར་གིས་ད་ནཱ་ལས་མར་ད་ལྟོ་ད་ལྟ་སྦེ་འབད་ཞིབ་དཔྱད་རྐྱབ་སྦེ་འབད་བའི་སྐབས་སུ་ནཱ་ལུ་ཏེ་ང་བཅས་ར་གིས་ད་འཆར་གཞི་མ་འབད་བར་ཨ་ལུ་སྐྱེ་མི་ལེ་ཤ་འདུག་ཟེར་ཞུ་ནི་ལགས། དེ་ནང་དོ་ལས་ཏེ་ང་བཅས་ར་གི་ན་གཞོན་ཨམ་སྨོ་ལགས། ཨམ་སྲུ་བུམོ་ན་གཞོན་དེ་ལས་ང་བཅས་ཀྱི་ཨམ་སྲུ་གཞོན་ཁོང་ར་གི་ནང་ལུ་ཁ་ཐུག་ནང་ལུ་ཏེ་ལེ་ཤ་ར་འདུག་ཟེར་ཨིན་མས། ཏེ་2018-19གི་ནང་ལུ་ད་372དེ་ཅིག་གིས་ཁོང་གིས་ཐོ་རྐྱབ་ནུག་མས་ལགས། ཏེ་ད་ལྟ་འབད་བའི་སྒང་ལུ་ང་བཅས་ཀྱི་2021དང་22ཀྱི་བར་ན་ལུ་ད་རུང་ཡར་སེང་700དེ་ཅིག་ར་ཡར་སོང་ནུག་ཟེར་སླབ་པས། ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི་མས་ལགས། ཏེ་དེ་རུང་ཨ་ནི་སྦེ་བཀོད་དེ་འདུག་ཟེར་ཨིན་མས། དེ་འབདཝ་ད་དེ་ཏེ་ཉུང་རུང་ཉུང་ཡི་ཟེར་ཞུ་ནི་ལགས། ང་བཅས་ཀྱི་ད་རེས་ནཱ་ང་བཅས་ར་གི་ནཱ་ཁྲོམ་ཁ་ཐུག་ནང་ལས་འབདཝ་ད་འབད་ནི་འདི་ད་ལྟོ་ཏེ་ཐོབ་མས། ཏེ་ང་བཅས་ར་གི་གཡུས་ཁ་ནང་ལས་ཕར་གཡུས་སྒོ་ནང་ལས་ཕར་ཐོ་རྐྱབ་མི་ག་ཨིན་མི་འབད་བའི་སྒང་ལུ་ང་བཅས་ཀྱི་ན་གཞོན་ང་བཅས་ཀྱི་ཨམ་སྲུ་བུམོ་ན་གཞོན་འདི་ཚུ་གིས་ད་ཨ་ལུ་ག་དེམ་ཅིག་སྐྱེ་དོ་འོང་སྐྱེ་ཨ་ནི་ཨ་ལུ་འཆར་གཞི་མེད་པར་ག་དེ་སྦེ་ག་དེམ་ཅིག་ར་སྐྱེ་འོང་ཟེར་མི་འདི་ད་ཨ་ནི་ང་བཅས་ལུ་ཚ་གྱང་སྦོམ་སྦེ་ཡོད་ཟེར་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་འབད་བ་ཅིན་ད་ནཱ་གི་ད་ཕྱག་ལཱ་འདི་འབད་བ་ཅིན་ཨ་རྟག་ར་ད་ཁོང་ཨ་ནི་བཟུམ་འཆར་གཞི་མེད་པར་ཨ་ལུ་སྐྱེ་ནི་ཆགས་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་འཐབ་ས་སྡོད་དགོ་པས་པ་ལགས། ད་ཨ་ནི་འབདཝ་ད་ལུ་ད་ནཱ་གིས་འབད་བ་ཅིན་མང་ཤོས་ར་འདི་ཚུ་རྒྱུ་ག་ཅི་ལས་བརྟེན་ཏེ་སྦེ་བྱུངམ་ཨིན་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། གོ་སྐབས་གནང་མི་འདི་ལུ། ད་ང་བཅས་ཀྱིས་ཨ་ནི་འཆར་གཞི་མེད་པའི་གི་ཨ་ལུ་སླབ་ད་ར་ང་བཅས་ཀྱིས་གོ་བ་འདི་ག་དེ་སྦེ་ལེན་དགོ་སླབ་པ་ཅིན་ད་ཨ་ནི་སྦེ་ད་དཔེ་འབད་བ་ཅིན་ཨ་ནི་རྣམ་པ་གཉིས་སྦེ་ཧ་གོ་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ན་གཞོན་གྱི་ཁ་ཐུག་ལས་སྦེ་གཅིག་འདི་ང་བཅས་ཀྱི་ཨེ་ཌལཊ་སྨོ་ལགས། ཡང་ཨེ་ཌལཊ་ཨ་ནི་གི་མི་སྦོམ་གྱི་ཁ་ཐུག་ལས་སྦེ་ཨམ་སྲུ་སྦོམ་གྱི། ད་ག་དེ་སྦེ་ན་གཞོན་གྱི་འདི་ང་བཅས་ཀྱིས་མངམ་ར་རོགས་ཨ་ལུ་ཨ་ནི་དཔེ་འབད་བ་ཅིན་ཨ་ནི་ཨིང་ལིཤ་ཨིང་སྐད་ནང་ཞུ་བ་ཅིན་ང་བཅས་ཀྱིས་ཨན་ཝོན་ཊེཌ་པེརེག་ནེན་སི་སྦེ་ཞུ་མི། ཏེ་གཅིག་འདི་ང་བཅས་ཀྱིས་མིས་ཊའིམ་པེརེག་ནེན་སི་ལོ། ཏེ་ད་རེས་ནངས་པ་འབད་བ་ཅིན་ཨན་ཨིན་ཊེན་ཌེཌ་པེརེག་ནེན་སི། ད་ཨ་ནི་འདི་ད་རྒྱུ་རྐྱེན་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཟེར་བ་ཅིན་གཅིག་འདི་ང་བཅས་ཀྱིས་ཨ་ནི་ད་ཨིང་སྐད་ཀྱི་ཐོག་ལས་སྦེ་ཞུ་བ་ཅིན་ང་བཅས་ཀྱིས་ཨི་མར་ཇེན་སི་ཀོན་ཊྲ་སེཔ་ཊིབ་པིལསི་ཟེར་མི་འདི་ག་ཏེ་ཐེམ་ཐེ་ཁ་ལས་ཕར་དཔེ་འབད་བ་ཅིན་ས་ཐེམ་ཐེ་ཁ་ལས་ཕར་ས་ཟུར་མཐའ་ཟུར་ནང་ལས་ཕར་མི་དེ་ལས་ཁོང་གིས་ཨ་ནི་ད་ང་བཅས་ཀྱི་ནང་ལུ་ཨ་ནི་ཁྲོམ་ས་འབད་བ་ཅིན་འདི་ཉོ་ནི་གི་ཕར་མ་སི་ཟེར་སྨོ་ལགས། ཨ་ནི་ཚོང་ཁང་འདི་ཚུ་ལུ་ཕར་ཉོ་ཐོབ་པས། དེ་ལས་ཉེ་འདབས་ཀྱི་སྨན་ཁང་འདི་ཚུ་ནང་ལས་ཡང་ཐོབ་པས་ལགས། དེ་འབདཝ་ད་ལ་ལུ་ཅིག་མཐའ་ཟུར་ཁ་ལས་ཕར་ཡོད། དེ་ལས་ཧ་མ་གོ་ལགས། གཅིག་འདི་གོ་བ་བརྡ་སྤྲོད་འདི་ཚུ་མ་ཐོབ། ཨ་ནི་བཟུམ་འབད་མི་འདི་ཚུ་ད་ཀོན་ཊྲ་སེཔ་ཊིབ་ཕེ་ལི་ཡར་ཟེར་ལགས། གཅིག་ཕོ་མཚན་ཤུབས་འདི་ཨེག་སེ་སི་བཱལ་སྨོ་ལགས། ད་ལེགས་ཤོམ་སྦེ་ང་བཅས་ཀྱིས་ཐོབ་ས་གི་ས་གོ་ཅིག་མེད་འབདཝ་ད་ལུ་ད་གཅིག་ཨ་ནི་ལས་བརྟེན་ཏེ་བྱུང་ཟེར་ཞུ་ནི། གཅིག་འདི་ང་བཅས་ཀྱི་ཨར་ལི་མེ་རེཇ་ཟེར་སྨོ་ལགས། ད་ཆུང་ཀུ་སྒང་ལས་ར་ང་བཅས་ཀྱིས་གཉེན་རྐྱབ་བཅུག། ད་ཨ་ནི་འབདཝ་ད་ལུ་ཁོང་ཐབས་ར་མེད་པས་ལགས། ད་ཨ་ལུ་ཆགས་འོང་ཟེར་ཞུ་ནི་ལགས། ད་ཨ་ལུ་ཆགས་ནི་གི་ཉེན་ཁ་ཡང་སྦོམ་ཡོད། ད་གཅིག་འདི་ང་བཅས་ཀྱིས་གོ་བ་བརྡ་སྤྲོད་ར་འབད་དགོ་ཟེར་ཞུ་ནི། གཅིག་འདི་ང་བཅས་ཀྱི་ཝའི་ལེནསི་ཟེར་སྨོ་ལགས། དབང་བཙོང་ལས་འབྲེལ་གྱི་ནང་ཡང་ཧ་གོ་དགོ་ཟེར་ཞུ་ནི། ད་རེཔ་སྨོ་ལགས། ད་ཨ་ནི་གི་ཐད་ཁར་ལུ་ཡང་ང་བཅས་ཀྱི་ཨན་ཝོན་ཊེཌ་པེརེག་ནེན་སི་འདི་ནམ་བར་ཝན་ཀོ་ཟེསི་ཨིན་ཟེར་ཞུ་ནི། ད་ཨ་ནི་ལུ་ཨ་ལུ་ལུ་གནམ་མེད་ས་མེད་ཉེན་ཁ་སྦོམ་ཨིན་ཟེར་ཞུ་ནི། ད་གཅིག་འདི་ཕེ་མི་ལི་པེ་རེ་ཤར་ལགས། ད་ལ་ལུ་ང་བཅས་ཀྱི་ཕམ་འདི་ཚུ་གིས་ཧ་མ་གོ་བར་སྦེ་ཨ་ལུ་ལོ་ན་ཚོད་ཆུང་ཀུ་སྒང་ལས་ར་ད་གནམ་མེད་ས་མེད་ཕོརསི་མེད་རིགས་སྨོ་ལགས། གཉེན་རྐྱབ་བཅུག་ནི་གི་བང་བཙོང་བཙོང་ནི་ཐོག་ལས་སྦེ་གཉེན་རྐྱབ། ཏེ་ཐབས་མེད་པར་ཨ་ནི་སྦེ་ང་བཅས་ཀྱིས་པྲེ་ཤར་བྱིན་ཁོང་ལུ་ཨ་ནི་སྦེ་འབད་ད་པ་ཅིན་ད་ཨ་ནི་ལུ་ཡང་ཨན་ཝོན་ཊེཌ་ཀོ་ཟེསི་འདི་ཅིག་ཨ་ནི་ཨིན་ཟེར་ཞུ་ནི། ཏེ་གཅིག་འདི་ང་བཅས་ཀྱི་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ད་ཐུརུ་ཨ་ནི་ང་བཅས་ཀྱི་མི་སྡེ་ནང་ལས་ཕར་སྦེ་ཏེ་ཨ་ནི་སྦེ་ཕྱད་སྦེ་དེ་ལས་ཨ་ལུ་གིས་ཧ་མ་གོ། དེ་ལས་ང་བཅས་ན་གཞོན་སྦེ་སྡོདཔ་ད་འདི་གནམ་མེད་ས་མེད་ཉེན་ཁ་ཨིན་ཟེར་ཞུ་ནི་ལགས། ཁོང་ཁོང་ར་གཟུགས་འདི་སྦོམ་སྦེ་གང་འབད་ནི་དེ་གིས་ཁོང་གི་ཨ་ནི་ལུས་དང་སེམས་གཉིས་ཆ་ར་ཡར་སྦོམ་སྦེ་གང་འབད་ནི་དེ་གིས་ད་ཁོང་གིས་ཨ་ནི་འདི་ཨིན་ན་སྨོ་ཟེར་མེན་ན་སྨོ་ཟེར་བའི་གི་ཁོང་གིས་ད་ཨིང་སྐད་ནང་ཞུ་བ་ཅིན་ཀོན་ཕིའུ་ཤཱན་པི་རི་ཡོཌ་ནང་སྡོད་འོང་པ་ལགས། ད་ཨ་ནི་འབདཝ་ད་ལུ་ཁོང་གིས་ཌི་སི་ཤཱན་ཊེ་ཀིང་གནམ་མེད་ས་མེད་ལཱ་ཁག་བྱུང་ཟེར་ཞུ་ནི་ལགས། ད་ག་འདི་ཨིན་ན་སྨོ་ཨ་ཕི་འདི་ཨིན་ན་སྨོ་ཟེར་ཨ་ནི་བཟུམ་གྱི་ཌི་སི་ཤཱན་མེདཔ་ད་ལུ་ཁོང་གིས་རོང་ལམ་འདི་འཛོལ་འགྱོ་ནི་ཉེན་ཁ་ཡོད། ད་དཔེ་འབད་བ་ཅིན་སབ་སི་ཊེནསི་ཨེ་བིའུསི་ནང་ལུ་ཆང་དང་ཏམ་ཁུ་འདི་ཚུ་འཐུང་། ཏེ་ཨ་ནི་སྦེ་ཆང་འཐུང་པའི་གི་ལམ་འདི་ནང་ལམ་འདི་མ་པ་ལས་འཛོལ་འགྱོ་འོང་ལགས། ད་ཨ་ནི་སྦེ་ད་རེས་ནངས་པ་གི་ཨ་ནི་གནས་སྟངས་ནང་འབད་བ་ཅིན་ཨ་ནི་སྦེ་ད་རེས་ནངས་པ་སོ་ཤལ་མི་ཌི་ཡ་སྨོ་ལགས། གདོང་དེབ་ནང་ལས་ཕར་ཕྱད་ཨ་ནི་བཟུམ་འབད་མི་འདི་ཚུ་ད་ཆང་འཐུང་། དེ་གི་ནངས་པ་ང་བཅས་ཀྱི་ཨ་པ་ངོ་མ་ཤེས། ད་ཨ་ནི་བཟུམ་གྱི་གནས་སྟངས་ལས་དེ་དཀའ་ངལ་འདི་ཨ་ནཱ་ལས་བརྟེན་ཏེ་བྱུང་ཟེར་ཞུ་ནི། ད་ནཱ་མཁས་དབང་གིས་གསུངས་གནང་པ་ཅིན་ལགས་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ད་ཨ་ནི་བཟུམ་གྱི་ད་འཆར་གཞི་མེད་པར་ཨ་ལུ་སྐྱེ་ནིའི་གྱངས་ཁ་འདི་མ་པ་ཡར་སེང་འགྱོ་དོ་བཟུམ་ཅིག་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ནཱ་ཁྲོམ་ནང་ལུ་མངམ་སྦེ་ག་མཐའ་ཟུར་གྲོང་གསེབ་ཚུ་ནང་ལས་ཕར་གྱངས་ཁ་མངམ་སྦེ་ག་ད་ཨ་ནི་གཉིས་ཀྱི་བར་ན་ཁྱད་པར་ཚུ་ག་དེ་སྦེ་ར་འདུག་ལགས། ད་ང་བཅས་ཀྱི་ད་གྲོང་གསེབ་ནང་ལུ་མངམ་ག་ནི་ད་ང་བཅས་ཀྱི་ཨ་ནི་ད་ལྟོ་ལྟ་བའི་སྒང་ལུ་འདི་འབདན་ད་ལྟོ་ཨ་ནི་སྦེ་གནམ་མེད་ས་མེད་མིན་ནུག་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་འབད་བ་ཅིན་ཏེ་ད་ཁྲོམ་ནང་ལས་ཕར་འབད་འབད་ཨ་ཙི་མང་སུ་ཡོདཔ་བཟུམ་ཅིག་གི་ལོ་རྒྱུས་མས་ལགས། ཟེར་ཨ་ནི་འབདན་འདི་ད་ཅི་ང་ཞུ་དོ་བཟུམ་སྦེ་ར་ཨིན་ལགས། ཏེ་མཐའ་ཟུར་ནང་ལུ་འབདན་འདི་ད་ད་རུང་ཅང་མེད་མི་ཁོང་ར་མ་པ་ལས་ར་མ་ཞབས་ཏོག་ལེན་པར་ར་ལྷོད་མ་ཚུགས་མི་གི་འདི་ད་ལྟོ་ཨ་ནི་ཁ་ཐོར་རྐྱབ་རྐྱབ་མེད་པ་ལགས། ཨ་ནི་འབདན་འདི་ད་ང་བཅས་ནཱ་ལུ་ཁྲོམ་ནང་ལུ་ང་བཅས་ཀྱིས་གོ་བ་བརྡ་སྤྲོད་ག་དེམ་ཅིག་བྱིན་ཏེ་འབད་དེ་འབད་རུང་ང་བཅས་ར་གི་ཞབས་ཏོག་ག་དེམ་ཅིག་སྦོ་ལོགས་ཁར་ར་ཡོད་དེ་ཨིན་ཏེ་འབད་དེ་འབད་རུང་ཏེ་ང་བཅས་ཀྱི་ཨ་ནི་བཟུམ་གྱི་འཆར་གཞི་མེད་པའི་གི་ད་ཨ་ལུ་སྐྱེ་ནི་གི་ཨ་ནི་བཟུམ་ཐོན་སྦེ་ཡོད་ས་ཏེ་ང་བཅས་མཐའ་ཟུར་ནང་ལུ་ཏེ་ད་ཞབས་ཏོག་ར་ལྷོད་མ་ལྷོདཔ་འོང་། ཏེ་ད་ང་བཅས་ནཱ་སིས་ཊར་གྱིས་གསུངས་དོ་བཟུམ་སྦེ་ར་མས། ཏེ་ང་བཅས་ར་གི་ད་ཨ་ནི་བཀག་ཐབས་རྐྱབ་ནི་གི་སྨོ་ལགས། ཨ་ནི་ང་བཅས་ཀྱི་ཕོ་ཤུ་ལོ་དེ་ལས་ང་བཅས་ཀྱི་ད་ཨ་ནི་ཀོན་ཊ་སེབ་ཊིབ་ཨི་མར་ཇེན་སི་ཀོན་ཊ་སེབ་ཊིབ་པིལསི་སླབ་མི་ག་ལགས་ང་བཅས་སྨན་ཅིག་ཟ་ནི་ཡོད་པ་ལགས། ད་སྨོ་ལགས་ཨ་ནི་ང་བཅས་རེཔ་ཀྱི་ཨ་ནི་འབདཝ་ད་ལུ་ཅིག་ཏེ་ཨ་ནི་བཟུམ་འདི་འབད་ཐོབ་ར་མི་ཐོབ་པ་ད་ཏེ་མ་ཐོབ་པའི་སྐབས་སུ་ནང་ལུ་ཏེ་འབད་ཐབས་ར་མེད་འདི་གིས་ཏེ་ང་བཅས་ཀྱི་མ་གཞི་གཡས་གཡོན་ནང་ལས་འབད་ང་བཅས་ཀྱི་མཐའ་ཟུར་ནང་ལས་ལེ་ཤ་ཡོདཔ་བཟུམ་ཅིག་ར་མནོཝ་མས་ཞུ་ནི། ད་ལྟོ་ང་བཅས་ཨ་ནི་གུ་ལུ་ཞིབ་དཔྱད་རྐྱབ་དགོཔ་ཡོད་ལགས། ཞིབ་དཔྱད་རྐྱབ་ར་མ་རྐྱབ་པས་ཞུ་ནི། ག་ཅི་སྦེ་ཨིན་ན་ཏེ་ག་ཏེ་ལུ་ལེགས་ཤོམ་ཨ་ནི་སྦེ་ག་ཏེ་ལུ་མངམ་མས་ག་ཏེ་ག་དེ་འབད་བ་ཅིན་ཐབས་ཤེས་ག་དེ་བསྟེན་དྲག་ག་ཟེར་མི་འདི་ད་ལྟོ་ཞིབ་དཔྱད་ལེགས་ཤོམ་སྦེ་རྐྱབ་རྐྱབ་མིན་ནུག་ཟེར་ཞུ་ནི། ཏེ་ཨ་ནི་ཞིབ་དཔྱད་འདི་རྐྱབ་འོང་ཟེར་མི་ཅིག་ཏེ་རེ་ཞིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ད་ནཱ་བུ་གིས་ད་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཡིག་ཚང་གིས་ད་གོ་བ་བརྡ་སྤྲོད་ཚུ་སྤེལཝ་སྦེ་ཟེར་ར་འདུག་སྨོ་ལགས། ཨ་ནི་བཟུམ་གྱི་སྐོར་ལས་ཏེ་ད་རྫོང་ཁག་གཞན་མི་ནང་ལས་ཕར་བྱོན་གཞན་ཁ་ལས་ཕར་བྱོན་འབདཝ་ད་ཨ་ནི་བཟུམ་ང་བཅས་ར་རི་པོརོ་ཌག་ཊིབ་ཧེལཐ་ལགས། ཨ་ནི་གི་ག་དེ་སྦེ་ལོ་ད་གོ་བ་བརྡ་སྤྲོད་ཚུ་སྤེལཝ་ད་ལུ་ཕར་ས་གནས་གཞུང་དང་དེ་ལས་ཕར་གྱི་མི་སེར་དེ་ཚུ་གིས་ག་དེ་སྦེ་རྒྱབ་སྐྱོར་འདུག་ལགས་དེ་ཚུ་ལུ། ལགས་ལགས། ད་ལྟོ་ང་བཅས་ཀྱི་ད་ལྗང་མདོག་རླབས་རིས་ར་ང་བཅས་ཀྱི་གོ་བ་བརྡ་སྤྲོད་འདི་ད་ང་བཅས་ཀྱིས་ད་ཕུལ་ཕུལ་ས་ཨིན་ཟེར་ཞུ་ནི། དེ་འབདཝ་ད་ད་ལ་ལུ་གིས་འདི་ཏེ་ར་ང་བཅས་ལུ་ལགས་ཁས་ལེན་མེད། ད་ལ་ལུ་གིས་འདི་ཏེ་ད་གནམ་མེད་ས་མེད་ནི་ལུ་གནམ་མེད་ས་མེད་ཁོང་གིས་གནམ་མེད་ས་མེད་དོན་དག་མ་ཆེ་མི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ད་ཨ་ནི་འདི་རང་བཞིན་ཨིན་ཟེར་སྦེ་བཞགཔ་མས་པ་ལགས། ད་ཨ་ནི་རང་བཞིན་འདི་ར་ད་གོ་ཨ་ནི་གནམ་མེད་ས་མེད་ཁག་ཆེ་བ་ད་ལགས་ང་བཅས་རང་བཞིན་ཨིན་པ་ད་ལགས། ང་བཅས་སྐྱེ་ལྡན་ཐོས་ལྡན་ཟེར་མི་འདི་ཏེ་ད་ཆུང་ཀུ་སྒང་ལས་ར་ཏེ་ང་བཅས་ར་གི་ད་ང་བཅས་ཀྱི་མི་ཚེ་འདི་ར་ག་ར་ད་ཨ་ནི་གུ་ར་ཨ་ནི་གུ་ལུ་ར་ཨིན་མས་པ་ཏེ། ཏེ་ཡར་ཨ་ལུ་སྐྱེཝ་ཅིག་ཏེ་ང་བཅས་ལུ་ཡར་ལོ་ཡར་གཟུགས་སྦོམ་འགྱོ་སྨོ་ལགས། གཟུགས་ཡར་སྦོམ་འགྱོ་འགྱོ་ར་ང་བཅས་ར་གི་སེམས་ང་བཅས་ཀྱི་ཚོར་སྣང་འདི་ཚུ་ར་ཨ་ནི་ཐིག་དེ་སྦེ་ར་འགྱོ་འགྱོ། ཏེ་ཨ་ནི་འབད་བའི་སྒང་ལུ་ནི་ནི་རྐྱབ་དགོ་པས། ཨ་ལུ་ནི་སྐྱེ་དགོ་པས། ཚུ་འབད་བའི་སྐབས་སུ་ནང་ལུ་ཏེ་རང་བཞིན་ཨིན་ཟེར་སླབ་བཀོ་བཞག་ནི་མེན་མས། ཨ་ནི་དང་འཁྲིལ་ཏེ་སྦེ་ང་བཅས་ཀྱིས་ལེགས་ཤོམ་སྦེ་བརྟག་དཔྱད་མ་འབད་ང་བཅས་ཀྱིས་ལེགས་ཤོམ་སྦེ་ཨ་ནི་གི་ཐབས་ལམ་དང་ཏེ་ང་བཅས་ར་ག་དེ་སྦེ་སྐྱེ་ལྡན་ཐོས་ལྡན་འདི་ག་དེ་སྦེ་ང་བཅས་ར་གིས་སྒྲིང་སྒྲིང་སྦེ་བཞག་དགོཔ་ཨིན་ན་ཨ་ནི་སྐོར་ལས་ལམ་སེང་ལེགས་ཤོམ་སྦེ་མ་ཤེས་པ་ཅིན་དེ་ལས་འབདན་ཏེ་ང་བཅས་ར་གི་ད་ལྟོ་ནཝ་ཚཝ་དུམ་མེན་ན་ལགས། ཏེ་ལུས་འབྲེལ་ལས་སྤེལ་བའི་ནད་གཞི་ལོ་ང་བཅས་ཨམ་སྲུ་གི་ནང་ང་བཅས་ཀྱི་ཀེན་སར་ན་བའི་ལོ་ཏེ་ང་བཅས་ཀྱི་ཨ་ལུ་འདི་ཨ་པ་མེད་པའི་ཨ་ལུ་ཆགས་ཏེ་སྦེ་ཨ་ལུ་ང་བཅས་ཀྱིས་མ་ལས་མ་ཨ་ནི་ང་བཅས་ཀྱི་ཡན་ཁ་ལུ་ཆང་གི་སྒྲོམ་ནང་ལུ་ཕར་བཀོ་ལ་ཤི་སྐབས་ཡར་ང་བཅས་ཀྱི་ཡར་ཁ་ཙ་ཅིག་ང་བཅས་ཕུན་ཚོགས་གླིང་གི་ཡར་རྒེད་ལ་ང་བཅས་ཡར་ཨི་གུ་ནང་ལས་ཕར་མ་ལས་མར་རོགས་ཨ་ལུ་འདི་བཀོ་སྦེ་དགོ་མི་འདི་ཚུ་ག་ར་ནི་ཏེ་ང་བཅས་ཨམ་སྲུ་མང་ཤོས་ར་མ་ རྒྱ་གར་མ་གི་མ་མཇལ་གོང་གི་ཕར་ལས་ཕར་འགྱོ་འབད་རུང་ང་བཅས་ཀྱི་ཨ་ལུ་གཤགས་མི་གི་ལོ་རྒྱུས་འདི་ཚུ་ཧ་ལམ་ཐོན་མི་འདི་ཏེ་ཨ་ནི་རང་བཞིན་ཨིན་ཟེར་སྦེ་བཀོ་བཞག་ད་པ་ཅིན་ཏེ་ཨ་ནི་བཟུམ་གྱི་ང་བཅས་ཀྱི་གནས་སྟངས་འདི་ཨ་ནི་བཟུམ་གྱི་ང་བཅས་ཀྱི་ཨ་ནི་བཟུམ་གྱི་གནས་སྟངས་འདི་ཚུ་ཏེ་ང་བཅས་ཀྱིས་ད་ཐབས་ལམ་ཅིག་འཚོལ་དགོ་པས་ལགས། ཐབས་ཤེས་ཅིག་འཚོལ་དགོ་པས་ལགས། ཨ་ནི་འབད་ནི་འདི་གིས་ཏེ་ ད་ནཱ་བསླབ་སྟོན་པ་གིས་གསུངས་གནང་པ་ཅིན་ལགས། ད་ཨ་ནི་ག་ཅི་ལོ་ད་ནཱ་གིས་ད་ཅི་འཆར་གཞི་མེད་པར་ཨ་ལུ་སྐྱེ་ནི་གི་རྒྱུ་མཚན་འདི་ཚུ་ངོ་མ་ར་ག་ཅི་ཨིན་ན་ནཱ་གིས་ཁ་གསལ་སྦེ་གསུངས་གནང་དེས་པ་ལགས། ད་ཨ་ནི་ཚུ་ངོ་མ་ར་བཀག་དགོ་པ་ཅིན་ད་ཐབས་ལམ་ག་བཟུམ་ར་བསྟེན་དགོཔ་ཨིན་ན། ཁོང་ཁོང་ར་གི་ཧོངས་ལས་དེ་ལས་ང་བཅས་ར་མི་སྡེ་ནང་འབད་རུང་ཡང་ཐབས་ལམ་མི་གི་མནོ་བསམ་བཏང་ཐངས་ཚུ་ག་བཟུམ་ར་དགོཔ་འདུག་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ཀྱིས་ཨ་ནི་འགོ་དང་པ་ར་ག་ཅི་འབད་དགོ་པས་ཟེར་བ་ཅིན་ད་གོ་བ་བརྡ་སྤྲོད་འདི་ར་འབད་དགོ་པས་ཟེར་ཞུ་ནི་ལགས། གོ་བ་བརྡ་སྤྲོད་འདི་མི་སྡེ་ལུ་འབད་དགོ་པས། དེ་ལས་ང་བཅས་ར་CSO སྨོ་ལགས། Organization like ReNew དང་ད་སློབ་གྲྭ་ཁག་གི་སློབ་དཔོན་རྣམས་དང་ག་ར་དེ་ལས་མར་རྒེད་འོག་གི་ང་བཅས་ཀྱི་རྒཔོ་དང་འདི་ཚུ་མི་སྡེ་དང་འབྲེལ་བའི་གི་ལཱ་ཕྱག་ལཱ་གནང་མི་འདི་ཚུ་ང་བཅས་ག་ར་ལགཔ་མཐུད་སྦེ་ལཱ་འབད་དགོ་པས་ཟེར་ཞུ་ནི། གོ་བ་བརྡ་སྤྲོད་ཀྱི་ནང་ལུ་འབད། དེ་ལས་ཏེ་ང་བཅས་ཀྱི་ཨ་ནི་SRHR སྨོ་ལགས། Sexual Reproductive Rights གི་ད་སི་ཀུལ་ནང་ལུ་འབད་བ་ཅིན་སློབ་གྲྭ་ནང་འབད་བ་ཅིན་འདུག་ཟེར་ཞུ་ནི། དེ་འབདཝ་ད་ལུ་ཨ་ཙི་ཅིག་གནམ་མེད་ས་མེད་ཅིག་ཨ་ནི་སྦེ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འདི་ཨ་ཙི་ཅིག་ང་བཅས་ཀྱིས་ལེགས་ཤོམ་སྦེ་བལྟ་སྦེ་ད་འཕྲོ་མཐུད་སྦེ་ང་བཅས་ཀྱིས་ལཱ་འབད་དགོཔ་འདུག་ཟེར་ཞུ་ནི་ལགས། ད་འབད་བ་ཅིན་གནམ་མེད་ས་མེད་ཕན་ནི་མས་ཟེར་ཞུ་ནི། ད་རོགས་འདི་འདི་ཨ་ལུ་འདི་ཚུ་གི་བསམ་འཆར་ཨིན་མས་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱིས་ད་གོ་བ་བརྡ་སྤྲོད་ཀྱི་ཐོག་ལས་སྦེ་ད་ལཱ་འབད་བ་ཅིན་ང་བཅས་ཀྱིས་ཨ་ལུ་འདི་ཚུ་གཅིག་ཁར་ཁ་སླབ་ནི་གི་ like youth གི་ང་བཅས་ཀྱིས་ཁོང་གི་བོའིསི་འདི་ཚུ་ཉན་ནི་གི་ས་གོ་ཅིག་དགོ་པས་ཟེར་ཞུ་ནི། དཔེ་འབད་བ་ཅིན་ང་བཅས་ཀྱི་ཡར་ཀོ་མིའུ་ནི་ཊི་ཧེལཐ་ནང་འབད་བ་ཅིན་འདི་AFHS སྨོ་ལགས། Adolescent Friendly Health Service Center ཟེར་ཨ་ནི་བཟུམ་གྱི་ས་གོ་གི་སེན་སི་ཊའིཛ་ཅིག་ཨིན་པས། ཁོང་ལུ་བློ་སླབ་ནི་གི་ས་གོ་ཅིག་ལེགས་ཤོམ་ཅིག་བྱིན་དགོ་པས་ཟེར་ཞུ་ནི། ད་དཔེ་འབད་བ་ཅིན་པ་རའི་ཝེ་སི་འབད་བ་ཅིན་ང་བཅས་ཀྱིས་གསང་བ་གི་ལོ་རྒྱུས་བཤད་ནི་གི་འབད་བ་ཅིན་གསང་བ་གི་ལོ་རྒྱུས་བཤད་ནི་གི་ས་གོ་དགའ་ཏོག་ཏོ་བདེ་ཏོག་ཏོ་ཅིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ཁོང་ལུ་ཁོང་གིས་རང་ལུ་བློ་གཏད་ཚུགས་པའི་བློ་འབད་རུང་གསང་བ་གི་བློ་ལེ་ཤ་སླབ་ནི་འདུག་ཟེར་ཞུ་ནི། ད་ཨ་ནེམ་ཅིག་ཨིན་པས་ཟེར་ཞུ་ནི། ལགས། ད་མཁས་དབང་གིས་ནཱ་ཅིག་གསུངས་གནང་པ་ཅིན་ལགས། ད་ང་བཅས་ར་མི་སྡེ་ནང་ལུ་འབད་བ་ཅིན་ད་ཨ་ནི་བཟུམ་སྦེ་ད་ད་རེས་ནངས་པ་གནས་ཚུལ་ཚུ་བལྟ་སྟེ་འབད་རུང་ཡང་ད་ཨ་ལུ་འདི་ཚུ་ན་གཞོན་བུམོ་འདི་ཚུ་ལགས་མང་ཤོས་ར་ཁོང་ད་ཁོང་ཨ་ནི་པིའུ་བར་ཊི་ཟེར་ཁོང་མགྱོགས་པ་ར་ཨ་ནི་ན་ཚོད་ཁུགཔ་ཨིན་པས་ཟེར་ཨིན་པས་ལགས། ལགས། ཏེ་ཨ་འདི་བཞེས་སྒོ་བཅུད་ཅན་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཨ་ནི་སྦེ་ཨིན་པས་ལགས་གནས་ཚུལ་འབད་བ་ཅིན། ལགས། ད་ཨ་ནི་འབདཝ་ད་ལུ་ད་ལོག་ཅི་ཧོངས་ལས་ཨ་ནི་འབདཝ་ད་ལུ་ད་ང་བཅས་ར་གོ་བ་བརྡ་སྤྲོད་འདི་ག་དེ་དྲག་དྲག་ད་ཧ་སུ་ཅིག་སྦེ་སྤེལ་དགོཔ་འདི་ཁག་ཆེ་བས་ལགས་ཁྱོད་ནི་འདི། ཏེ་དེ་འབདཝ་ད་ད་མི་ཚུ་གིས་ཁ་ཡང་བཏངམ་ཨིན་པས་ལགས། ད་ཨ་ནི་བཟུམ་སྦེ་ཁོང་ན་གཞོན་ཆུང་ཀུ་ལས་ར་ད་ཨ་ནི་བཟུམ་སྐྱེ་རྒྱུན་འཕྲོད་བསྟེན་འདི་ཚུ་གི་སྐོར་ལས་ཨ་ནི་སྦེ་གོ་བ་བརྡ་སྤྲོད་སྤེལ་ད་པ་ཅིན་དེ་ལས་ཁོང་གི་ལུས་འབྲེལ་འདི་ཚུ་ལུ་དང་འདོད་སྐྱེ་བཅུག་ནི་གི་ཨ་ནི་བཟུམ་གྱི་རྒྱུ་ཅིག་འོང་ནི་བཟུམ་སྦེ་འདུག་ཟེར་ཨ་ནི་སྦེ་སླབ་ཨིན་པས་ལགས། ད་ཨ་ནི་གུ་ནཱ་གིས་ཅིག་གསུངས་གནང་པ་ཅིན། ཨ་ནི་ལགས་ལགས་བཀའ་དྲིན་ཆེ་ལགས། ཏེ་ད་ལྟ་ང་གིས་ད་རུང་ནཱ་ད་ཅི་ང་ཡང་ཞུ་དོ་བཟུམ་སྦེ་ར་ཨིན། ཨ་ནི་ལགས་མི་འདི་ཚུ་ག་ར་གིས་འབད་བ་ཅིན་ང་བཅས་ག་ར་གིས་འབད་བ་ཅིན་ཏེ་ད་ཨ་ནི་འདི་རང་བཞིན་ཨིན་ཟེར་སླབ་བཀོ་བཞག་མས་པ་ལགས། རང་བཞིན་ཨིན་སླབ་སྦེ་འབད་རུང་ད་དོན་དག་གནམ་མེད་ས་མེད་ང་བཅས་ཀྱིས་ཨ་ནི་ལུ་ཁག་ཆེ་ཤོས་འདི་ཏེ་ང་བཅས་ཀྱིས་ཨ་རྟག་ར་ད་སྣང་མེད་སྦེ་བཞག་མས་པ་ལགས། ཏེ་ཨ་ནི་འདི་ནཱ་ཐད་ཁར་ལྷོད་པའི་སྒང་ལུ་ད་ལྟ་ནཱ་དྲི་བ་འདི་འདི་ཏེ་ཨ་ནི་ད་ཐད་ཁར་བཟུམ་ཅིག་ཚུད་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཨ་ལུ་ཚུ་ད་ཁོང་ར་གི་ད་ཁོང་ར་གི་ལོ་ཡང་ད་སྦོམ་འགྱོ་འགྱོ་ཡི་པའི་སྐབས་སུ་ནཱ་གི་རྐྱངམ་ཅིག་གི་ལོ་རྒྱུས་ཨིན་མས། ང་བཅས་འབད་བ་ཅིན་འདི་ཨ་ལུ་ཆུང་ཀུ་སྒང་ལས་ར་ཏེ་ཨ་ལུ་ང་བཅས་རྒན་གཞོན་གོ་བ་འདི་ཁོང་ལུ་ཨ་ནི་སླབ་དགོཔ་འདི་བཤད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ལྟ་ང་བཅས་ག་ཅི་འབད་དོ་ཟེར་སླབ་པ་ཅིན་ཨ་ལུ་ཆུང་ཀུ་སྒང་ལས་ར་ཏེ་ང་བཅས་ཀྱིས་ཨ་ནི་ང་བཅས་ཀྱི་རོགས་མི་གིས་ང་བཅས་ལུ་དཀྲོག་ད་ཏེ་ཨ་ནི་དཀྲོག་མི་འདི་རེ་ཆེ་འདི་ལེགས་ཤོམ་ཨིན་མས་ག་མེན་མས་ག་ཟེར་མི་འདི་གི་ good touch bad touch སླབ་མི་ཅིག་ཡོད་པ་ལགས། ཨ་ནི་ཚུ་ཆུང་ཀུ་སྒང་ལས་སྟོན་མི་ལགས་ཨ་ལུ་ཚུ་ལུ། ཏེ་ཁྱོད་ལུ་མ་དགའ་བ་ཅིན་ཁྱོད་ཀྱིས་མ་འབད་ཟེར་སླབ་ཤེས་དགོ་ཟེར་མི་འདི་ཚུ་དང་། ཏེ་ཁྱོད་ཀྱིས་ཨ་ནི་བཟུམ་འཐེན་པ་ཅིན་ཁྱོད་དེ་ཐོག་ལས་ར་ཁྱོད་ཀྱིས་ཁྱོད་ར་ག་འབད་རུང་ཁྱོད་ཨའི་འབད་རུང་ཨ་པ་འབད་རུང་ཁྱོད་ར་གི་ད་རྒན་ཤོས་ག་ཨིན་འདི་འབད་རུང་སླབ་དགོ་ཟེར་མི་འདི་ཆུང་ཀུ་སྒང་ལས་ར་ང་བཅས་ཨ་ནཱ་ལས་ར་འགོ་བཙུགས་པས་ལགས། དེ་ལས་ང་བཅས་ཀྱི་ཨ་ལུ་ན་གཞོན་འདི་སྦོམ་འགྱོ་འགྱོ་ར་ད་ད་རིས་འདི་འབདཝ་ད་འདི་ལོ་80ནང་ལས་ད་ཟླ་ཐག་འཐེན་པས་ཟེར་གྱི་ལོ་རྒྱུས་མས། ཏེ་ཨ་ནི་སྐབས་སུ་ནང་ལུ་པིའུ་བར་ཊི་ཟེར་ཨ་ནི་མས་པ་ལགས། ང་བཅས་ཀྱི་ན་གཞོན་གཟུགས་ཀྱི་ག་ལ་ ན་ཚོད་ཁུག་ནི། ན་ཚོད་ཁུག་ནི་ཟེར་མི་འདི། ད་ཨ་ནི་སྦེ་སྐབས་སུ་ནང་ལས་དེ་འབདན་ཏེ་ཨ་ནི་སྒང་ལས་ཏེ་ང་བཅས་ཨ་ལུ་ཚུ་གིས་ཁོང་ཁོང་ར་གི་གཟུགས་ཁ་ལུ་འགྱུར་བཅོས་རྐྱབ་རྐྱབ་པའི་འགྱུར་བཅོས་འོང་མི་འདི་གི་ཚོར་བ་འདི་ཏེ་ཚོར་འོང་ཟེར་ཞུ་ནི། ང་བཅས་བུམོ་འབད་བ་ཅིན་ཏེ་དེ་ལས་ཟླ་ཐག་འཐེན་ནི་གི་འགོ་བཙུགས་སྨོ་ཤིག་ལགས། ཏེ་ང་བཅས་ཀྱི་ཕོ་འབད་རུང་བུཚ་འབད་རུང་ཏེ་བུཚ་ཁོང་ར་ལས་ཏེ་ཁོང་ར་གི་ཚོར་བ་ཅིག་ཚོར་སྦེ་སྡོདཔ་མས་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཁོང་ལུ་གོ་བ་བརྡ་སྤྲོད་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། དེ་འབདཝ་ད་ཨ་ནི་སྐབས་སུ་ནང་ར་སླབ་དགོ་པའི་གི་དུས་ཚོད་འདི་ནང་ར་ཏེ་ང་བཅས་ཀྱིས་ཁ་བཙུམ་སྡོད་ལོ་མ་སླབ་ལོ་ངོ་ཚ་ཡི་ལོ་ཟེར་སླབ་སྡོད་དེ་ཨ་ནི་གིས་ཏེ་ང་བཅས་ཨ་ལུ་འདི་ཚུ་གིས་སླབ་དགོ་མནོ་མི་འདི་ལུ་དྲི་དགོ་མནོ་མི་འདི་ལུ་དྲི་མ་ཚུགས། སླབ་དགོ་མནོ་མི་འདི་སླབ་མ་ཚུགས། ཏེ་ཨ་ནི་འབད་ནི་འདི་ད་རེས་ང་བཅས་ཀྱི་གནས་སྟངས་ག་དེ་སྦེ་མཐོངམ་མས་གོ་ལགས། ཨ་ནཱ་འཛུལ་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ལགས། ཟེར་ད་ལ་ལུ་གིས་སླབ་མས། ཏེ་ང་བཅས་ཀྱིས་ཨ་ནི་གི་སྐོར་སླབ་པ་ཅིན་ཏེ་ང་བཅས་ཀྱིས་ཨ་ལུ་ལུ་མ་ཤེས་མི་འདི་སྟོནམ་མས་ཟེར་གྱི་མས། ཏེ་མེན་ཞུ་ནི་ལགས། ད་དུས་དང་བསྟུན་ཏེ་སྦེ་ར་ང་བཅས་འགྱུར་དགོ་པས་ལགས། ད་ད་རེས་འབདཝ་ད་ཨ་ལུ་ག་ར་གི་ལག་ཁར་ལུ་མོ་བཱའིལ་འབག་སྟེ་འདུག་ཞུ་ནི་ལགས། ད་མོ་བཱའིལ་འདི་ནང་ལུ་ག་གིས་ཀོན་ཊོལ་འབད་ནི། ག་གིས་ད་ཁྱོད་ད་སྨོ་ད་ཨ་ནི་ལྟ་ཆོག་ཁྱོད་ད་ཨ་ནི་ལྟ་མ་ཆོག་ཟེར་མི་ནི་མིན་ནུག་ལགས། ཨ་ནི་ང་བཅས་ཀྱི་མོ་བཱའིལ་འདི་ཁ་ཕྱེཝ་ཅིག་ནི་ནང་ལུ་ག་ཅི་འདྲ་མ་འདྲ་པུ་ར་ག་ཅི་ཡང་འདུག་ཟེར་ཞུ་ནི། ཨ་ནི་འབད་ནི་འདི་ད་ང་བཅས་ཀྱིས་ད་ཨ་ནི་ད་ཨ་ལུ་གིས་མི་ཤེས་ཟེར་སླབ་ནི་མི་འོང་ལགས། ཨ་ལུ་འདི་ཨ་ནི་འབདཝ་ད་ལུ་འདི་ཨ་ལུ་ཚུ་གིས་ང་བཅས་བ་མངམ་ཨ་ལུ་གིས་ཤེས་པས་ཞུ་ནི་ལགས། ཨ་ནི་འབད་ནི་འདི་ད་རེས་ར་ད་ལྟོ་ལས་ར་འགོ་ལས་འགོ་ལས་ར་ཏེ་ང་བཅས་ཀྱིས་ལེགས་ཤོམ་སྦེ་གོ་བ་ཕར་སླབ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་ཞུ་ནི་ལགས། ལགས། ད་ནཱ་བསླབ་སྟོན་པ་གིས་གསུངས་གནང་པ་ཅིན་ད་ག་དེམ་ཅིག་སྦེ་ད་མ་པ་ལས་ར་འཆར་གཞི་མེད་པར་ཨ་ལུ་སྐྱེ་ནི་ཆ་ཁྱབ་པ་ཅིན་ཁོང་ཨམ་སྲུ་འདི་ཚུ་གིས་ག་ཅི་འབད་དགོཔ་སྨོ་ལགས། ཁོང་ར་གཟུགས་ཁ་ལུ་ཨ་ལུ་ཆགས་ནུག་ཟེར་མི་འདི་ཁོང་ཁོ་ར་གིས་ཧ་གོ་དགོ་ཟེར་ཞུ་ནི། ད་ཨ་ལུ་འདི་འཆར་གཞི་མེད་པར་ཆགས་ནུག་པ་ལགས། ད་ཨ་ནི་འབདཝ་ད་ལུ་མི་ངོམ་མོ་ར་གིས་ར་ག་དེ་སྦེ་ཧ་གོ་དགོ་ཟེར་བ་ཅིན་མོ་ར་གིས་ཡང་ཨ་ཙི་ཅིག་འགན་ཁུར་ཅིག་འབག་དགོ་པས་ལགས། ད་མོ་ར་ཆ་རོགས་དགོ་པས་པ་ལགས། ད་ཧེལཐ་གསོ་བ་གི་ཁ་ཐུག་ལས་མོ་ར་ཆ་རོགས་དགོ་པས། ཅེཀ་རྐྱབ་པར་འགྱོ་དགོ་སྨོ། དེ་ལས་གཅིག་འདི་མོ་ར་མ་དངུལ་གྱི་སྨོ་ལགས། མ་དངུལ་གྱི་རྒྱབ་སྐྱོར་དགོ་པས། ཨ་ནཱ་འབདཝ་ད་ལུ་མོ་མོ་ར་རྒྱབ་ཁར་མ་སྡོད་པར་སྦེ་ད་མོ་ར་གི་རོགས་ཧས་བེནཌ་ལགས། གཉེན་དང་གྲོགས་གཅིག་ཁར་བསྟུན་གྲོས་ལེགས་ཤོམ་སྦེ་འབད་སྦེ། དེ་ལས་ཕམ་དང་གཅིག་ཁར་གདོང་ཁ་རྐྱབ་སྦེ་བསྟུན་གྲོས་ལེགས་ཤོམ་སྦེ་འབད་སྦེ། དེ་ལས་འདི་གསོ་བ་གི་ནང་ལུ་ད་ANC བུ་ཀིང་ནང་ལུ་ག་དེ་དྲག་དྲག་ཧེ་མ་སྦེ་འོང་ཚུགས་པ་ཅིན་ད་ཨ་ནི་གནམ་མེད་ས་མེད་མོ་ལུ་ཕན་ཐོགས་འོང་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་མོ་གིས་སྨན་འདི་དུས་ཚོད་ཁར་མ་བཟའ། ད་ཨ་ནི་བཟུམ་འབད་བ་ཅིན་མོ་ར་གི་སྲོག་དང་ཏེ་ཨ་ལུ་གི་སྲོག་གཉིས་ཆ་ར་མི་ངོམ་གཉིས་ལུ་གནམ་མེད་ས་མེད་ཉེན་ཁ་སྦོམ་ཨིན་ཟེར་ཞུ་ནི་ལགས། ད་ནཱ་མཁས་དབང་གིས་གསུངས་གནང་པ་ཅིན་ད་ཨ་ནི་བཟུམ་གྱི་ད་སྐྱེ་འཆིའི་འཕྲོད་བསྟེན་གྱི་སྐོར་ལས་གོ་བ་བརྡ་སྤྲོད་སྤེལ་ནི་གི་དོན་ལུ་འབྲེལ་བ་ཡོད་མི་གསོ་བ་གི་ཁ་ཐུག་ལས་དེ་ལས་མི་སྡེ་ལས་ཚོགས་དེ་ཚུ་གཞུང་མིན་ལས་ཚོགས་དེ་ཚུ་ག་དེ་སྦེ་ར་མཉམ་འབྲེལ་འབད་དེ་ཕྱག་ལཱ་མཛད་དོ་ལགས། ལགས་ལགས། ད་ང་བཅས་ཨ་ནི་གི་ཐད་ཁར་འདི་ང་བཅས་ད་ང་བཅས་མཉམ་འབྲེལ་སྦེ་ར་ལཱ་འབད་དགོ་པས་ལགས། ག་ར་ཅིག་ལཱ་འབད་ཏེ་ང་བཅས་འདི་ད་གསོ་བ་དང་གཅིག་ཁར་ལཱ་འབད་བའི་ཏེ་ང་བཅས་རའི་ཤེས་རིག་ལྷན་ཚོགས་གཅིག་ཁར་ཡང་ང་བཅས་ཀྱིས་ཆ་རོགས་ལཱ་འབད་དོ་ཟེར་ཞུ་ནི། འདི་མ་ཚད་ང་བཅས་རའི་གི་མ་ས་གནས་འགོ་ཁྲིད་དེ་ལས་ང་བཅས་རའི་གི་རྫོང་ཁག་ནང་ལས་ང་བཅས་རའི་ཁས་ལེན་པ་ང་བཅས་རའི་གི་མི་སྡེ་ནང་ལས་ཕར་ཕམ་དང་གཅིག་ཁར་ད་ང་བཅས་ག་དང་གཅིག་ཁར་ལཱ་འབད་དོ་ལགས། ད་ཨ་ནི་འདི་དེ་བ་ག་ཅི་སྦེ་སླབ་པ་ཅིན་ཏེ་སྐྱེ་འཆིའི་འཕྲོད་བསྟེན་ཟེར་མི་འདི་གསོ་བ་རྐྱངམ་ཅིག་ཨིན་ལོ། ཤེས་རིག་རྐྱངམ་ཅིག་ཨིན་ལོ། རིག་ནུས་རྐྱངམ་ཅིག་ཨིན་ཟེར་མེན་མས་པ་ལགས། ད་ཨ་ནི་ང་བཅས་མི་རེ་རེ་ག་ར་ལུ་ང་བཅས་ག་ར་འགན་ཁུར་ཕོག་སྡོད་ནུག་པ་ལགས། ཏེ་ང་བཅས་ག་ར་འབད་དགོ་མི་འདི་གིས་ཏེ་ང་བཅས་རྐྱངམ་ཅིག་སྦེ་ཏེ་ལཱ་འབད་ར་མི་ཚུགས་ཞུ་ནི། ད་ཨ་ནི་ང་བཅས་ར་ག་དང་གཅིག་ཁར་ལཱ་འབད་འབད་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་གསོ་བའི་འདི་ཏེ་ད་ང་བཅས་རའི་ད་ཁོང་རང་གི་ང་བཅས་ཁོང་གི་ཁྱད་ཆོས་འདི་འབདན་ཏེ་ཁོང་ལུ་ཞབས་ཏོག་འདི་ཕུལ་དགོ་མི་གི་ཞབས་ཏོག་ཁྱད་ཆོས་འདི་ཁོང་རྐྱངམ་ཅིག་ལུ་ཡོད་པས་ལགས། གསོ་བའི་ལུ། ཏེ་ང་བཅས་རའི་གི་སི་ཀུལ་ནང་ང་བཅས་རའི་གི་ཡར་སློབ་གྲྭ་ལུ་འབད་བ་ཅིན་ཡར་ང་བཅས་རའི་གི་སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་རའི་གི་ད་ཨ་ལུ་ཚུ་མང་ཤོས་ཕར་ཨིན་མས་པ་ལགས། བརྒྱ་ཆ་42་དེ་ཅིག་ང་བཅས་རའི་གི་མི་རློབས་འདི་ག་ར་ན་གཞོན་ཨིན་ཟེར་མས་ལགས། ད་ང་བཅས་ཀྱི་ན་གཞོན་གནམ་མེད་ས་མེད་ང་བཅས་ཀྱི་མི་རློབས་ལྟ་བ་ཅིན་ང་བཅས་ཀྱི་ན་གཞོན་མངམ་མས་པ་ལགས། ད་ཨ་ནི་ན་གཞོན་འདི་ལུ་བདག་འཛིན་མ་འབད་བ་ཅིན་ཏེ་ང་བཅས་གནམ་མེད་ས་མེད་ནངས་པ་ལཱ་ཁག་བཏང་ཚུགས་ནི་ལགས་རྒྱལ་ཁབ། ད་ཨ་ནི་འབད་ནི་འདི་ད་རེས་ར་ང་བཅས་ད་ལྟོ་ལས་ར་ང་བཅས་ཀྱི་ད་ང་གསོ་བའི་ང་བཅས་ཀྱི་ཡར་ཤེས་རིག་དང་གཅིག་ཁར་ར་ཏེ་ང་བཅས་ཀྱིས་ང་བཅས་ལཱ་འབད་དོ་ཞུ་ནི། ཏེ་ཤེས་རིག་གི་ཁ་ཐུག་ནང་ལས་ཏེ་ཁོང་གིས་སྦེ་ད་ད་རིས་ང་བཅས་ཀྱི་འདོད་སྤྱོད་ཤེས་ཡོན་ཟེར་སླབ་སྦེ་ཏེ་ཁོང་ར་གིས་ང་བཅས་ཀྱི་ཨ་ནི་ཁོང་ར་གི་སྦྱོང་བརྡར་བསྟན་ཏེ་འདུག་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཡང་གནམ་མེད་ས་མེད་ལེགས་ཤོམ་སྦེ་ཚུདཔ་འདུག་ཞུ་ནི་ལགས། ཨ་ནཱ་ལས་འབདཝ་ད་འབདན་ཏེ་ཕམ་གྱིས་གནམ་མེད་ས་མེད་ཚ་གྱང་ཅིག་འདུག་པ་ལགས། ཆུང་ཀུ་སྒང་ལས་ར་ང་བཅས་ཀྱིས་ཨ་ནི་བཟུམ་སྐོར་སླབ་པ་ཅིན་ང་བཅས་ཨ་ལུ་འདི་ཚུ་ལུ་ཏེ་ང་བཅས་ཀྱིས་ཁོང་ལུ་སེམས་ཤུགས་མེན་ན་ལགས། ད་ཁྱོད་ར་ལུ་གྲོས་འབད་རུང་འབད་ག་ཅི་འབད་རུང་འབད་ཟེར་མི་གི་ནང་ང་བཅས་སེམས་ཤུགས་ཁོང་ལུ་ང་བཅས་ཀྱིས་ཨ་ནི་བཟུམ་ཅིག་བསྟནམ་མས་ཟེར་མི་གི་ཁོང་ལུ་ཨ་ནི་ཅིག་ཚ་གྱང་ཅིག་འདུག་པ་ལགས། ཨ་ནི་མ་པ་ལས་མི་འཐོན་ཞུ་ནི་ལགས། ཨ་ནི་ད་ལྟོ་འདོད་སྤྱོད་ཤེས་ཡོན་ཟེར་མི་འདི་གིས་ང་བཅས་ཀྱི་ཨ་ནི་སྦྱོང་བརྡར་འདི་ནང་ལུ་ང་བཅས་ཀྱི་སྡེ་ཚན་དགུ་འདུག་པ་ལགས། སྡེ་ཚན་དགུ་ནང་ལས་ཏེ་ད་ཨ་ནཱ་ལས་ང་བཅས་ཀྱི་ད་ཅི་ཅི་འབྲེལ་བ་ཟེར་མི་མཐུན་ལམ་ཟེར་མི་འདི་ག་ཅི་སྨོ་ཟེར་མི་གི་སྐོར་ལས་དེ་ལས་ང་བཅས་ར་ཨ་ནཱ་ལས་བརྩི་མཐོང་ཟེར་མི་འདི་ཁྱོད་ར་གི་དབང་ཆ་ཟེར་མི་འདི་ལུ་ག་ཅི་བཟུམ་ཅིག་ལུ་སླབ་སྨོ་ཟེར་སྨོ་ལགས། རང་བཞིན་གྱི་ལམ་ལུགས་ཟེར་འདི་ག་ཅི་སྨོ་ཟེར་མི་འདི་ཚུ། དེ་ལས་ང་བཅས་ར་གི་ད་ཕོ་མོ་ལུ་ཕོ་མོ་རྐྱངམ་ཅིག་མེན་མས། ད་རུང་ང་བཅས་ཀྱི་ད་རུང་ཕོ་མོ་མེན་མི་ང་བཅས་ར་གི་ཆ་རོགས་ལེ་ཤ་འདུག་སྨོ་ལགས། ཏེ་ང་བཅས་ཁོ་LGBTQI སླབ་པ་ལགས། ཏེ་ཁོང་གིས་སྦེ་ཁོང་ཧ་གོ་ནི་ དེ་ལས་རྩུབ་སྤྱོད་ཀྱི་སྐོར་ལས་ཧ་གོ་ནི། རང་རྩུབ་སྤྱོད་ཡོད་པ་ཅིན་ང་བཅས་ར་རྩུབ་སྤྱོད་ནང་ལས་ཨ་ནི་ས་གོ་ནང་ལས་ང་བཅས་གནས་ཚུལ་ག་དེ་སྦེ་འབད་ན་ཟེར་མི་ཅིག་ཚུ། ཏེ་ང་བཅས་ར་བཀོལ་སྤྱོད་ཐོས་ཐོན་འདི་ག་དེ་སྦེ་སྒྲིང་སྒྲིང་བཟོ་ན་ཟེར་མི་འདི་ཚུ། དེ་ལས་ཨ་ནཱ་ལས་ང་བཅས་ཀྱི་མི་ང་བཅས་ར་གི་གཟུགས་ཁམས་ང་བཅས་ཀྱི་གཟུགས་འདི་ཡར་སྦོམ་འགྱོ་འགྱོ་ར་ང་བཅས་ར་གི་འགྱུར་བཅོས་ག་དེ་སྦེ་ཐོབ་པས་ག་ག་ཅི་ཨིན་ན་ག་ཅི་སྦེ་འགྱུར་བཅོས་རྐྱབ་རྐྱབ་སྨོ་ཟེར་མི་འདི་ཚུ། ད་ཨ་ནི་ཏེ་དེ་ལས་ད་ལས་ང་བཅས་ར་གི་སེམས་ཁམས་ཀྱི་ནད་གཞི་ཚུ་ཨ་ནི་ཚུ་ག་རའི་སྐོར་ལས་ཨ་ནི་གི་སྦྱོང་བརྡར་གྱི་ཀི་དེབ་ནང་ལས་དཔེ་ཆ་སྦེ་ཚུད་དེ་འདུག་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱི་ཤེས་རིག་གི་སྦེ་ད་རེས་སྤྱི་ལོ་2021ནང་ལུ་སྦེ་ཁོང་གིས་བཏོན་ཏེ་ཡོད་ཞུ་ནི། ཏེ་ཨ་ནི་འདི་རུ་སི་ཀུལ་ག་ར་ལུ་ར་ད་ཨ་ནི་མར་ཨ་ལུ་འདི་ཚུ་ལུ་གོ་བ་ཅིག་བྱིན་ནི་སྦེ་ད་ཨ་ནི་དང་འཁྲིལ་ཏེ་སྦེ་ཏེ་ང་བཅས་ར་གི་སློབ་དཔོན་འདི་ཚུ་ག་ར་ལུ་ཏེ་ཨ་ནི་གི་སྦྱོང་བརྡར་ཅིག་རོགས་བྱིན་སྦེ་འདུག་ཞུ་ནི། ད་ཨ་ནི་བཟུམ་འབདཝ་ད་ཏེ་ང་བཅས་ཀྱིས་འབད་བ་ཅིན་རོགས་སློབ་ང་བཅས་ཀྱི་ཤེས་རིག་གི་རོགས་སི་ཀུལ་ནང་ལུ་ཁོང་ར་གི་སྨོ་ལགས་ཨ་ནི་སི་ཀུལ་ནང་ལས་ཕར་ཁོང་གིས་ཨ་ནི་གོ་བ་བརྡ་སྤྲོད་འབད་བའི་སྐབས་ལུ་ཏེ་ང་བཅས་རིག་ནུས་བཟུམ་འདི་ཚུ་གིས་ཏེ་ང་བཅས་ཀྱི་ནཱ་མི་སྡེ་ནང་ལུ་ཕར་སྦེ་ཕམ་འདི་ཚུ་ལུ་ཏེ་ཕམ་མས་ཧ་གོ་དགོ་པས་ལགས། ཨ་ལུ་ཙམ་ཅིག་ཧ་གོ་མི་བཏུབ་པས་སྨོ་ཤིག་ལགས། དེ་ལས་ཕམ་འདི་ཚུ་ལུ་ཧ་གོ་འབད་བའི་སྐབས་ལུ་ད་ང་བཅས་ག་ར་གཅིག་རུབ་སྦེ་ཏེ་ང་བཅས་ར་ཨ་ནེ་སྦེ་ར་ད་གོ་བ་བརྡ་སྤྲོད་ད་རྩ་འགེངས་དོ་ཟེར་ཞུ་ནི་ལགས། འཆར་གཞི་མེད་པར་ཨ་ལུ་སྐྱེ་ནི་གི་ཐད་ཁར་ལྷོདཔ་ད་ལུ་དེ་གི་ཕན་ནུས་ཚུ་ག་དེ་སྦེ་ར་ཡོད་ལགས། ད་ཨའི་དང་ཨ་ལུ་ལུ་ཨ་ནི་སྦེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཨ་ལུ་ཨམ་སྲུ་ལུ་ད་འཆར་གཞི་མེད་པའི་གི་ཨ་ལུ་འདི་ཆགས་ད་པ་ཅིན་ལགས། ད་ཧེ་མ་ར་མོ་ར་ལུ་ག་དེ་སྦེ་ནི་འོང་ཟེར་བ་ཅིན་ད་མོ་ར་གདོང་ཁར་ཐོན་མི་ཚུགས་ཟེར་ཞུ་ནི་ལགས། ཕརསཊ་ར་འགོ་དང་པ་ར་མོ་འདྲོག་བྱེལ་འཐབ་འོང་པ་ལགས། གནམ་མེད་ས་མེད་འདྲོག་སེམས་ཁམས་ལུ་གནམ་མེད་ས་མེད་ཐོ་ཕོག་འོང་ལགས། ཨེན་ཛའི་ཊི་དང་དེ་ལས་གནམ་མེད་ས་མེད་འདྲོག་བྱེལ་འཐབ་སྦེ་དེ་ལས་ཁོང་གདོང་ཁར་ཐོན་མ་ཚུགསཔ་ད་ལུ་དེ་ལས་ཅེག་ཨཔ་ནང་དེ་དུས་ཚོད་ཁར་ལྷོད་མི་ཚུགས་པས་ཟེར་ཞུ་ནི། ད་ད་རེས་ནངས་པ་གི་གནས་སྟངས་ནང་ག་དེ་སྦེ་འགྱོཝ་མས་ཟེར་བ་ཅིན་ད་ཁོང་ཅེག་རྐྱབ་འོངམ་ད་ལུ་ལེཊ་བུ་ཀིང་འོངམ་མས་ཟེར་ཞུ་ནི། ཟླཝ་འབད་བ་ཅིན་ཟླཝ་དྲུག་ཨ་ནེམ་ཅིག་ནང་ལུ་འོངམ་མས། དེ་ལས་ཟླཝ་དྲུག་ལ་ལུ་ཟླཝ་བདུན་ལ་ལུ་སྐྱེས་རནམ་ད་ཨ་ནི་སྦེ་འོངམ་མས་ཟེར་ཞུ་ནི། གནམ་མེད་ས་མེད་ལཱ་ཁག་རྐྱབ་མས་ཟེར། ཁོང་ཨིན་ཌི་བི་ཇུ་ཝལ་ཁོང་ཁོང་ར་མི་ངོམ་ཁོང་ར་ལུ་ཏེ་གནམ་མེད་ས་མེད་ལཱ་ཁག་རྐྱབ་འོང་ལགས། ཏེ་ང་བཅས་ཀྱི་ཕྱི་ཁ་གི་ཨ་ནི་ང་བཅས་ཀྱི་བལྟ་མི་འདི་ཚུ་གིས་ཏེ་གནམ་མེད་ས་མེད་མི་མཐོང་ཟེར་ཞུ་ནི། ཏེ་མོ་ར་ལུ་ར་གནམ་མེད་ས་མེད་མེན་ཊ་ལི་སེམས་ཁམས་དང་ལུས་དེ་ལས་ཨ་ནི་ག་ར་ལུ་ཐོ་ཕོག་སྟེ་འོང་ལགས། དེ་ལས་ཅིག་འདི་མོ་གིས་ཨ་ནི་སྦེ་ཅེག་རྐྱབ་ནི་གི་ཨ་ཙི་ཕྱི་སུ་ཅིག་སྦེ་འོངམ་ད་ལུ་སྨན་འདི་ལེགས་ཤོམ་སྦེ་ལེ་ཤ་ར་ཕྱེ་འོང་ལགས། ད་ཕོ་ལིག་ཨེ་སིཌ་ཟེར་བཟའ་ནི་དེ་ལས་བའི་ཊ་མིནསི་དང་དེ་ལས་ཀལ་ཤི་ཡམ་ལོ་ཨ་ནི་བཟུམ་སྦེ་ལྷམ་པ་མ་རུང་ལེ་ཤ་བཟའ་ནི་ཡོད་པ་ལགས། དེ་འདི་ཨ་ལུ་དང་མོ་ར་གི་དོན་ལས་ཨིན་པ་ལགས། ད་ང་བཅས་ཀྱི་ཨ་ནི་ཡང་མ་དཱས་ལགས། ལོ་ན་ཚོད་མ་སྨིནམ་ལས་ཨ་ལུ་ཆགས་ཨ་ནི་བཟུམ་འབད་བ་ཅིན་མོ་ར་ཧེ་མ་ལས་གཟུགས་མ་སྦོམ་མས་ས་ད་རུང་དེ་གུ་ཨ་ལུ་ཆགས་ད་པ་ཅིན་མི་ངོམ་གཉིས་ཀྱིས་བཞེས་སྒོ་བཟའ་དགོ་པས་ལགས། ད་དེ་འདི་ནིའུ་ཊི་རི་ཤཱན་ཌེ་ཕི་ཤེན་སི་ཟེར་བཞེས་སྒོ་བཅུད་ཅན་དང་འབྲེལ་བའི་གི་ནད་གཞི་འདི་ཚུ་ཐོབ་ནི་ཉེན་ཁ་ཡོད་ཟེར་ཞུ་ནི། ཏེ་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ཨེ་ནི་མི་ཡ་ཟེར་སྨོ་ལགས། ཁྲག་མེད་པའི་གི་ཨ་ནི་ཨེ་ནི་མི་ཡ་རེཊ་འདི་གནམ་མེད་ས་མེད་ཧའི་འགྱོ་དོ་ཟེར་ཞུ་ནི། གཅིག་འདི་ཁོང་ལུ་ཉེན་ཁ་ཆེ་ཤོས་ར་ག་ཅི་ཟེར་བ་ཅིན་ད་ཨ་ལུ་སྐྱེ་བའི་སྐབས་སུ་ལུ་ད་ཨ་ལུ་ང་བཅས་ཀྱི་ཨམ་སྲུ་ང་བཅས་སྦོམ་དང་ཆེཝ་ད་ལུ་ཁོང་གི་ཨིང་སྐད་ནང་ཞུ་བ་ཅིན་5 times high risk of dying than a normal woman ཟེར་ཞུ་ནི། ཁོང་གི་ཤི་ནི་གི་ཉེན་ཁ་འདི་ལོག་ལྟབ་གསུམ་ལྟབ་ལས་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཨམ་སྲུ་མོ་ར་ལུ་ཉེན་ཁ་ཡོདཔ་གིས་མ་ཚད་པར་སྦེ་ད་ཨ་ལུ་ལུ་ཉེན་ཁ་ག་དེ་སྦེ་ཡོད་སླབ་པ་ཅིན་ད་ཨ་ལུ་འདི་ག་དེམ་ཅིག་སྦེ་སྐྱེས་ད་རུང་ཡང་ཟླཝ་མ་ཚངམ་སྦེ་སྐྱེ་ཉེན་ཁ་ཡོད་ལགས། ད་ཨ་ལུ་གནམ་མེད་ས་མེད་ཆུང་ཀུ་སྦེ་ཏེ་སྐྱེས་ཚར་རུང་ལྗིད་ཚད་འདི་གནམ་མེད་ས་མེད་ཉུང་སུ་ཅིག་སྦེ་སྐྱེ་འོང་ལགས། ད་ལྗིད་ཚད་འབད་བ་ཅིན་ནོར་མཱལ་འདི་2.5 kg ཨིན་པ་ལགས། ད་ཨ་ནི་ཨེམ་ཅིག་མེད་པར་སྦེ་ཆུང་ཀུ་སྦེ་སྐྱེས། དེ་ལས་ཨ་ལུ་ལུ་ཡང་ཚེ་སྲོག་ལུ་ཉེན་ཁ་ཡོད་ཟེར་ཞུ་ནི། དེ་ལས་མོ་ར་གི་སེམས་ཁམས་ལུ་གནམ་མེད་ས་མེད་ཐོ་ཕོག་ལགས། ད་ང་ར་གི་ཉམས་མྱོང་སྦེ་ཞུ་བ་ཅིན་ད་ང་བཅས་འབད་ས་གནམ་མེད་ས་མེད་འོང་ནི་ཡོད་ཟེར་ཞུ་ནི། ཨ་ནི་བཟུམ་ཀེསི་འདི་ཚུ་ཊིན་ཨེཇ་པེརེག་ནེན་སི་སྨོ་ལགས། ད་ཨ་ནི་བཟུམ་འོངམ་ད་ལུ་ཁོང་གིས་གནམ་མེད་ས་མེད་ད་ཨ་ལུ་འདི་ད་ཆགས་པའི་སྒང་ལས་ཁོང་ག་ཅི་འབད་ན་མ་ཤེས་པར་ད་ཁོང་གིས་ཨ་ལུ་བཏོན་ད་ཨ་ནི་ཟེར་ཨ་ནི་སྦེ་འོངམ་མས་ཟེར་ཞུ་ནི། ད་ང་བཅས་ལས་འབད་ཐབས་འདི་ག་ནི་ཡང་མིན་འདུག། ང་བཅས་ཀྱིས་འདི་ཁོང་ལུ་ཀའུན་སི་ལིང་སྨོ་ལགས། བསླབ་སྟོན་པ་བྱིན་ར་ང་བཅས་ཀྱིས་བསླབ་སྟོན་འབད་ར་ཁོང་སེཕ་ཌེ་ལི་ཝ་རི་ནང་ལུ་བཏང་དོ་ཟེར་ཞུ་ནི་ལགས། ད་འབད་ཐབས་མིན་འདུག་པ་ལགས། ད་ང་བཅས་ཀྱི་གཞུང་གི་ཁྲིམས་ལུགས་ལུ་ཡང་ཆ་བཞག་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ག་ར་གིས་ཧ་གོ་དགོ་པས་ཟེར་ཞུ་ནི། ང་བཅས་ག་ར་གིས་ཐུགས་བསམ་བཞེས་དགོ་པས། ད་ཨ་ནི་བཟུམ་གྱི་དཀའ་ངལ་སྦོམ་འདུག་ལགས། ད་སེམས་ཁམས་དང་འབྲེལ་བའི་གི་ནད་གཞི་འདི་ཕར་སྦེ་ར་བཞག། ད་མོ་ར་ལུ་རང་སྲོག་རང་གིས་བཅད་ནི་ཟེར་ཨ་ནི་སྦེ་འོང་མི་ལེ་ཤ་ཐོནམ་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ག་ཏེ་ལས་བལྟ་རུང་ཡང་ང་བཅས་ཀྱི་ཨ་ནི་འཆར་གཞི་མེད་པའི་གི་ཨ་ལུ་འདི་གཟུགས་ཁར་ཆགས་ད་པ་ཅིན་ག་ཏེ་ལས་བལྟ་རུང་ཡང་ཨ་ལུ་དང་ཨའི་དེ་ལས་ཕམ་ཁོང་ར་ལུ་བཟའ་ཚང་དང་འབྲེལ་བའི་གི་མི་ངོམ་ག་ཨིན་རུང་ག་ར་ལུ་དཀའ་ངལ་འབྱུང་ཟེར་ཞུ་ནི་ལགས། ཨ་ནི་ཅིག། ལགས་སོ། ད་ང་བཅས་ད་རིས་དུས་ཚོད་ཚང་སོངམ་ལས་ད་རིས་ནཱ་གཉིས་ཀྱི་ནང་ལུ་བྱོན་སྦེ་ང་བཅས་ལུ་འཆར་གཞི་མེད་པར་ཨ་ལུ་སྐྱེ་བ་ཅིན་དེ་གི་ཕན་པ་དང་གནོད་པ་དེ་ཚུ་ཏེ་དེ་ལས་མི་སྡེ་གི་ཧོངས་ལས་འབད་རུང་ག་དེ་སྦེ་མནོ་བསམ་བཏང་དགོཔ་ཨིན་ན་རང་རང་སོ་གི་འགན་ཁུར་ཚུ་ག་དེ་སྦེ་འབག་དགོཔ་ཨིན་ན་གི་སྐོར་ལས་ཁ་གསལ་སྦེ་གསུང་གནང་མི་དེ་ལུ་བཀའ་དྲིན་ཆེ་ལགས། ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ངེའི་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཅ་ལ་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་སྐད་དེ་ཕྱག་ནི་ལུ་ག། བདའ་ཟ་སྐད་དེ་ཕྱག་ནི་ལུ་ག། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཏོག་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. འབྲུག་མཁའ་འགྲུལ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་བརྒྱ་ཆ་30མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་འབད་བ་ཅིན་17131300གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་དོན་ལོ། ཨའི། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོགཔ་བྱིན་མི་དང་ལཱ་གཡོགཔ་གཉིས་ཆ་རའི་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་ད་ཡོད་པའི་ཁར་ང་ར་ཡང་ལཱ་ཡང་སྦྱང་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝའི། དེ་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་སྦྱང་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་3རང་ཟླ་བདུན་པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་འདི་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra 256GB འབད་མི་ཅིག་དང་Samsung A55 5G འབད་མི་ཅིག་དེ་ལས་Apple Watch SE GPS 40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777 གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99 གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་8 པའི་སྤྱི་ཚེས་30 ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་ཆོས་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན་ཞུ་གེ། དོ་ཅོག་ཚོགས་པ་གིས་གཞུང་ལུ་ཁྲལ་དང་དངུལ་འབྲེལ་གྱི་སྲིད་བྱུས་ཚུ་གནམ་དགུན་གྱི་ཚོགས་བཞུགས་ནང་ལུ་བསྐྱར་ཞིབ་ཀྱི་དོན་ལུ་བཙུགས་དགོ་པའི་གི་གྲོས་འདེབས་ཕུལཝ་ཨིན་མས། འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་ཁྲིམས་དང་རྒྱབ་འགལ་འགྱོ་མི་ཨ་ལུ་ཚུ་ལུ་དྲང་ཁྲིམས་ཡར་དྲག་གཏང་ནི་གི་དོན་ལས་སློབ་སྦྱོང་ལས་རིམ་ཅིག་འགོ་བཙུགས་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་ཞུ་གེ། ལྡོག་ཕྱོགས་ཚོགས་པ་གིས་གཞུང་ལུ་རྒྱལ་ཁབ་ཀྱི་ཁྲལ་གྱི་སྲིད་བྱུས་ཚུ་ལོག་ལྟ་དགོ་པའི་ཞུ་བ་འབདཝ་ཨིན་མས། དེ་ཡང་ཚོགས་པ་དང་འཁྲིལཝ་ད་སྣུམ་འཁོར་ནང་འདྲེན་གྱི་བཀག་ཆ་དེ་ཡངས་ཆག་བཏང་བའི་གི་ཤུལ་མ་མི་སེར་ཚུ་གི་སྣུམ་འཁོར་གྱི་གོང་ཚད་དེ་ཡར་སེང་འགྱོ་ཡོད་པའི་གི་སྐོར་ལས་ལོ་རྒྱུས་ཚུ་བཤད་མི་དེ་སེལ་ཐབས་ལུ་ཨིན་ཟེར་བཤད་ཅི། འབྲུག་གི་ཁྲལ་གྱི་བཅའ་ཁྲིམས་2022ཅན་མ་དེ་ལག་ལེན་འཐབ་མི་དང་བསྟུན་སྣུམ་འཁོར་གྱི་གོང་ཚད་དེ་ཧ་ལམ་ཅིག་གིས་ར་ཡར་སེང་སོང་ཡོདཔ་ཨིན་མས། ཏེ་ལྡོག་ཕྱོགས་ཚོགས་པ་དང་འཁྲིལ་བ་ཅིན་གཞུང་གི་ཁྲལ་དང་དངུལ་འབྲེལ་གྱི་སྲིད་བྱུས་ཚུ་ཏེ་ད་རེས་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་དང་འཁྲིལ་ཏེ་བསྐྱར་ཞིབ་གནང་དགོཔ་འདུག་ཟེར་ཨིན་མས། ལྡོག་ཕྱོགས་ཚོགས་པ་དང་འཁྲིལཝ་ད་ཁོང་གི་ཁ་ཐུག་ལས་གཞུང་ལུ་ཁྲལ་དང་དངུལ་འབྲེལ་གྱི་སྲིད་བྱུས་ཚུ་བསྐྱར་ཞིབ་གནང་དགོ་པའི་གྲོས་འདེབས་ཕུལ་མི་དེ་ཡང་སྣུམ་འཁོར་གྱི་གོང་ཚད་དེ་གཙོ་བོ་ར་ཁྲལ་དང་ཅ་དམ་དེ་ལས་སྔོ་ལྗང་གི་ཁྲལ་ཚུ་ཡར་སེང་འབད་མི་དེ་གིས་ཨིནམ་སྦེ་མཐོང་བའི་ཤུལ་ལུ་ཨིན་ཟེར་བཤད་ཅི། ཏེ་ཚོགས་པའི་གསལ་བསྒྲགས་དེའི་ནང་སྣུམ་འཁོར་ནང་འདྲེན་གྱི་བཀག་ཆ་དེ་ཡང་ཕྱིའི་དངུལ་གསོག་འཇོག་དང་དཔལ་འབྱོར་གནས་སྟངས་དེ་སྒྲིང་སྒྲིང་ཐོན་མི་ལུ་བརྟེན་ཡངས་ཆག་གཏང་དགོཔ་ཡོདཔ་ཨིན་མས། ལྡོག་ཕྱོགས་ཚོགས་པ་གིས་བཀོད་མི་ནང་ཧེ་མའི་གཞུང་གི་ཁྲལ་གྱི་ལམ་ལུགས་དེ་རྒྱལ་ཁབ་ཀྱི་དཔལ་འབྱོར་དེ་ལེགས་ཤོམ་མེད་པའི་དུས་ཚོད་ཁར་བསྐྱར་ཞིབ་འབད་ཡི་ཟེར་ཨིན་མས། དེ་གིས་སྦེ་ད་རེས་ཀྱི་གཞུང་གིས་འབྲུག་གི་ཁྲལ་གྱི་བཅའ་ཁྲིམས་2022ཅན་མ་དེ་དབྱེ་ཞིབ་འབད་དེ་ཁྲལ་གྱི་སྲིད་བྱུས་གསརཔ་ཅིག་བརྩམ་དགོ་པའི་ཁར་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་འབྲེལ་འབད་དེ་དངུལ་འབྲེལ་གྱི་སྲིད་བྱུས་ཚུ་ཡང་འབྲེལ་མཐུད་གནང་དགོ་པའི་གྲོས་འདེབས་ཕུལཝ་ཨིན་མས། ལོ་གཉིས་གསུམ་བཞི་དེ་གི་རྒྱབ་ཁ་ལས་དཔལ་འབྱོར་གྱི་གནས་སྟངས་དེ་ག་ཅི་བཟུམ་ཅིག་འོང་ནི་མས་ག། འདི་ཚུ་གི་ཐབས་ལམ་དང་འདི་ཚུ་གི་གནས་སྟངས་འདི་ཚུ་ཡང་ལེགས་ཤོམ་སྦེ་ཞིབ་དཔྱད་རྐྱབ་ཞིནམ་ལས་སྦེ་ད་ད་ལས་ཕར་ཏེ་ང་བཅས་ར་དུས་དང་བསྟུན་ཏེ་སྦེ་གི་ཁྲལ་གྱི་ལམ་ལུགས་འདི་ཚུ་ཏེ་གཞི་བཙུགས་འབད་དགོཔ་སྦེ་ཨིན་ཟེར་ཞུ་ནི། ཏེ་ཁྲལ་གྱི་ཡར་སེང་རྐྱབ་ནི་གི་ཨིན་རུང་འདྲ་མར་ཕབ་འབད་ནི་གི་ཨིན་ཏེ་འབད་རུང་འདྲ་ཏེ་འདི་ཚུ་ང་བཅས་ར་འབྲེལ་བ་ཡོད་པའི་གི་ཏེ་ཁེ་གྱོང་འདོན་མི་གི་མི་ངོམ་ཚུ་དང་གཅིག་ཁར་གཙུག་སྡེ་ཚུ་དང་གཅིག་ཁར་ཏེ་ཚོང་པ་ཚུ་དང་གཅིག་ཁར་ལུ་ཏེ་དྲི་བ་དང་དྲིས་ལན་དེ་ལས་བསྟུན་གྲོས་འདི་ཚུ་ཏེ་མ་བཏུབ་བཏུབ་སྦེ་རྐྱབ་དགོ་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་ཁྲལ་བསྐྱར་ཞིབ་ཀྱི་གནད་དོན་འདི་དུས་ཅི་གནམ་དགུན་གྱི་ཚོགས་བཞུགས་ནང་གསུང་གྲོས་གནང་ནི་གི་དོན་ལས་གཞུང་གིས་ལཱ་ཚུ་འབད་ནི་འགོ་བཙུགས་དགོཔ་འདུག་ཟེར་ཨིན་མས། ང་བཅས་རའི་དཔལ་འབྱོར་གྱི་གནས་སྟངས་འདི་ཡར་དྲག་འགྱོ་སྟེ་གི་ཡོད། ཁྲལ་གྱི་ལམ་ལུགས་འདི་ཚུ་ཏེ་གཞུང་གིས་ཏེ་ད་རེས་གསུང་གྲོས་གནང་སྦེ་ནངས་པ་ལག་ལེན་འཐབ་མི་བཏུབ་ལགས། ཏེ་ཁྲལ་གྱི་ལམ་ལུགས་འདི་ཨིན་ཅི་མིན་ཅི་ང་བཅས་ར་སྤྱི་ཚོགས་ནང་ར་བཙུགས་དགོ། ཏེ་འདི་ཚུ་གནམ་དགུན་གྱི་ཏེ་ཚོགས་ཐེངས་འདི་ནང་ལུ་ཏེ་ང་བཅས་ར་ཁྲལ་གྱི་སྐོར་ལས་གསུང་གྲོས་གནང་ནི་ཟེར་ཏེ་སླབ་པ་ཅིན་ཏེ་ཡང་ཉིནམ་ཅིག་གསལ་སྟོན་སྦེ་གནང་སྟེ་འབད་རུང་ཡང་ཏེ་ང་བཅས་ར་མི་སེར་ཚུ་གི་ཏེ་སེམས་ཁ་ལུ་ཏེ་སྡུག་བསྔལ་དང་ཚ་གྱང་ཕོག་མི་འདི་གུ་ཏེ་མི་སེར་ཚུ་གིས་ཏེ་ལེགས་ཤོམ་སྦེ་ཧ་གོ་ཚུགས་ནི་མས་ཟེར་ཞུ་ནི། ཏེ་ཧེ་མའི་གཞུང་གིས་ཚོང་འབྲེལ་གྱི་རྩིས་ཁྲ་ཡར་སེང་འགྱོ་མི་དང་ཅ་དངོས་གསོག་འཇོག་མར་ཕབ་འགྱོ་མི་དེ་ལས་མི་དམངས་འཕྲོད་བསྟེན་ཡར་དྲག་གཏང་ནི་དང་མཐའ་འཁོར་ཡུན་བརྟན་ཡར་དྲག་བཏང་སྟེ་རྒྱལ་ཁབ་ཀྱི་བཟོ་གྲྭ་འཕྲུལ་ཁང་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཁྲལ་གྱི་ལམ་ལུགས་འདི་སྤྱི་ལོ་2022ལུ་བསྐྱར་ཞིབ་འབད་ཡོདཔ་ཨིན། དེ་དང་གཅིག་ཁར་གཞུང་གིས་སྣུམ་འཁོར་ནང་འདྲེན་གྱི་བཀག་ཆ་དེ་ཡངས་ཆག་བཏང་བའི་ཤུལ་མ་སྣུམ་འཁོར་གྱི་གོང་ཚད་ཡར་སེང་འགྱོ་མི་དེ་ཞིབ་དཔྱད་འབད་ནི་གི་དོན་ལས་ཚོགས་ཆུང་ཅིག་བཟོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ལུ་ཡོད་པའི་གི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལུང་ཕྱོགས་ཡིག་ཚང་དེ་ཨ་མོ་ཆུ་ལུ་སྤོ་མི་གི་ཐད་ཁར་ལུ་ཁྲོམ་དེ་ནང་ལུ་ཚོང་ལཱ་འབད་མི་ཚུ་སེམས་དང་མ་ལྡནམ་འདུག། དེ་ཡང་ཁོང་ཆ་ཁྱབ་དང་འཁྲིལཝ་ད་ཁོང་གིས་ཏེ་ཚོང་གི་ཆོག་ཐམ་དང་བསྐྱར་གསོ་འབད་ནི་དང་འབྲེལ་བའི་གི་ཞབས་ཏོག་ཚུ་ལེན་པར་ཏེ་ཡིག་ཚང་དེ་ནང་འགྱོ་བའི་གི་སྐབས་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ཡིག་ཚང་དེ་ཡང་ཕུན་ཚོགས་གླིང་ཁྲོམ་ཁ་ལས་ཀི་ལོ་མི་ཊར་7དེ་ཅིག་གི་ས་ཁར་ཨིན་མས། ལུང་ཕྱོགས་ཡིག་ཚང་འདི་ཡང་དུས་ཅི་སྤྱི་ཟླ་7པའི་ནང་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་འོག་ལུ་ཨ་མོ་ཆུ་གི་ས་གོ་ནང་སྤོ་ཡོདཔ་ད་ཧེ་མ་འབད་བ་ཅིན་ས་གོ་འདི་གཏན་འཇགས་ཀྱི་བཟོ་བཞག་ལྟེ་བ་སྦེ་ལག་ལེན་འཐབ་ནུག། ཨིན་རུང་ད་རེས་ས་གནས་ཀྱི་ཚོང་པ་ཚུ་ལུ་ཆོག་ཐམ་ལེན་ནི་དང་བསྐྱར་གསོ་འབད་ནི་གི་དང་འབྲེལ་བའི་ཞབས་ཏོག་ཚུ་ལེན་ནི་ནང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་ཡང་མི་ཚུ་དང་འཁྲིལཝ་ད་ཡིག་ཚང་འདི་ནང་འགྱོ་བའི་སྐབས་གླ་འཁོར་གྱི་གླ་ཚུ་མཐོ་སུ་སྦེ་གནས་དོ་ཡོདཔ་མ་ཚད་གནམ་བྱཱར་གྱི་དུས་ཚོད་ཁར་ཡིག་ཚང་ནང་འགྱོ་སའི་ལམ་བདའ་སྟེ་རྒྱུན་འགྲུལ་འཐབ་ནི་འདི་ཉེན་ཁ་འདུག་ཟེར་བཤད་ཅི། ཀསི་ཊམ་དང་ཊེཌ་ཨོ་ཕིསི་འདི་ཨ་ཙི་ཅིག་གཅིག་ཁར་སྦེ་དགོ་པས་པ་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་ང་བཅས་ལའི་སེནསི་འདི་ཚུ་བཟོ་འབདཝ་ད་ལུ་མར་ཀསི་ཊམ་ནང་ལུ་ང་བཅས་མ་པ་ལས་ར་ཏེ་མར་ལུ་ང་བཅས་མར་སྐྱེལ་དགོ་སྨོ་ལགས། ཚར་གཅིག་མར་ལུ་བཙུགས་དགོ་པས་ཊི་པི་ཨེན་ནམ་བར་གྱི་དོན་ལུ། དེ་ལས་ཕར་ཏི་རུ་ས་གིས་ཕར་སྐྱེལ་དགོ་ལས་ནཱ་ལས་ཕར་300སྤྲོད། ཕར་ལས་ཚུར་300སྤྲོད་འབདཝ་ད་600འགྱོཝ་མས་སྨོ་ལགས། ཕར་ལུ་དོ་རུང་རང་གིས་མནོ་དོ་བཟུམ་སྦེ་ར་ལཱ་འགྱོ་བཏུབ་པ་ཅིན་འདི་བཏུབ་པས་ལགས། ཕར་ལྷོདཔ་ད་སིསི་ཊམ་མི་བཏུབ་པས་ལོ་ཡར་ལོ་མར་ལོ་ཟེར། ཡིག་ཚང་འདི་ང་བཅས་ར་ལོག་ནཱ་ཨ་ཏ་ཧ་ལུ་སྦེ་བསྐྱལ་ནི་ཡོདཔ་ཅིག་ཡང་ན་ད་ཡིག་ཚང་འདི་ཡར་ར་དགོ་ནི་ཨིན་ཟེར་ནཱ་བུ་གིས་ཏེ་ད་ཐུགས་བསམ་དེ་སྦེ་ར་ཡོད། འཆར་གཞི་ནང་དེ་སྦེ་ར་ཡོདཔ་འདྲཝ་ཅིག་འབད་བ་ཅིན་ལགས། ཏེ་ནཱ་ལུ་ཨ་ནི་བྲཱནཆ་ཨོ་ཕིསི་ཟེར་མི་སྨོ་ལགས། ཨ་ནི་ལའི་སེནསི་དང་འབྲེལ་བ་ཡོད་མི་འདི་ང་བཅས་ར་ནཱ་ལུ་ཧེ་མ་གི་ཊེཌ་ཨོ་ཕིསི་ད་ལྟོ་ནཱ་ཁྱིམ་བཞི་ལྔ་དེ་ཅིག་རྐྱབ་སྟེ་སྦེ་ད་ལྟོ་ལོ་གསུམ་དེ་ཅིག་གིས་མ་འགྱོ་བས། བྲཱནཆ་ཨོ་ཕིསི་ཆུང་ཀུ་ཅིག་ཨ་ནཱ་ལུ་ཕྱེ་སྟེ་ར་འབད་རུང་ཏེ་ང་བཅས་ཀྱི་མི་སེར་ཁ་ཐུག་ལས་ཨ་ནཱ་ལས་ཡར་གོམ་ཐེངས་གོང་སྤོ་འགྱོཝ་ད་ལུ་ཡང་ཞབས་ཏོག་འདི་ལེན་ཚུགས་པས་ཟེར་ཞུ་དོ་ལགས། यताबाट जाँदा300 अनि उताबाट आउँदा300, 600 जान्छ। अनि उता पुगेर अफिसर्सहरू भए छ र काम भयो। ཡིག་ཚང་གསརཔ་ནང་འགྱོ་ནི་གི་དོན་ལས་གླ་འཁོར་གྱི་གླ་ར་600་དེ་ཅིག་སྤྲོད་དགོ་པས། དེ་མ་ཚད་ཡིག་ཚང་ནང་ལྷོད་པའི་ཤུལ་མ་ལཱ་ཚུ་ཚར་གཅིག་གུ་མི་བཟོ་བས། དེ་ཡང་འཕྲལ་འཕྲལ་ར་འགོ་དཔོན་ཚུ་ཡིག་ཚང་ནང་མི་འོང་པས། དེ་གིས་སྦེ་ཡིག་ཚང་འདི་ཁྲོམ་གྱི་སྦོ་ལོགས་ཁར་ར་ཡོད་པ་ཅིན་སྟབས་བདེ་ནི་མས། यतै टाउन एरियामै थियो भने चाहिँ अब यहाँ टाउनमा बस्नेलाई मात्रै होइन, यहाँ टाउनदेखि बाहिर हुनेलाई पनि राम्रो हुन्थ्यो। དེ་ལུ་འགོ་དཔོན་ཚུ་གིས་བཤད་མི་ནང་ཁྲོམ་གྱི་སྦོ་ལོགས་ཁར་ཡོད་པའི་ཧེ་མ་ཡིག་ཚང་གི་སྒྲིང་ཁྱིམ་འདི་རྙིངམ་ཐལ་ཏེ་ཡོདཔ་ལས་ཕུན་ཚོགས་གླིང་ཁྲོམ་སྡེ་གིས་ལག་ལེན་འཐབ་ཆོག་པའི་ལག་ཁྱེར་འདི་བྱིན་མ་བཏུབ་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་ཡན་ལག་ཡིག་ཚང་གི་སྒོ་ཕྱེ་ནི་འདི་འོས་འབབ་མི་འོང་ཟེར་ཨིནམ་ད་དེ་ཡང་ན་གཞོན་ལཱ་གཡོག་དང་འབྲེལ་བའི་ཞབས་ཏོག་ཚུ་ཡིག་ཚང་རྙིངམ་གི་སྦོ་ལོགས་ཁར་ཡོད་པའི་ཁྱིམ་ཆུང་ཀུ་ཚུ་ནང་ལས་བྱིན་དོ་ཟེར་བཤད་ཅི། དེ་མ་ཚད་ཁོང་ཆ་ཁྱབ་ཀྱི་ཧོངས་ལས་མི་ཚུ་ལུ་ཞབས་ཏོག་ཚུ་ཡོངས་འབྲེལ་ནང་ལས་ལེན་དགོ་པའི་སེམས་ཤུགས་བྱིན་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་བཤད་མི་ནང་ཡིག་ཚང་ཉམས་བཅོས་འབད་ནི་དང་ཡང་ཅིན་གསརཔ་རྐྱབ་ནི་གི་ཐད་ཁར་ཡིག་ཚང་ལུ་མ་དངུལ་ར་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཁྲིམས་དང་རྒྱབ་འགལ་འགྱོ་མི་ཨ་ལོ་ཚུ་ལུ་དྲང་ཁྲིམས་ཡར་དྲག་གཏང་ནི་གི་དོན་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་དྲང་ཁྲིམས་ལུ་གཙོ་རིམ་བཟུང་སྟེ་སྦེ་ཉིནམ་10གྱི་སྦྱོང་བརྡར་ལས་རིམ་ཅིག་འགོ་བཙུགས་ནུག། དེ་ཡང་ཁྲིམས་དང་རྒྱབ་འགལ་འགྱོ་མི་དང་དེ་གི་ནང་ལས་ཨ་ལོ་ཚུ་ལུ་ཉེས་ཁྲིམས་བཀལ་ནི་མེན་པར་ཁོང་ར་གི་འཛོལ་བ་དང་སྤྱོད་ལམ་གྱི་འགྱུར་བ་ཚུ་ཧ་གོ་བཅུག་སྟེ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ཏེ་ལས་རིམ་འདི་ནང་ལུ་དྲང་ཁྲིམས་ལས་སྡེ་དང་རྩོད་དཔོན་ཡོངས་ཁྱབ་ཡིག་ཚང་དེ་ལས་ཁྲིམས་སྲུང་དགའ་བདེ་དང་ན་གཞོན་ལམ་སྟོན་དེ་བཟུམ་སྦེ་པདྨ་ལྟེ་བ་ཚུ་བརྩིས་ཏེ་ཞབས་ཏོག་བྱིན་མི་ལས་སྡེ་གཙོ་བོ་ཚུ་ནང་ལས་མི་ངོམ་20གིས་གྲལ་ཁར་གཏོགས་དོ་ཡོདཔ་ཨིན་མས། འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་ལས་རིམ་འདི་འགོ་མ་བཙུགས་པའི་ཧེ་མ་ན་ཧིང་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་བརྟག་ཞིབ་ཅིག་འགོ་འདྲེན་འཐབ་ནུག། དེའི་སྒང་ཁྲིམས་ལུགས་དང་ཨ་ལུ་ཚུ་ལུ་ཁྲིམས་ཀྱི་བྱ་རིམ་ནང་སྟབས་མ་བདེཝ་ཡོད་མི་དེ་ལས་གོ་བརྡའི་ལས་རིམ་ཚུ་ཡར་དྲག་གཏང་དགོཔ་ཡོདཔ་སྦེ་མཐོང་ནུག། ད་རུང་བརྟག་ཞིབ་དེ་གིས་འབྲུག་གི་ཨ་ལུ་གཅེས་སྐྱོང་དང་ཉེན་སྐྱོང་བཅའ་ཁྲིམས་2022ཅན་མ་འདི་ལེགས་ཤོམ་སྦེ་ལག་ལེན་འཐབ་དགོཔ་ཡོདཔ་མ་ཚད་དམིགས་བསལ་གྱིས་ར་ཁྲིམས་དང་རྒྱབ་འགལ་འགྱོ་མི་ཨ་ལུ་ཚུ་ལུ་འོས་འབབ་དང་འཁྲིལ་ཏེ་བཙན་ཁྲིམས་ཀྱི་ཐབས་ལམ་གཞན་ཡོད་མི་ཚུ་བསྟར་སྤྱོད་འབད་དགོཔ་འདུག་ཟེར་ཨིན་མས། ཏེ་གནད་དོན་འདི་ཚུ་སློབ་སྦྱོང་ལས་རིམ་ནང་གྲོས་བསྡུར་ཚུ་འབད་དེ་ཐབས་ལམ་ཚུ་བཏོན་ནི་ཨིན་མས། དེ་གིས་སྦེ་ལས་རིམ་འདི་ནང་བཏོན་མི་ཐབས་ལམ་ཚུ་ལེགས་ཤོམ་སྦེ་ར་ལག་ལེན་འཐབ་ཚུགས་པའི་རེ་བ་འདུག། ཏེ་འགོ་དཔོན་ཚུ་དང་འཁྲིལཝ་ད་འབྲུག་གི་ཨ་ལུ་གཅེས་སྐྱོང་དང་ཉེན་སྐྱོང་བཅའ་ཁྲིམས་ནང་དྲང་ཁྲིམས་ཀྱི་ཐབས་ལམ་ཅིག་སྦེ་ཁ་བསྒྱུར་དང་ནང་མི་སྡེ་ཚན་གྱི་གྲོས་བསྟུན་གྱི་ཐད་ཁར་དོན་ཚན་ཚུ་བཀོད་དེ་ཡོད་རུང་ལག་ལེན་འདི་ཅིག་ར་མི་འཐབ་པས་ཟེར་བཤད་ཅི། མ་གཞི་ཁ་བསྒྱུར་གྱི་དོན་ཚན་འདི་ཁྲིམས་སྲུང་འགག་སྡེ་དང་ན་གཞོན་ལམ་སྟོན་གྱིས་ལག་ལེན་འཐབ་དོ་ཡོདཔ་ལས་ཡོངས་གྲགས་ཐོན་དོ་ཡོད་རུང་ནང་མི་སྡེ་ཚན་གྱི་གྲོས་བསྟུན་དང་ཁྲིམས་ཀྱི་བསླབ་སྟོན་ཚུ་བརྩིས་ཏེ་གཞན་མི་དོན་ཚན་ཚུ་ཡང་ལག་ལེན་འཐབ་དགོཔ་འདུག་ཟེར་ཨིན་མས། འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དང་འཁྲིལཝ་ད་ལས་རིམ་འདི་ལས་བརྟེན་ཨ་ལུ་ཚུ་གི་ཐོབ་དབང་ལུ་གཙོ་རིམ་བཟུང་སྟེ་དྲང་ཁྲིམས་ཀྱི་ལམ་ལུགས་འདི་ཡར་དྲག་གཏང་ཚུགས་པའི་རེ་བ་ཡོདཔ་ཨིན་མས། ཏེ་ལས་རིམ་འདི་ཡང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ད་ད་ལས་ཕར་ལས་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩི་རང་རྫོང་ཁག་གོ་སི་གླིང་རྒེད་འོག་དཔལ་རི་ཐང་སྤྱི་འོག་གི་མི་སེར་ཚུ་གིས་ས་རུད་ལས་ཉེན་སྲུང་འབད་ནི་གི་དོན་ལས་ཐབས་ལམ་སྟོན་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། དེ་ཡང་མི་ཚུ་དང་འཁྲིལཝ་ད་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁྱད་རིག་གོང་འཕེལ་ལྟེ་བ་གིས་ཏེ་ཁ་ཐུག་འགྱོ་ས་གི་ལམ་དང་རྩི་རང་དང་དབང་འདུས་ཕོ་བྲང་གི་གཞུང་ལམ་གྱི་གཡུར་བ་ནང་གི་ཏེ་ཆུ་དེ་གིས་དམིགས་བསལ་གྱིས་ར་གནམ་བྱཱར་གྱི་དུས་ཚོད་ཁར་ལུ་ས་རུད་ཆད་ནི་གི་ཉེན་ཁ་ཡོདཔ་ལས་ཏེ་མིའི་ཚེ་སྲོག་དང་རྒྱུ་དངོས་ཚུ་མེདཔ་བཏང་ནི་གི་ཉེན་ཁ་འདུག་ཟེར་བཤད་ཅི། དེ་གིས་སྦེ་མི་སེར་ཚུ་གིས་འབྲེལ་ཡོད་དབང་འཛིན་ཚུ་ལུ་གཡུར་བ་གི་ཆུ་དེ་ཁ་བསྒྱུར་བཏང་ནི་དང་ཏེ་ཡང་ཅིན་ཆུ་གི་གཡུར་བ་ཚུ་ལེགས་ཤོམ་སྦེ་སེལ་གནང་དགོ་པའི་ཞུ་བ་འབདཝ་ཨིན་མས། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཁྱད་རིག་གོང་འཕེལ་ལྟེ་བའི་ཁ་ཐུག་འགྱོ་སའི་ལམ་དང་རྩི་རང་དང་དབང་འདུས་ཕོ་བྲང་གི་གཞུང་ལམ་གྱི་ཡུར་བ་ཚུ་ནང་གི་ཆུ་འདི་གཤགས་ཁ་ཅིག་ཡོད་མི་གི་རྟགས་ལུ་འཛོམས་དོ་ཡོདཔ་ཨིན་མས། ཏེ་ཆུ་འདི་ཡང་རྩི་ས་གི་ཆུ་དུང་ནང་ལས་སྦེ་གཤགས་ཁ་གི་འགྱོ་ད་གི་ཨིན་མི་སྒེར་གྱི་ས་ཆ་བརྒྱུད་དེ་ཁ་བསྒྱུར་བཏང་སྟེ་འདུག། མ་གཞི་གནམ་བཟང་པའི་སྐབས་ལུ་སྟབས་མ་བདེཝ་མེད་རུང་ཆརཔ་རྐྱབ་པའི་སྐབས་གཤགས་ཁ་དང་དེ་ནང་ལཱ་འབད་མི་ཚུ་ལུ་ཆུ་རུད་ཐོན་ནིའི་ཉེན་ཁ་ཡོདཔ་ཨིན་མས། དེ་གིས་མ་ཚད་ས་གོ་འདི་ནང་ལམ་གྱི་གནས་སྟངས་ཡང་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་ཉེན་ཁ་ཡོདཔ་སྦེ་ཨིན་མས། ཏེ་འཕྲལ་ཁམས་ཅིག་ཁར་ཆརཔ་མ་ཆད་པར་རྐྱབ་མི་ལུ་བརྟེན་ཡུར་བ་ནང་གི་ཆུ་འདི་གནས་སྐབས་ཅིག་གི་ཁྱིམ་གཅིག་ནང་འཛུལ་འོང་སྟེ་རྒྱུ་དངོས་ཚུ་དུམ་གྲ་རེ་མེདཔ་བཏང་ནུག། ཁྱིམ་འདི་ཤ་ཁང་གི་ཇོ་བདག་གི་ཨིནམ་ད་དེ་ནང་ཁོ་རའི་བུ་སྡོད་དོ་ཡོདཔ་ཨིན་མས། ཏེ་རྐྱེན་ངན་འདི་བྱུང་བའི་ཤུལ་མ་ཤ་ཁང་གི་འཛིན་སྐྱོང་གིས་ཁོང་རའི་ས་འདི་ཉེན་སྲུང་གི་ས་གོ་ནང་སྤོ་ནུག། ས་ཡི་ང་གིས་ལམ་གྱི་ས་ལུ་རྡོ་མར་འབོ་དོ་རུང་མི་འདི་ལུ་ང་གིས་ཨ་ལས་ཅིག་དང་ཚལ་ལུ་མེ་འགྱོ་འགྱོ་འདི་ལུ་ང་འདི་ལུ་ཉོ་ཤེས་ག་མེད་ཟེར་གི་ས་ཡི་དེ་ང་རྐྱབ་ཅི། དེ་འབདཝ་ད་ཆུ་འདི་ད་པི་ཌབ་ལུ་གི་བ་མེན་གྱི་དར་གོ་ལ་གི་ཆུ་ཨོ་ཊི་གི་ཆུ་སི་ཀུལ་ཆུ་འདི་དེ་ལས་མར་བཏང་ག་གོ་བཏང་ཟེར། དེ་ལས་མར་ས་མེདཔ་བཏང་རུང་ཚལ་ལུ་ཤིང་མེདཔ་བཏང་རུང་ཨ་ལས་ཅིག་མེདཔ་བཏང་རུང་རོགས་ཁྱིམ་མི་ལུ་གྱོང་སྦོམ་བཀལ་རུང་ཏེ་ཉེན་ཁ་པོ་ར་ང་ར་འབག་ནི་ཟེར་ང་ཡི་གུ་བཟོ་ས་ཡི་ཅ་ཅོ་མེད་ཟེར་ཞུ་ནི་ལགས། ཏེ་དམ་ཕུ་སློབ་གྲྭ་ལྟེ་བའི་ཉེ་འདབས་ཀྱི་ལམ་འདི་ཡང་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁྱད་རིག་གོང་འཕེལ་ལྟེ་བའི་དོན་ལུ་ལོ་10ལྷགཔ་ཅིག་གི་ཧེ་མ་བསལ་ཡོདཔ་ད་ལམ་འདི་ལོ་དག་པ་ཅིག་གི་ཧེ་མ་རྩི་རང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་གིས་རྩིས་ལེན་ནུག། ཤ་ཁང་གི་ཇོ་བདག་དང་འཁྲིལཝ་ད་མ་གཞི་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལམ་འདི་བདའ་སྟེ་ཆུའི་ཡུར་བ་བསལ་ཏེ་ཡོད་རུང་ལེགས་ཤོམ་སྦེ་མ་བསལ་མི་ལུ་བརྟེན་ཕན་ཐོགས་མ་ཚུགས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ས་གནས་ཀྱི་མི་སེར་ཚུ་ལུ་ཕན་ཐོགས་པའི་རེ་བ་བསྐྱེད་དེ་ལམ་འདི་ཁོ་རའི་ས་ཆ་ནང་ལས་བསལ་བཅུག་སྟེ་ཡོདཔ་སྦེ་ཨིན་མས། རོགས་ཕར་གི་འདི་ཕར་མར་འགྱོ། ནཱ་པི་ཌབ་ལུ་གི་ཨ་བ་དར་གོ་ལའི་ཀྲོ་ལིང་གི་ཨ་ནཱ་ལས་ཆུ་འདི་རོགས་ཕར་མར་ག་ལམ་བདའ་ར་འགྱོ་སྟེ་འདུག་ཟེར་ཞུ་ནི་ལགས། ད་ད་རེས་ཨ་ནཱ་ཨོ་ཊི་གི་ལམ་འདི་བཏོན་ཞིནམ་ལས་ཆུ་ཁག་གསུམ་ཏེ་མེན་དེ་ར་ཕར་གི་མེན་གྱི་ལམ་ཁ་གི་གཅིག། དེ་ལས་ཀྱི་ཨོ་ཊི་ཊེན་སེན་ཊར་གྱི་གཉིས། དེ་ལས་ཡར་སི་ཀུལ་གྱི་གསུམ་སྦེ་ཆུ་གསུམ་ཁ་བསྡོམས་ག་ལས་ཏེ་ཆུ་འདི་ག་ར་ཏེ་ལམ་དང་སྤ་ར་ཐོག་འགྱོ་ག་ལས་ཏེ་དེ་ལས་ཀྱི་ལམ་འདི་ཚུ་སྤ་ར་ཆད། ཁོ་གིས་འཕྲལ་ཁམས་ཅིག་ཁར་རྩི་རང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་ནང་ལུ་ཡུར་བ་ནང་ལས་འབབ་མི་ཆུ་འདི་ཁ་བསྒྱུར་བཏང་ནི་དང་ཡང་ཅིན་ཆུའི་ཡུར་བ་ཚུ་ལེགས་ཤོམ་སྦེ་བསལ་དགོ་པའི་སྐོར་ལས་ཞུ་ཡིག་བཙུགས་ནུག། ད་རུང་ཁོ་གིས་སླབ་མི་ནང་ཡུར་བ་ནང་གི་ཆུ་འདི་གིས་ས་གཞི་ཚུ་བརྟན་ཏོག་ཏོ་མེདཔ་སྦེ་ཐལ་ཏེ་ཡོདཔ་ལས་སྒོ་གསར་གླིང་རྒེད་འོག་གི་སྨན་ཁང་ཁ་ཐུག་སྡོད་མི་ཚུ་ལུ་ཡང་ཉེན་ཁ་འདུག་ཟེར་ཨིན་མས། ཨ་ཙི་ཅིག་གིས་ཡང་ང་རའི་གི་ལམ་ཀ་ལུ་པ་ང་རའི་གི་ཧེ་མ་ང་རའི་གི་ཏི་རུ་བཏོན་ཆ་རྐྱབ་ཅི། ཡར་ལས་ཀྱི་ལམ་ཆད་མི་འདི་ཀ་ལུ་པ་ལུ་འདུག་གོ་ཐོབ་སྟེ་ཏེ་མར་མ་འགྱོ་བ་ཅིག་ཨ་ནི་གི་གནམ་མེད་ས་མེད་ཕན་གཉིས་སོ་དང་ག་ར་ལམ་གྱི་གསུམ་གྱི་ཐུགས་རྗེ་གིས་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི། དེ་མེན་ཟེར་བ་ཅིན་ཡར་ལས་མར་ཆརཔ་བརྡབ་པ་ཅིན་ང་གིས་ཚལ་ལུ་ཤིང་ཏེ་སྟོང་ཕྲག་སྦེ་དེ་དང་བསྟུན་མི་གི་མར་ཤ་ཁང་དེ་དང་བསྟུན་མི་དེ་འོག་ལུ་མར་རོགས་མི་གནམ་མེད་ས་མེད་མི་སྡོད་མི་ཡོད་ལགས། གཞིས་གསར་མི་ཡང་ཡོད། གཞིས་རྙིང་ལྷོ་མཚམས་སྡོད་མི་ཡང་ཡོད། ད་རེས་ས་ཕིང་འདི་ཚུ་གི་བར་ན་ལུ་བདེན་པ་དང་རྫུན་པ་འདི་ག་ལུ་ཡོད་དེ་ར་འབད་རུང་ད་ཐབས་ལམ་ཅིག་མགྱོགས་སུ་སྦེ་སྟོན་མ་གནངམ་འདྲཝ་ཅིག་འབད་བ་ཅིན་ཉེན་ཁ་འདི་ག་ཅི་འོང་ནི་བཟུམ་ཅིག་འདུག་ཟེརཝ་འདྲཝ་ཅིག་འབད་བ་ཅིན་ནཱ་ལས་མར་ས་འདི་ཚུ་ག་ར་ག་དུམ་ཤོར་ཏེ་ཡོདཔ་ལས་ཤུལ་ལས་ཆརཔ་ཤུགས་སྦེ་རྐྱབ་པའི་སྐབས་ལུ་མར་འོག་ལས་མར་སྡོད་མི་འདི་ཚུ་གི་ཚེ་སྲོག་དང་རྒྱུ་དངོས་ལུ་བར་ཆད་འདི་སྦོམ་ཅིག་འོང་ནི་བཟུམ་ཅིག་མཐོངམ་མས་ཟེར་ཞུ་ནི། ད་རུང་ཡུར་བ་ནང་གི་ཆུ་འདི་གིས་དམ་ཕུ་ཁྲོམ་དང་སྒོ་གསར་གླིང་རྒེད་འོག་གཉིས་མཐུད་མི་ལམ་འདི་ཡང་མེདཔ་བཏང་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། मेरो यो माथिबाट माथि आरटिसी सेन्टरबाट पानी माथि पेन्चो मालिक। ཆརཔ་རྐྱབ་པའི་སྐབས་ཤ་ཁང་བརྒྱུད་དེ་འབབ་མི་ཡུར་བ་ནང་གི་ཆུ་འདི་སྦོམ་སྦེ་ར་འབབ་དོ་ཡོདཔ་ལས་ཉེན་ཁ་སྦོམ་འདུག། ཏེ་འབྲེལ་བ་ཡོད་པའི་དབང་འཛིན་ཚུ་གིས་གནད་དོན་འདི་ལུ་བལྟ་བྱིན་པ་ཅིན་བཀའ་དྲིན་ཆེ་ནི་མས། ཡུར་བ་ནང་གི་ཆུ་གིས་རག་རུག་ལེ་ཤ་ཆག་འབག་འོང་པའི་སྐབས་ངེའི་ཁྱིམ་གྱི་ལྟག་ལུ་ཡོད་པའི་རྩི་ས་གི་ཆུ་དུང་འདི་བསུབ་དོ་ཡོདཔ་ལས་ཆུ་འདི་ངེའི་ཁྱིམ་ཁ་ཐུག་ལུ་ཁ་བསྒྱུར་ཏེ་འོངམ་མས། དེ་བཟུམ་གྱི་སྟབས་མ་བདེཝ་འདི་དུས་ཅི་ཚར་གཉིས་ཐོན་ཡི། यता पुरा पानी आएर यहाँ घरभित्र पस्दैछ। दुई खेप भयो यसरी पसेको। དེ་དང་གཅིག་ཁར་རྩི་རང་ལུ་ཡོད་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་ནང་ལས་འགོ་དཔོན་ཅིག་གིས་བཤད་མི་ནང་ཤུལ་མའི་ཉིནམ་ཚུ་ནང་འབྲེལ་ཡོད་ལས་སྡེ་ཚུ་ཡོད་པའི་སྡེ་ཚན་ཅིག་གིས་ས་གོ་འདི་ནང་ལུ་བལྟ་བར་འགྱོ་ནི་སྦེ་ཡོད་ཟེར་ཨིན་མས། དེ་སྒང་སྡེ་ཚན་འདི་གིས་ཉེན་སྲུང་གི་ཐབས་ལམ་སྟོན་ནི་གི་འོས་འབབ་ཚུ་བལྟ་ནི་ཨིནམ་མ་ཚད་ཡུར་བ་ནང་གི་ཆུ་ལས་བརྟེན་གནོད་སྐྱོན་རྐྱབ་མི་གི་གནད་དོན་ཚུ་ཡང་བརྟག་ཞིབ་འབད་འོང་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་འབད་བ་ཅིན་ས་གོ་འདི་ནང་ལམ་གྱི་གནས་སྟངས་འདི་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་ལས་རྩིགཔ་རྐྱབ་ནི་གི་འཆར་གཞི་ཡང་ཡོད་ཟེར་ཨིན་མས། ཏེ་འབྲུག་རྒྱང་བསྒྲགས་ཀྱིས་རྒྱལ་གཞུང་རྩིས་ཞིབ་དབང་འཛིན་དང་གཅིག་ཁར་འབྲེལ་བ་འཐབ་མི་དང་བསྟུན་འགོ་དཔོན་ཅིག་གིས་བརྒྱུད་འཕྲིན་ནང་སླབ་མི་ནང་ཆུའི་ཡུར་བ་འདི་འཁོར་ལམ་བསལ་ཚར་བའི་ཤུལ་ལུ་བསལ་ཡོདཔ་སྦེ་ཨིན་མས། ད་རུང་འགོ་དཔོན་འདི་གིས་བཤད་མི་ནང་ཆུའི་གཡུར་བ་བསལ་བའི་སྐབས་ས་ཆའི་ཇོ་བདག་འདི་གིས་བཀག་ཆ་ཚུ་འབད་ཡོདཔ་ལས་ལཱ་གི་སྤུས་ཚད་ལུ་ཐོ་ཕོག་ཕོགཔ་འོང་ཟེར་ཨིན་མས། དེ་གིས་སྦེ་ཁོ་གི་ཁ་ཐུག་ལས་ད་རུང་ཆུའི་གཡུར་བ་སོ་སོ་འདི་བསལ་མི་ཚུགས་ཟེར་བཤད་ཅི། ཏེ་འགོ་དཔོན་འདི་གིས་འབད་བ་ཅིན་མ་གཞི་ཁོ་གི་ཁ་ཐུག་ལས་ལམ་འདི་ཐག་ཐུང་སུ་ཅིག་ཡོད་མི་ས་གོ་སོ་སོ་ཅིག་ནང་ལས་བསལ་ནི་གི་དཔའ་བཅམ་ཅི་ཟེར་ཨིན་མས། ཨིན་རུང་དེ་སྒང་ད་རེས་ཀྱི་ལམ་བསལ་སའི་ས་གོ་ནང་ལས་ལམ་བསལ་ནི་གི་འཆར་གཞི་མེདཔ་ལས་མི་སེར་ཚུ་གིས་ཁོང་འབད་སར་འོང་སྟེ་ལམ་འདི་ད་རེས་ཀྱི་ས་གོ་ནང་ལས་ར་བསལ་དགོཔ་སྦེ་སླབ་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། པདྨ་དགའ་ཚལ་ཅོང་ཞིང་རྒེད་འོག་གི་ལ་ནང་རྫོང་དང་ཕག་ཕུ་ལུ་གཡུས་ཁ་གི་མི་ཚུ་གིས་སོ་ནམ་ཞིང་ལམ་འདི་ལེགས་ཤོམ་སྦེ་ལག་ལེན་འཐབ་མི་ཚུགས་ཏེ་ཡོདཔ་ཨིན་མས། དེ་ཡང་མི་ཚུ་དང་འཁྲིལཝ་ད་ལུ་ས་གོ་ལ་ལུ་ཅིག་ནང་ལུ་ལམ་འདི་གྱེན་ཛ་དྲག་གུ་ལས་བསལ་ཏེ་ཡོདཔ་ལས་ཏེ་དེད་གཡོགཔ་ཚུ་གིས་འགྱོ་མི་བཏུབ་པས་ཟེར་བཤད་ཅི། དེ་འབདཝ་ལས་མི་སེར་ཚུ་གིས་རྒེད་འོག་བདག་སྐྱོང་ལུ་ལམ་གྱི་གྱེན་མར་ཕབ་འབད་དེ་སྦེ་གནས་སྟངས་ལེགས་ཤོམ་བཟོ་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། སོ་ནམ་ཞིང་ལམ་འདི་བདའ་སྟེ་ལམ་མི་ཊར་100སྐོར་ཆ་ཅིག་གྱེན་ཛ་དྲག་སྦེ་ཡོདཔ་ད་ལམ་འདི་ཡང་ལོ་དག་པ་ཅིག་གི་ཧེ་མ་ལ་ནང་ཟོར་དང་ཕག་ཕུ་ལུ་གི་སོ་ནམ་ཞིང་ལམ་འདི་ཕྱགས་འབག་པའི་ཤུལ་འཕྲང་ལམ་ཅིག་སྦེ་བསལ་བསལཝ་ཨིན་མས། ལམ་འདི་གྱེན་ཛ་དྲག་སྦེ་ཡོདཔ་ལས་དེད་གཡོགཔ་ཚུ་གཡང་འཛེགས་ཏེ་འགྱོ་མི་བཏུབ་པས། དེ་འབདཝ་ལས་ཅ་ཆས་ཚུ་སྐྱེལ་འདྲེན་འབད་ནི་ལུ་ལཱ་ཁག་བཏངམ་མས། ཁོང་ཆ་ཁྱབ་ཀྱིས་ཉན་བཏུབ་སྟེ་འབད་རུང་གླ་མཐོ་དྲགས་སྦེ་ལེན་དོ་ཡོདཔ་ལས་ང་བཅས་ཀྱིས་སྤྲོད་མི་ཚུགས་པས། ལམ་འདི་གྱེན་ཛ་དྲག་སྦེ་ཡོདཔ་ལས་སྣུམ་འཁོར་ཚུ་དོས་གཅིག་དྲག་སྦེ་འབག་མི་ཚུགས་པས། དེ་འབདཝ་ལས་ཁུར་ཆ་བགོ་བཤའ་རྐྱབ་སྟེ་ཚར་གཉིས་སྦེ་བཀལ་དགོཔ་ལས་གླ་ཡང་ཐེབས་སྤྲོད་དགོ་པས། གཡུས་ཁ་ལུ་མི་རྒན་ཤོས་ཚུ་ཡང་ཡོདཔ་ད་ཡར་མར་འགྱོཝ་ད་ལཱ་ཁག་བཏངམ་མས། དེ་འབདཝ་ལས་སྣུམ་འཁོར་ཚུ་འཚོལ་ཏེ་འབད་རུང་ལམ་སྐྱོ་དྲགས་སྦེ་ཡོདཔ་ལས་ཐོབ་ཚུགས་པར་ལཱ་ཁག་འདུག། ད་རེས་ཕག་ཕུ་ལུ་ལུ་ལམ་བསུབས་ཏེ་ཡོད་མི་འདི་བསལ་ནིའི་དོན་ལས་རྫོང་ཁག་བདག་སྐྱོང་གིས་འཕྲུལ་ཆས་ཅིག་བཙུགས་ཏེ་ཡོདཔ་ད་གཡུས་ཁའི་མི་ཚུ་གིས་རྒེད་འོག་བདག་སྐྱོང་ལུ་ལམ་བསུབས་མི་འདི་བསལ་བའི་ཞོར་ཁར་འཕྲུལ་ཆས་འདི་ལག་ལེན་འཐབ་སྟེ་ལམ་གྱི་གྱེན་འདི་ཡང་མར་ཕབ་འབད་གནང་ཟེར་ཞུ་དོ་ཡོདཔ་ཨིན་མས། ད་རེས་འཕྲུལ་ཆས་འདི་ནཱ་ལུ་ཡོདཔ་ལས་ང་བཅས་ཡང་ལམ་འདི་ལེགས་ཤོམ་བཟོ་གནང་བའི་རེ་ཆེ་བསྐྱེད་དོ། མགུ་ཡུམ་ལ་ནང་ཟོར་ཚོགས་པ་གིས་བཤད་མི་ནང་རྒེད་འོག་བདག་སྐྱོང་གི་ཧོངས་ལས་འཕྲུལ་ཆས་འདི་ལག་ལེན་འཐབ་སྟེ་ལམ་བཅོ་ཁ་རྐྱབ་ནི་སྦེ་ཐག་བཅད་ཅི་ཟེར་ཨིན་མས། བའི་པཱསི་བཟོ་མི་འདི་ཨ་ཙི་ཅིག་གྱེན་ཛ་དྲག་པས་ཟེར་ཞུ་ནི་ཨིན་ལགས། བཞེས་དགོ་མི་འདི་ག་ཅི་སྨོ་ཟེར་བ་ཅིན་ལམ་གྱི་གནས་སྟངས་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཏེ་ཨ་ནི་སྦེ་འཐོན་སོ་ཡི་ཟེར་ཞུ་ནི་ཨིན་ལགས། ད་རྒེད་འོག་ཁ་ཐུག་ལས་ད་ལྟོ་མི་ཤིན་ད་ཨ་ནི་ང་བཅས་ཀྱི་མེན་ཊེ་ནེནསི་འབད་ནི་གི་དོན་ལས་ང་བཅས་ནཱ་ལྷོད་དེ་གིས་སྦེ་ཟེར་ཞུ་ནི་ཨིན་ལགས། ད་ཨ་ནི་གི་འཕྲལ་མགྱོགས་སྦེ་ར་ཨཔ་མེདཔ་སྦེ་ཨ་ཙི་ཅིག་མར་ག་རི་སྟབས་བདེ་ཏོག་ཏོ་འགྱོ་ནི་གི་དོན་དག་ལས་བསལ་ནི་གི་ང་བཅས་རྒེད་འོག་དང་ང་བཅས་ནཱ་མི་སེར་ཚུ་དང་གཅིག་ཁར་ག་ར་བསྟུན་གྲོས་འབད་དེ་ཟེར་ཞུ་ནི་ཨིན་ལགས། གཡུས་ཁའི་མི་ཚུ་གིས་ལམ་འདི་ཚལ་ལུ་དང་ཨ་ལན་ཅི་དེ་ལས་གུ་ལི་དང་གཞན་མི་སོ་ནམ་གྱི་ཐོན་སྐྱེད་ཚུ་སྐྱེལ་འདྲེན་འབད་ནིའི་དོན་ལས་ལག་ལེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། AFC ཨམ་སྲུའི་རྐང་རྩེད་འགྲན་བསྡུར་གྱི་སྡེ་ཚན་ལྔ་པའི་གི་རྩེད་འགྲན་ནང་ཁ་ཙ་RCC གི་སྡེ་ཚན་འདི་ཨི་རན་གྱི་སྡེ་ཚན་ལས་ཕམ་ཡོད་རུང་ཏེ་སྡེ་ཚན་འདི་གིས་ཤུལ་མའི་གི་རྩེད་འགྲན་ནང་ལུ་ལེགས་ཤོམ་སྦེ་ར་དོ་འགྲན་འབད་ནི་གི་འཆར་གཞི་འདུག། དེ་ཡང་སྡེ་ཚན་འདི་གིས་ཤུལ་མའི་གི་རྩེད་འགྲན་འདི་གཟའ་ཕུརཔ་གི་ཚེ་ཧོང་ཀོང་གི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་ནི་གི་ལས་རིམ་ཡོདཔ་ཨིན་མས། ཏེ་ཁ་ཙ་ཐིམ་ཕུག་ལྕང་གླིང་མའི་ཐང་ནང་སྦེ་རྩེད་འགྲན་འབད་བའི་སྐབས་RTC གི་སྡེ་ཚན་འདི་ཨི་རན་གྱི་སྡེ་ཚན་ལས་གོལ་2དང་1 སྦེ་ཕམ་ཡོདཔ་ཨིན། ཁ་ཙ་རྩེད་འགྲན་འདི་འགོ་བཙུགས་ཏེ་དུས་ཡུན་སྐར་མ་27 ལངམ་ད་RTC གི་སྡེ་ཚན་གྱི་རྩེད་འགྲན་པ་རི་ཏུ་པྲོ་ན་ཅག་མ་གིས་གོལ་གཅིག་བཙུགས་ཡོདཔ་ཨིན། ཨིན་རུང་དུས་ཡུན་སྐར་མ་6 གི་རྒྱབ་ལས་ཨི་རན་གྱི་སྡེ་ཚན་གྱིས་གོལ་གཅིག་བཙུགས་ཏེ་འགྲན་འགྲན་སོང་ནུག། དེ་བཟུམ་སྦེ་སྡེ་ཚན་འདི་གིས་དུས་ཡུན་སྐར་མ་75 བསྡོམས་ད་ད་རུང་གོལ་གཅིག་བཙུགས་ཏེ་ཡོདཔ་ལས་རྩེད་འགྲན་འདི་གོལ་2དང་1 སྦེ་མཇུག་བསྡུ་ཡོདཔ་ཨིན། མ་གཞི་RTC Women's FC གི་ཧོངས་ལས་རྩེད་འགྲན་འདི་དོ་འགྲན་ཅན་ཅིག་སྦེ་ར་འབད་ཡོད་རུང་གོལ་ཐེབས་བཙུགས་མ་ཚུགསཔ་ལས་ཕམ་སོཔ་ཨིན་མས། ཨིན་རུང་སྡེ་ཚན་འདི་གིས་ཤུལ་མའི་རྩེད་འགྲན་གྱི་དོན་ལུ་ཐབས་ལམ་གསརཔ་ཚུ་བཏོན་ནི་འགོ་བཙུགས་ཏེ་ཡོདཔ་ལས་རྒྱལ་ཁ་ཐོབ་ཚུགས་པའི་རེ་བ་འདུག། ཏེ་ཁ་ཙ་ལྕང་གླིང་མའི་ཐང་ནང་ལྟདམོ་ལྟ་མི་3000 མ་ལངམ་ཅིག་འོང་ནུག། ང་བཅས་ག་ར་གིས་ལེགས་ཤོམ་རྩེད་ཡི་ལགས། དེ་འབདཝ་ད་ང་བཅས་ཀྱིས་མནོ་མི་བཟུམ་འདི་འགྱོ་མ་བཏུབ་ལགས། དེ་ལས་རྒྱབ་སྐྱོར་གནང་མི་ཚུ་ཡང་ང་བཅས་ལུ་ཧུར་ཕུར་སྦེ་ར་རྒྱབ་སྐྱོར་ཞུ་ཡི་ལགས། ད་ཤུལ་མ་གི་མེཆ་ནང་ང་བཅས་ལེགས་ཤོམ་སྦེ་པི་པེར་འབད་འབད་རྒྱལ་ནི་གི་རེ་བ་སྦོམ་ཨིན་ལགས། ང་བཅས་ར་གིས་ད་ལའིཀ་ ཨེཌ་ཝན་ཊེཇ་དེ་འབད་རུང་དེ་འབདཝ་ད་ང་བཅས་ཀྱི་པོའིནཊསི་དེ་ང་བཅས་ར་ཁ་ཐུག་ལས་མ་ཐོབ་ཟེར་སླབ་ནི་ལགས། དེ་འབདཝ་ད་ནཱ་རྒྱབ་སྐྱོར་གནང་མི་འདི་ཚུ་དེ་ལས་ང་བཅས་རའི་ནཱ་མི་འདི་ཚུ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་སླབ་ནི་ཨིན་ལགས། ཁོང་གིས་ཆ་ར་འབད་དེ་ལས་ང་བཅས་ལུ་ཀོན་ཕི་ཌེནསི་བྱིན་ནི་གིས་གནམ་མེད་ས་མེད་སེམས་དགའ་ཡི་ཟེར་སླབ་ནི་ཨིན་ལགས། འབྲུག་རྐང་རྩེད་ཚོགས་པའི་ཁྱད་རིག་ཞིབ་འཇུག་སྡེ་ཚན་གྱིས་ད་རེས་ཁ་ཙ་གི་རྩེད་འགྲན་གྱི་སྐོར་ལས་སྙན་ཞུ་ཅིག་བཏོན་ནུག། ཏེ་སྡེ་ཚན་འདི་གིས་ཤུལ་མའི་རྩེད་འགྲན་ནང་ལེགས་ཤོམ་སྦེ་དོ་འགྲན་འཐབ་ཚུགས་ནིའི་དོན་ལུ་རྩེད་འགྲན་པ་ཚུ་ལུ་ཁོང་རའི་ཞིབ་རྟོག་ཚུ་བཤད་བྱིན་ཡོདཔ་ཨིན་མས། ང་བཅས་ཀྱི་ཀོརོ་སིང་ནང་ལས་ཏེ་ཀོརོ་སིང་རྐྱབ་མ་བཅུག་པར་ད་འདི་ག་གིས་ང་བཅས་ཀྱིས་ཨ་ནི་འབད་ནི་ན་ད་འདི་ལུ་འགན་ཁུར་ག་ཡོད་ག་ཟེར་ཨ་ནི་ཚུ་འགན་ཁུར་ཅིག་ཨ་ཙི་ཙི་ད་ང་བཅས་ཀྱི་རྩེད་འགྲན་པ་འདི་ཚུ་ལུ་ཏེ་སོ་སོ་སྦེ་བྱིན་བཞག་པ་ཅིན་ཏེ་ཨ་ནི་འདི་མ་པ་ཚར་གཅིག་གུ་ང་བཅས་ཀྱིས་འབད་ཚུགས་མི་འདི་མེན་མས་པ་ལགས། ད་ང་བཅས་ཀྱི་བུམོ་འདི་ཚུ་ད་ཨིན་ཊར་ནེ་ཤ་ནཱལ་མེཆ་ཟེརཝ་མས། ཨ་ནི་ཨིན་ཊར་ནེ་ཤ་ནཱལ་མེཆ་མ་རྩེ་ནི་འདི་གིས་ད་མ་པ་ཨ་ནི་འདི་ཚུ་འདི་རོགས་མ་པ་ད་གེམ་གྱི་ནང་གི་ནང་ལུ་སླབ་དགོཔ་དང་ཤེས་དགོཔ་ཅིག་ཨིན་པས། ཏེ་སྡེ་ཚན་གྱི་སློབ་སྟོན་པ་དང་འཁྲིལཝ་ད་ད་རེས་ཀྱི་རྩེད་འགྲན་ནང་སྟབས་མ་བདེཝ་ཐོན་མི་ཚུ་ལུ་གཞི་བཞག་སྟེ་ཤུལ་མའི་རྩེད་འགྲན་གྱི་དོན་ལུ་ལེགས་བཅོས་འབད་དགོཔ་ཡོད་མི་ཚུ་འབད་ནི་སྦེ་ཡོད་ཟེར་བཤད་ཅི། ཁ་ཙ་ཨ་ནི་ནང་ལས་འཐུས་ཤོར་སོང་ནུག། ཨ་ནི་འདི་བཅོ་ཁ་རྐྱབ་དགོ་པས། ཨ་ནི་ཁ་ཐུག་ལུ་འཐུས་ཤོར་སོང་ནུག། ཨ་ནི་ལས་བཅོ་ཁ་རྐྱབ་དགོ་པས་ཟེར་དེ་ལས་རྐྱངམ་ཅིག་ང་བཅས་ཀྱིས་ད་རུང་ཨ་ནི་བཅོ་ཁ་རྐྱབ་ཚུགས་པས་ལགས། ད་ལྟོ་ཐད་ཀར་ལྷོདཔ་ད་འདི་ད་ཨ་ནི་གནམ་མེད་ས་མེད་ཅིག་ང་ཞུ་མི་ཤེས་ལགས། དེ་འབདཝ་ད་ང་བཅས་ཀྱི་ཊིམ་གྱི་ཨ་ནི་ང་བཅས་ཀྱི་ཊིམ་གུ་རུབ་འདི་གིས་ཁོང་གིས་རེ་རེ་བཞིན་དུ་སྦེ་ཨ་ནི་ཐོ་བཀོད་དེ་ཡོད་པས་ལགས། ད་ག་ཅི་བཅོ་ཁ་རྐྱབ་དགོཔ་ཨིན་ན་ག་ཏེ་ཁ་ཐུག་ལས་སྦུག་ན་ལས་ཨིན་ན་ཕར་རྒྱབ་ཁ་ལས་ཨིན་ན་ད་གོལ་ཀི་པར་ལས་ཨིན་ན་ཨ་ནི་ཚུ་ང་བཅས་ཀྱིས་ད་རེ་རེ་བཞིན་དུ་ང་བཅས་ཀྱིས་ཨེ་ན་ལའིཛ་འབད་འབད་སོ་ང་བཅས་ཀྱིས་འབད་ཚུགས་ཟེར་ཞུ་དོ་ལགས། ཁ་ཙ་གི་རྩེད་འགྲན་འདི་མཇུག་བསྡུ་བའི་ཤུལ་མ་དངོས་སུ་ཞལ་འཛོམས་ཅིག་ཚོགས་པའི་སྐབས་ཨི་རན་གྱི་སྡེ་ཚན་གྱི་སློབ་སྟོན་པ་གོངམ་གིས་བཤད་མི་ནང་RTC་Women's་FC་གི་ཁ་ཐུག་ལས་ཁོང་ལུ་དོ་འགྲན་ལེགས་ཤོམ་སྦེ་ར་འབད་ཡི་ཟེར་ཨིན་མས། تونستیم حالا با یه تغییری که توی زمین بازی تو هم بین بچه‌ها རྩེད་འགྲན་འདི་བར་མཚམས་མ་ལེན་པའི་ཧེ་མ་ང་བཅས་ཀྱི་སྡེ་ཚན་ལུ་གོལ་གཅིག་བཙུགས་པའི་ཤུལ་མ་རྩེད་འགྲན་པ་དག་པ་ཅིག་ར་སོར་ཡོདཔ་མ་ཚད་རྩེད་ཐང་ཡང་བསྒྱུར་བཅོས་འབད་ཡི། དེ་ཡང་སྡེ་ཚན་གྱི་བློ་སྟོབས་འདི་ཡར་དྲག་བཏང་ནི་གི་དོན་ལས་རྩེད་འགྲན་པ་གཉིས་དང་གོལ་ཀི་པར་འདི་སོར་དགོཔ་ཐོན་ཡི། ཏེ་དམིགས་བསལ་གྱིས་ར་བར་མཚམས་མ་ལེན་པའི་ཧེ་མ་ལེགས་ཤོམ་སྦེ་རྩེད་ར་མ་ཚུགས། ག་དེམ་ཅིག་སྦེ་རྩེད་འགྲན་པ་ཚུ་གིས་ལེགས་ཤོམ་སྦེ་ར་རྩེད་རྩེདཔ་འབད་བ་ཅིན་གོལ་མང་སུ་ཅིག་བཙུགས་བཙུགསཔ་འོང། اگر یکم تمرکز بچه‌ها بیشتر بود، می‌تونستیم بهتر نتیجه بگیریم که و در ཏེ་AFC་ཨམ་སྲུའི་ཅེམ་པི་ཡོནསི་ལིག་གི་རྐང་རྩེད་འགྲན་བསྡུར་འདི་ཨེ་ཤི་ཡ་ལུ་ཨམ་སྲུའི་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིནམ་ད་སྔོན་འགྲོའི་སྐོར་ཐེངས་ནང་སྡེ་ཚན་13་འདི་སྡེ་ཚན་ཁག་མ་འདྲཝ་བཞི་ལུ་བགོ་བཤའ་རྐྱབ་སྟེ་ཡོདཔ་ཨིན་མས། སྔོན་འགྲོའི་སྐོར་ཐེངས་ནང་ལས་རྒྱལ་ཁ་ཐོབ་མི་སྡེ་ཚན་ཚུ་གིས་གསོལ་ར་US་ཌོ་ལར་འབུམ་རེ་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་འདི་ཚུ་ཞུ་གེ། ལྡོག་ཕྱོགས་ཚོགས་པ་གིས་གཞུང་ལུ་ཁྲལ་དང་དངུལ་འབྲེལ་གྱི་སྲིད་བྱུས་ཚུ་གནམ་དགུན་གྱི་ཚོགས་བཞུགས་ནང་ལུ་བསྐྱར་ཞིབ་ཀྱི་དོན་ལུ་བཙུགས་དགོ་པའི་གི་གྲོས་འདེབས་ཕུལཝ་ཨིན་མས། འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་ཁྲིམས་དང་རྒྱབ་འགལ་འགྱོ་མི་ཨ་ལོ་ཚུ་ལུ་དྲང་ཁྲིམས་ཡར་དྲག་གཏང་ནི་གི་དོན་ལས་སློབ་སྦྱོང་ལས་རིམ་ཅིག་འགོ་བཙུགས་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་ནུབ་ཁ་ཐུག་གི་ས་གནས་ཚུ་ནང་ལུ་འབད་བ་ཅིན་ཕྱི་རུ་ཁམས་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་འདུག། དེ་བཟུམ་སྦེ་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་འཁོད་ས་སྨུག་སྤུབ་སྟེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་སྦེ་འདུག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་བཟུམ་སྦེ་ཏེ་གཟའ་སྐར་བཟང་ངན་ཏེ་གནམ་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ཏེ་ལས་སྡེ་དང་ལས་ཁུངས་ལྷན་ཁག་ཁག་སོ་སོ་ལས་ཡོད་པའི་གི་ཏེ་མི་མང་གི་ཁྱབ་བསྒྲགས་དང་གསལ་བསྒྲགས་ཚུ་གཟིགས་གནང་། ལས་རིམ་འདི་ཚུ་ཐུགས་དགྱེས་པའི་སྒོ་ལས་ཏེ་གསན་གནང་གཟིགས་གནང་ཟེར་ཞུ་ནི། ད་ལྟོ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའེ་ཅེ་ཅེ་ནེ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་སྐད་དེ་ཕྱག་ནི་ལུ་དགའ། བདའ་ཟ་སྐད་དེ་ཕྱག་ནི་ལུ་དགའ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་གྲོགས་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. འབྲུག་མཁའ་འགྲུལ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་བརྒྱ་ཆ་30མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་འབད་བ་ཅིན་1713130000གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་དོན་ལོ། ཨའེ། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོག་བྱིན་མི་དང་ལཱ་གཡོག་གཉིས་ཆ་རའི་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་ད་ཡོད་པའི་ཁར་ང་ར་ཡང་ལཱ་ཡང་སྦྱང་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝའེ། འདི་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་སྦྱང་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་3རང་ཟླ་བདུན་པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པྲའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra 256GB འབད་མི་ཅིག་དང་Samsung A55 5G འབད་མི་ཅིག་དེ་ལས་Apple Watch SE GPS 40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tashisel.com ནང་ལུ་གཟིགས་ནི་དང་ཡང་ཅིན་770000ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་གློག་མེ་འཕྲུལ་ཁང་དང་འབྲེལ་བའི་གི་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་གློག་མེ་འཕྲུལ་ཁང་དང་འབྲེལ་བའི་གི་ལས་རིམ་ཟེརཝ་ད་ལུ་འདི་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རྒྱལ་ཁབ་ནང་ལུ་ད་དཔལ་འབྱོར་གྱི་གཞི་རྟེན་གཙོ་བོ་ཅིག་ཏེ་གློག་མེ་ལས་འགུལ་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་འཆར་གཞི་13པའི་གི་ཏེ་ལས་རིམ་ནང་ལུ་ཅིག་ད་ང་བཅས་ར་གི་ཏེ་མ་དངུལ་གྱི་ཐད་ལས་འབད་བ་ཅིན་ཐེར་འབུམ་ཏེ་587། ད་འདི་ནང་ལུ་ཏེ་འཆར་གཞི་ནང་མ་བཙུགས་པར་སྦེ་ལོགས་སུ་སྦེ་ད་ང་བཅས་ར་གློག་མེ་འཕྲུལ་ཁང་གི་དོན་ལས་ཏེ་འདི་ཚུ་དེ་སྦེ་གཞི་བཙུགས་འབད་དེ་གིས་སྦེ་ཏེ་དེ་སྦེ་བཞག་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གཞུང་གི་ཁ་ཐུག་ལས་སྦེ་ཏེ་ང་བཅས་ར་གློག་མེ་དང་འབྲེལ་བའི་གི་འཕྲུལ་ཁང་ཨམ་འདི་ཚུ་འདི་ནང་ལུ་གསརཔ་གཞི་བཙུགས་འབད་དེ་གིས་སྦེ་ཏེ་མཛད་ནི་གི་ད་འདི་ནང་ལུ་ད་ལས་རིམ་འདི་ཚུ་ག་ཅི་ར་ཡོདཔ་ཨིན་ན། ད་ལྟོ་ཡོད་པའི་གི་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་གུ་འདི་ནང་ལུ་ཏེ་འཕྲོ་མཐུད་ཀྱི་ཕྱག་ལཱ་འདི་ཚུ་མཛད་ནི་གི་ཏེ་འདི་ཚུ་ག་དེ་སྦེ་ར་མཛད་དོ་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ནུས་ཤུགས་དང་རང་བཞིན་ཐོན་སྐྱེད་ཀྱི་ཏེ་མི་རྗེ་བློན་པོ་ཏེ་རྒྱལམོ་ཚེ་རིང་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ནཱ་བྱོན་གནང་མི་འདི་ལུ་ཏེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་མི་རྗེ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ཏེ་གནས་ཚུལ་ནང་ལས་ཕར་འབད་དེ་འབད་ཟེར་ཞུ་རུང་ད་འཕྲལ་ཁམས་ཅིག་ཁར་ལུ་ད་ང་བཅས་ར་སྤུ་ན་གཙང་ཆུ་ཏེ་གློག་མེ་ལས་འགུལ་གཉིས་པ་འདི་ད་འདི་ནང་ལུ་ཏེ་ང་བཅས་ར་གི་འཕྲུལ་ཆས་ཨམ་ད་གཉིས་ད་ཡུ་ནིཊ་གཉིས་ཟེར་སླབ་ཨིན་མས་ལགས། ད་དྲུག་ཡོད་ས་ནང་ལས་གཉིས་ད་རིས་ད་འདི་ནང་ལུ་ད་ལཱ་འདི་ཚུ་བཀོད་ནི་འགོ་བཙུགས་ཡི་ཟེར་འདི་ནང་ལུ་ད་ང་བཅས་ར་གིས་འདི་ཚུ་མཛད་དེ་གིས་སྦེ་འབདཝ་ད་ལུ་ད་དུས་མཐུན་གྱི་སྙན་ཞུ་ཅིག་ད་རིས་གནས་སྟངས་ཅིག་ག་དེ་སྦེ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་གནམ་མེད་ས་མེད་ར་སྐུ་བཀའ་དྲིན་ཆེ་ཞུ་ནི་ལགས། འབྲུག་རྒྱང་བསྒྲགས་ལུ་ཏེ་ང་ལུ་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་ཀྱི་བཀའ་དྲིན་ཆེ་ཞུ་ནི་དང་གཅིག་ཁར་ད་ཐད་ཀར་དུ་ནཱ་གིས་གསུང་དོ་བཟུམ་སྦེ་ཏེ་མ་པ་འཕྲུལ་ཁང་ལེ་ཤ་ཡོད་པའི་གི་ནང་དེ་ཉིད་ལས་ད་ད་རིས་སྤུ་ན་གཙང་ཆུ་འཕྲུལ་ཁང་གཉིས་པ་འདི་ཏེ་ག་དེ་སྦེ་གདམ་ཁ་རྐྱབ་རྐྱབ་སྨོ་ཟེར་བ་ཅིན་ཏེ་ད་རང་གི་ཁ་ཐུག་ལས་འབད་དེ་འབད་རུང་འགན་ཁུར་འདི་ལེན་ཏེ་གཞུང་གི་ཕྱག་ལཱ་འདི་ཏེ་འགོ་བཙུགས་པའི་ནམ་དུས་ལས་ར་ད་ང་བཅས་འབྲུག་རྒྱལ་ཁབ་ཀྱི་ཕྱག་དངུལ་མང་ཤོས་ཅིག་ཏེ་གློག་མེ་དང་པ་གཉིས་པ་སྤུ་ན་གཙང་ཆུ་དང་པ་གཉིས་པ་ཏེ་འཕྲུལ་ཁང་སྦོམ་རྐྱབ་སྟེ་ནཱ་ལུ་རྒྱལ་ཁབ་ནང་ལུ་ཏེ་ད་གཅིག་གི་ལམ་ལུགས་དང་འདྲཝ་ཁ་གནམ་བཏགས་ནེ་སྦེ་ར་བཞག་དགོ་པས་མནོ་སྟེ་ཏེ་ང་ར་འཛུལ་ནམ་དུས་ལས་ར་ཏེ་ཅི་ལྕོགས་གང་ལྕོགས་ཏེ་དེ་ནང་ལུ་སྤྲོ་བ་ལེན། དེ་ནང་དེ་ཉིད་ལས་རུང་དེ་ནང་ལུ་ལས་འགུལ་དང་ཏེ་དེ་ལས་ང་བཅས་ར་འཛིན་སྐྱོང་ཏེ་ཆ་ཁྱབ་ཀྱིས་མ་ཐུབ་ཐུབ་སྦེ་ཕྱག་ལཱ་གནང་སྟེ་ཏེ་ཡོདཔ་ཅིག་ང་བཅས་ཁྱོད་ཀྱིས་གསུང་དོ་བཟུམ་སྦེ་ར་ནང་ན་གི་ད་འཕྲུལ་ཨམ་ཏེ་དྲུག་འབད་ས་ལས་ཏེ་གཉིས་འདི་ཏེ་ཡོདཔ་ཅིག་གྲ་སྒྲིག་འགྱོཝ་ད་ཏེ་ད་ད་རིས་ཁ་ཙ་ཁ་ཉིནམ་དབྱིན་ཟླ་8པའི་གི་ཏ་རིག་15ལུ་ང་བཅས་ཀྱིས་གཞི་བཙུགས་འབད་མི་འདི་ད་ཨ་ནི་གཉིས་ནང་ལུ་ང་བཅས་ཀྱིས་ཆུ་རྟ་གི་བུམ་པ་བཟུམ་སྦེ་ལགས། ལགས། ཏེ་མ་པ་དེ་ནང་ལུ་དགོཔ་འདི་ཏེ་ཆུ་འདི་མས། ཏེ་ཆུ་འདི་ཡར་ལས་མར་བཏང་སྟེ་དེ་ལས་མར་བུམ་པ་འདི་གིས་འདི་ད་ཨ་ནི་འབདཝ་ད་འབདཝ་ད་མེ་ཤིན་འདི་ང་བཅས་གློག་མེ་མ་བྱིན་མི་ནམ་དུས་ལས་ཏེ་ཌའི་ར་ནིང་ཏེ་དེ་ཁག་ཆེ་ཏོག་ཏོ་ཨིན་ལགས། ལགས། ཏེ་དེ་ནང་དེ་ཉིད་ལས་མར་ལས་ཡར་ལུ་ད་ཡོདཔ་ཅིག་འཕྲུལ་ཆས་འདི་གིས་ཏེ་དེ་ལས་གིས་འདི་ཡར་ཁོ་རའི་གི་ཚད་གཞི་གུ་ལྷོད་ལྷོདཔ་ལུ་ཏེ་དེ་ལས་ཉིན་གྲངས་དག་པ་ཅིག་དགོ་ཡི་ལགས། ལགས། ཏེ་ཨ་ནི་འབདཝ་ད་ཏེ་ད་ལྟོ་གི་འདི་འཕྲུལ་ཨམ་གཉིས་ང་བཅས་ཀྱིས་ཨ་ནི་སྦེ་སྒྲིག་བཞག་ཡི་ལགས། ལགས། ཏེ་ད་དེ་ཡོདཔ་ཅིག་ནཱ་ལས་ཕར་ད་ཚུར་ཏེ་རྒྱང་རིང་པ་ཅིག་ཉིན་ཁལ་གཅིག་དེ་ཅིག་དེ་མེན་པ་ཅིན་ཉིནམ་15དེམ་ཅིག་གི་ནང་འཁོད་ལུ་ཏེ་ད་ཀྲིག་ཀྲི་ཡར་སོང་པ་ཅིན་ ཏེ་དེ་ལས་ང་བཅས་ཀྱིས་གློག་མེ་བྱིན་ནི་འགོ་བཙུགས་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ད་རིས་ང་བཅས་ར་ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ལགས། ད་འགོ་བཙུགསཔ་ད་ལུ་ད་ང་བཅས་ར་གི་མ་དངུལ་གྱི་ཐད་ལས་འབད་བ་ཅིན་ཏེ་ཐེར་འབུམ་35ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་འབད་བའི་སྒང་ལས་འདི་ནང་ལུ་གྲུབ་ཚར་ཚར་གྱི་བར་ན་ལུ་ད་མ་དངུལ་ཐེར་འབུམ་94དེ་ཅིག་གནས་ཏེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་ཐེར་འབུམ་59དེ་ཅིག་ཏེ་ང་བཅས་འདི་ནང་ལུ་ཏེ་ང་བཅས་ར་གི་མ་དངུལ་གྱི་ཚད་གཞི་འདི་ཡར་སེང་འགྱོ་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་གིས་བྱུང་བྱུངམ་ཨིན་ན་ཟེར་མི་ཅིག་ལགས། ལགས་སོ། ད་ཧེ་མ་རུ་རྩིས་ཁྲ་སྟོན་མི་ནམ་དུས་ལུ་འབད་བ་ཅིན་ཏེ་ང་བཅས་ར་དམ་ཡར་ལས་ཆུ་གི་ཏེ་མཛོད་རྐྱབ་དགོ་པས། དེ་ལས་ཏེ་ད་ནང་ན་གི་འཕྲུལ་ཆས་ཏེ་དེ་ལས་ནང་ན་ང་བཅས་ར་གི་ཆུ་དུང་འདི་ཚུ་ཏེ་ལམ་ལུགས་ཏེ་བཟོ་འབདཝ་ད་34ཟེར་སླབ་མི་འདི་དེ་ཁར་དང་པ་གི་རྩིས་ཁྲ་ནང་ཨིན་པས་ལགས། ད་དེ་འབདཝ་ད་ད་ད་ལྟོ་གི་འབདཝ་ད་ཏེ་དེ་ཁྱོད་གསུང་དོ་བཟུམ་སྦེ་ད་ཡོདཔ་ཅིག་54དེ་ཅིག་ཐེབས་ཡར་སོ་ནུག་ཟེརཝ་ད་ཏེ་དེ་ཉུང་ཏིག་ཨིན་ལགས། ཨིན་མི་འདི་ག་ཅི་སྨོ་ཟེར་བ་ཅིན་རང་བཞིན་གནས་སྟངས་ལས་བརྟེནམ་ད་ཏེ་དེ་ནང་ལུ་འདྲཝ་མ་འདྲཝ་རྐྱེན་ངན་འདྲཝ་མ་འདྲཝ་ལེ་ཤ་ཐོན། དང་པ་ཅིག་ལུ་ཡར་ལས་མར་ལུ་ད་ང་བཅས་ཌེམ་འདི་བཟོ་བའི་ནམ་དུས་ལུ་ཆུ་རུད་ཚར་ཐོན་ནུག་ལགས། གཉིས་པ་ལུ་སོངམ་ད་ཏེ་ང་བཅས་པ་ཝར་ཧའུསི་འདི་གི་ནང་ན་ལུ་ཏེ་ནང་ན་ཡར་ལས་མར་ལུ་ས་རྡིབ་འོང་། ཏེ་ཨ་ནི་འབདཝ་ད་ཏེ་རང་བཞིན་གྱིས་ར་འགྲོ་སོང་འདི་ཏེ་ལོག་ལྟབ་གསུམ་ལྟབ་ཡར་འཛེགས་འགྱོཝ་མས་ཞུ་ནི། ལགས། ད་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གྲུབ་ཚར་བའི་སྒང་ལས་ལགས། ད་འདི་ནང་ལུ་ད་རིས་འབད་བའི་སྒང་ལས་ད་ང་བཅས་ར་གི་འདི་ནང་ལུ་ད་འཕྲུལ་ཆས་ཨམ་འབད་བ་ཅིན་ད་དྲུག་འདུག་ལགས། ཡུ་ནིཊ་6ད་ཡུ་ནིཊ་6འདི་ཨིན་མས་ལགས། ད་ཨ་ནི་འབདཝ་ད་འདི་ཚུ་ག་ར་ཏེ་ལཱ་བཀོལ་ནི་འགོ་བཙུགས་པའི་སྒང་ལས་འདི་གིས་ད་ང་བཅས་ར་རྒྱལ་ཁབ་ནང་ལུ་འོང་འབབ་འབད་བ་ཅིན་ཏེ་ལོ་ལྟར་བཞིན་དུ་ག་དེམ་ཅིག་དེ་ཅིག་ཐོབ་ཚུགས་ག་བཟོ་ཚུགས་ག་ལགས། དེ་ལས་ཅིག་ད་ང་བཅས་ར་གི་ཕྱིར་ཚོང་གི་སྐབས་ལུ་ཏེ་འདི་ཚུ་ཡང་ཕྱག་ལཱ་ཅིག་ག་དེ་སྦེ་མཛད་དོ་ག་གསུང་གྲོས་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ལགས། ལགས་སོ། ད་དང་པ་ད་ང་བཅས་ཚོང་མ་རྐྱབ་ལས་རྩིས་རྐྱབ་ཟེར་སླབ་དོ་བཟུམ་སྦེ་ཏེ་ད་ང་བཅས་ར་ཡུ་ནིཊ་འདི་ད་དེ་ནང་ལུ་ཡུ་ནིཊ་དྲུག་ག་ར་ད་ང་བཅས་ཀྱིས་གྲུབ། ཏེ་དེ་ལས་ང་བཅས་ཇེ་ནེ་རེ་ཤཱན་འགོ་བཙུགས་ཏེ་འབད་བ་ཅིན་ཏེ་ལོ་གཅིག་ལུ་གི་རྩིས་རྐྱབ་སྟེ་འབད་བ་ཅིན་ད་སྤུ་ན་གཙང་ཆུ་གཉིས་པ་འདི་ད་དཔྱེ་མ་ཤེས་པ་ཅིན་སང་ཕོད་ང་བཅས་ཀྱིས་ད་དབྱིན་ཟླ་དུས་ཅི་གི་དབྱིན་ཟླ་12པའི་ནང་ལུ་མཇུག་བསྡུ་ད་པ་ཅིན་སང་ཕོད་ཚུན་ཚོད་ལུ་ལོ་གཅིག་གི་ནང་འཁོད་ལུ་ཐེར་འབུམ་20དེ་ཅིག་བཟོ་ཚུགས་ཞུ་ནི་ལགས། ལགས་ལགས། ད་འདི་ནང་ལུ་ད་ཅི་ཞུ་དོ་བཟུམ་སྦེ་ད་ཕྱིར་ཚོང་གི་ཐད་ཁར་ལུ་ད་ང་བཅས་ར་གི་ད་རིས་ཏེ་གློག་མེ་འདི་ཏེ་ནུས་ཤུགས་འདི་ཚུ་ཏེ་ལོག་ང་བཅས་ཀྱིས་ཕྱི་ཁར་ལུ་བཙོང་དགོ་པ་ཅིན་འདི་ཚུ་ཡང་གསུང་གྲོས་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ལགས། ཏེ་གོང་ཚད་ཀྱི་ཐད་ཁར་ཡང་ཅིག་གསུང་གནང་པ་ཅིན་བཀའ་དྲིན་ཆེ་ནི་སྦེ་ལགས། ད་སྔོན་མ་ག་ཨིན་མི་གི་གོང་ཚད་འདི་ར་ཨིན་ན་ཡང་ད་རིས་ཏེ་ང་བཅས་ར་གི་གློག་མེ་ད་འདི་ནང་འཕྲུལ་ཁང་འདི་གསརཔ་ཨིན་མས། ཨ་ནི་འབདཝ་ད་ལུ་གོང་ཚད་ཀྱི་ཐད་ལས་འབད་རུང་ཁྱད་པར་རེ་ཡོད་ག་ཟེར་མི་ཅིག་ལགས། ལགས་སོ། ད་གོང་ཚད་ཀྱི་ཐད་དུ་སོངམ་ད་འདི་ཏེ་ད་ག་ཏེ་ར་འབད་དེ་འབད་རུང་ར་ད་འགྲོ་སོང་ག་དེམ་ཅིག་ཡར་སོ་ནུག་ག་ཨ་ནི་ལུ་རྩིས་བཏོན་ཏེ་རྒྱ་གར་དང་ང་བཅས་རྩིས་རྐྱབ་སོངམ་ད་ལྷག་པའི་གོང་ཚད་འདི་དེ་སྦེ་ཕིགསི་འབད་མི་ལགས། ལགས་ལགས། ད་ཨ་ནི་འབད་དེ་འབདཝ་ད་ཏེ་ད་ལྟོ་ང་བཅས་ར་གི་ཐད་དུ་སོང་སྟེ་འབད་དེ་འབད་བ་ཅིན་ཏེ་ད་ཁོང་དང་མཉམ་གཅིག་ཁ་སླབ་ནི་འགོ་བཙུགས། ད་ཨ་ནི་སྦེ་འབད་དེ་འབདཝ་ད་ཉུང་ཤོས་ལུ་ཏེ་ད་དངུལ་ཀྲམ་5དེ་ཅིག་ཐོབ་པའི་རེ་བ་དེ་སྦེ་བསྐྱེད་དོ་ཞུ་ནི། ལགས་སོ་ལགས་སོ། ཏེ་ད་ཏེ་ང་བཅས་ཀྱིས་ད་མེ་ག་ཝཊ་1020ཏེ་གྲུབ་ཚར་ཞིནམ་ལས་ད་ང་བཅས་ནང་ཐོབ་དགོཔ་འདི་མེད་ལགས། མེད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཁོང་དང་ང་བཅས་ཀྱི་ལམ་ལུགས་ནང་ར་ཕྱིར་ཚོང་འདི་ཨིན་ཅི་མིན་ཅི་ཁ་བ་རི་བ་ཁོང་ལུ་བཙོང་དགོཔ་ཟེར་དེ་སྦེ་མེད་ལགས། ད་དེ་ནང་ལུ་ང་བཅས་ཀྱིས་ང་བཅས་ར་དགོ་མི་འདི་ང་བཅས་ཀྱིས་ཏེ་བཅོལ་ཚརཝ་ད་མ་དགོ་མི་འདི་ཕར་ལུ་བཀྲམ་ནི་སྦེ་དེ་སྦེ་ཡོད་པས། ཨིན་རུང་ཏེ་ད་ལྟོ་གི་ཐད་དུ་སོངམ་ད་འདི་ད་ཁྱོད་ར་ཁྱབ་པ་གི་གནས་ཚུལ་ནང་ཡང་མཇལ་མཇལ་འོང་། ང་བཅས་རྒྱལ་ཁབ་ནང་ཡང་ཏེ་ཡར་རྒྱས་གོང་འཕེལ་གནམ་མེད་ས་མེད་འགྱོ་བ་ལུ་བརྟེན་ཏེ་དམ་ཏེ་ད་ནང་ན་ལུ་ཌོ་མེསི་ཊིཀ་གི་ཏེ་ད་དེ་གནམ་མེད་ས་མེད་ཀྱི་ཡར་སེང་ཡར་སེང་ལགས། ཏེ་ད་དེ་ལས་ཏེ་ང་བཅས་ར་ད་འཕྲུལ་ཁང་འདི་ཚུ་ད་ཕུན་ཚོགས་གླིང་དགེ་ལེགས་ཕུག་དེ་ལས་ཕར་བསམ་རྩེ་དང་དེ་ལས་ཏེ་ཕར་མོ་ཏང་ཁ་བསམ་རྫོང་ཁ་ལུ་ཨ་ནི་འབད་དེ་འབདཝ་ད་འཕྲུལ་ཁང་མང་རབས་ཅིག་རྐྱབ། ཨ་ནི་འབད་དེ་འབདཝ་ད་ཏེ་དེ་གིས་གནམ་མེད་ས་མེད་ཀྱི་ཏེ་ད་གློག་མེ་སྤྱོད་དགོ་པའི་གི་གདོང་ཁ་འབད་དེ་འབདཝ་ད་ད་ཕྱིར་ཚོང་འཐབ་ནི་ལུ་གནམ་མེད་ས་མེད་ཀྱི་ཏེ་ང་བཅས་ཀྱིས་ཏེ་ནང་དོ་དགོཔ་མིན་འདུག་ཞུ། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་མི་རྗེ་གི་ཁ་ཐུག་ལས་ད་ང་བཅས་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་གི་སྐོར་ལས་མ་བཏུབ་བཏུབ་སྦེ་ར་གསུངས་གནང་ཡི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ཀྱི་ད་ང་བཅས་ར་གཞུང་གི་ཁ་ཐུག་ལས་སྦེ་ཅིག་ཏེ་མ་འདྲཝ་ཅིག་འཆར་གཞི་ཅིག་ག་ཅི་ཐོན་ཡི་ཟེར་བ་ཅིན་ད་ང་བཅས་ར་གི་མ་དངུལ་གྱི་ཐད་ལས་འབད་བ་ཅིན་ད་ཐེར་འབུམ་527ལགས། ད་ཨ་ནེམ་ཅིག་ད་རིས་ང་བཅས་ར་གློག་མེ་འཕྲུལ་ཁང་ནང་ལུ་ཏེ་ད་རིས་གློག་མེ་ཏེ་འཕྲུལ་ཁང་འདི་ཚུ་ཡང་ཏེ་ཆེ་བ་སྦེ་ར་འདི་ཚུ་ཏེ་གཞི་བཙུགས་འབད་ནི་གི་ཆེད་ལས་ཏེ་ལས་རིམ་འདི་ཚུ་ལེ་ཤ་ཅིག་ར་འདུག། འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། ལགས་སོ། ད་གློག་མེ་འདི་ཏེ་ཁག་ཆེ་ཏོག་ཏོ་ཨིན་པས་ལགས། ད་ཁྱོད་ཏེ་ནཱ་ཆ་ཁྱབ་ཀྱི་ད་ཐུགས་ཁ་ལུ་ཡོད་པ་ཅིན་ན་ཧིང་2023གི་དབྱིན་ཟླ་12པའི་གི་ཏ་རིག་17ལུ་མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མི་ཐང་ལུ་ཏེ་གསུང་བཤད་ནང་ག་དེ་སྦེ་གསུངས་ཡི་ག་ཟེར་བ་ཅིན་ རྒྱལ་ཁབ་ཀྱི་ཏེ་རྒྱུ་དངོས་ངོ་མ་འདི་ར་གློག་མེ་འདི་ཨིན་པས། དེ་བར་སྟོང་བཏང་ས་མིན་འདུག། དང་པ་ར་ང་བཅས་ཆ་ཁྱབ་ཀྱིས་ཨ་ནི་གི་བཟོ་སྐྲུན་འདི་ལེགས་ཤོམ་སྦེ་འབད་དགོཔ་ཁག་ཆེ་ཟེར་སླབ་ད། ཏེ་ད་མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མི་ཐང་ནང་ལུ་ར་ད་ཡོདཔ་ཅིག་མེ་ག་ཝཊ་ད་དེ་ནང་ད་ང་བཅས་ཆ་ཁྱབ་ད་ལྟོ་བཟོ་སྐྲུན་འབད་བ་གིས་མེ་ག་ཝཊ་2500དེ་ཅིག་འདུག་ལགས། 2400ཏག་ཏག་ཅིག་ཨིན་པས། དེ་འབདཝ་ད་500སྦེ་ར་ད་ནཱ་ལས་ཕར་ད་ཚུར་སྤུ་ན་དང་པ་གཉིས་པ་དེ་ལས་ཁོ་ལོང་ཆུ་འདི་ང་བཅས་ཀྱིས་འགོ་བཙུགས་ནི་སྦེ་འབད་དེ་ཏེ་མེ་ག་ཝཊ་3000དེ་ཅིག་འདི་ནང་ཐོབ། ཏེ་ཡར་མར་སོངམ་ད་ཏེ་ང་བཅས་2028དེ་ཅིག་གི་ནང་འཁོད་ལུ་ཏེ་གློག་མེ་5000ལྷགཔ་ཅིག་བཟོ་ཚུགས་པའི་གི་ཏེ་མནོ་བསམ་དེ་སྦེ་ར་བཏང་དོ་ཟེར་ཞུ་ནི། ལགས། ད་དེ་དང་གཅིག་ཁར་ལུ་ཏེ་སྦོམ་སྦོམ་གྱི་འདི་ཏེ་ད་ཁྱོད་ཀྱིས་ད་ཅི་གསུངས་དོ་བཟུམ་སྦེ་ང་བཅས་འཆར་གཞི་ནང་འབད་དེ་འབད་བ་ཅིན་དང་གློག་མེ་དང་པ་གཉིས་པ་མི་དབང་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་སྤུ་ན་གཙང་ཆུ་དང་པ་གཉིས་པ་དེ་ལས་ཁོ་ལོང་ཆུ་དེ་ལས་དེ་དང་གཅིག་སྦེ་ཕར་རྡོ་རྗེ་ལུང་གི་འདི་སྦོམ་ར་ཨིན་ལགས། ལགས། རྡོ་རྗེ་ལུང་དེ་ལས་མར་ལྕམ་མཁར་གྱི་ལགས། ཏེ་དེ་ལས་ང་བཅས་ར་མར་ཝང་ཆུ་དང་སྤུ་ན་ཁ་ཏེ་ཨ་ནི་སྦེ་འབདཝ་ད་གློག་མེ་ཏེ་དེ་ཅིག་སྦོམ་སྦོམ་ར་དེ་སྦེ་ཡོད་ཞུ་ནི། ལགས་སོ། ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་མ་དངུལ་གྱི་ཐད་ལས་འབད་བ་ཅིན་ད་ཐེར་འབུམ་527ཟེར་སྦེ་འབདཝ་ད་ལུ་ཏེ་མ་དངུལ་འདི་ག་དེ་སྦེ་ཡང་ང་བཅས་ར་ད་ད་ལྟོ་མ་དངུལ་འདི་ཚུ་ཡོད་པས་ན་ཡང་ད་ཕྱི་མ་རྩ་གཞི་བཙུགས་ཀྱི་ཐོག་ལས་ད་ང་བཅས་ར་FDI ཨིན་མས་ལགས། འདི་ཚུ་གི་ཐོག་ལས་སྦེ་གཞི་བཙུགས་འབད་ནི་ན་འདི་ཚུ་ག་དེ་སྦེ་ལས་རིམ་ཅིག་ག་དེ་སྦེ་བརྩམས་དོ་ལགས། ལགས་སོ། ད་མ་པ་ང་བཅས་ར་གི་ཏེ་ད་འབྲུག་པའི་གཏམ་ལས་སླབ་སྲོལ་ཡོད་ལགས། ཏེ་ཕྱི་ཡོད་པ་རྒྱུ་མ་འཇམ་ཨིན་ཟེར་སྨོ་ལགས། ལགས། ཏེ་ད་རྒྱུ་མ་འཇམ་ད་ལུ་ཏེ་མེ་ག་ཝཊ་སྟོང་ཕྲག་སྟོང་ཕྲག་སྦེ་བཟོ་དགོ། དེ་འབད་བ་ཅིན་ད་ང་བཅས་ར་ཏེ་ད་བཟོ་སྐྲུན་ངོ་མ་འདི་ང་བཅས་འབྲུག་སླར་འབྱུང་གློག་མེ་ལས་འཛིན་གྱིས་བཟོ་དོ་ལགས། ལགས། ཏེ་ད་འཆར་གཞི་དང་དེམ་འདི་ཚུ་འབདཝ་ད་ནུས་ཤུགས་ལྷན་ཁག་གིས་ཏེ་ད་ང་བཅས་རང་བཞིན་གནས་སྟངས་དང་ཏེ་ནུས་ཤུགས་ལས་ཁུངས་ཀྱིས་ཏེ་ང་བཅས་ཁ་ཐུག་ལས་དེ་སྦེ་འགྱོ་དགོ་པས། ཏེ་ཨ་ནི་འབད་དེ་འབད་རུང་ར་ད་འཕྲུལ་ཁང་རེ་རེ་དང་ཕུ་འབད་བ་ཅིན་དང་ཕུ་ཟེར་ར་ཏེ་ཧེ་མ་ད་ལྟོ་སྤུ་ན་དང་པ་གཉིས་པ་གི་ཐད་དུ་སོངམ་ད་རྒྱ་གར་དང་ང་བཅས་ར་མཐུན་ལམ་གྱི་ཐོག་ལས་སྦེ་ཏེ་ཡོདཔ་ཅིག་ཁོང་ཆ་ཁྱབ་ཀྱིས་ད་ཧེ་མ་ཧེ་མ་འདི་ཏེ་བརྒྱ་ཆ་40་60སྦེ་འབད་ནུག། དེ་ལས་60་40སྦེ་དེ་ལས་ཏེ་ད་ད་རིས་ཀྱི་འདི་70་30། ལགས། བརྒྱ་ཆ་70འདི་བུ་ལོན། ཏེ་དེ་ལས་བརྒྱ་ཆ་30འདི་ཁོང་གི་ཁ་ཐུག་ལས་གྲོགས་རམ། ད་ཨ་ནི་ཅོག་ར་འཐདཔ་སྦེ་ཏེ་ང་བཅས་ར་གི་དམིགས་ཡུལ་འདི་ག་ཏེ་བསྐྱེད་དོ་ཟེར་བ་ཅིན་ད་ཁོ་ལོང་ཆུ་བཟུམ་དེ་ལས་རྡོ་རྗེ་ལུང་ཨ་ནི་བཟུམ་ཏེ་ད་ང་བཅས་ཀྱི་ཝརལཌ་བེངཀ་ལོ་དེ་ལས་ADBལོ་རྒྱ་གར་གྱི་ལོ་ཟེར་སླབ་འབདཝ་ད་ཏེ་མ་དངུལ་འདི་དེ་སྦེ་ར་འཚོལ་དགོ་པས་ཞུ་ལགས། ལགས་ལགས། ད་ཨ་ནི་ཞུ་དགོ་པས་ལགས། ཅིག་ད་རིས་ཨ་ནི་བཟུམ་མའི་གི་ང་བཅས་ར་ཏེ་གློག་མེ་ཆེ་བ་འདི་ཚུ་ཏེ་བཟོ་སྐྲུན་འབད་ནི་ཨིན་ཟེརཝ་ད་ལུ་ད་འདི་ནང་ལུ་ང་བཅས་ར་གིས་ཅིག་ཁག་ཆེ་ཤོས་ཅིག་ཏེ་ག་ཅི་མཐོང་ཡི་ཟེར་བ་ཅིན་ད་ང་བཅས་ར་གི་DPR ལགས། ཌི་ཊེལ་པྲོ་ཇེཀཊ་རི་པོརཊ། ད་འདི་ང་བཅས་ར་ད་ལས་འགུལ་ཁ་གསལ་གྱི་སྙན་ཞུ་འདི་ཨིན་མས་ལགས། འདི་གནམ་མེད་ས་མེད་ཁག་ཆེ་ཤོས་སྦེ་མཐོང་ཡི་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཡང་ད་ང་བཅས་ར་གི་ད་ལས་འགུལ་གྱི་ཁ་གསལ་སྙན་ཞུ་འདི་ལེགས་ཤོམ་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ནང་ལུ་ད་རིས་བཟུམ་སྦེ་གི་ང་བཅས་ར་ཏེ་དཀའ་ངལ་ཐོན་མི་འདི་ཏེ་ཌེམ་མི་བཏུབ་པས་ལོ། ཨ་ནི་བཟུམ་སྦེ་གི་གནས་སྟངས་ཐོན་དགོ་མི་འདི་རྒྱུ་མཚན་ཅིག་འདི་དེ་ལས་བརྟེན་ཏེ་མེན་ན་ཟེར་བའི་གི་མནོ་བསམ་ཅིག་ཡང་བཏང་དོ་ལགས། ད་ཨ་ནི་འབདཝ་ད་ལུ་ད་རིས་གློག་མེ་ཆེ་བ་འདི་ཚུ་ཏེ་འཕྲུལ་ཁང་ཨམ་དང་10དེ་ཅིག་དེ་སྦེ་མཛད་ནི་ཨིན་མས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཏེ་ལས་འགུལ་ཁ་གསལ་གྱི་སྙན་ཞུ་ཁ་ཐད་ཁར་ལུ་ལྷོདཔ་ད་འབད་བ་ཅིན་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་སོ། ད་ཡར་ལས་མར་ལུ་ང་བཅས་ཀྱིས་གོ་རིམ་སྦེ་འགྱོ་སྟེ་འབད་བ་ཅིན་ད་ཕར་ལུ་ནེ་ར་ཨ་མ་རི་ལོ་ཁོ་ལོང་ཆུ་དེ་ལས་རྡོ་རྗེ་ལུང་སྤུ་ན་ཁ་ཝང་ཆུ་དེ་ལས་ཁོ་མ་ཆུ་དར་དཀར་ཆུ་དེ་ལས་ལྕམ་མཁར་དང་ཏེ་དེ་ལས་སོང་ཁོས་དང་ཀུ་རི་ཀོང་རི། ལགས། ད་འདི་ཚུ་གི་ཐད་སོངམ་ད་ཏེ་DPR ཤོག་ཚད་ཅིག་འདི་མ་བཏུབ་བཏུབ་སྦེ་བཟོ་ཚརཝ་མས་ལགས། ལགས། ད་ལས་འགུལ་འགོ་བཙུགས་ནི་གི་དོན་དག་ལུ་ཏེ་ཁོང་གིས་རུང་ད་རུང་ཞིབ་དཔྱད་ཚར་གཅིག་འབད་དགོཔ་འདུག་པ་ལགས། ལགས། ཏེ་ཨ་ནི་འདི་ཚུ་གི་ཐད་སོངམ་ད་ད་མཁས་མཆོག་མ་འདྲཝ་མ་འདྲཝ་བཙུགས་ཏེ་སྦེ་DPR འདི་ཚུ་དེ་སྦེ་ར་ཏེ་ད་ལྟོ་ད་ཁྱོད་ཀྱིས་ད་ཅི་གསུངམ་ད་ལུ་འཕྲོ་མཐུད་དེ་ཏེ་ང་དེ་ནང་ཞུ་སྟེ་འབད་བ་ཅིན་ད་DPR ལེགས་ཤོམ་སྦེ་མ་འབད་བ་ལས་བརྟེན་ཏེ་སྦེ་ཏེ་དེ་ནང་ལུ་སྟབས་བདེཝ་མ་བདེཝ་ཐོན་འོང་ག་ཟེར་བ་ཅིན་ཏེ་དེ་མི་བདེན་ཞུ་ནི། ལགས། ད་DPR འདི་མ་བཏུབ་བཏུབ་སྦེ་ད་ལྟོ་ཚུན་ཚོད་སྟབས་མ་བདེཝ་ཐོན་མི་འདི་ད་རང་བཞིན་གནས་སྟངས་ཀྱི་ཐོག་ལས་ཨིན་པས་ལགས། ཏེ་ཨ་ནི་འབད་དེ་འབདཝ་ད་རང་བཞིན་གནས་སྟངས་ཀྱི་ད་སྟབས་བདེཝ་མ་བདེཝ་དེ་སྦེ་ཐོན་ཡར་སོང་སྟེ་འབད་དེ་འབད་བ་ཅིན་ག་གིས་བཀག་མི་ཚུགས། ད་འདི་ནང་ལུ་ལགས་ད་ཨ་ནི་DPR གི་ནང་ལུ་ད་ལས་འགུལ་ཁ་གསལ་སྙན་ཞུ་ནང་ལུ་ག་ཅི་ག་ཅི་འདྲཝ་ར་མཛདཔ་འོང་ལགས་ཏེ། ད་DPR ནང་ལུ་འདི་ཏེ་ད་ཁག་ཆེ་ཏོག་ཏོ་ག་ཅི་འདུག་ཟེར་བ་ཅིན་དང་པ་ཁག་ཆེ་ཏོག་ཏོ་འདི་ས་གཏེར་བཟོ་སྟེ་ས་འདི་བརྟན་ཏོག་ཏོ་འདུག་ག་མིན་འདུག། ལགས། ཏེ་ད་དེ་ལས་དེ་ནང་ལས་ཕར་ལུ་ཇི་ཨོ་ལོ་ཇི་གི་ཏེ་དེ་ལས་ཧའི་ཌྲོ་གི་ལགས། ཏེ་ཨ་ནི་འདི་ཚུ་དང་ཁག་ཆེ་ཏོག་ཏོ་ཆུ་འདི་གི་འོས་འབབ་འདུག་ག་མིན་འདུག་དེ་བལྟ་དགོཔ་ཁག་ཆེ་ལགས། དེ་ལས་ཌེམ་འདི་རྐྱབ་སའི་གི་ས་གོ་འདི་ལགས། ད་དེ་ནང་ལུ་མར་གཏིང་ག་དེམ་ཅིག་འགྱོ་དགོ་ག་ག་དེ་སྦེ་རྐྱབ་པ་ཅིན་དྲག་ག་ཟེར། ད་དེ་དང་བཅསཔ་སྦེ་ནང་ན་གི་འདི་ད་ང་བཅས་ཀྱིས་སའི་དོང་ནང་ལུ་ཟེར་ཊ་ནལ་ལིང་སྦེ་ཨ་ནི་འབད་དེ་འབདཝ་ད་ད་དེ་གི་ས་འདི་བརྟན་ཏོག་ཏོ་འདུག་ག་མིན་འདུག་ག་ལགས། ཏེ་ཧའི་ཌོ་ལོ་ཇི་ལོ་ཇི་ཨོ་ལོ་ཇི་ལོ་ཨ་ནི་འདི་ཚུ་ག་ར་མ་འཐུས་འཐུསཔ་སྦེ་དེ་ནང་རྩིས་རྐྱབ་པའི་ཁར་ལུ་ད་ཏེ་དེ་ལས་ཏེ་ལཱ་འདི་འབདཝ་ད་འཇམ་ཧིང་ག་དེ་སྦེ་འདུག་ག་ཏེ་དེ་ཚུ་བལྟ་དགོཔ་ཁག་ཆེ་ཟེར་ཞུ་ནི། ལགས། ད་ཨ་ནི་ཞུ་དགོ་པས་ལགས། ད་སྤུངས་ཐང་གཙང་ཆུ་དང་པ་གི་སྐོར་ལས་ཅིག་ཏེ་ཞུ་དགོ་པས། ད་ལྟོ་གི་གནས་སྟངས་ད་གནས་ཚད་ཅིག་ག་དེ་ཁར་ལུ་ལྷོད་དེ་ཡོད་ག་ཟེར་མི་ཅིག་ལགས། ལགས་སོ། ད་མ་པ་ནད་གཞི་འབད་བ་ཅིན་ཏེ་ད་ཀེན་སར་ཤེས་ཤེསཔ་བཟུམ་སྦེ། ལགས། ད་འབྲུག་པའི་མི་ངོ་མ་ག་ར་གིས་ར་ཏེ་ད་ཚ་གྱང་སྡུག་བསྔལ་འདི་སྤུངས་ཐང་གཙང་ཆུ་དང་པ་འདི་ར་ཨིན་ལགས། ཏེ་ད་ང་བཅས་ར་ཆ་ཁྱབ་ར་འབད་དེ་འབད་རུང་ད་སྤུངས་ཐང་གཙང་ཆུ་དང་པ་འདི་མ་གཞི་ད་ནང་ན་ལུ་བལྟ་སྟེ་འབད་དེ་འབད་བ་ཅིན་ད་དཔེར་ན་ལུ་པ་ཝར་ཧའུསི་ནང་ན་ག་ར་གྲུབ་གྲ་སྒྲིག་ད་ནངས་པ་ཆུ་སྤར་རུང་གཡོག་བཀོལ་ཆོགཔ་དེ་སྦེ་ཡོད་ལགས། ཏེ་ཨིན་རུང་ཏེ་དེ་ནང་ལུ་ཆུ་གི་མཛོད་ཁང་འདི་གི་སྒོ་ཟུར་ས་གོ་ནང་ལུ་ཧེ་མ་སྟབས་མ་བདེཝ་ལས་བརྟེན་ཏེ་སྦེ་ད་ད་ལྟོ་གི་འདི་ཏེ་ཞིབ་དཔྱད་འབད་ག་ར་འབདཝ་ད་ཧེ་མ་ལ་ལུ་གིས་བེ་རེཀ་ལོ་ཌེམ་ལོ་ཟེར་སླབ་འབདཝ་ད་ད་བེ་རེཀ་འདི་མི་དགོཔ་ཌེམ་འདི་གུ་ར་ཐག་ཆོད་ཟེར་ཞུ་དོ། ད་ཌེམ་འདི་རྐྱབ་སྟེ་འབདཝ་ད་ཁག་ཆེ་ཏོག་ཏོ་འདི་ར་ད་ང་བཅས་ར་ནཱ་ལས་མར་ཐིམ་ཕུག་ལས་འགྱོ་སྟེ་འབད་བ་ཅིན་གཡས་ཁ་ཐུག་མས་སྨོ་ལགས། ཏེ་ཌེམ་གྱི་གཡས་ཁ་ཐུག་ལུ་ན་ཧིང་གཞེས་ཏེ་ད་ས་འདི་ཆད། ཏེ་ཨ་ནཱ་ལས་མར་ཆད་རྒྱ་སོངམ་ལས་བརྟེན་ཏེ་ད་མར་ལུ་ཁོང་གིས་ལཱ་འགོ་བཙུགསཔ་ད་ར་ཡར་ལས་མར་ཆད་སྡོད་མ་བཏུབ་པར་ཞིབ་འཚོལ་མ་བཏུབ་བཏུབ་སྦེ་འབད་དེ་འབདཝ་ད་ད་ནཱ་གཡས་ཁ་ཐུག་གི་འདི་ཏེ་ཡར་ལས་མར་གྱི་ད་བྱག་འདི་ཏེ་ལ་ལུ་ཅིག་ནང་ན་ལུ་ཏེ་ད་ང་བཅས་འབད་བ་ཅིན་ད་རྩིས་མེད་འགྲོ་བཟུམ་མས་སྨོ་ལགས། ལ་ལུ་ཆག་ལ་ལུ་གྲུམ་ད་ཨ་ནི་སྦེ་ཡོདཔ་ལས་བརྟེན་ཏེ་སྦེ་ད་ཨ་ནི་འདི་ཚུ་གི་འདི་ཞིབ་འཚོལ་འབད་ད་འདི་བཅོ་ཁ་རྐྱབ་དགོཔ་འདུག་ཟེར་མི་འདི་ཕྱོགས་གཉིས་ཀྱི་ཁ་ཐུག་ལས་ར་ཐག་ཆོད་ཅི་ལགས། ཏེ་ཐག་ཆོད་དེ་འབདཝ་ད་ད་རིས་དུམ་གྲ་ཅིག་ད་ག་དེ་སྦེ་འབད་ན་ཟེར་ད་ཌེམ་འདི་ཏེ་མ་པ་དེ་གུ་ལས་ད་ཨ་ནི་འཕྲོ་མཐུད་དེ་ཞུ་གེ་ལགས། མི་རྗེ་ལུ་ཏེ་ད་ལྟོ་ནཱ་མི་རྗེ་གིས་སླབ་མི་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ཌེམ་འདི་ད་མཛོད་ཁང་སྦེ་བཟོ་ནི་གི་ཏེ་ཐག་བཅད་པའི་གི་ལོ་རྒྱུས་ཨིན་མས་ལགས། ད་ཧེ་མ་སྐབས་ཅིག་ད་བར་ན་ཁམས་ཅིག་ཁར་ལུ་འདི་ནང་ལུ་ཞིབ་འཚོལ་འདི་ཚུ་འབད་གྲོས་བསྟུན་འདི་ཚུ་འབད་དེ་གིས་སྦེ་ད་ང་བཅས་ར་འཇར་མ་ནི་དང་དེ་ལས་ཨོསི་ཊ੍ރེ་ལི་ཡ་གི་རྒྱལ་ཁབ་ནང་ལས་ཕར་ཁོང་མཁས་མཆོག་ཚུ་དང་གཅིག་ཁར་ལུ་གྲོས་བསྟུན་འབད་བའི་གི་ལོ་རྒྱུས་འདི་ཚུ་ཡང་འདུག་ལགས། དེའི་སྐབས་ལུ་ཁོང་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་གི་ཌེམ་འདི་ཏེ་བཟོ་ནི་གི་འོས་འབབ་ཅིག་མིན་འདུག་ཟེར་མི་ཅིག་ཏེ་ཁོང་གི་ཁ་ཐུག་ལས་དེ་སྦེ་ཅིག་ཡང་ཏེ་སྙན་ཞུ་ཅིག་དེ་སྦེ་འཐོན་ཏེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཅིག་ཨིན་ན་ཟེར་མི་ཅིག་ལགས། ད་མང་ཤོས་ཅིག་གློག་མེ་ལས་ད་ང་བཅས་ར་ཨ་ནི་བཟུམ་མའི་གི་ཁྲི་ཁང་སྦོམ་ནང་ལུ་མང་ཤོས་ཅིག་ཌེམ་འདི་ད་མཛོད་ཁང་འདི་ར་བཟོ་བའི་གི་ལོ་རྒྱུས་ཚུ་ཨིན་མས་ལགས། ད་ཨ་ནི་ཚུ་འབདཝ་ད་ལུ་ག་དེ་སྦེ་ཨིན་ན་ཅིག་ལགས། ཐུགས་རྗེ་ཆེ། ད་ཌེམ་འདི་མ་པ་ལས་ར་དེ་ནང་ལུ་འོས་འབབ་མིན་འདུག་ཟེར་ཏེ་ཏེ་ཕྱོགས་ག་ཏེ་གི་ཁ་ཐུག་ལས་འབད་རུང་ཏེ་གསུང་གསུངམ་མིན་འདུག་ལགས། ལགས། ད་དེ་འབདཝ་ད་ད་མགྱོགས་པ་རྐྱབ་དགོ་པས། ག་དེ་སྦེ་འབད་བ་ཅིན་དྲག་ག་ཟེར་སླབ་སྟེ་འབདཝ་ད་ཏེ་བེ་རེཀ་ཅིག་ཟེར་ཏེ་ཁོང་ཆ་ཁྱབ་ཀྱིས་ཏེ་ད་བེ་རེཀ་འདི་འབད་དེ་འབད་བ་ཅིན་ཏེ་ཡར་ལས་མར་སྤུངས་ཐང་ཆུ་ཡར་ལས་མར་ག་འོང་མི་འདི་ཅོག་འདི་ནང་ན་བཙུགས་ནི་མ་གཏོགས་ཅིག་བསག་ནི་གི་དེ་མིན་འདུག་པ་ལགས། ལགས། ཏེ་ཌེམ་འདི་ཨིན་ཅི་མིན་ཅི་དགོ་མི་འདི་ང་བཅས་ཀྱིས་དང་པ་ལུ་ཆུ་འདི་ཡོད་པའི་ནམ་དུས་ལུ་དེ་ནང་ལུ་ཏེ་ཆུ་འཁྱིད་བཞག་ཚུགསཔ་སྦེ། དེ་ལས་ག་དེམ་ཅིག་སྦེ་ད་ནང་ན་ལུ་ཏེ་ཡུ་ནིཊ་གཅིག་གཉིས་སྟབས་བདེཝ་མ་བདེཝ་རེ་ཐོན་ཏེ་འབད་དེ་འབད་རུང་ཏེ་དེ་ཆུ་འདི་བཀག་བཞག་ཚུགསཔ་སྦེ། ཏེ་ཨ་ནི་གི་འདི་ཏེ་ང་བཅས་ཀྱི་ལམ་ལུགས་ཨ་ནི་སྦེ་ཁག་ཆེ་ཏོག་ཏོ་འགྱོ་དགོ་མི་འདི་ཨ་ནི་ཞུ་ལགས། ལགས་ལགས། ད་འདི་ད་རེས་ད་གསུང་གྲོས་འདི་ད་ང་བཅས་ར་ད་བེ་རེཀ་དང་ད་ཌེམ་གུ་ར་ཨིན་པས་འབདཝ་ད་ལུ་ཏེ་ག་དེ་སྦེ་གཞུང་གི་ཁ་ཐུག་ལས་འབད་རུང་ད་ཐག་ཅིག་བཅད་དེ་གིས་སྦེ་ད་ཐད་རི་བ་རི་སྦེ་ར་འདི་ད་རེས་གཞུང་གི་གནས་ནང་ར་གྲུབ་ཚུགས་ནི་བཟུམ་ཅིག་ཚོརཝ་མས་ག་ལགས། ག་དེ་སྦེ་ཅིག་ཨིན་ལགས། ལགས་སོ། ད་ནཱ་བུ་གིས་ཐུགས་རྗེ་གནང་མི་འདི་དུས་ཡུན་སྦོམ་སུ་ཅིག་མས་ལགས། ད་ང་རའི་གི་ཁ་ཐུག་ལས་འབད་བ་ཅིན་ད་དེ་ནང་ལུ་དང་པ་ཅིག་ལུ་བཅའ་མར་གཏོགས། གཉིས་པ་ལུ་ལཱ་འབད་མི་ཅིག་འབད་དེ་འབདཝ་ད་ད་ཡར་ལས་མར་ལུ་ལཱ་འདི་ཏེ་ད་དང་པ་ཌེམ་རྐྱབ་ནི་འདི་ཉུང་ཏིག། གཉིས་པ་ལུ་ཚུར་ཁ་ཐུག་གི་འདི་ད་ང་བཅས་སི་ཊེ་བི་ལའི་ཟེ་ཤཱན་སྨོ་ལགས། དེ་ཚུ་འབད་དགོཔ་འདི་ཁག་ཆེ། ད་སྨན་བཅོས་འདི་འབད་དགོ་པས་ལགས། ལགས། ད་ཨ་ནི་འབད་བ་ཅིན་ག་དེ་སྦེ་འབད་ན་ཟེར་ཏག་ཏག་ཅིག་གུ་ལྷོད་པ་མ་གཏོགས་ཅིག་དུས་ཡུན་རིངམོ་སྦེ་འགོར་མི་དགོ་ལགས། ལགས་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ད་ང་བཅས་ར་ཁོ་ལོང་ཆུ་པྲོ་ཇེཀཊ་ད་ཁོ་ལོང་ཆུ་ད་ང་བཅས་ར་གློག་མེ་ལས་འགུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ཏེ་ད་རེས་མིང་འདི་ཚུ་ཡང་ཏེ་དེ་ནང་ལུ་སོར་ཏེ་གིས་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཁོ་ལོང་ཆུ་གི་ད་ང་བཅས་ར་ཏེ་ད་ལྟོ་གི་དུས་མཐུན་གྱི་སྙན་ཞུ་ཅིག་ཡང་ཏེ་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག་ཡང་ལགས། ལགས་སོ། ད་དང་པ་ཅིག་འདི་ཁྱོད་ཀྱིས་མིང་འདི་སྐོར་ལས་གསུངས་ཏེ་ཏེ་ད་ང་བཅས་ར་ཁོ་ལོང་ཆུ་ཟེརཝ་ད་ང་བཅས་ཀྱི་ཏེ་ཤར་ཕྱོགས་ཁ་ཐུག་ལས་འབད་དེ་འབད་བ་ཅིན་ཏེ་ལྟ་བུ་ནོར་བུ་ར་ཁོ་ལོང་ཕིང་ཆ་ཟེར་སླབ་ག་ལས་ཏེ་ཐེངས་རྐྱབ་སྡོད་མི་འདི་མས་སྨོ་ལགས། འཐབ་འཛིང་འབད་དོ་བཟུམ་ཅིག་སྦེ་ལགས། ཏེ་ཨ་ནི་འབད་དེ་འབདཝ་ད་ད་དེ་རུང་ཏེ་ད་འཁོར་ལོ་ཆུ་ཟེར། ལགས། ཏེ་མ་པ་འོས་འབབ་དང་ལྡན་ཏོག་ཏོ་གི་མཚན་ཨིན་པས་ལགས། ལགས། ཏེ་འཁོར་ལོ་ཆུ་གི་ཏེ་ད་ཧེ་མ་འབདཝ་ད་རིམ་གྲོ་ཅིག་ཏེ་ད་ཁག་འབག་ཏེ་ད་ལཱ་འབད་མི་དང་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་འགྲིག་མ་འགྲིག་གི་རིམ་གྲོ་ཅིག་ཏེ་དོགས་སེལ་གྱི་ཁ་ཐུག་ལས་ཏེ་ཁོང་གིས་ ཏེ་གནམ་མེད་ས་མེད་ལས་རིམ་ཅིག་འགྱོ་མ་བཏུབ་ད་ཏེ་དེ་ཆ་མེད་ཚར་བཏང་། ལགས། ད་དེ་ལས་ད་ད་རིས་འབདཝ་ད་ཏེ་ད་ང་བཅས་ཆ་ཁྱབ་ཀྱིས་ལས་འགུལ་འདི་ལོག་འགོ་བཙུགས་ནི་སྦེ་འབདཝ་ད་ད་ཊ་ཊ་དང་མཉམ་གཅིག་ཁ་ནང་ཁ་སླབ། ད་དུས་ཡུན་འདི་ཏེ་ད་ནངས་པ་གནངས་ཚེ་དབྱིན་ཟླ་9་པ་དེམ་ཅིག་གི་ནང་འཁོད་ལུ་ར་ཁོང་དང་ང་བཅས་གན་ཡིག་བཟོ་སྦེ་ལཱ་འགོ་བཙུགས་ཚུགསཔ་ཨིན་ནོ་ཟེར་དེ་སྦེ་བཏང་དོ་ཟེར། ལགས་ལགས། ད་ཅི་ད་རིས་ད་ང་བཅས་ར་ལས་འགུལ་ནང་ལུ་ད་གློག་མེ་ལས་འགུལ་ཆུང་བ་འདི་ཚུ་ཡང་ད་གཞི་བཙུགས་འབད་ནི་གི་འདི་ཚུ་ཡང་འཆར་གཞི་འདི་ཚུ་འདུག། ད་འདི་ཚུ་ག་དེ་སྦེ་ཨིན་ན་འདི་ཚུ་གི་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ། ད་ཆུང་ཀུ་ཆུང་ཀུ་ཟེར་སླབ་སྟེ་འབད་རུང་ཏེ་ད་ཨིན་ན་ང་བཅས་ཀྱིས་ད་ད་ལྟོ་འགོ་བཙུགས་མི་ནང་ལུ་ཅིག་ཕར་ཧཱ་སོང་པའི་ཁ་ཐུག་ལས་མར་སུ་ཆུ་ཟེར་མེ་ག་ཝཊ་33ཨིན་པས་ལགས། དེ་ལས་ཏེ་ང་བཅས་ད་ལྟོ་ཕར་བུ་རམ་སྒང་ཆུ་ཟེར་གཞལམ་སྒང་ལུ་ཅིག་ཡོད་ལགས། 54འབད་མི་ཅིག། དེ་ལས་ཏེ་ཡར་ལྷུན་རྩེ་གི་ཁ་ཐུག་ལུ་ཅིག་འབདཝ་ད་ཏེ་ཆུང་ཀུ་ད་ལྟོ་དེ་ལྟ་བུ་འགོ་བཙུགས་བཙུགསཔ་ཨ་ནེམ་ཅིག་འདུག་ལགས། ཏེ་ད་རུང་དེ་ནང་ཕར་ལུ་ཏེ་ང་བཅས་ཀྱིས་འགོ་བཙུགས་ནི་གི་ནང་ལུ་ད་ཕར་སྒམ་རི་གི་ལོ་དེ་ལས་ནཱ་དྭངས་ཆུ་ཤར་ལུ་འབད་བ་ཅིན་དྭངས་ཆུ་ཨིན་པས། དེ་ལས་ཀྲོང་གསར་ལུ་ཡང་ཏེ་ཡུར་མོ་ཆུ་དང་ཏེ་དེ་ལས་ཨ་ནི་སྦེ་ཁོང་ཀྲོང་གསར་ལུ་ཁག་གཉིས་དེ་ཅིག་ཡོད་ལགས། ཏེ་དེ་ལས་སྤ་རོ་ལུ་ཕར་ལས་སྤ་ཆུ་གི་ཅིག་ཡར་བཙན་ཐོག་གི་ཁ་ཐུག་ལུ་ཅིག་ཡོད། ཏེ་ཨ་ནི་འབདཝ་ད་ཆུང་ཀུ་ཡང་ལེ་ཤ་ཅིག་ར། ད་དེ་ཚུ་ཆུང་ཀུ་ཆུང་ཀུ་ར་སྦོམ་སྦོམ་ར་ཏེ་ང་བཅས་ཀྱིས་རྩ་འགེངས་དགོ་མི་འདི་ག་ཅི་སྨོ་ཟེར་བ་ཅིན་ཆུ་འདི་བར་སྟོང་ཨིན་མས་པ་ལགས། ཏེ་ད་ཆུ་འདི་བར་སྟོང་བཏང་མ་ད་པ་ཞིནམ་ད་རེ་རེ་བཞིན་དུ་ཏེ་དེ་གི་འོས་འབབ་ཅིག་བཟོ་སོང་སྟེ་འབད་བ་ཅིན་རྒྱལ་ཁབ་ཀྱི་དོན་ལུ་དེ་ཁར་ཏེ་ང་བཅས་ཅིག་གཞོནམ་ཙམ་ཅིག་སྦེ་སྡོདཔ་ད་ཏེ་ང་བཅས་རུང་མཁས་མཆོག་འདི་ཚུ་གིས་སླབ་ནི་ཡོད་ལགས། ཆུ་འདི་ཝའིཊ་གོལཌ་ཟེར། ཏེ་ཆུ་འདི་གསེར་ངོ་མ་ཨིན་པས། ཏེ་ཨ་ནི་འབད་དེ་འབདཝ་ད་ད་ལྟོ་ར་འབད་དེ་འབད་རུང་རང་དེ་ནང་ལུ་ལཱ་འབད་མི་མི་ཅིག་འབདཝ་ད་ཏེ་ཆུ་འདི་སྦོམ་སྦེ་ཡོད། ཕར་ལུ་བཟོ་སའི་ས་གོ་ཅིག་མེདཔ་ད་གནམ་མེད་ས་མེད་བློ་འགྱོད་པ་སྐྱེ་བས་ལགས། ད་ང་རྐྱངམ་ཅིག་མེན། ང་བཅས་གློག་པའི་དང་འབྲེལ་བ་ཡོད་པའི་ལཱ་འབད་མི་ག་ར་དེ་སྦེ་ར་ཨིན་ཞུ་ལགས། ལགས་སོ། ད་ཅིག་ཨ་ནི་ཞུ་དགོ་པས། ད་རེས་གཞུང་གི་ཁ་ཐུག་ལས་འབད་རུང་དམིགས་པ་ཅིག་ད་ང་བཅས་ར་རྒྱལ་ཁབ་ནང་ལུ་ད་གློག་མེ་ལས་བརྟེན་ཏེ་གིས་སྦེ་ད་ནུས་ཤུགས་ཀྱི་ཚད་གཞི་འབད་བ་ཅིན་ཏེ་ང་བཅས་ར་ཏེ་མེ་ག་ཝཊ་10000དེ་ཅིག་ཏེ་བཟོ་ཚུགས་པའི་གི་དམིགས་པ་དེ་ཚུ་བསྐྱེད་པའི་མས་ལགས། ད་ཨ་ནི་འབདཝ་ལས་ད་རེས་ད་ང་བཅས་ར་གི་གློག་མེ་ཆེ་བ་10དེ་ཅིག་གཞི་བཙུགས་སྦེ་ཏེ་གློག་མེ་ཆུང་བ་དེ་ཚུ་གཞི་བཙུགས་སྦེ་ད་ལྟོ་ཡོད་པའི་གི་གློག་མེ་དེ་ཚུ་ཏེ་བཟོ་སྐྲུན་འབད་ཚར་ཏེ་གིས་སྦེ་འབད་བའི་སྒང་ལས་དེ་ཚུ་དམིགས་པ་ཅིག་གྲུབ་ཚུགས་ནི་བཟུམ་ཅིག་ཚོརཝ་མས་ལགས། ད་ང་བཅས་ཀྱི་གློག་མེ་གི་ལམ་ལུགས་ནང་ལུ་ད་ང་བཅས་ཀྱི་རོཌ་མེཔ་ཟེར། ལགས། ད་ནཱ་ལས་ཕར་ལུ་ད་ང་བཅས་འཆར་གཞི་ཨམ་འདི་ཏེ་ད་ང་བཅས་ཀྱི་ད་མནོ་བསམ་བཏང་མི་ནམ་དུས་ལས་ར་2030གི་མི་བཏུབ་པས་ལགས། ལགས། 2034གི་ནང་འཁོད་ལུ་ཏེ་མེ་ག་ཝཊ་10000དེ་ཅིག། ལགས། ད་ལས་མེ་ག་ཝཊ་ཏེ་ཕར་2040གི་ནང་འཁོད་ལུ་མེ་ག་ཝཊ་20000དེ་ཅིག། ལགས། ད་ནཱ་ལུ་ཅིག་ད་ང་ཁ་གསལ་ཞུ་དགོ་པས་ལགས། ད་ང་བཅས་གློག་མེ་ཧའི་ཌོ་གི་རྐྱངམ་ཅིག་ད་ལྟོ་ཚུན་ཚོད་ལུ་ད་ནཱ་བུ་གིས་མཁྱེན་ས་ཨིན་པས། ད་གོ་ལོ་བཱལ་ཝར་མིང་ལོ་དེ་ལས་ཀ་ལའི་མེཊ་ཅེནཇ་སླབ་ག་ལས་ཏེ་ད་ང་བཅས་ཀྱི་ཧའི་ཌོ་གི་དེ་གནམ་མེད་ས་མེད་གནོད་པ་བྱུངམ་མས་པ། དེ་འབདཝ་ལས་བརྟེན་ཏེ་ང་བཅས་ལྷན་ཁག་གི་ཁ་ཐུག་ལས་ཏེ་ཞིབ་འཚོལ་ཅིག་འབད་དེ་འབདཝ་ད་ང་བཅས་ར་ཉིན་དྲོད་དང་བསྟུན་ཏེ་སྦེ་གི་གློག་མེ་ཏེ་བཟོ་སྐྲུན་འབད་ཚུགས་པའི་གི་ས་གོ་ལགས། ཏེ་མེ་ག་ཝཊ་12000དེ་ཅིག་བཟོ་བཏུབ་པས། ལགས། དེ་ལས་རླུང་གི་རྩིས་རྐྱབ་ད་ཏེ་རླུང་འཁོར་གྱི་དེ་མེ་ག་ཝཊ་ཏེ་ད་ལྟོ་ག་དེ་སྦེ་བསྟན་པའི་མེ་ག་ཝཊ་12དེ་ཅིག་ལས་ཡར་མིན་འདུག་ལགས། ལགས། ད་ཨ་ནི་འབད་དེ་འབདཝ་ད་ད་ཨ་ནི་ཚུ་ག་ར་བསྡོམས་ཏེ་ང་བཅས་2040གི་ནང་འཁོད་ལུ་འབྲུག་རྒྱལ་ཁབ་ནང་ལུ་ཏེ་གློག་མེ་གི་མེ་ག་ཝཊ་20000དེ་ཅིག་ཏེ་བཟོ་བཏུབ་པའི་དེ་སྦེ་ཞུ་ཡི། ལགས་ལགས་སོ། དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་ཞུ་གེ་ལགས་མི་རྗེ་ལུ། ཏེ་ད་རིས་ང་བཅས་ར་ཏེ་གློག་མེ་བུ་ལོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་ཏེ་པབ་ལིཀ་ཌེཊ་སི་ཅུ་ཨེ་ཤཱན་རི་པོརཊ་ཟེར་ལགས། ད་ང་བཅས་ར་དངུལ་རྩིས་ལྷན་ཁག་ནང་ལས་ཏེ་བཏོན་མི་གི་ད་མི་མང་བུ་ལོན་གྱི་སྙན་ཞུ་གུ་ད་འདི་ནང་ལུ་ད་རིས་ང་བཅས་ར་གི་གློག་མེ་ལས་བཏོན་མི་གི་བུ་ལོན་ག་དེམ་ཅིག་འདུག་ཟེར་བ་ཅིན་ད་ཐེར་འབུམ་167ཏེ་ད་རིས་ཚུན་ཚོད་ཀྱི་བར་ན་ལུ་ད་ཨ་ནེམ་ཅིག་འདུག་ཟེར་ཞུ་ནི་ལགས། མ་པ་གསུང་གྲོས་གནངམ་ད་ལུ་ད་ག་ར་གིས་ང་བཅས་ར་གློག་མེ་གི་ད་བུ་ལོན་འདི་གློག་མེ་ལས་བརྟེན་ཏེ་གིས་སྦེ་འདི་ནང་ལུ་བཏབ་ཚུགས་དེ་སྦེ་སླབ་ཨིན་མས་ལགས། ཨིན་རུང་འདི་ཚུ་ད་རིས་གནས་སྟངས་ཅིག་ད་འབད་བའི་སྒང་ལས་ད་མ་དངུལ་འདི་ཏེ་འཇའ་ཆུང་ཀུ་ཅིག་རྩ་ལས་ར་མེན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གནས་སྟངས་ཅིག་ག་དེ་སྦེ་ཨིན་ན། དེ་ལས་བུ་ལོན་ལོག་སྟེ་ང་བཅས་ར་གི་བཏབ་ཐངས་ཀྱི་རིམ་པ་འདི་ཚུ་ཡང་ལམ་ལུགས་འདི་ཚུ་ཡང་ཏེ་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་སྤྱིར་བཏང་མི་སེར་འདི་ཚུ་གིས་ཧ་གོ་དགོཔ་ཡང་ཁག་ཆེ་ཟེར། ལགས་སོ། ད་བུ་ལོན་གྱི་ཐད་དུ་བསམ་ད་འདི་ཏེ་ང་ད་ལྟ་བུ་ན་བུ་ར་ཆ་རོགས་ཚུ་ལུ་འབད་དེ་འབད་རུང་ག་ཏེ་འབད་དེ་འབད་རུང་སླབ་དོ་ལགས། ལགས། གློག་མེ་ལས་བརྟེན་ཏེ་བུ་ལོན་ཚུན་ཚོད་འདི་ནང་དོ་དགོཔ་མེད། ཏེ་གློག་མེ་ཁོ་ར་གིས་ར་ང་བཅས་རྒྱལ་ཁབ་ནང་རྒྱུ་དངོས་བཙོང་སྟེ་སྦེ་བཏབ་དགོཔ་རྩ་ལས་ར་མེད། ཏེ་ཁོ་ཁོ་ར་ཏེ་གློག་མེ་བཟོ་སྟེ་ར་ཏེ་བུ་ལོན་བཏབ་ཚུགསཔ་ཟེར། ལགས། བཏབ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ད་ད་ལྟོ་ མིག་གིས་མཐོང་ས་ཨིན་ལགས། ཆུ་ཁ་གི་གཅིག་སྟག་ལ་གི་གཉིས་ཀུ་རི་ཆུ་གི་གསུམ་ཏེ་དེ་ལས་བ་སོ་ཆུ་ཏེ་ཨ་ནི་འདི་ཚུ་ག་ར་ད་ལྟོ་ཚུན་ཚོད་ལུ་བུ་ལོན་འཚོལ་ཏེ་སྦེ་བཟོ་སྐྲུན་འབད་འབདཝ་ཨ་ནི་འདི་ཚུ་ག་ར་བུ་ལོན་བཏབ་ཚར་ཡི་ལགས། ལགས། བུ་ལོན་བཏབ་ཚར་ཞིནམ་ལས་ཏེ་ད་ལྟོ་ང་བཅས་རྒྱལ་ཁབ་ནང་ལུ་འོང་འབབ་ཏེ་ཤི་ཀི་ཅིག་སྦེ་མ་བཟོ་སྟེ་འབད་རུང་རྒྱལ་ཁབ་ཀྱི་འོང་འབབ་མ་གཏོགས་ཅིག་བུ་ལོན་བཏབ་དགོཔ་རྩ་ལས་ར་མེད་ཟེར་ཞུ་དོ། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ད་དཔལ་འབྱོར་གྱི་གཞི་རྟེན་གཙོ་བོ་ཅིག་ཏེ་གློག་མེ་ལས་འགུལ་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་རིས་གཞུང་གི་ཁ་ཐུག་ལས་འབད་རུང་ཏེ་ང་བཅས་ར་འཆར་གཞི་13པའི་གི་ལས་རིམ་ནང་ལུ་ད་མ་དངུལ་གྱི་ཐད་ལས་འབད་བ་ཅིན་ཏེ་ཐེར་འབུམ་587། ད་འདི་ནང་ལུ་ང་བཅས་ར་ཏེ་གློག་མེ་འཕྲུལ་ཁང་འདི་ཚུ་ཏེ་གཞི་བཙུགས་འབད་ནི་གི་དོན་ལས་ཏེ་དེ་སྦེ་སོ་སོ་སྦེ་ར་མ་དངུལ་འདི་ཚུ་བཞག་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན། དེ་ལས་ད་ལྟོ་ཡོད་པའི་གི་ཏེ་ང་བཅས་ར་གློག་མེ་ལས་འགུལ་འདི་ཚུ་ཏེ་བཟོ་སྐྲུན་འབད་དེ་གིས་སྦེ་འབད་འཕྲོ་ཡོད་པའི་གི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཏེ་འབད་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ང་དགོ་ནི་ང་དགོ་ནི་ང་དགོ་ནི། ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། བདའ་ཟ། ཧ། བདའ་ཟ་སྐྱིད་དེ་ཕྱག་ནི་ལུ་དགའ། བདའ་ཟ་སྐྱིད་དེ་ཕྱག་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. འབྲུག་མཁའ་འགྲུལ་ལས་འཛིན་གྱིས་ཐིམ་ཕུག་ཆུ་ཚོད་འཁོར་ལོ་ཀ་ཆེན་ནང་ལུ་སྦེ་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་1ཚུན་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ལས་ག་ར་བྱོན་གནང་ཟེར་མས། དུ་བཱའི་ལུ་འཕུར་འགྲུལ་འབད་ནི་གི་དོན་ལུ་ཤོག་འཛིན་གོང་ཚད་བརྒྱ་ཆ་30མར་ཕབ་འབད་དེ་བྱིན་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.drukair.com.bt དང་ཡང་ན་ཐད་ཀར་ཨང་130000དང་ཝཊསི་ཨེཔ་ནང་ལུ་འབད་བ་ཅིན་17131300གི་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་དོན་ལོ། ཨའི། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོགཔ་བྱིན་མི་དང་ལཱ་གཡོགཔ་གཉིས་ཆ་རའི་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་ད་ཡོད་པའི་ཁར་ང་ར་ཡང་ལཱ་ཡང་སྦྱང་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝའི། དེ་གི་དོན་ལུ་ང་ཕྱི་ར་ཕྱི་སོཔ་དེ་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་སྦྱང་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་3རང་ཟླ་7པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ད་རིས་ནཱ་ Kuzuzangpo, you're watching the BBS News with me, Kulawati Guragai. In the headlines. Opposition recommends government consider revising fiscal policies in winter parliament. JSW School of Law initiates program to enhance justice for children in conflict with law. The opposition party is urging the government to recalibrate and reassess the country's tax policies. The party says this is to address public outcry over high vehicle prices since lifting of moratorium. Vehicle prices soared significantly with the implementation of 2022 tax revisions. According to the opposition party, the government needs to reform tax and fiscal policies relevant to the country's current economic situation. Opposition party says they decided to suggest the government to reform tax and fiscal policies as a way forward after finding out that the increase in prices of vehicle is mostly due to the upward revision of the tax, customs duty and green tax. The opposition party's notification states that the vehicle moratorium was lifted in view of the improved foreign currency reserve and economic conditions. According to the party, the previous government revised the taxes when the country's economic was not performing well. It is now recommending the government rectify and form new tax policies by evaluating 2022 tax revision and to update fiscal policies by engaging relevant stakeholders. We are doing well now. The economic condition and the situation is different. So all we are asking now is for the government to reassess the economic situation and accordingly recalibrate the fiscal policies la. And in doing that, we are also asking the government to discuss with all the stakeholders la, so that, you know, people understand the reason behind why there was a fiscal policy and how it should be changed based on the economic situation of the country la. He added that the government needs to start groundworks for tax reforms to be tabled in the parliament later this year. The reason behind the price increase is obvious la. It is all because of the upward revision of taxes. Then the government cannot decide tomorrow and implement tax policies day after la. So it has to go through a parliamentary process. So our advice would be to do a thorough study and then table this in the winter session of the parliament. The previous government revised the country's taxation system in 2022 to address growing trade deficit and dwindling foreign currency reserves, promote public health and environmental sustainability, and to foster and support local industries in the country. Meanwhile, the government has formed a committee to investigate the recent surge in vehicle prices following the lifting of vehicle import moratorium. With additional information from Dechen Choden, this is Tashi Dekar for BBS News. Many business owners in Phuentsholing have expressed dissatisfaction with the relocation of the Regional Office of Industry, Commerce and Employment to Amochu. The new location is about 7 kilometers from Phuentsholing town. Business owners said it is inconvenient when they have to visit the office for business licenses and renewal-related services. The Regional Office of Industry, Commerce and Employment was moved to Amochu below the Samtse Phuentsholing Highway, which was earlier the permanent quarantine facility center. It was relocated in July. Since then, people availing themselves of licenses and renewable related services from this office have been facing difficulties due to its location. People said aside from high taxi fares, the road towards the office possesses risks during the monsoon. It will be convenient if trade office and customs office are nearby. We have to visit the two offices simultaneously. Now that the office is in Tulsa, we have to spend 600 ngultrum to travel to and fro. It is fine if the work can be completed at once, but it cannot be done. Sometimes they say documents are missing, and other times they have issues with their system. ཡིག་ཚང་འདི་ང་བཅས་ར་ལོག་ནཱ་ཨ་ཏ་ཧ་ལུ་སྦེ་བསྐྱལ་ནི་ཡོདཔ་ཅིག་ཡང་ན་ད་ཡིག་ཚང་འདི་ཡར་དགོ་ནི་ཨིན་ཟེར། We would be grateful if the office could be kept in the previous place, or else open a branch office here in the small houses constructed near their old office building. That way, government resources will also not be wasted, and we can also get our services. ཏེ་ང་བཅས་ཀྱི་མི་སེར་ཁ་ཐུག་ལས་ཨ་ནཱ་ལས་ཡང་གོམས་ཏེ་ཁོང་སྤོ་འགྱོ་ད་ལུ་ཡང་ཞབས་ཏོག་འདི་ལེན་ཚུགས་པས་ཟེར་ཞུ་དོ་ལགས། यताबाट जाँदा 300 अनि उताबाट आउँदा 300, 600 जान्छ। अनि उता पुगेर अफिसर्सहरू We have to spend around 600 ngultrum as taxi fare to go to the new trade office, and after going there, the work cannot be completed at a go. Sometimes the officials would be out of station. So, if the office can be kept near the town area, it will benefit us a lot. Town एरियामै थियो भने चाहिँ अब यहाँ टाउनमा बस्नेलाई मात्रै होइन, यहाँ टाउनदेखि बाहिर हुनेलाई पनि राम्रो हुन्थ्यो। Officials said the office had to be relocated as the previous office building, which is near town area, is old, for which they could not obtain occupancy certificate from Phuentsholing Thromde. Officials said opening a branch office may not be possible as they are providing youth employment services from small houses near the old office. Moreover, officials said they're encouraging people to avail themselves of the services online as far as possible. Officials said they do not have budget to either renovate or construct a new office. For Kinley Dem in Phuentsholing, Devika Pradhan for BBS News. In an effort to enhance access to justice for children in conflict with the law, Jigme Singye Wangchuck School of Law initiated a 10-day summer school focused on restorative justice. Restorative justice refers to helping individuals, particularly children, to understand their mistakes, change behavior, and learn from the experience instead of being punished. The program involves 20 participants from key service providers such as the judiciary, the Office of the Attorney General, the police, Nazhon Lamton, and the Pema Secretariat. Before launching the summer school program, the Jigme Singye Wangchuck School of Law conducted needs assessment last year involving relevant stakeholders. The assessment highlighted key issues such as gaps in the law, challenges in child justice procedures, and the need for increased awareness and advocacy. It also emphasized the importance of effectively implementing the Child Care and Protection Act, particularly the alternative sentencing options available for children in conflict with the law and their roles as victims and witnesses. These issues will be discussed during the program, Finding a Way Forward. All these topics, such as the concept of restorative justice, while it's not there in the law, we have the concepts and principles that are being used at the court and by the prosecutors and at the police in Mewala. So the 10-day program ནང་ལུ, we are hoping that these kinds of concepts will be introduced or reintroduced to the participants and really urging them to sort of think how these concepts can be implemented and also reinforcing upon the participants what they already know. She added that the Child Care and Protection Act 2011 has a chapter on diversion and family group conferencing, a part of restorative justice, but lacked implementation. Because we lack implementation, I think many are not aware about these concepts. Also, although over the years, diversion has been used not just at the police, but by the prosecutor, at the courts, and also by Nazhon Lamton. So diversion is becoming more and more popular, but there are other aspects like legal cautioning, legal advising, and family group conferencing that are mentioned in the act that needs to be implemented la. According to the JSW School of Law, this initiative represents a significant step towards fostering a more inclusive and effective justice system, ensuring that the rights and needs of children are prioritized. UNICEF is partnering with JSW School of Law in organizing the program. The summer school program will be an annual event henceforth. For Namgay Wangchuk in Paro, this is Deki Lhazom for BBS News. Residents, including a landowner at Gosaling's Pelrithang Chiwog in Tsirang, are requesting for interventions to avoid a potential landslide. According to the residents, drain water from the road leading to the Royal Audit Authority's Professional Development Center and the Tsirang-Wangdue Phodrang Highway could result in a landslide that could destroy lives and properties, especially during the monsoon. They are requesting authorities concerned to either divert the drain water or construct a proper drainage. Drain water from the road towards Royal Audit Authority's Professional Development Center and from the Tsirang-Wangdue Phodrang Highway meet above the slaughterhouse in Tsirang. The water flows through a hume pipe and is diverted through a private land belonging to the proprietor of the slaughterhouse. It is not an issue during sunny days, but poses risks of landslide to the slaughterhouse and its employees when it rains. A stretch of the road at the site has also become risky for commuters. Recently, muddy water triggered by incessant rainfall entered into a semi-permanent structure and partially damaged properties. The structure belongs to the proprietor of the slaughterhouse, whose son resides in it. Following the incident, the slaughterhouse management also moved their office to a safer location. I have signed the road clearance document and was fine with boulders and unwanted debris being deposited into my land or bear destructions to my cardamom and mandarin plants. But I have not given the consent to divert the drain water from Tsirang-Wangdue Phodrang Highway and the Royal Audit Authority's Development Center towards my land. I'm also not responsible and accountable if the drain water poses risks to lives and properties belonging to my neighbors. The Royal Audit Authority constructed the road over a decade ago for its Professional Development Center near the Damphu Central School. The Department of Surface Transport Subdivision Office in Tsirang took over the road a few years ago. The landowner, Penjor, said although the RAA constructed drainage, it did not serve its purpose because of poor durability. He added that he has given road construction clearance through his private land, hoping it would benefit the residents in the area. Before the construction of the road for the Royal Audit Authority's Professional Development Center, the rainwater from both sides were channeled through different locations. But after the road construction, the drain water have been diverted towards my land. When there is heavy rainfall, drain water overflows from hume pipe, and as a result, the road has been also damaged. The landowner has recently written to the Department of Surface Transport's Subdivision Office in Tsirang, requesting either to divert drain water from his land or to construct a proper drainage. He said there's also potential threat to residents living in the Lower Gosarling Gewog, as the drain water has disturbed soil stability, making it prone to landslide. ཨ་ཙི་ཅིག་གིས་ཡང་ང་རའི་གི་ལམ་བཀག་ལུ་པ་ང་རའི་གི་ཧེ་མ་ང་རའི་གི་ཏི་རུ་བཏོན་ཆ་རྐྱབ་ཅི། There would have been a huge landslide that day if the culvert that I constructed did not hold the sliding land. The landslide would have washed away my orange orchard, which has over 1,000 orange trees, and the entire slaughterhouse. The rainwater could have also posed risks to several settlements in the Lower Gosarling. འོག་ལུ་མར་རོགས་མི་གནམ་མེད་ས་མེད་མི་སྡོད་མི་ཡོད་ལགས། གེ་སར་མི་ཡང་ཡོད། གཞན་ནི་ལྷོ་མཚམས་སྡོད་མི་ཡང་ཡོད། The drain water also damages the road connecting Damphu town with Gosarling Gewog, making it slippery and bumpy for commuters. The water level that flows from the slaughterhouse source and possess risk to my house when it rains. It would be beneficial if relevant authorities could look into the matter. The hume pipe just above my house gets blocked when the rainwater carries huge debris, and as a result, the water direction changes towards my house. It occurred twice this year. Meanwhile, an official from the Department of Surface Transport's Subdivision Office in Tsirang said a team comprising relevant stakeholders will be visiting the site in the coming days. The team is expected to explore ways to mitigate risks and also assess damages caused by the rainwater. The official also added there's a plan to construct a wall at the site as the road condition has become risky for commuters. BBS also talked to the Royal Audit Authority. An official from the authority over a telephone said the RAA constructed the drain after the road construction. The official said the landowner's restriction while constructing the drain could have compromised the quality of works. The official added the RAA cannot afford to construct another drainage. The official said the RAA initially planned to construct its approach road from a different location with a shorter route. He added that the residents along the road themselves approached the RAA requesting to construct the road from the present location since there was no plan for road construction in the area then. For Pema Tshewang in Tsirang, this is Samten Dolkar, BBS News. Farmers of Lanangzor and Phagpalo villages in Pema Gatshel's Chongshing Gewog are unable to fully utilize the farm road. A stretch of the farm road has been constructed on a steep slope, and drivers have been refusing to travel along the road. Residents have been requesting the Gewog administration to improve the road condition by reducing the steepness of the slope. The stretch, which is steep, is about 100 meters. It was constructed as a bypass after a portion of the Lanangzor-Phagpalo farm road was washed away a few years ago. Drivers are hesitant to travel through this road because it is steep, making it difficult to transport goods. Even if they agree to travel, they charge very high fares, which we cannot afford. As the road is steep, vehicles cannot carry a heavy load. Therefore, we have to split the load into two, for which we have to pay more. The village only has elderly people, so it is difficult for us to walk, and we often have to hire a vehicle. However, it is difficult to get a vehicle due to the poor condition of the road. These days, the district administration has deployed an excavator to clear a roadblock near Phagpalo village, and residents are urging the Gewog administration to make use of that excavator to improve their road as well. Today, the machine is here, and we hope they will improve this road. The Guyum Lanangzor Tshogpa said that the Gewog administration has decided to improve the road using that excavator. བའི་པཱསི་བཟོ་མི་འདི་ཨ་ཙི་ཅིག་གན་ས་ཀྲབ་ཨིན་ཟེར་ཞུ་ནི་སྦེ་ལགས། བཞེས་དགོ་མི་འདི་ག་ཅི་སྨོ་ཟེར་བ་ཅིན། Yes, the bypass is steep due to the landscape. The Gewog has deployed a machine in our village to clear the block. Therefore, the Gewog administration and the villagers have discussed about reducing the steepness of the road. ང་བཅས་རྒེད་འོག་དང་ང་བཅས་ནཱ་མི་སེར་ཚུ་དང་གཅིག་ཁར་ག་ར་བསྟུན་ཏེ་འབད་དེ་ཟེར་ཞུ་ནི་ཨིན། The villagers use the road to transport oranges, cardamom, avocados, and other farm produce to the nearby market. For Thinley Dorji in Pema Gatshel, Sonam Yuden, BBS News. After losing to Iran's Bam Khatoon, RTC Women's FC plans to perform better in the next match against Hong Kong China's Kitchee SC. The team lost 1-2 to Iranian women yesterday in the opening Group D match of the Asian Football Confederation Women's Champions League at the Changlimithang Stadium. The head coach of RTC Women's FC said the team has started to work on new strategies to win their next match scheduled for Wednesday. RTC Women's FC was leading the match as their winger Ritu Porna Chakma struck the first goal in the 27th minute of the game. However, the Iranian champions drew level 6 minutes later. The team scored another goal in the 75th minute, which sealed their win for the opening Group D match of the inaugural AFC Women's Champions League 2024-2025. RTC Women's FC tried to prove their capabilities in front of 2,400 spectators who came to witness the tournament. However, the team could not score any additional goals. Nonetheless, RTC Women's FC plans to come back stronger in the next match against Kitchee SC. We gave our best, but the result was not we wanted. But for next match, we will prepare well and get a win. Though we had a good fight, but we could not get a win in our point. But I really like to appreciate and like to thank all the cheerleader and all the RTC FC staff and the peoples of Bhutan to come and cheer for us. I really like to thank. The Technical Study Group of the Bhutan Football Federation presented the post-match analysis report today. The group gives feedback to the players through their observation for a better performance in the next match. I think individual responsibility, that all small details that coach has to feed to the individual players, and of course, when it comes to the mental resilience, that the experience that our girls have is something lacking on the pitch, and it's not something that we can fix immediately. It's something that we need experience, we need a repeated guidance to the players. According to the coach of RTC Women's FC, they will work on their drawbacks and make the necessary corrections and improvements for the next match. We have the plan to do a corrections, modifications. So accordingly, so it has to be better way. So on 20th, we have a match against Kitchee Hong Kong. So to that, so we'll do the best and we'll do the more correction from tomorrow onwards, and we will come stronger and definitely we win the game. During the post-match press conference, Bam Khatoon FC's head coach said RTC Women's FC gave them a tough competition. تونستیم حالا با یه تغییری که توی زمین بازی تو هم بین بچه‌ها After we received the goal between half time, we had some substitutes and some change in the formations of the players. We added two more players and replaced the goalkeeper to build more confidence in the team. We lost control of the play, especially before the half. If we could have more concentration on the field, we could also score more goals in the match. و من فکر می‌کنم که اگر یکم تمرکز بچه‌ها The AFC Women's Champions League is Asia's top-tier women's football competition. 13 teams are divided into four groups in the preliminary round. The champions of the preliminary stage will be given 100,000 US dollar each. For Karma Wangdi, this is Sherab Dorji, BBS News. Reminder of the headlines. Opposition recommends government consider revising fiscal policies in winter parliament. JSW School of Law initiates program to enhance justice for children in conflict with law. In weather forecast from the NCHM, the weather will be mostly cloudy with light rain expected over the country and moderate rainfall over isolated places of southwestern region towards evening or night hours during the next 24 hours. Thunderstorms with lightning likely over isolated places of the country. And the weather on Wednesday and Thursday is likely to remain partly to mostly cloudy with light rain in forecast over the country during this period. Thunderstorms with lightning likely over isolated places of the country during the same period. That is all we have from the newsroom. For more updates, visit us at bbs.bt. We are also on Facebook, X, Instagram, and YouTube. Thank you for joining us. See you next time. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Druk Air is pleased to invite you to a special event at the Clock Tower Square in Thimphu from August 30th to September 1st, 2024. Don't miss out on an exclusive opportunity to enjoy up to 30% off on flights to Dubai. Visit us at the event to learn more about this limited time offer. For further details, please visit our website at www.drukair.com.bt. You can also contact our dedicated customer service team by calling 1300 or reach us via WhatsApp at 1713 1300. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Beat the heat of this summer with TashiCell's Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today, we have Doctor Meenakshi Rai, the Program and Service Director of Renew. Together, we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, if a woman, for example, if a woman who is financially, you know, fit, who is physically fit, in her 20s, maybe mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is sometimes couple, you know, like what you said, like they're well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "I was unwanted." So to be very careful with the words, you know, so that we say unintended pregnancy, yes. Right. So that unintended pregnancy, is it on the rise or is it declining? How's the trend as of now? It is increasing. I think it's increasing trend. That's what the study reveals. And especially among the, of course, the teenage pregnancy, among the young women and, you know, the teenagers, the pregnancy, unintended pregnancy is increasing la. It was 372 in between 2018 to 2019 and has increased to 700 in 2021, 2022. So looks like it's increasing, ever increasing la. Okay, so what are the primary factors contributing to such pregnancies in this situation? I mean, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then of course, lack of education, you know, and lack of awareness of the services that is there available for them, social stigma, the social norms, and then I sometimes also say that it is because of the ignorance, especially now, especially in the urban, we get all those contraceptions, the advocacy, the awareness, everything is there, but yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors la, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know la, because it is very much integral part of every individual. We all have to get, we all grow up, we change, our bodies change, we get married, we have children, no la. So then these are something that everybody needs to know. It's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part la. So therefore, I think we all need to know what is it la. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's why, that's where I think we are really going wrong, Meva. So we really need to create awareness, advocate, and to everyone across the, what you call, the age, across gender, across the country, schools, institutions. I think we'll have to talk about it la, because it's very much integral part of us, so much part of us. Right. So that's the thing, yeah. Right. Now, interestingly, BBS also reported recently that, you know, young adults hitting puberty early because they are taking rich nutrients these days, and so it calls for sexuality education. So if you could, because this is very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we again going back to again, oh no, because we're talking about unintended pregnancy and of course on the whole we are talking about sexual reproductive health and rights here. So it's not only about, you know, when you talk about like sexual reproductive health when the puberty hits, but as early as possible. You'll see young children as young as 1 month, 2 months old are being raped, sexually abused and all, no? So we need to be taking it right, you know, the earlier we talk about this, the better it is, ma'am. And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no la? Your body starts changing, your hormones start changing, and then you get to see so many things around you through movies, or from the books, from the people around you, talking and all, doing things. So they get to learn everything la. So that's why we feel like, you know, when you say hit the puberty, nothing to do that. When you hit the puberty means the start now, the children have started feeling things, understanding, getting to understand. So that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand." So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give the sex education to a child, let's say, as early as possible. But don't you think that it will also bring in opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, we'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to, who do you run to, you can say no. You know, all those, we start teaching that la to our children. And as they grow up, like, say, 8 o'clock, 8 or 10 years old, you just getting, we know the girls start menstruating, then we'll have to then talk about menstruation. So, you know, there is an age appropriate, what you call, like, lessons la. So that's what we are exactly, I think we are doing right now. And very proud to, you know, like, to say that the Ministry of Education, Skills Development have launched this, what you call, comprehensive sexuality education in 2021. And that has now been incorporated in from PP, class PP to class 12 la. So it is also in a very age appropriated na way. So there is no way, like, it's about now how we deliver the lessons. So it's very important la. You know, this comprehensive sexuality education, I think since we are here in a BBS here right now, and we want everybody to know that comprehensive sexuality education is one module, I think one of the strategies that's really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, that comprehensive sexuality education has nine modules la. We talk about the relationship. See, relationship is something that we have to live with, right la? Values, the rights, and the culture, the sexuality. Who am I attracted to? You know, how am I attracted to? And how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do we keep ourselves safe. And there is another, like, skills of health and well-being, you know? And then there also, like, human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is the mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. Because that's what I think in our local context, mental health is being now quite an issue. Right. So you see, so that's why we have all of this. Right. But by the way, how's the issue How does the issue of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue lah. Yeah, right. Everywhere it has. And then, of course, the study says that usually this unintended pregnancies, teenage pregnancies, they'll all happen in the poorer countries where, and then marginalized communities where there's education, they lack education, there's this poverty, and there's this no accessibility to this contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know. But saying that, of course, Bhutan is also not very safe lah in that way. I think we really need to gear up with this expertise, the skills, and, you know, the services, because of the geographic, like, we have this difficult terrain. We have been talking, whatever the data which is now, right now, we say, like, 320, 72 to thing, you know. These are the reported cases we have, right? And I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem, issues and all. So therefore, like, I don't, so that's the difference lah. I mean, like, outside, but if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that lah. So that's the only difference that we feel, but otherwise, issue is the issue, and everybody is facing the same kind of impact and consequences lah. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like ReNEW doing in order to, you know, reach your awareness or make contraceptives available in rural area? What are the efforts put in by the organizations? We do a lot of advocacy, awareness, education, trainings. We go to schools, we go to, not to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations, you know. So we are trying to, you know, trying our best to build that network, because each agencies, we all have our own strength lah. Like, Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate these services, facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. The study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work lah. And we have to work together lah. We cannot work in silos, not at all. Because, again, I reiterate, sexual reproductive health is not a problem or issue of one, but it is for individuals lah. Every individuals, it is very much integral part of their lives. So we have to reach out to everyone lah. Right, so which is why I think we need to also talk about the long-term consequences of unintended pregnancy to an individual level, families, and society in a general, across the country lah, across. So what could be some of the consequences, Doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow lah. We are stopped from somewhere else, right lah? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens la. As far as, what you call, social is concerned, you are not accepted in the community. Most la. And then you don't have that self-esteem is very low. And then from the health point of view, you look at HIV AIDS, rising HIV AIDS, STI, cervical cancer. I mean, like, and then there are lots and lots of fatherless children with no, all invisible. They are not registered. Where will these children go? I mean, like, it's, my God, that's where to start, where to end la. And if we talk, we can go on and on. And these are the social issues which we have to address. And if you have this, what you call, the issues of social, around this, what you call, social reproductive health and rights, I think you enjoy everything that is there with you. You are a BBS, what you call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it la? And otherwise, so that's why we're saying it's a bottom. It is the foundation of one person's well-being, la. So the problem here is our people, community, they shy away to talk about this, la. Don't talk lo. If you talk about the sexuality in the school, children, we are encouraging children to, you know, to talk about, it's about, again, the delivery, how you deliver the, la. So that's the thing la. Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. Yeah, but the study shows it is between the age of 16, 17 to 19. But we have had a lot of cases where a child as young as 12 years old, you know, giving birth to a child. So I cannot say, because of course the study has not been done la. That's why I think we really need to do a study la, a research as to the main cause of, you know, our young people getting into this kind of a, you know, a problem. So I think a research needs to be done la. That's what I think we are actually want to go for it la. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot and everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, Doctor? Like, how is the situation here in the country? Challenges. So then, you know, we have had la, in Renew, we have had so many cases la, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, but then in the country we do not provide this. And when they come to us, of course, it's got an advanced stage. When they, even in the medical, even we refer them to hospital, even the hospitals are also like, cannot go for that, because as long as mother's health and mother is fine, so that is not allowed. No, well, medical termination is not, cannot happen. So what she can at the least, most do is to now go through all this pregnancy. And then so many women come and they say, "As soon as I give birth, I want to give it on adoption." And then there are a lot of many people la, couples who want to adopt children. Now the problem is again, in order to, as far as I know, as according to my knowledge, okay la, that if we have to now give this baby for an adoption, now that adoption ki procedure, you'll have to go a long procedure. And in that procedure, one very important, I mean, like, a very, what you call, a very difficult barrier there is that you have to produce baby's father also. Oh. She wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that Even if the couple, the foster parents might say, "We will do whatever we," of course, it's all in the best interest of the child, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases lah. So there are so many children who are waiting to be adopted, but then the father is nowhere. So father becomes very important, meh la. So that's why I think there's something that we really need to do, so no, meh la. So need to do a lot in these cases. Is there a huge number of baby waiting on a list? I'm sure hospitals have, lo, we also have now down in the shelter. But then the apa ri mean that apa tso going la ta mo la, we're looking for apa. Because then apa has to sign also, meh ba. Yes, we are ready to do things la be. Yes. So there are so many things that we need to work in me, because the baby is voiceless. Baby cannot speak. Baby doesn't know what's happening. Mo la. Right. So then that's where, right. So there are a lot of issues like this lah. Okay. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? So we have been doing, like, it's been very much important component in our training packages, awareness packages, advocacy and all. So this is the area where we have been working lah. And that's why it's a very good opportunity. So that's why even BBS is our partner lah, because then it's through BBS we be able to reach out to even wider mo la, ང་བཅས་ཀྱི wider, I mean, like, mass people. So that's why at the end we've been doing it lah. So we've been doing, we've been doing a lot of awareness trainings, packages. We engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to have involved all young people also to come and, you know, hear their voice as to what is that they really want and all those. Right. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what they call, methods to many others, like, you know, taking the mobile clinics. We have to have the places where young people are, you know, more, like, feel comfortable to come and talk about. So we have actually adolescents-friendly, what do you call, adolescent AFH friendly, what is that? Adolescents friendly health services, yeah. In the JDR nang lu, yes. So they have this clinic there. They've been waiting for that. And of course, people come there, lo. There are a lot of students, college students coming there. And I think majority are students, female. There are boys also going there to get, to teach, what you call, the services. And there are also, what you call this, LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are our students and colleges. More are like, more are for the, I'll just give you some data here. Like, you know, the total clients availing the services at that, what you call, CHD, Community Health Department, adolescents friendly health services nang lu. Out of 1,135, okay la, 74.8% were all female and 23.23 are male and 0.88 by the transgenders la. So you can imagine the, you know, imagine who is going to get that services la. So since we are running out of time, Doctor, any last message you want to pass on to our viewers? Last one. So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting and all, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back at home, that the parents have another different mula. So that's why we are still working with the, we need to work with the students, we need to work with the community, the parents. So therefore, of course, CSE is again a very nice, well-made la framework where this is in a curriculum method ནང་ལས་we, one is, another one is from the program. So program-based is more where we also take a lot of stake there. So we work with the communities, the parents and all talk about this, and the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues la. So this is the message that I want to pass on to everyone here, to please kindly accept and then to embrace it, and let's move forward la. Right, no, happy, like, you know, and like you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us, la, Doctor. Yes, thank you. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Druk Air is pleased to invite you to a special event at the Clock Tower Square in Thimphu from August 30th to September 1st, 2024. Don't miss out on an exclusive opportunity to enjoy up to 30% off on flights to Dubai. Visit us at the event to learn more about this limited time offer. For further details, please visit our website at www.drukair.com.bt. You can also contact our dedicated customer service team by calling 1300 or reach us via WhatsApp at 17131300. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, you're watching the BBS News with me, Kulauti Guragai. In the headlines. Oppositions recommends government consider revising fiscal policies in winter parliament. JSW School of Law initiates program to enhance justice for children in conflict with law. The opposition party is urging the government to recalibrate and reassess the country's tax policies. The party says this is to address public outcry over high vehicle prices since lifting of moratorium. Vehicle prices soared significantly with the implementation of 2022 tax revisions. According to the opposition party, the government needs to reform tax and fiscal policies relevant to the country's current economic situation. Opposition party says they decided to suggest the government to reform tax and fiscal policies as a way forward after finding out that the increase in prices of vehicle is mostly due to the upward revision of the tax, customs duty and green tax. The opposition party's notification states that the vehicle moratorium was lifted in view of the improved foreign currency reserve and economic conditions. According to the party, the previous government revised the taxes when the country's economic was not performing well. It is now recommending the government rectify and form new tax policies by evaluating 2022 tax revision and to update fiscal policies by engaging relevant stakeholders. We are doing well now. The economic condition and the situation is different. So all we are asking now is for the government to reassess the economic situation and accordingly recalibrate the fiscal policies la. And in doing that, we are also asking the government to discuss with all the stakeholders la, so that, you know, people understand the reason behind why there was a fiscal policy and how it should be changed based on the economic situation of the country la. He added that the government needs to start groundworks for tax reforms to be tabled in the parliament later this year. The reason behind the price increase is obvious la. It is all because of the upward revision of taxes. Then the government cannot decide tomorrow and implement tax policies day after la. So it has to go through a parliamentary process. So our advice would be to do a thorough study and then table this in the winter session of the parliament. The previous government revised the country's taxation system in 2022 to address growing trade deficit and dwindling foreign currency reserves, promote public health and environmental sustainability, and to foster and support local industries in the country. Meanwhile, the government has formed a committee to investigate the recent surge in vehicle prices following the lifting of vehicle import moratorium. With additional information from Dechen Choden, this is Tashi Dekar for BBS News. Many business owners in Phuentsholing have expressed dissatisfaction with the relocation of the Regional Office of Industry, Commerce and Employment to Amochu. The new location is about 7 kilometers from Phuentsholing town. Business owners said it is inconvenient when they have to visit the office for business licenses and renewal-related services. The Regional Office of Industry, Commerce and Employment was moved to Amochu below the Samtse-Phuentsholing highway, which was earlier the permanent quarantine facility center. It was relocated in July. Since then, people availing themselves of licenses and renewable related services from this office have been facing difficulties due to its location. People said aside from high taxi fares, the road towards the office possesses risks during the monsoon. It will be convenient if trade office and customs office are nearby. We have to visit the two offices simultaneously. Now that the office is in Tulsa, we have to spend 600 ngultrum to travel to and fro. It is fine if the work can be completed at once, but it cannot be done. Sometimes they say documents are missing, and other times they have issues with their system. We would be grateful if the office could be kept in the previous place, or else open a branch office here in the small houses constructed near their old office building. That way, government resources will also not be wasted, and we can also get our services. यताबाट जाँदा 300, अनि उताबाट आउँदा 300, 600 जान्छ, अनि We have to spend around 600 ngultrum as taxi fare to go to the new trade office, and after going there, the work cannot be completed at a go. Sometimes the officials would be out of station. So, if the office can be kept near the town area, it will benefit us a lot. टाउन एरियामै थियो भने चाहिँ अब यहाँ टाउनमा बस्नेलाई मात्रै होइन, यहाँ टाउनदेखि बाहिर हुनेलाई पनि राम्रो हुन्थ्यो। Officials said the office had to be relocated as the previous office building, which is near town area, is old, for which they could not obtain occupancy certificate from Phuentsholing Thromde. Officials said opening a branch office may not be possible as they are providing youth employment services from small houses near the old office. Moreover, officials said they're encouraging people to avail themselves of the services online as far as possible. Officials said they do not have budget to either renovate or construct a new office. For Kinley Dem in Phuentsholing, Devika Pradhan for BBS News. In an effort to enhance access to justice for children in conflict with the law, Jigme Singye Wangchuck School of Law initiated a 10-day summer school focused on restorative justice. Restorative justice refers to helping individuals, particularly children, to understand their mistakes, change behavior, and learn from the experience instead of being punished. The program involves 20 participants from key service providers such as the judiciary, the Office of the Attorney General, the police, Nazhin Lamten, and the PEMA Secretariat. Before launching the summer school program, the Jigme Singye Wangchuck School of Law conducted needs assessment last year involving relevant stakeholders. The assessment highlighted key issues such as gaps in the law, challenges in child justice procedures, and the need for increased awareness and advocacy. It also emphasized the importance of effectively implementing the Child Care and Protection Act, particularly the alternative sentencing options available for children in conflict with the law and their roles as victims and witnesses. These issues will be discussed during the program, Finding a Way Forward. All these topics, such as the concept of restorative justice, while it's not there in the law, we have the concepts and principles that are being used at the court and by the prosecutors and at the police in Mewala. So the 10-day program nang lu, we are hoping that these kinds of concepts will be introduced or reintroduced to the participants and really urging them to sort of think how these concepts can be implemented and also reinforcing upon the participants what they already know. She added that the Child Care and Protection Act 2011 has a chapter on diversion and family group conferencing, a part of restorative justice, but lacked implementation. Because we lack implementation, I think many are not aware about these concepts. Also, although over the years, diversion has been used not just at the police, but by the prosecutor, at the courts, and also by Na Shin Lamtin. So diversion is becoming more and more popular, but there are other aspects like legal cautioning, legal advising, and family group conferencing that are mentioned in the Act that needs to be implemented la. According to the JSW School of Law, this initiative represents a significant step towards fostering a more inclusive and effective justice system, ensuring that the rights and needs of children are prioritized. UNICEF is partnering with JSW School of Law in organizing the program. The summer school program will be an annual event henceforth. For Namgay Wangchuk in Paro, this is Deki Lhazom for BBS News. Residents, including a landowner at Gosaling's Pelrithang Chiwog in Tsirang, are requesting for interventions to avoid a potential landslide. According to the residents, drain water from the road leading to the Royal Audit Authority's Professional Development Center and the Tsirang Wangdue Phodrang Highway could result in a landslide that could destroy lives and properties, especially during the monsoon. They are requesting authorities concerned to either divert the drain water or construct a proper drainage. Drain water from the road towards Royal Audit Authority's Professional Development Center and from the Tsirang Wangdue Phodrang Highway meet above the slaughterhouse in Tsirang. The water flows through a hume pipe and is diverted through a private land belonging to the proprietor of the slaughterhouse. It is not an issue during sunny days, but poses risks of landslide to the slaughterhouse and its employees when it rains. A stretch of the road at the site has also become risky for commuters. Recently, muddy water triggered by incessant rainfall entered into a semi-permanent structure and partially damaged properties. The structure belongs to the proprietor of the slaughterhouse, whose son resides in it. Following the incident, the slaughterhouse management also moved their office to a safer location. I have signed the road clearance document and was fine with boulders and unwanted debris being deposited into my land or bear destructions to my cardamom and mandarin plants. But I have not given the consent to divert the drain water from Tsirang Wangdue Phodrang Highway and the Royal Audit Authority's Development Center towards my land. I'm also not responsible and accountable if the drain water poses risks to lives and properties belonging to my neighbors. The Royal Audit Authority constructed the road over a decade ago for its professional development center near the Damphu Central School. The Department of Surface Transport Subdivision Office in Tsirang took over the road a few years ago. The landowner, Penjor, said although the RAA constructed drainage, it did not serve its purpose because of poor durability. He added that he has given road construction clearance through his private land, hoping it would benefit the residents in the area. Before the construction of the road for the Royal Audit Authority's Professional Development Center, the rainwater from both sides were channeled through different locations. But after the road construction, the drain water have been diverted towards my land. When there is heavy rainfall, drain water overflows from hume pipe, and as a result, the road has been also damaged. The landowner has recently written to the Department of Surface Transport's subdivision office in Tsirang, requesting either to divert drain water from his land or to construct a proper drainage. He said there's also potential threat to residents living in the Lower Gosarling Gewog, as the drain water has disturbed soil stability, making it prone to landslide. ཨ་ཙི་ཅིག་གིས་ཡང་ང་རའི་གི་ལམ་ཀ་ལུ་པ་ང་རའི་གི་ཧེ་མ་ང་རའི་གི་ཏི་རུ་བཏོན་ཆ་རྒྱབ་ཅིག། There would have been a huge landslide that day if the culvert that I constructed did not hold the sliding land. The landslide would have washed away my orange orchard, which has over 1,000 orange trees, and the entire slaughterhouse. The rainwater could have also posed risks to several settlements in the lower Gosarling. འོག་ལུ་མར་རོགས་མི་གནམ་མེད་ས་མེད་མི་སྡོད་མི་ཡོད་ལགས། གེ་སར་མི་ཡང་ཡོད། གཞན་ཡང་ལྷོ་མཚམས་སྡོད་མི་ཡོད། The drain water also damages the road connecting Damphu town with Gosarling Gewog, making it slippery and bumpy for commuters. The water level that flows from the slaughterhouse source and possess risk to my house when it rains. It would be beneficial if relevant authorities could look into the matter. The Hume pipe just above my house gets blocked when the rainwater carries huge debris, and as a result, the water direction changes towards my house. It occurred twice this year. दुई खेप भयो यसरी पसेको। Meanwhile, an official from the Department of Surface Transport's subdivision office in Tsirang said a team comprising relevant stakeholders will be visiting the site in the coming days. The team is expected to explore ways to mitigate risks and also assess damages caused by the rainwater. The official also added there's a plan to construct a wall at the site as the road condition has become risky for commuters. BBS also talked to the Royal Audit Authority. An official from the authority over a telephone said the RAA constructed the drain after the road construction. The official said the landowners' restriction while constructing the drain could have compromised the quality of works. The official added the RAA cannot afford to construct another drainage. The official said the RAA initially planned to construct its approach road from a different location with a shorter route. He added that the residents along the road themselves approached the RAA requesting to construct the road from the present location since there was no plan for road construction in the area then. For Pema Tshewang in Tsirang, this is Samten Dolkar, BBS News. Farmers of Lanangzor and Phagpalo villages in Pema Gatshel's Chongshing Gewog are unable to fully utilize the farm road. A stretch of the farm road has been constructed on a steep slope, and drivers have been refusing to travel along the road. Residents have been requesting the Gewog administration to improve the road condition by reducing the steepness of the slope. The stretch, which is steep, is about 100 meters. It was constructed as a bypass after a portion of the Lanangzor-Phagpalo farm road was washed away a few years ago. Drivers are hesitant to travel through this road because it is steep, making it difficult to transport goods. Even if they agree to travel, they charge very high fares, which we cannot afford. As the road is steep, vehicles cannot carry heavy load. Therefore, we have to split the load into two, for which we have to pay more. The village only has elderly people, so it is difficult for us to walk, and we often have to hire a vehicle. However, it is difficult to get a vehicle due to the poor condition of the road. These days, the district administration has deployed an excavator to clear a roadblock near Phagpalo village, and residents are urging the Gewog administration to make use of that excavator to improve their road as well. Today, the machine is here, and we hope they will improve this road. The Guyum Lanangzor Tshogpa said that the Gewog administration has decided to improve the road using that excavator. བའི་པཱསི་བཟོ་མི་འདི་ཨ་ཙི་ཅིག་གན་ས་ཏྲ་བི་སི་ཞུ་ནི་སྦེ་ལགས། ཞི་གོ་མི་འདི་ག་ཅི་སྨོ་ཟེར་བ་ཅིན། Yes, the bypass is steep due to the landscape. The Gewog has deployed a machine in our village to clear the block. Therefore, the Gewog administration and the villagers have discussed about reducing the steepness of the road. ང་བཅས་རྒེད་འོག་དང་ང་བཅས་ནཱ་མི་སེར་ཚུ་དང་གཅིག་ཁར་ག་ར་བསྟུན་ཏེ་འབད་དེ་ཟེར་ཞུ་ནི་ཨིན། The villagers use the road to transport oranges, cardamom, avocados, and other farm produce to the nearby market. For Thinley Dorji in Pemagatshel, Sonam Yuden, BBS News. After losing to Iran's Bam Khatoon, RTC Women's FC plans to perform better in the next match against Hong Kong China's Kitchee SC. The team lost 1-2 to Iranian women yesterday in the opening Group D match of the Asian Football Confederation Women's Champions League at the Changlimithang Stadium. The head coach of RTC Women's FC said the team has started to work on new strategies to win their next match scheduled for Wednesday. RTC Women's FC was leading the match as their winger Ritu Porna Chakma struck the first goal in the 27th minute of the game. However, the Iranian champions drew level 6 minutes later. The team scored another goal in the 75th minute, which sealed their win for the opening Group D match of the inaugural AFC Women's Champions League 2024-2025. RTC Women's FC tried to prove their capabilities in front of 2,400 spectators who came to witness the tournament. However, the team could not score any additional goals. Nonetheless, RTC Women's FC plans to come back stronger in the next match against Kitchee SC. We gave our best, but the result was not we wanted. But for next match, we will prepare well and get a win. Though we had a good fight, but we could not get win in our point. But I really like to appreciate and like to thank all the cheerleader and all the RTC FC staff and the peoples of Bhutan to come and cheer for us. I really like to thank. The Technical Study Group of the Bhutan Football Federation presented the post-match analysis report today. The group gives feedback to the players through their observation for a better performance in the next match. I think individual responsibility, that all small details that coach has to feed to the individual players, and of course, when it comes to the mental resilience, that the experience that our girls have is something lacking on the pitch, and it's not something that we can fix immediately. It's something that we need experience, we need a repeated guidance to the players. According to the coach of RTC Women's FC, they will work on their drawbacks and make the necessary corrections and improvements for the next match. We have the plan to do a corrections, modifications. So accordingly, so it has to be better way. So on 20th, we have a match against Kitchee, Hong Kong. So to that, so we'll do the best and we'll do the more correction from tomorrow onwards, and we will come stronger and definitely we win the game. During the post-match press conference, Bam Khatoon FC's head coach said RTC Women's FC gave them a tough competition. تونستیم حالا با یه تغییری که توی زمین بازی تو هم بین بچه‌ها After we received the goal between half time, we had some substitutes and some change in the formations of the players. We added two more players and replaced the goalkeeper to build more confidence in the team. We lost control of the play, especially before the half. If we could have more concentration on the field, we could also score more goals in the match. و من فکر می‌کنم که اگر یکم تمرکز بچه‌ها The AFC Women's Champions League is Asia's top-tier women's football competition. 13 teams are divided into four groups in the preliminary round. The champions of the preliminary stage will be given 100,000 US dollar each. For Karma Wangdi, this is Sherab Dorji, BBS News. Reminder of the headlines. Opposition recommends government consider revising fiscal policies in winter parliament. JSW School of Law initiates program to enhance justice for children in conflict with law. In weather forecast from the NCHM, the weather will be mostly cloudy with light rain expected over the country and moderate rainfall over isolated places of southwestern region towards evening or night hours during the next 24 hours. Thunderstorms with lightning likely over isolated places of the country. And the weather on Wednesday and Thursday is likely to remain partly to mostly cloudy, with light rain in forecast over the country during this period. Thunderstorms with lightning likely over isolated places of the country during the same period. That is all we have from the newsroom. For more updates, visit us at bbs.bt. We are also on Facebook, X, Instagram and YouTube. Thank you for joining us. See you next time. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Druk Air is pleased to invite you to a special event at the Clock Tower Square in Thimphu from August 30th to September 1st, 2024. Don't miss out on an exclusive opportunity to enjoy up to 30% off on flights to Dubai. Visit us at the event to learn more about this limited time offer. For further details, please visit our website at www.drukair.com.bt. You can also contact our dedicated customer service team by calling 1300 or reach us via WhatsApp at 17131300. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Beat the heat of this summer with TashiCell's Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Throughout history, unintended pregnancy has met with various responses, ranging from societal condemnation to compassionate support. Yet, amidst these diverse reactions, one truth remains constant: the need for open dialogue and comprehensive understanding. Unintended pregnancy is a topic that touches the lives of millions globally, yet often remains shrouded in stigma and misconception. Today we have Dr. Meenakshi Rai, the Program and Service Director of Renew. Together we will explore the root causes of unintended pregnancy, dissect its far-reaching implications, and chart a course towards effective solutions. Thank you so much for joining us, Doctor, tonight. Thank you. Now, let us first dive into what unintended pregnancy is first. Okay. So, of course, the word itself, unintended pregnancy, it only, I mean, like, tells us that. It means you are not planned. You become pregnant, but it was not planned. You never desired to have a baby. So that's unintended pregnancy. Right. Now, if a woman, for example, if a woman who is financially, you know, fit, who is physically fit, in her 20s maybe, mid-20s or late 20s or early 30s, even if they have not planned for a baby and still pregnant, so does that also consider a unintended pregnancy or? Yes, whenever, if they are not prepared and if they have never planned, so it is unintended pregnancy. Yes, that's why it's unintended, you know. So that's why we have to be very careful in using words like unwanted pregnancy and unintended pregnancy. So when you say unwanted, so what people usually say is sometimes couple, you know, like how, what you said, like they're well off, but then by mistake, of course, unintended, of course, they didn't plan, but they have baby. So if you say unwanted, the baby might later on say that, "Oh, I was unwanted." So to be very careful with the words, you know, so that we say unintended pregnancy, yes. Right. So that unintended pregnancy, is it on the rise or is it declining? How's the trend as of now? It is increasing. I think it's increasing trend. That's what the study reveals. And especially among the, of course, the teenage pregnancy, among the young women and, you know, the teenagers, the pregnancy, unintended pregnancy is increasing la. It was 372 in between 2018 to 2019, and has increased to 700 in 2021, 2022. So looks like it's increasing, ever increasing la. Okay, so what are the primary factors contributing to such pregnancies in this situation? I mean, like, there are various, what you call, reasons for that, causes of this unintended pregnancy. Of course, we always talk about gender inequality, talk about gender-based violence, and then, of course, lack of education, you know, and lack of awareness of the services that is there available for them, social stigma, the social norms, and then I sometimes also say that it is because of the ignorance, especially now, especially in the urban, we get all those contraceptions, the advocacy, the awareness, everything is there. But yet we still see that, you know, our young people in the urban area also facing the problem of unintended pregnancy. So we say sometimes it's also an ignorance. So there are various factors la, why our young girls go into this, like, you know, face this problem of unintended pregnancies. So, but what should a woman, or let me stress this, a partner, her partner, male, and her family do in order to, you know, in order to know about or to know about unintended pregnancy? It's so very important. So that's why sexual reproductive health is that what we always talk about. And sexual reproductive health is something that every individual should know la, because it is very much integral part of every individual. We all have to get, we all grow up, we change, our bodies change, we get married, we have children, no la. So then these are something that everybody needs to know. It's not only about a woman, it's not only about a man, but everyone from, you know, from, I mean, like, young to the old, and man and woman, and then we have now diverse genders, right? I think sexual reproductive health and rights is all about, it's a very much integral part la. So therefore, I think we all need to know what is it la. But the thing is, the challenge right now is, like, you know, some people don't want, some section of the society don't want to talk about it. It is like, they shy away to talk about, you know, sexuality, talk about the sex, talk about the, what you call, the sexual reproductive health as a whole. So that's where I think we are really going wrong, Meva. So we really need to create awareness, advocate, and to everyone across the, what do you call, the age, across gender, across the country, schools, institutions. I think we'll have to talk about it lah, because it's very much integral part of us, so much part of us. Right. So that's the thing lah. Right. Now, interestingly, BBS also reported recently that, you know, young adults hitting puberty early because they are taking rich nutrients these days, and so it calls for sexuality education. So if you could, because this is very interesting topic, young generations hitting puberty soon. Okay. It's a very interesting topic, which is why, please elaborate more on this topic, because I think a lot of people out there is also unaware of, you know, such thing existing right now. So when we again going back to again, oh no, because we're talking about unintended pregnancy and of course on the whole we are talking about sexual reproductive health and rights here. So it's not only about, you know, when you talk about like sexual reproductive health when the puberty hits, but as early as possible. You'll see young children as young as 1 month, 2 months old are being raped, sexually abused and all, no? So we need to be taking it right, you know, as early, the earlier we talk about this, the better it is, lah. And so therefore, the puberty is like when, of course, a girl starts menstruating, the boys sort of start getting, you know, start understanding the feelings that is coming in them. I'm not only boys, but also girls and boys. As you grow, it's a very much part of your biological development, no lah? Your body starts changing, your hormones start changing, and then you get to see so many things around you through movies, from the books, from the people around you, talking and all, doing things. So they get to learn everything lah. So that's why we feel like, you know, when you say hit the puberty, nothing to do that. When you hit the puberty means the start now, the children have started feeling things, understanding, getting to understand. So that time is the time when they are so curious to know about what's happening to them, and that is the time we adults say, "Shh, don't talk about it. It's not the right age for you to understand." So that was a very wrong thing that I think we've been doing right from the beginning. But now we've understood, we've also developed. I think adults also have learned along the way. And with this digitalization, modernization, urbanization, whatever, the world became very small, the borders became very porous. I think that's where, like, now, I think it's an issue, and I think we have to come up with, we also have to meet the pace. I think we'll have to also, you know, build our momentum to meet those needs. So that's what we feel. Right. Now, Doctor, you said that it's good to give, you know, sex education to a child, let's say, as early as possible. But don't you think that it will also bring an opposite repercussion? Yeah. Because, you know, when you give out sex education, they will also know about sex, you know, or sexuality, or anything related to that specific topic. So what do you have to say about that? No, that's why we have age appropriated. We have to design the SRH, you know, what you call, the advocacy materials and all. So what to talk, what not to talk. Like, for example, for the very small children, we'll start talking to them about good touch, bad touch, who do you believe, who do you trust, who do you don't believe, you trust. And then if you're in a problem, who do you talk to, who do you run to, you can say no. You know, all those, we start teaching that lah to our children. And as they grow up, like say 8 o'clock, 8 or 10 years old, you just getting, we know the girls start menstruating, then we'll have to then talk about menstruation. So, you know, there is an age appropriate, what you call, like, lessons lah. So that's what we are exactly, I think we are doing right now. And very proud to, you know, like to say that the Ministry of Education, Skills Development have launched this, what you call, comprehensive sexuality education in 2021. And that has now been incorporated in from PP, class PP to class 12 lah. So it is also in a very age appropriated way. So there is no way lah. It's about now how we deliver the lessons. So it's very important lah. You know, this comprehensive sexuality education, I think since we are here in a BBS here right now, and we want everybody to know that comprehensive sexuality education is one module, I think one of the strategies that's really going to help the children, the target group down there, and also the service providers like us in the schools, in the hospitals, everywhere across, even the parents. Like, you know, That comprehensive sexuality education has nine modules la. We talk about the relationship. See, relationship is something that we have to live with, right la? Values, the rights, and the culture, the sexuality. Who am I attracted to? You know, how am I attracted to? And how do I respond to those attractions? You know, the orientations. So this is all there in that. And we also talk about understanding gender. Now, what is gender? We also understand about the violence and how do we keep ourselves safe. And there is another, like, skills of health and well-being, you know? And then there also, like, human body and development, how our human body is changing and developing and all those. We talk also about sexuality and sexual behavior, you know, and then the sexual and reproductive health. Then finally, of course, in Bhutan, that's a unique to Bhutan, is the mental health that we have incorporated. When the comprehensive sexuality education is there in around the world, we also have adopted that CSE, but we have an extra added, and that's mental health. Because that's what I think in our local context, mental health is being now quite an issue. Right. So you see, so that's why we have all of this. Right. Doctor, by the way, how does the issue of unintended pregnancy differ from, you know, Bhutan to other parts of the country? I mean, is there a difference? It is different in the sense, of course, it's the same. It's a global issue la. Yeah, yeah. Everywhere it has. And then, of course, the study says that usually this unintended pregnancies, teenage pregnancies, they all happen in the poorer countries and in marginalized communities where there's education, they lack education, there's this poverty, and there's this no accessibility to this contraceptions, the medical services, and all those. So I think usually these are the, and you know, it is in those areas, in those places, those countries, the issue is even more, like, serious, you know. But saying that, of course, Bhutan is also not very safe la in that way. I think we really need to gear up with this expertise, the skills, and, you know, the services, because of the geographic, like, we have this difficult terrain. We have been talking, whatever the data which is now, right now, we say, like, 320, 72 to thing, you know. These are the reported cases we have, right? And I'm sure it must be from, you know, nearby. What about those rural areas where we have not reached? Who has actually recorded? I'm sure even those young women, the young teenagers don't even know that they are actually facing this unintended pregnancy problem, issues and all. So therefore, like, I don't, so that's the difference la. I mean, like, outside, but if you really look at from the social point of view, in the outside countries, they have more, like, social norms, like, you know, the early, you know, the girl preference law. They get married, the girls married, the daughters married early. They don't encourage girls to go to schools, you know. So there are so many factors in other countries, which, of course, we are lucky that we don't have that la. So that's the only difference that we feel, but otherwise, issue is the issue, and everybody is facing the same kind of impact and consequences. Right. So, Doctor, you also said that earlier, you said the unintended pregnancy issues are on rise, also specifically rise in rural areas. What is, you know, ministries or government agencies or, you know, organizations like ReNEW doing in order to, you know, reach your awareness or make contraceptives available in rural area? What are the efforts put in by the organizations? We do a lot of advocacy, awareness, education, trainings. We go to schools, we go to, not only to schools, but also trying to reach out to out of school young people, youth. And we try to also be very, you know, we try to build this, what you call, a very good networking with the Ministry of Health, Ministry of Education, Skills Development, CSOs, with the local leaders, with the, you know, with the, what you call, the district administrations, you know. So we are trying to, you know, trying our best to build that network, because each agencies, we all have our own strength la. Like Ministry of Health is very good in providing services. They are the only authorized, authentic service provider. Whereas we, as a service provider, we try to facilitate these services, facilitate access to services. We try to create awareness to the people around as to the issues are there, what kind of services are available and all. And that similarly, then with the agencies where they have their, like, you know, the schools, the Ministry of Education, Skills Development have a pool of our young people. The study says that we have around 42% to 41 to 42% of our population is all young people. You know, I mean, they are like young people below 25, and 42% are all adolescents. See, it's a huge population. So where are they? They are all, majority of them are all in the schools. So we have to work with the schools. And then, of course, with the community, we have to work with the community as well, because then there are lots of, again, our young people, adolescents, out of school youth. So that's how we have been trying to work, and we have to work together la. We cannot work in silos, not at all. Because, again, I reiterate, sexual reproductive health is not a problem or issue of one, but it is for individuals la. Every individuals, it is very much integral part of their lives. So we have to reach out to everyone la. Right, which is why I think we need to also talk about long-term consequences of unintended pregnancy to an individual level, families, and society in a general, across the country la, across. So what could be some of the consequences, Doctor? Consequences, like, for example, say, we can have it from the economic, health. So there are a lot of consequences, like from, say, from the health perspective, we don't grow la. We are stopped from somewhere else, right la? Then you don't get education. Right. When you don't get education, there's no employment. When you have no employment, of course, economically, like, you are dependent on somebody else. And then you get into the cycle of, vicious cycle of violence. That's what it happens la. As far as, what you call, social is concerned, you are not accepted in the community. Most la. And then you don't have that self-esteem is very low. And then from the health point of view, you look at HIV AIDS, rising HIV AIDS, STI, cervical cancer. I mean, like, and then there are lots and lots of fatherless children with no, all invisible. They are not registered. Where will these children go? I mean, like, it's, my God, that's where to start, where to end la. And if you talk, we can go on and on. And these are the social issues which we have to address. And if you have this, what you call, the issues of social, around this, what you call, social reproductive health and rights, I think you enjoy everything that is there with you. You are a BBS, what you call, an anchor here today. And as long as you are very fine with your sexual reproductive health and rights, I think you enjoy being who you are right now, isn't it la? Right. And otherwise, so that's why we're saying it's a bottom. It is the foundation of one person's well-being, remember? Right. So the problem here is our people, community, they shy away to talk about this la. Don't talk lo. If you talk about the sexuality in the school, children, we are encouraging children to, you know, to talk about, it's about, again, the delivery, how you deliver the la. So that's the thing la. Doctor, is there some kind of age range where unintended pregnancy happens mostly? Like, for example, because we have been connecting, you know, children and unintended pregnancy in our conversation right now. So I am assuming that, you know, unintended pregnancies usually happens in teen girls. Yeah. Yeah, what the study shows, it is between the age of 16, 17 to 19. But we have had a lot of cases where a child as young as 12 years old, you know, giving birth to a child. So you cannot say, because of course the study has not been done la. That's why I think we really need to do a study la, a research as to the main cause of, you know, our young people getting into this kind of a, you know, a problem. So I think a research needs to be done la. That's what I think we are actually want to go for it la. Like you said, there are so many cases, especially in Thimphu. We are not really sure about cases in other districts because we haven't been talking about it much. But in Thimphu, like in Taba, where, you know, a girl just dumped her child, and then there were cases in the past where, you know, the mother just dumped her baby in the toilet pot and everything. So, I mean, this is basically due to unintended pregnancy, like you said. Yes. Now, this brings us to this issue of adoption now. What about it, Doctor? Like, how is the situation here in the country? Challenges. So then, you know, we have had la, in Renew, we have had so many cases la, where our young mothers coming in, saying they are pregnant, and then their partner is not willing to now take responsibility. They want to actually go for abortion, all, but then in the country we do not provide this. And when they come to us, of course, it's got an advanced stage. When they even in the medical, even if we refer them to hospital, even the hospitals are also like, cannot go for that, because as long as mother's health and mother is fine, So that is not allowed. No, well, medical termination cannot happen. So what she can at the least, most do is to now go through all this pregnancy. Right. And then so many women come and they say, "As soon as I give birth, I want to give it on adoption." ཟེར་སླབ་མས་པ། And then there are a lot of many people la, couples who want to adopt children. And the problem is again, in order to, as far as I know, as according to my knowledge, okay la, that if we have to now give this baby for an adoption, now that adoption གི་procedure, you'll have to go a long procedure. And in that procedure, one very important, I mean, like, a very, what do you call, a very difficult barrier there is that you have to produce baby's father also. Oh. She that wants to give baby to somebody else in adoption is because she doesn't have a partner, and she feels, "I not be able to give that, you know, a life to my baby, so I would like to look for a very good parents for my baby." So that's why she is ready to give the baby to her for adoption. But then the adoption whole procedure says one barrier is that even if the couple, the foster parents might say, "We will do whatever we," of course, it's all in the best interest of the child, which is very important. But the procedure is then you need to produce a father, and the father is nowhere. So then there is where the problem happens in the adoption cases la. So there are so many children who are waiting to be adopted, but then the father is nowhere. So father becomes very important meh la. So that's why I think there's something that we really need to do, so no meh la. So we need to do a lot in these cases. Is there a huge number of baby waiting on a list? I'm sure hospitals have la. We also have now down in the shelter. But then the apa ri མིན་ད་ང་apa འཚོལ་དགོ་ཡི་ལགས་ད་སྨོ་ལགས། We're looking for apa. Because then apa has to sign also meh ba. Yes, we are ready to do things la be. Yes. So there are so many things that we need to work in meh, because the baby is voiceless. Baby cannot speak. Baby doesn't know what's happening. Right. སྨོ་ལགས། Right. So then that's where, right. So there are a lot of issues like this la. Okay. So now, how is the ministries and organizations or CSOs involved in such issues, trying to get perspective from, you know, young people, young male, young women, female, about this whole issue, unintended pregnancy? So we have been doing, like, it's been very much important component in our training packages, awareness packages, advocacy and all. So this is the area where we have been working la. And that's why it's a very good opportunity. So that's why even BBS is our partner la, because then it's through BBS we'll be able to reach out to even wider སྨོ་ལགས། ང་བཅས་ཀྱི་wider, I mean, like, mass, the people. So that's why, at the end we've been doing it la. So we've been doing, we've been doing a lot of awareness trainings, packages. We're engaging our young people. We have a lot of programs where we engage, involve young people themselves to talk about all the sexual reproductive health and rights. So now we have started doing that, but now we also need to now, you know, do it more and more. Whenever we make plans, we make policies and all this, I think we have to have involved all young people also to come and, you know, hear their voice as to what is that they really want and all those. Right. So that's what we are trying to think. And then to reach, you know, the, what you call, services to the rural areas, and especially the BHUs, the basic health units, that's what they call the outreach clinics in the villages and all. They should all be there taking this as one of the priority agenda when they go to the visits and all. And some says, like, we also have to make sure that we have a very appropriate, favorable places where, you know, places where we can meet the young people and all for this kind of services. So there are some little strategies, the delivery. I think we have to now move away from that conventional, you know, delivery, what they call, methods to many others, like, you know, taking the mobile clinics. We have to have the places where young people are, you know, more, like, feel comfortable to come and talk about. So we have actually adolescents friendly, what do you call, adolescent AFH friendly, what is that? Adolescents friendly health services, yeah. In the JDR ནང་ལུ་འབད་དོ་བ་ལགས། Yes. So they have this clinic there. They've been waiting for that. And of course, people come there lo. There are a lot of students, college students coming there. And I think majority are students, female. There are boys also going there to get, to teach, what you call, the services, and there are also, what you call this, LGBTQI community. But so why I'm saying this here is that to have, you know, the services in the delivery, you know, in service in a very appropriate places. That's what I'm trying to say. Now see, in that we have more of them are our students and colleges. More are like, more are for the, I'll just give you some data here. Like, you know, the total clients availing the services at that, what you call, CHD, Community Health Department, adolescents friendly health services ནང་ལུ། Out of 1,135, okay la, 74.8% were all female and 23.23 are male and 0.88 by the transgenders la. So you can imagine the, you know, imagine who is going to get that services la. So since we are running out of time, Doctor, any last message you want to pass on to our viewers? Last one. So that I think I reiterate that sexual reproductive health right is nothing to shy away from. It is something that we all need to talk about. We need to sensitize ourselves, educate ourselves, and find a best way to deliver. And then, you know, like some of our educationists, when we were doing this consultation meeting and all, they said there has to be an aggressive sensitization which goes beyond the community. Because the teachers, the educationists, they felt that we teach our children, we talk about this in the schools, but then when they go back to at home, that the parents have another different mula. So that's why we are still working with the, we need to work with the students, we need to work with the community, the parents. So therefore, of course, CSC is again a very nice, well-made la framework where this is in a curriculum or method ནང་ལས་we, one is, another one is from the program. So program-based is more where we also take a lot of stake there. So we work with the communities, the parents and all talk about this, and the schools, of course, talk about all in for the children. So we are trying to make sure that there's a matching understanding, you know, the common concern, common understanding about the whole issues la. So this is the message that I want to pass on to everyone here to please kindly accept and then to embrace it, and let's move forward la. Right, no, happy, Doctor, like you said, I think it's, you said earlier, it's not an individual's problem, but it's a problem that affects our society in the long run. Yes, which is why it should be a shared commitment to, you know, prevent unintended pregnancy. And if it happens, then there should be a supportive measure from the society also. Yes, ma'am. Yes. Thank you so much for joining us, la, Doctor. Yes, thank you. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. Druk Air is pleased to invite you to a special event at the Clock Tower Square in Thimphu from August 30th to September 1st, 2024. Don't miss out on an exclusive opportunity to enjoy up to 30% off on flights to Dubai. Visit us at the event to learn more about this limited time offer. For further details, please visit our website at www.drukair.com.bt. You can also contact our dedicated customer service team by calling 1300 or reach us via WhatsApp at 17131300. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index. www.cra.php or www.cra.gov.bt or call 02325637 or 17941712 or 17963613. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at